རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལྟདམོ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། དང་པ་ར་གནས་ཚུལ་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལུ་ཅ་ཆས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཁྱིམ་རྐྱབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་གི་ནང་དོན་ཉིད་ལས་ནད་ཡམས་ཀོ་བིཌ་ཀྱིས་སྦེ་ཏེ་འགྲོ་འགྲུལ་བཀག་དམ་འབད་དགོཔ་ཐོན་མི་དེ་གིས་ཁྱིམ་རྐྱབ་མི་ཚུ་ལུ་ཧེང་སྐལ་ར་ཐོ་ཕོག་སྟེ་ཡོདཔ་སྦེ་ཤེས་ཅི། ཐིམ་ཕུག་ལུ་སྒྲིང་ཁྱིམ་རྐྱབ་མི་ཚུ་གི་གྲས་ལས་སྐྱེས་ལོ་66ལང་མི་ཀ་ཀ་ཚེ་རིང་གིས་སྤྱི་ལོ་2001ལས་བསམ་གཏན་གླིང་ལུ་སྒྲིང་ཁྱིམ་ཅིག་རྐྱབ་ནི་འགོ་བཙུགས་ཏེ་ཡོད་རུང་ད་ལྟོ་ཡང་གྲུབ་མ་ཚུགས་པར་ཡོདཔ་ད་དེ་ཡང་ཏེ་ཁྱིམ་རྐྱབ་ནི་གི་ཅ་ཆས་ཚུ་གོང་ཚད་ཡར་སེང་འགྱོ་མི་དང་དུས་ཚོད་ཁར་ཐོབ་མ་ཚུགས་པའི་སྟབས་མ་བདེཝ་འདུག་ཟེར་ཤེས་ཅི། ཁོང་གིས་སླབ་མིའི་ནང་ཧེ་མ་ཁྱིམ་འདི་དངུལ་ཀྲམ་ས་ཡ་20དེ་ཅིག་གིས་རྐྱབ་ཚུགས་རུང་ད་རེས་ས་ཡ་30དེ་ཅིག་གིས་རྐྱབ་མི་ཚུགས་པས་ཟེར་ཨིན་མས། དེ་བཟུམ་སྦེ་གཞན་མི་སྒྲིང་ཁྱིམ་རྐྱབ་མི་ཚུ་གིས་འབད་རུང་གནད་དོན་འདི་ཅོག་ར་འཐདཔ་སྦེ་ར་བཤད་ནི་འདུག། ཐིམ་ཕུག་ལུ་རྩི་ས་གི་ཚོང་འབྲེལ་འཐབ་མི་ལི་ལི་རྩི་ས་ལས་སྡེ་གིས་འབད་རུང་རྩི་ས་དང་ས་བ་ཅུ་དེ་བཟུམ་སྦེ་ལྕགས་ཀྱི་གོང་ཚད་ཚུ་རྒྱ་གར་ལས་ལེནམ་ད་ར་གོང་ཚད་ཡར་སེང་སོང་ནུག་ཟེར་ཤེས་ཅི། ད་རུང་ལས་སྡེ་འདི་དང་འཁྲིལ་བ་ཅིན་སྤྱི་ལོ་2001ལུ་ལྕགས་ཀེ་ཇི་1ལུ་གོང་ཚད་དངུལ་ཀྲམ་40ལྷགཔ་ཅིག་གནས་མི་འདི་ད་རེས་70ལྷགཔ་ཅིག་དང་ས་བ་ཅུ་དམརཔོ་གཅིག་ལུ་གོང་ཚད་12འབད་ས་ལས་ད་རེས་དངུལ་ཀྲམ་16དང་18དེ་ཅིག། དེ་ལས་རྩི་ས་ཕད་ཙི་གཅིག་ལུ་ཏེ་གོང་ཚད་དངུལ་ཀྲམ་395འབད་མི་འདི་ད་རེས་དངུལ་ཀྲམ་460ལྷགཔ་ཅིག་ལུ་ཡར་སེང་སོང་སྟེ་འདུག་ཟེར་ཨིན་མས། ཏེ་རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལུ་ཅ་ཆས་ཀྱི་གོང་ཚད་ཚུ་ཡར་སེང་འགྱོ་སྟེ་ར་ཡོད་རུང་ཁྱིམ་རྐྱབ་མི་ཚུ་གིས་ལོ་ལྟར་བཞིན་དུ་ཁྱིམ་རྐྱབ་རྐྱབ་ས་ར་ཡོདཔ་ཨིན་མས། དེ་ཡང་ཐིམ་ཕུག་ཁྲོམ་སྡེ་གི་ཐོ་བཀོད་དང་འཁྲིལ་བ་ཅིན་གཞན་མི་རྫོང་ཁག་ཚུ་མ་བརྩི་བར་ཐིམ་ཕུག་རྐྱངམ་གཅིག་ལུ་ར་དུས་ཅི་ཁྱིམ་རྐྱབ་མི་500མ་ལངམ་ཅིག་ཡོདཔ་ཨིན་མས། རྩི་རང་དགྲ་ཕུག་ཁྲོམ་ཁ་ལུ་སྣུམ་འཁོར་བཞག་བཞགཔ་གི་འཐུས་བསྡུ་ནི་གི་ལོ་རྒྱུས་འདི་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་ཚུ་བྱུང་སྟེ་ཡོདཔ་ཨིན་མས། ཏེ་ན་ཧིང་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཁྲོམ་ཁར་སྣུམ་འཁོར་ཚུ་སྐར་མ་30ལས་བརྒལ་བཞག་མ་ཆོགཔ་སྦེ་ཆ་འཇོག་འབད་དེ་ཡོད་རུང་ད་རེས་ཀྱི་ཞལ་འཛོམས་ནང་ལུ་འཐུས་མི་ཚུ་གིས་ཧེ་མ་གི་གྲོས་ཆོད་འདི་ཆ་མེད་བཏང་སྟེ་འཐུས་བསྡུ་ལེན་འབད་ནི་འགོ་བཙུགས་དགོ་པའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། རྫོང་ཁག་ཚོགས་འདུ་ནང་ལུ་འཐུས་མི་མང་ཤོས་ཅིག་གིས་ར་སྣུམ་འཁོར་བཞག་བཞགཔ་གི་འཐུས་བསྡུ་དགོ་པའི་གྲོས་འདེབས་འདི་ལུ་རྒྱབ་སྐྱོར་མེདཔ་སྦེ་ཞུ་ནུག། གནད་དོན་འདི་གུ་ཚོགས་འདུ་གིས་གསུང་གྲོས་གནང་བའི་ཤུལ་ལུ་འཐུས་བསྡུ་ནི་འདི་བཞག་སྟེ་ཧེ་མ་བཟུམ་སྦེ་ར་སྣུམ་འཁོར་ཚུ་སྐར་མ་30ལས་བརྒལ་བཞག་མ་ཆོག་པའི་ལམ་ལུགས་འདི་གུ་ར་གྲོས་ཐག་བཅད་དེ་ཡོདཔ་ཨིན། ཨིན་རུང་ཁྲོམ་ཁར་སྡོད་མི་དང་ཚོང་རྐྱབ་མི་ཚུ་གི་དོན་ལུ་སྣུམ་འཁོར་བཞག་ས་གི་ས་གོ་སོ་སོ་ཅིག་བྱིན་ཏེ་ཡོདཔ་ལས་ཁོང་གིས་དུས་ཚོད་ཀྱི་ལམ་ལུགས་འདི་ལུ་གནས་མ་དགོཔ་སྦེ་ཨིན་མས། དགྲ་ཕུག་ཁྲོམ་ཁར་ཉིནམ་གཅིག་ནང་ལུ་སྣུམ་འཁོར་200དང་300གི་བར་ན་འོང་དོ་ཡོདཔ་ཨིན་མས། ཡུ་ཨེསི་ལུ་ནད་གཞི་མང་ཀི་པོགསི་ཐོབ་མི་འདི་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་པའི་ཤུལ་ལུ་མི་མང་འཕྲོད་བསྟེན་གྱི་ཞབས་ཏོག་ལས་ཚན་གྱིས་རྒྱལ་ཁབ་འདི་གློ་བུར་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ཏེ་ཡུ་ཨེསི་གི་མི་མང་འཕྲོད་བསྟེན་གྱི་ཞབས་ཏོག་དྲུང་ཆེན་གྱིས་ཨ་མི་རི་ཀ་ལུ་མི་ཚུ་ལུ་ཏེ་ནད་གཞི་འདི་ལུ་དྲན་པ་བཏོན་དགོཔ་མ་ཚད་ནད་གཞི་བཀག་ནི་གི་དོན་ལུ་ཡང་འགན་ཁུར་ཚུ་འབག་དགོ་པའི་ཨུ་ཚུགས་བསྐྱེདཔ་ཨིན་མས། དེ་ཡང་ཡུ་ཨེསི་ལུ་མངའ་སྡེ་48ནང་ལུ་ནད་གཞི་མང་ཀི་པོགསི་ཐོབ་མི་6600ལྷགཔ་ཅིག་སྙན་ཞུ་འབད་ཡོད་མི་འདི་འཛམ་གླིང་ནང་ནད་གཞི་ཐོབ་མི་མཐོ་ཤོས་ཅིག་སྦེ་ཐོན་ཏེ་འདུག། དེ་ནང་ལས་ནད་གཞི་ཐོབ་མི་མང་ཤོས་ར་ནིའུ་ཡོག་མངའ་སྡེ་ནང་ལས་ཨིནམ་སྦེ་བཀོད་ནུག། ཏེ་མཁས་པ་ཚུ་གིས་འབད་བ་ཅིན་ནད་གཞི་འདི་རྟགས་མཚན་ཚུ་གསལ་ཏོག་ཏོ་མེད་པར་རྨ་ཆུང་ཀུ་ཅིག་གིས་ནད་རྟགས་སྦེ་ཐོནམ་ལས་ད་རེས་ནད་གཞི་ཐོབ་མི་གི་གྱངས་ཁ་འདི་གིས་མ་དོ་ཅིག་འོང་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ནད་གཞི་འདི་ཧེ་མ་ཨེཕ་རི་ཀ་ལུ་ཐོན་དོ་བཟུམ་སྦེ་མེན་པར་ད་རེས་ནད་འབུབ་འདི་མང་སུ་ཅིག་ལུས་འབྲེལ་ལས་སྤེལ་དོ་ཡོདཔ་སྦེ་མཐོང་ནུག་ཟེར་ཨིན་མས། དེ་ཡུ་ཨེསི་གི་ནད་གཞི་ཐོབ་མི་བརྒྱ་ཆ་99དེ་ཅིག་ར་ཕོ་སྐྱེས་དང་ཕོ་སྐྱེས་ཀྱི་བར་ན་ལུས་འབྲེལ་འབད་མི་ཚུ་ཨིནམ་སྦེ་ཐོན་ཏེ་ཡོདཔ་ཨིན་མས། ཨིན་རུང་ནད་རིགས་བཀག་ཐབས་ལྟེ་བ་གིས་བཀོད་མི་ནང་ནད་གཞི་འདི་མལ་ཆ་དང་གོ་ལ་ཚུ་གཅིག་ཁར་སྦེ་ལག་ལེན་འཐབ་མི་དང་མི་དང་མི་གི་བར་ན་ཡུན་རིངམོ་སྦེ་འབྲེལ་བ་འཐབ་མི་ཚུ་གིས་སྤེལ་དོ་ཡོདཔ་ཨིན་མས། ཡུ་ཨེསི་གིས་ད་ལྟོ་ཚུན་ཚོད་ཧེ་མ་འབྲུམ་ནད་སི་མོལ་པོགསི་གི་དོན་ལུ་སྦེ་བཟོ་སྟེ་ཡོད་མི་སྨན་ཁབ་འབུམ་དྲུག་དེ་ཅིག་བཀྲམ་སྟེ་ཡོདཔ་ཨིན་མས། ཏེ་ད་རེས་འཛམ་གླིང་ནང་ལུ་རྒྱལ་ཁབ་87གྱི་ནང་ལས་ནད་གཞི་མང་ཀི་པོགསི་ཐོབ་མི་འདི་སྟོང་ཕྲག་26ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ས་གནས་གཞན་ཚུ་ནང་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ཤར་དང་ནུབ་དེ་ལས་ལྷོ་ཁ་ཐུག་ལུ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་ཚེས་9གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི། དེ་བཟུམ་སྦེ་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་ཚུ་མི་བཏུབ་པས། ཨིན་རུང་ཀླུ་མཆོད་ནི་དང་ཏེ་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་རིག་གནས་རྩིས་ལྷབ་ནི་བང་མཛོད་བཙུགས་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། གནངས་ཚེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་ཕུལ་ཚར་ཡི། ད་རེས་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་སྣུམ་འཁོར་བཅོ་ཁ་དང་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཀླད་ཀོར་2376269གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཉིས་ཀྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་https://ims.rub.edu.bt གི་ཐོག་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་བཙུགས་ནི་ཨིན་མི་ས་ཁོངས་ལྟ་རྟོག་བཟོ་རིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་ཀླད་ཀོར་2376269གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་ འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9 པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་ད་ཁ་གསལ་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་པས། འབྲུག་གློག་མེ་ལས་འཛིན་ཁོ་ཐོག་ཁ་ལས་བགོས་ཡིག་ཚང་གིས་གསལ་བསྒྲགས་འབད་མི་ནང་གསར་སྒྲུབ་འབད་མི་གློག་ཐག་ཀེ་བི་33འབད་མི་འདི་སྤྱི་ཟླ་8པའི་སྤྱི་ཚེས་6གཟའ་ཉིམ་དྲོ་པ་ཆུ་ཚོད་11ལས་གློག་མེ་ཨམ་བཏང་ནི་ཨིནམ་ལས་རང་དང་རང་སོའི་སྒོ་ནོར་སེམས་ཅན་ཚུ་དེའི་ཉེ་འདབས་ལས་ཕར་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གིས་ཐིམ་ཕུག་ཨེན་ཨོ་སི་སྒྲིང་ཁྱིམ་ནང་ཤེལ་ཁྱིམ་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16གི་ཉིནམ་ཆུ་ཚོད་2ལུ་ཐིམ་ཕུག་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་གི་ཉེ་འདབས་ལུ་ཡོད་པའི་གྲལ་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་བཙུགས་དགོཔ་ཨིན་རུང་ཨི་ཨེམ་ཌི་འདི་སྤྱི་ཟླ་8པའི་སྤྱི་ཚེས་15ཕྱི་རུ་ཆུ་ཚོད་3གྱི་ནང་འཁོད་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཀྱི་དངུལ་རྩིས་ཡིག་ཚང་ནང་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུའི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་ཀེ་བི་33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རུཊ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་ད་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7741204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ད་དོ་རུང་ནཱ་ལས་ཕར་ང་བཅས་ཀྱིས་དྲི་བ་དྲིས་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཁག་ཆེ་བའི་གི་དོན་ཚན་གཅིག་གི་ཐོག་ལུ་མེན་པར་འབད་ཞིན་ན་དོན་ཚན་ཏེ་གསུམ་བཞི་དེ་ཅིག་ཡོད། འདི་ཚུ་མདོར་བསྡུས་ཏེ་གིས་སྦེ་བཅུད་བསྡུས་ཏེ་གིས་སྦེ་ཏེ་ང་བཅས་ར་མི་སེར་གྱིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ད་དང་པ་གཅིག་འདི་ང་བཅས་ར་གི་མཐོ་གཏུགས་ཨིན་པས་ལགས། མཐོ་གཏུགས་འདི་ཡོངས་གྲགས་ཨིན། ཁྲིམས་ཀྱི་འདུན་ས་ལས་འགྱོ་ཡི་ག་ལས། དེ་ལས་འདི་དང་རིགས་བསྒྲེས་ཏེ་གིས་སྦེ་ཏེ་མཐོ་གཏུགས་ཀྱི་གཅིག། ཏེ་དེ་ལས་ང་བཅས་ར་གི་ད་རྩོད་བཤེར་མཇུག་སྒྲིལ་ལོ། ཏེ་དེ་ལས་དཀའ་སེལ་ཟེར་མངོན་མཐོ་ཁྲིམས་ཀྱི་འདུན་ས་ལུ་དེ་གི་སྡེ་ཕྲན་ཅིག་བཙུགས་འབད་དེ་གི་སྦེ་ཡོད། ང་བཅས་ར་གི་གསར་ཤོག་དང་ཏེ་མི་སྡེ་བརྡ་བརྒྱུད་དེ་དང་འདྲཝ་སྦེ་རྒྱང་བསྒྲགས་དང་རྒྱང་མཐོང་ནང་ལས་ཕར་གཟིགས་གཟིགསཔ་འོང་། ཨ་ནི་ཚུ་ཡང་ག་ཅི་ལས་བརྟེན་ཏེ་བཙུགས་བཙུགསཔ་ཨིན་ན་འདི་ཁག་ཆེཝ། ང་བཅས་ར་མི་སེར་གྱིས་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ད་རིས་གོ་སྐབས་ཅིག་ལེན་ཏེ་གི་སྦེ་ནཱ་ལས་ཕར་ལས་རིམ་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་ད་དང་པ་འདི་ང་བཅས་ར་མཐོ་གཏུགས་ཀྱི་ཁ་ཐུག་ལས་ཅིག་གསུང་གནང་དོ་འདྲཝ་ཅིག་འབད་བ་ཅིན་ད་མཐོ་གཏུགས་ཀྱི་ལམ་ལུགས་འདི་རིམ་ལུགས་འདི་ག་དེ་སྦེ་བཟོ་སྟེ་ཡོདཔ་ཨིན་ན། སྤྱིར་བཏང་ལུ་ད་ལྟོ་ང་བཅས་ར་གིས་ག་དེ་སྦེ་གོ་ཡི་ཟེར་བ་ཅིན་དྲུང་ཁག་ཁྲིམས་ཀྱི་འདུན་ས་ལས་ཁེ་གྱོང་མ་བཏུབ་རྫོང་ཁག་ཁྲིམས་ཀྱི་འདུན་ས་ལུ་འགྱོ་ནི་གི་དབང་ཆ་ཡོད་ཟེར། རྫོང་ཁག་ཁྲིམས་ཀྱི་འདུན་ས་ལས་དེ་བཟུམ་སྦེ་ཆེ་མཐོ་ནང་འགྱོ་ནི་ཡོད། ད་ཆེ་མཐོ་ནང་ལས་ཧེ་མ་འབད་བ་ཅིན་ཏེ་གྲངས་མང་ཟེར་ཨིན་པས། ད་གྲངས་མང་འདི་མེད་ཞིནམ་ལས་ཏེ་ད་ཐད་ཀར་ང་བཅས་ར་མངོན་མཐོ་ནང་ཨིན་པས། ཨ་ནི་གི་རིམ་ལུགས་འདི་ཚུ་ཏེ་དེ་སྦེ་ཐོབ་པའི་གི་གོ་སྐབས་ཡོད་པས། ང་བཅས་ར་མི་སེར་གྱིས་འདི་དུས་རྒྱུན་དུ་དེ་སྦེ་ཐུགས་བཞེད་གནང་སྟེ་འདུག། ཨིན་རུང་ད་རེས་ཀྱི་མཐོ་གཏུགས་ཀྱི་རིམ་ལུགས་ནང་ལུ་ག་དེ་སྦེ་བཟོ་སྟེ་ཡོདཔ་ཨིན་ན་དང་པ་ཨ་ནི་གསུང་གནང་ཟེར་ལགས། དང་པ་ར་ང་བཅས་ཀྱི་མཐོ་གཏུགས་འདི་ཏེ་ད་ཅི་སློབ་དཔོན་ཀརྨ་གིས་གསུང་དོ་བཟུམ་སྦེ་ར་ཨིན། སྤྱིར་བཏང་གི་མཐོ་གཏུགས་ཟེརཝ་ད་ལུ་ཏེ་ད་མར་དྲུང་ཁག་ཁྲིམས་ཀྱི་འདུན་ས་ལས་རྫོང་ཁག་ནང་འགྱོ་ནི་ཅིག་ཨིན་པས། རྫོང་ཁག་ནང་ལས་ཏེ་ཆེ་མཐོ་འགྱོ་ནི་ཨིན་པས། ཆེ་མཐོ་ལས་མངོན་མཐོ་འགྱོ་སྦེ་དེ་གིས་སྦེ་ཏེ་དེ་སྦེ་འགྱོ་སྲོལ་ཅིག་ར་ཨིན་ཟེར་མནོ་སྟེ་གིས་མནོ་བསམ་བཏང་སྟེ་གིས་སྦེ་སྡོད་ཟེར་ཞུ་ནི་ལགས། ད་ད་ནཱ་ལས་ཕར་བལྟ་སྟེ་གིས་སྦེ་ཏེ་ད་ག་དེ་སྦེ་ར་ཡོདཔ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་གི་གཞི་རྩོད་དང་ཉེས་རྩོད་བྱ་ཡུལ་གནད་གཅོད་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་མཐོ་གཏུགས་འདི་ཡོདཔ་ཅིག་ཏེ་ད་རང་གི་རང་དབང་ཐ་དད་བཟུམ་ཅིག་འབད་དེ་གིས་སྦེ་ཏེ་ཨིན་ཅི་མིན་ཅི་ར་འགྱོ་ཆོགཔ་བཟུམ་སྦེ་ཏེ་ཡར་སོ་ཡི། ཏེ་འདི་ལུ་བཀག་ཆ་ག་ནི་མེད་པར་འབད་དེ་གིས་སྦེ་ཏེ་ནམ་ག་ཏེ་ཐོག་ཐོག་ར་ཏེ་ཡར་མངོན་མཐོ་ཁྲིམས་ཀྱི་འདུན་ས་ཚུན་ཚོད་ར་ཏེ་ཡང་བསྐྱར་རྐྱབ་སྟེ་གིས་སྦེ་འགྱོ་ནི་འདི་ཏེ་ང་བཅས་ར་འབྲུག་གི་མི་སེར་ཡོངས་ཀྱི་སྲོལ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་བལྟ་སྟེ་གིས་སྦེ་ད་འདི་བཟུམ་སྦེ་ར་ཐང་བཏང་བཏང་ས་ར་བཞག་དཔ་འདྲཝ་ཅིག་འབད་བ་ཅིན་གཞི་རྩོད་དང་ཉེས་རྩོད་བྱ་ཡུལ་གནད་གཅོད་ཀྱི་དོན་ཚན་འདི་ཚུ་ར་ཧྲིལ་ཏེ་ར་བཞག་དཔ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ག་ཏེ་འདུག་གོ་ཟེར་བ་ཅིན་དང་དྲང་ཁྲིམས་ལྷན་སྡེ་གི་དུས་ཚོད་འདི་འཕྲོ་བརླག་བཏངམ་མས། བདག་འཛིན་ཁྲིམས་སྡེ་གི་དུས་ཚོད་འཕྲོ་བརླག་བཏངམ་མེན་པས། དཔལ་ལྡན་འབྲུག་གཞུང་གི་བང་མཛོད་ནང་ལུ་རྒུད་ཕོགཔ་ཨིན་པས་ཟེར་ཞུ་ནི་ལགས། ཉིནམ་རེ་རེ་བཞིན་དུ་ཏེ་དྲང་དཔོན་འདི་ཚུ་ལུ་ཏོ་ལོབ་སྤྲོད། ཏེ་དྲུང་ཡིག་མ་ཧེ་རྫོགས་ཅིག་ཏོ་ལོབ་སྤྲོད་འབདཝ་ད་ལུ་ཏེ་ཨ་ནི་ཁོང་གི་ཝར་ཀིང་ཨ་ཝརསི་ཁོང་གི་ལཱ་འབད་ནི་གི་དུས་ཚོད་འདི་བཞི་མེདཔ་འདི་ཚུ་གིས་བཟའ་འགྱོ་བའི་སྒང་ལས་ཏེ་བཞི་ཡོད་མི་ཕར་རྩིས་ཞིབ་ཕྱེ་དགོཔ་ངེས་གཏན་ངེས་ངེས་ཏིག་ཏིག་དབྱེ་བ་དབྱེ་བཤེར་མ་པ་ལས་འབད་དགོ་མི་འདི་ཚུ་ལུ་གནམ་མེད་ས་མེད་དུས་ཚོད་ཐོན་མ་ཚུགས་པར་སྦེ་ཐབས་ཆག། བཞི་མེད་མི་འདི་ཚུ་གིས་ཏེ་མགུ་སྐོར་རྐྱབ། རྩཝ་ཕར་ལོགམ་འདི་བྱང་ཕྱེ་འདི་བརྡབ་གསིག་རྐྱབ། དེ་ལས་ཏེ་འབད་དེ་གིས་སྦེ་ཁྲིམས་ཁང་ཡང་བསྐྱར་རྐྱབ་སྟེ་གིས་སྦེ་ཏེ་མར་དྲུང་ཁག་ཁྲིམས་ཀྱི་འདུན་ས་ལས་སྦེ་མངོན་མཐོ་ཁྲིམས་ཀྱི་འདུན་ས་ཚུན་ཚོད་ཡང་བསྐྱར་རྐྱབ་སྡོད་པའི་སྒང་ལས་གཞུང་ལུ་གནམ་མེད་ས་མེད་སྐུ་གྱོང་། ཏེ་ག་ཅི་སྨོ་ཟེར་བ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་ཕར་བལྟ་སྟེ་གིས་སྦེ་ད་ཨ་ནི་ང་བཅས་ཀྱི་ལམ་སྟོན་འདི་དང་འཁྲིལ་ཏེ་གིས་སྦེ་གའིཌ་ལའིནསི་འདི་དང་འཁྲིལ་ཏེ་གིས་སྦེ་འབདཝ་ད་གའིཌ་ལའིནསི་2022ཅན་མ་འདི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་མཐོ་གཏུགས་འདི་ག་དང་ག་གིས་འབད་ཆོག་ག། བཞི་མཐོ་གཏུགས་འགྱོཝ་ད་ལུ་ག་ཅི་གུ་ར་འགྱོ་ནི་ཨིན་ན། མཐོ་གཏུགས་འདི་ག་ཅི་དང་ག་ཅི་གིས་ར་མ་ཐོབ་ཨིན་ན་དེ་ཚུ་ག་ར་ཁ་གསལ་སྦེ་བཙུགས་ཏེ་ཡོད་ཟེར་ཞུ་ནི། འདི་ནམ་ལས་ཆ་འཇོག་འབདཝ་སྨོ་ཟེར་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། གནམ་ལོ་2022ཀྱི་དབྱིན་ཟླ་བདུན་པའི་གི་དབྱིན་ཚེས་1ལས་ཆ་འཇོག་འབད་དེ་གིས་སྦེ་མི་དབང་མི་རྗེ་ཁྲིམས་ཞིབ་བློན་པོ་གི་བཀོད་ཁྱབ་བཀའ་རྒྱ་དང་འཁྲིལ་བསྒྲགས་ཏེ་གིས་སྦེ་ར་ཏེ་ང་བཅས་རྫོང་ཁག་21གི་དང་དྲུང་ཁག་15གི་དྲང་དཔོན་ཡོངས་ལུ་འདི་བཀྲམ་སྟེ་གིས་སྦེ་མངོན་མཐོ་དང་ཆེ་མཐོ་ཡང་ཏེ་ག་ར་བཀྲམ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་གི་སྐོར་ལས་དུམ་གྲ་ཅིག་ཏེ་ད་ནཱ་གི་དོན་ཚན་མི་སེར་ལུ་ཕན་མི་གུ་ཕན་རླབས་ཡོད་པའི་གི་དོན་ཚན་འདི་ཚུ་གི་སྐོར་ལས་ང་གིས་དུམ་གྲ་ཞུ་འདྲཝ་ཅིག་འབད་བ་ཅིན་དང་པ་ར་འདི་ག་ཅི་སྦེ་བརྩམས་ཡི་ཟེར། འདི་ག་ཅི་སྦེ་བརྩམས་ཡི་ཟེར་བ་ཅིན་ཁྲིམས་ཀྱི་ཏེ་ཞབས་ཏོག་འདི་ག་ར་གིས་སྤྱོད་ཚུགསཔ་སྦེ་བཟོ་ནི་གི་དོན་ལུ་བརྩམས་ཡི་ཟེར། དོན་དང་པ་འདི་ཨ་ནི་ལགས། གཉིས་པ་འདི་ག་ཅི་སྦེ་བརྩམས་ཡི་ཟེར་བ་ཅིན་ཁྲིམས་ཀྱི་མཐོ་གཏུགས་ཀྱི་རིམ་ལུགས་འདི་ཏེ་མི་མཐོ་དམན་ཟེར་མི་ཁ་ཡོད་རྒྱུ་ཡོད་བུང་ཡོད་པའི་རྐྱངམ་ཅིག་མེན་པར་གོ་སྐབས་འདི་བཏང་སྙོམས་འབད་དེ་གིས་སྦེ་ག་ར་གིས་གཅིག་མཚུངས་འབད་དེ་གིས་སྦེ་ཐོབ་ཚུགསཔ་འབད་དེ་གིས་སྦེ་བཟོ་ཡི་ཟེར། བཟོ་ནི་གི་དོན་ལས་ཏེ་བརྩམས་གནང་ཡི་ཟེར་ཞུ་ནི། གསུམ་པ་འདི་ག་ཅི་སྦེ་བརྩམས་ཡི་ཟེར་བ་ཅིན་བཞི་མེད་པའི་གི་མཐོ་གཏུགས་འདི་ང་བཅས་ཀྱིས་རྩ་ལས་ར་མེདཔ་བཏང་ནི་འབད་དེ་གིས་སྦེ་བཀག་ཆ་འབད་ནི་འབད་དེ་གིས་སྦེ་བསག་ནི་ད་བརྒྱ་རྩ་ནང་ལས་བསག་ནི་འབད་དེ་གིས་སྦེ་བཞི་ཡོདཔ་དངོས་གནས་དྲང་གནས་མཐོ་གཏུགས་འགྱོ་དགོཔ་དེ་འདི་འདི་མི་སེར་གྱི་རང་དབང་ཨིན། ཏེ་གཞི་རྟེན་ཐོབ་དབང་ཨིན། བཏང་ར་བཏང་ནི་ཨིན་ཟེར་ཞུ་ནི་ལགས། ཏེ་འགྱོ་མ་དགོཔ་འདི་ཏེ་བཞི་མེདཔ་འདི་ད་ཕར་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ནཱ་ཧ་ནཱ་འདི་རྐྱབ་རྐྱབ་ཆེ་ཤོས་འཁྲུན་ཆོད་བཏང་བཏངམ་ཁ་ཟས་ཚ་ཚབ་ཨ་ནི་བཟུམ་འདི་ཚུ་གུ་ལུ་ཕར་བཞི་མེད་པའི་ལེ་ཤ་ཅིག་ཏེ་འདི་ཚུ་འཕྲོ་བརླག་བཏང་སྟེ་གིས་སྦེ་འགྱོ་སྟེ་ཡོད། ཏེ་ཨ་ནི་ཚུ་འདི་འདི་ང་བཅས་བཀག་ནི་ཟེར་ཏེ་འདི་སྦེ་བཟོ་བཞག་ཡོད་ཟེར་ཞུ་ནི། ཁྲིམས་ཀྱི་ང་བཅས་རའི་གི་བྱ་བའི་ཉེས་སྤྱོད་ཀྱི་ཏེ་དགོངས་དོན་དང་འཁྲིལ་ཏེ་གིས་སྦེ་དོན་ཚན་ཡོདཔ་ཅིག་91པའི་གི་དང་པ་ཨིན་ན་ཨ་ནི་ཅིག་དང་འཁྲིལ་ཏེ་གིས་སྦེ་འབདཝ་ད་ཁྱོད་ཀྱིས་མ་བཏུབ་འདྲཝ་ཅིག་འབད་བ་ཅིན་ཞག་གྲངས་10གྱི་ནང་འཁོད་ལུ་མཐོ་གཏུགས་འགྱོ་ཆོག་ཟེར་མི་ཅིག་ཏེ་མར་འཁྲུན་ཆོད་ཀྱི་མཇུག་ལས་ཕར་ལྟ་བུ་བཞིན་དུ་འདི་འདི་ཏེ་བཙུགས་ཏེ་གིས་སྦེ་ར་གནངམ་ཨིན་པས། ཏེ་ད་ཨ་ནི་འདི་ཁུངས་མེདཔ་ཅིག་འགྱོ་ནི་བཟུམ་ཅིག་སྦེ་མཐོངམ་མས། ཏེ་མར་ལུ་མཐོ་གཏུགས་འགྱོ་ཆོག་ཟེར་ཁྱོད་ར་འདི་ལུ་བློ་ཁ་མ་རྫོགས་པ་ཅིན་མཐོ་གཏུགས་འགྱོ་ཆོག་ཟེར་མི་ཅིག་མར་ལུ་ཡིག་ཐོག་ལུ་ར་ཏེ་བཀོད་ཕྱག་རྟགས་དང་ཏེ་ག་ར་འབད་ཚརཝ་མས། ནཱ་ལྷོདཔ་ད་ལུ་ཏེ་འདི་བཀག་བཞག་ད་པ་ཅིན་དོ་རུང་མ་གི་འདི་ག་དེ་སྦེ་འདི་འོས་འབབ་ཅིག་འཛིན་དགོ་ཟེར་ལགས། བཀའ་དྲིན་ཆེ་ལགས། སློབ་དཔོན་ཀརྨ། ད་འདི་ཡང་དེ་སྦེ་ར་ཨིན་ལགས། ད་ད་རིས་དབྱིན་ཟླ་བདུན་པ་ལས་ཡར་ལྟ་སྟེ་འགོ་བཙུགས་ཏེ་གི་སྦེ་ད་ང་བཅས་ཨ་ནཱ་གི་དོན་ཚན་མཐོ་གཏུགས་འགྱོ་མ་ཆོག་པའི་གི་དོན་ཚན་འདི་ཚུ་གུ་ལུ་འཁྲུན་ཆོད་བཏོནམ་ད་ལུ་ཨ་མི་བཀའ་རྒྱ་འདི་བཏོན་ད་འོང་ཟེར་ཞུ་ནི་ཨིན་ལགས། ཨ་མི་བཀའ་རྒྱ་འདི་བཏོན་བཞག་འོང་ལགས། ཏེ་ཨ་མི་བཀའ་རྒྱ་འདི་ནང་དེ་སྦེ་བཀོད་བཞག། དེ་ལས་མཐོ་གཏུགས་མི་བཏང་ཟེར་བ་ཅིན་འདི་རང་གིས་ཚུགས་ཚུགས་པའི་གི་ཟམ་གུ་ལུ་ཕར་ཨ་མ་ཐལཝ་མས་པ་ལགས། ཏེ་འདི་གསུང་བདེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་འགྱོ་བཏུབ་མཐོ་གཏུགས་འགྱོ་མ་བཏུབ་པའི་གི་རྣམ་གཞག་ཡོདཔ་འདྲཝ་ཅིག་འབད་བ་ཅིན་ཨ་མི་མཐོ་དམན་ཁྲིམས་ཀྱི་འདུན་ས་གི་དྲང་དཔོན་འདི་གིས་ཨ་མི་ཉིནམ་བཅུ་ཐམ་གྱི་ནང་འཁོད་ལུ་ཁྱོད་ར་ཁྱོད་ཀྱིས་མ་བཏུབ་མཐོ་གཏུགས་འགྱོ་ཆོག་ཟེར་མི་འདི་བཏོན་བཏང་དགོ་ཟེར་ཞུ་ནི་ལགས། ཏེ་བཀའ་རྒྱ་འདི་ར་འཁྲུན་ཆོད་ཀྱི་བཀའ་རྒྱ་ཟེར་བཀའ་སྩལ་བཞག་ནི་མ་གཏོགས་ཅིག་འབདཝ་ལུ་ཏེ་མཐོ་གཏུགས་ཀྱི་གོ་སྐབས་འདི་མར་ལས་འབག་འགྱོ་དགོ་ཟེར་ཞུ་ནི། ལགས་སོ་ལགས་སོ། བཀའ་དྲིན་ཆེ། ད་མཐོ་གཏུགས་ཀྱི་འདི་ཨ་ནེམ་ཅིག་མས་ལགས། ད་འདི་ནང་ལུ་ཏེ་ད་བཀའ་སེལ་ཟེར་མི་ཅིག་ཨིན་པས། ད་བཀའ་སེལ་ཟེར་མི་འདི་དོན་དག་འདི་མིང་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་ཏེ་ད་འདི་ནང་ལུ་སེལ་གནང་ས་གི་ཏེ་སྡེ་ཚན་ཅིག་བཟུམ་ཅིག་སྦེ་ང་ར་གིས་དེ་སྦེ་ཧ་གོ་ཡི། ད་ཨ་ནི་འབདཝ་ད་བཀའ་སེལ་འདི་ག་ཅི་ད་ང་བཅས་ར་ཁྲིམས་ཀྱི་འདུན་ས་གི་དཀའ་ངལ་འདི་ག་ཅི་ག་ཅི་བཟུམ་ཅིག་སེལ་ནི་ཨིན་ན། ཏེ་ད་དྲང་ཁྲིམས་ལྷན་སྡེ་ནང་ཕྱག་ཞུ་མི་གི་དཀའ་ངལ་འདི་ཏེ་འདི་གི་རོགས་འཛིན་སྐྱོང་གི་ཕྱག་ལཱ་གནང་མི་ཆ་ཁྱབ་ཁྱོད་ར་གི་ནང་ལུ་སོ་སོ་སྦེ་ར་བཙུགས་ཏེ་ཡོད། ཏེ་འདི་ད་ཁྲིམས་ལུ་ཞབས་ཏོག་ཞུ་བར་འོང་མི་ཆ་ཁྱབ་ཀྱི་དོན་ལས་བཟུམ་ཅིག་སྦེ་ར་དེ་སྦེ་ཧ་གོཝ་ཨིན་པས། དེ་ནང་ལུ་དཀའ་ངལ་འདི་ག་དེ་སྦེ་སེལ་ནི་གི་རིམ་པ་སྒྲིག་སྟེ་ཡོད་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ཨ་ནི་ཁ་ཙ་ཁ་ཉིནམ་ཅིག་ཁར་སྦེ་དང་ཞབས་ཅིག་ཁར་སྦེ་ཞུ་ཚུགསཔ་འབད་འབདཝ་ཨིན། ཏེ་བཀའ་སེལ་གྱི་འདི་ད་དཀའ་ངལ་འདི་སེལ་ནི་གི་སྡེ་ཚན་ཅིག་ཞུ་ཚུགསཔ་འབད་དེ་གི་སྦེ་ཡོད། ཏེ་འདི་བཙུགས་དགོ་མི་འདི་ག་ཅི་སྨོ་ཟེརཝ་འདྲཝ་ཅིག་འབད་བ་ཅིན་ག་ཏེ་ར་འབད་རུང་ཡིག་ཚང་ཆུང་ཀུ་ཅིག་ནང་ལུ་ཕར་འབད་དེ་གི་འབད་རུང་ལ་ལུ་ཅིག་གིས་ཏེ་ས་ཇེ་ཤཱན་བོགསི་ལོ་ཀམ་པི་ལེནཊ་བོགསི་ལོ་བཙུགས་བཞག་མི་དང་གཅིག་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཅིག་འདི་ད་དྲང་ཁྲིམས་ལྷན་སྡེ་ནང་ལུ་དྲང་དཔོན་འདི་ཚུ་གིས་འབད་དེ་གི་སྦེ་འབད་རུང་ལས་བྱེདཔ་ག་དང་ག་གིས་ར་འབད་དེ་གི་འབད་རུང་ཞབས་ཏོག་ཕུལ་བའི་སྐབས་འདི་ལུ་ཏེ་རོགས་ཀྱི་ཐུགས་ཁར་མ་བབ་པའི་གི་གནས་སྟངས་རེ། རྩིས་དེ་ལས་ཏེ་རེ་སྐབས་འདི་ཞབས་ཏོག་འདི་ཕུལཝ་ད་ལུ་བྱ་ཐབས་བདེཝ་མ་བདེཝ་ཡར་བཙུགས་ཏེ་གི་ཁ་ཐུག་ལས་ཡང་སྒེར་གྱི་ཏེ་ལས་བྱེད་པའི་ཁ་ཐུག་ལས་བདེཝ་མ་བདེཝ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་ཏེ་འོས་འབབ་ཡོད་པའི་གི་དཀའ་ངལ་སེལ་ཚུགས་པའི་གི་དཀའ་ངལ་འོས་འབབ་ཡོད་པའི་གི་འབབ་སྟེགས་ཡོད་པའི་གི་ཆ་རེ་ཆོ་རེ་དགའ་དང་མ་དགའ་གི་དབང་དུ་ཐལ་ཏེ་གི་སྦེ་མེན་པར་སེལ་ཚུགས་པའི་གི་དཀའ་ངལ་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ཡིག་ཐོག་ལུ་བཀོད་དེ་གི་སྦེ་ང་བཅས་བཀའ་སེལ་གྱི་ཡིག་ཚང་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏེ་འདི་འཕྲོ་ལས་ར་ཁོ་གིས་འབད་ཞིནམ་ད་སྦེ་ཏེ་མ་གི་དྲག་ཤོས་ཅིག་ཡོད། ཏེ་ཁོ་གིས་འབད་ཞིནམ་ད་སྦེ་ང་འབད་ས་འབག་ཐོན་འོང་། ང་གིས་ཁྲིམས་ཁྲི་བློན་པོ་ལུ་གནང་བ་ཞུ་འབད་ཞིནམ་ད་སྦེ་ང་བཅས་ཀྱི་ལཱ་འབད་ཐངས་བཅའ་ཐངས་འདི་ཚུ་ཏེ་མི་སེར་ལུ་བྱ་ཐབས་བདེ་ཏོག་ཏོ་སྟབས་བདེ་ཏོག་ཏོ་ཧིང་སངས་ས་བཟོ་སྟེ་གི་སྦེ་ཕུལ་ནི་གི་གོ་སྐབས་ཅིག་ལེན་ནི་འབད་དེ་གི་སྦེ་བཀའ་སེལ་ཟེར་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་བཀའ་སེལ་ནང་ལས་སེལ་མ་ཚུགསཔ་འདི་ག་ཅི་ར་ཡོད་གོ། མི་སེར་གྱིས་མང་ཤོས་ཅིག་ར་དཀའ་ངལ་འདི་ག་ཅི་གུ་ལུ་འོངམ་མས་གོ་ཟེར་བ་ཅིན་འཁྲུན་ཆོད་ཡོད་མི་བཏུབ་པས་ལོ་མེད་མི་བཏུབ་པས་ལོ་བཀའ་རྒྱ་འདི་མི་བཏུབ་པས་ལོ། བཀའ་རྒྱ་དང་འཁྲུན་ཆོད་གུ་ལུ་ཨ་ནི་བཀའ་སེལ་འདི་གིས་སེལ་མི་ཚུགས་ཟེར་ཞུ་ནི་ལགས། འདི་མཐོ་གཏུགས་ཀྱི་རིམ་ལུགས་ཀྱིས་ར་བཟོ་དགོ། འདི་ང་བཅས་ཀྱིས་སེལ་མི་ཚུགས་ཟེར་ཞུ་ནི་ལགས། ང་བཅས་ཀྱིས་སེལ་ཚུགས་མི་འདི་བྱ་སྒོ་གི་ལམ་ལུགས་འབད་ཐངས་བཅའ་ཐངས་ཞབས་ཏོག་ཕུལཝ་ད་གི་རྣམ་གཞག་དེ་ལས་མི་སྒེར་པ་རེ་རེ་གཉིས་གཉིས་ཀྱིས་ད་དྲང་དཔོན་འབད་རུང་འདྲ་མ་གི་རྩོད་སྲུང་འབད་རུང་འདྲ་ལས་བྱེད་པ་ག་གིས་ར་འབད་དེ་གི་སྦེ་འབད་རུང་ཞབས་ཏོག་ཞུ་མི་གི་མི་སེར་འདི་ཚུ་ལུ་ཚུལ་མིན་གྱི་རྣམ་གཞག་ཚུལ་མིན་གྱི་སྤྱོད་པ་རེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་འདི་དེ་མ་ཐག་ཏུ་སྦེ་སེལ་ཚུགས་ཟེར། ཏེ་འདི་ཚུ་ཡང་ག་དེ་སྦེ་སེལ་ནི་སྨོ་ཟེར་བ་ཅིན་དང་པ་ར་ཀམ་པི་ལེན་འདི་ཏེ་ཡིག་ཐོག་ལུ་བཀོད་དགོ། ཡིག་ཐོག་ལུ་བཀོད་དེ་གི་སྦེ་མར་བཙུགས་དགོ། ཏེ་ཡིག་ཐོག་འདི་ང་བཅས་ཀྱིས་བལྟ་ཞིནམ་ལས་སྦེ་དེ་ལས་འབདན་ག་དེ་སྦེ་སེལ་ཚུགས་ག་འདི་ཚུ་ག་ར་ཧིང་སངས་ས་སྦེ་བཟོ་ཞིནམ་ལས་སྦེ་དེ་ལས་མི་རྗེ་ཁྲིམས་ཁྲི་བློན་པོ་ལུ་ང་གིས་འབག་སྟེ་ཕུལ། ཁྲིམས་ཁྲི་བློན་པོ་ལས་བརྒྱུད་དེ་གི་སྦེ་དེ་ལས་འདི་སེལ་དགོཔ་བཅའ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱལ་ཡོངས་ཁྲིམས་དོན་ལྷན་ཚོགས་National Judicial Commission ནང་ལུ་བཙུགས། ཡང་ཅིན་འབདན་Royal Judicial Service Council རྒྱལ་གཞུང་ཁྲིམས་སྡེ་གི་ཏེ་ཚོགས་སྡེ་ནང་ལུ་བཙུགས་ཞིནམ་ལས་སྦེ་ཏེ་དེ་ལས་འབད་ཞིནམ་ལས་སྦེ་བདེ་ཏོག་ཏོ་སྦེ་མ་བདེཝ་འདི་བདེཝ་བཟོ། མི་སེར་གྱི་རེ་བ་སྐོང་མ་ཚུགས་མི་འདི་སྐོང་ཚུགསཔ་བཟོ། ཞབས་ཏོག་འདི་ཚུ་ཚུལ་དང་ལྡན་ཏོག་ཏོ་སྦེ་བཟོ་ནི་གི་ཐབས་ཤེས་ཅིག་ཨིན། འཁྲུན་ཆོད་དང་བཀའ་རྒྱ་གུ་ལུ་ཨིན་པ་ཅིན་འདི་ང་བཅས་གུ་ལུ་ང་བཅས་འབད་ས་བཀའ་སེལ་ནང་ལུ་བཅའ་མར་བཅའ་ར་མེད། བཀའ་སེལ་འདི་ཁྲིམས་མི་འདི་ཚུ་གི་ལྟག་ལས་མཐོ་གཏུགས་རྩ་ལས་ར་མེན་ཟེར་མི་འདི་མི་སེར་གྱི་སེམས་ཁ་ལུ་མངག་དགོ་ཟེར་ཞུ་ནི། མཐོ་གཏུགས་མེན་ཟེར་སེལ་མི་ཚུགས་ཟེར་ཞུ་ནི། ལུ་བཀའ་སེལ་གྱི་ནང་ལུ་ད་ང་བཅས་ར་འཁྲུན་ཆོད་དང་དེ་བཟུམ་མའི་གི་ཐད་ཁར་འདི་ལོ་རྒྱུས་སླབ་ས་གི་ས་གོ་ར་མེདཔ་ཨིན་པས། ཁེ་ཕན་ལྟག་སྤྲོད་ཀྱི་ཐད་ཁར་ལྷོདཔ་ད་གི་ཏེ་ཐད་ཀར་ད་དཔེར་ན་ལུ་རྩོད་གཞི་གི་གཙོ་བོ་ཅིག་དང་རྩོད་ཞིབ་ཆེན་མོ་གི་རྩོད་དྲུང་ཡང་ན་ཏེ་ད་དྲང་དཔོན་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཁེ་ཕན་ལྟག་སྤྲོད་འདུག་ཟེར་ཏེ་གི་འབད་བ་ཅིན་ད་ཧེ་མ་འབད་བ་ཅིན་ད་འདི་ཁེ་ཕན་ལྟག་སྤྲོད་འདུག། འདི་འབདཝ་ལས་བརྟེན་ཏེ་ང་ལུ་ཁེ་ཇུ་མི་བཏུབ་པས་ཟེར་མི་འདི་ད་ང་བཅས་ར་གི་རྩོད་འཛིན་ཡོངས་ཁྱབ་བརྒྱུད་དེ་གི་སྦེ་མི་རྗེ་ཁྲིམས་ཁྲི་བློན་པོ་གི་སྐུ་མདུན་ར་བཅར་དགོ་པའི་གི་ལོ་རྒྱུས་དེ་སྦེ་གོཝ་ཨིན་པས། ཏེ་ད་རེས་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་བཀའ་སེལ་གྱི་ནང་ལས་སྦེ་ར་ཁེ་ཕན་ལྟག་སྤྲོད་འདུག་ཟེར་མི་ཚུ་མར་ལས་སེལ་ཚུགས་ག་མི་ཚུགས་ག་ཟེར་ལགས། ད་བཀའ་དྲིན་ཆེ་ལགས། ད་ཨ་ནི་གི་འདི་སྒྲིག་གཞི་ཅིག་ལོགས་སུ་སྦེ་ར་བརྩམས་ཏེ་ཡོད་ཟེར་ཞུ། ད་Conflict of Interest། དྲང་དཔོན་འདི་ནམ་ཨ་མི་རྩོད་གཞི་རྩ་བོ་གི་རྩོད་གཞི་འདི་ལེན་མ་ཆོགཔ་སྨོ། ནམ་ཕྱེ་མ་ཆོགཔ་ཨིན་ན་འདི་ཁོ་ར་བརྒྱ་ཆ་དགོ་པས། Recuse from the case། ཨ་ནི་རྩོད་གཞི་ནང་ལས་བརྒྱ་ཆ་རྐྱབ་སྡོད་དགོཔ་འདི་ནམ་དང་ནམ་ལུ་སྨོ་ཟེར་བ་ཅིན་གནས་སྟངས་གཉིས་ནང་ལུ་ཐོནམ་མས། ཏེ་འདི་ད་རེས་ཨ་ནི་གྲངས་སུ་ལུ་མ་བཙུགས། ག་ཅི་སྨོ་ཟེར་བློ་མང་ནི་མས་མནོ་སྟེ་གི་སྦེ་འདི་ང་བཅས་ར་གི་ནང་འཁོད་ནང་གི་ལོ་རྒྱུས་མས་ཟེར་མནོ་སྟེ་གི་སྦེ་ཕར་ཚུར་ཁ་ཐོན་བཞག་ཡི། ཨིན་ཏེ་གི་འབད་རུང་ད་ལྟོ་ཁྱོད་ཀྱིས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ། ཏེ་ཞུ་ད་གེ་ཟེར་ཞུ་ནི། ཁེ་ཕན་ལྟག་སྤྲོད་འདི་ཡོད་པ་ཅིན་སྔོན་མ་ང་བཅས་ར་གི་སྔོན་མ་གི་འབད་སྲོལ་འདི་ག་དེ་སྦེ་སྨོ་ཟེར་བ་ཅིན་ ད་ཁྱོད་རྩིས་རྩ་བོ་སྦེ་ང་མ་གི་དབང་འདུས་ཕོ་བྲང་ཁྲིམས་དཔོན་སྦེ་ཁྱོད་དང་ང་ཉེཝ་ཉེ་ཚན་ཅིག་ཕོག་ཆི་འདྲཝ་ཅིག་འབད་བ་ཅིན་ཁྱོད་རྩིས་གཞི་འདི་ང་གིས་ཕྱེ་ནི་མི་འོང་། ཁྱོད་ཕྲང་ཕྲང་ར་ནཱ་ཁྱོད་ཀྱི་ཐོག་མ་ཁྲིམས་ཀྱི་འདུན་ས་འདི་ནཱ་ཆེ་མཐོ་སྦེ་འགྱོ་འོང་། ཁྱོད་ཕྲང་ཕྲང་ནཱ་ཆེ་མཐོ་ལུ་འོང་ད་ཆོག་པས་ལགས། མར་རྩིས་གཞི་མ་ཕྱེཝ་ལས་ར། ད་དེ་སྦེ་མེན་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་དཀའ་ངལ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཕྲང་ཕྲང་ཡར་བཏང་དཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཨ་ནི་རྩིས་གཞི་རྩ་བོ་འདི་ལུ་མཐོ་གཏུགས་ཀྱི་རིམ་ལུགས་ཅིག་ཁེབ་ས་མི་ཐོབ་པས། མཐོ་གཏུགས་ཀྱི་རིམ་ལུགས་ཅིག་མི་ཐོབ་པས་ཟེར་མནོ་སྟེ་གིས་སྦེ་ད་འདི་ང་བཅས་ཀྱིས་མི་གནོད་ནི་གི་དོན་ལུ་དབང་འདུས་ཕོ་བྲང་གི་ཁྲིམས་དཔོན་དང་ཁྱོད་ཉེཝ་ཨིནམ་འདྲཝ་ཅིག་འབད་བ་ཅིན་དབང་འདུས་ཕོ་བྲང་ཁྲིམས་དཔོན་ཁོ་ར་གི་སེམས་ཀྱི་ཚོར་འདི་བྱ་རྐྱབ་དགོ། ཨའོ་ད་འདི་རྩོད་གཞི་རྩོད་གཞི་ཟེར་མི་འདི་ཕྱེཝ་ད་ལུ་རང་རྐྱངམ་ཅིག་བདའ་བ་གིས་མི་བཏུབ། རོགས་ག་ར་བདའ་དགོ་ལགས། Justice must not only be done, it must manifestly appear to be done ཟེར་ཨིང་ལིཤ་ནང་ལུ་དེ་སྦེ་སླབ་མས། རང་གིས་རྐྱངམ་ཅིག་དྲང་བཤེར་བྱིན་ཡི་ཟེརཝ་ད་མི་བཏུབ། ལྟར་སྣང་ཚོར་སྣང་མི་ག་ར་གིས་པའོ་ཨིན་པས་མས། དྲང་ཁྲིམས་འདི་འདུག་ཟེར་མནོ་བའི་གི་ཚོར་སྣང་ཅིག་བྱིན་དགོ། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ཨ་པ་གི་རྩོད་གཞི་འདི་ང་གིས་ཕྱེ་སྟེ་གིས་སྦེ་ཁྲིམས་ག་བ་མཐོཝ་ཅིག་བཀལ་ད་དེ་གིས་སྦེ་འབད་དེ་གིས་སྦེ་འབད་རུང་ཏེ་ཕི་རྩ་བོ་འདི་དྲང་བཤེར་བསམ་པ་མ་རྫོགས་པའི་ཁར་ལུ་མི་སེར་དམངས་ཀྱིས་བལྟ་སྟེ་གིས་སྦེ་ར་ཨ་ད་ཕྱི་ཁ་དེ་འབད་ད་མམ་ནང་ན་འདི་འདི་ཏེ་ཟེར་བའི་སྒང་ལས་ཏེ་མ་པ་ར་མི་བདའ་མ་བདའ་མི་འདི་འབད་ནི་མི་འོང་ཟེར་ཞུ་ནི་ལགས། ད་ཨ་ནི་ཀོན་ཕི་ལིཀ་ཨོཕ་ཨིན་ཊ་རེསཊ་ཁེ་ཕན་ལྟག་སྤྲོད་ནང་ལུ་བསྟན་དོན་སྟབས་ནི་མ་བདེཝ་གཉིས་ནང་ལས་ཐོན་འོང་། གཅིག་རྩ་བོ་གིས་སླབ་འོང་། ཁྲིམས་དཔོན་ཨ་ཕི་གི་རྩིས་ཕྱེ་བ་ཅིན་ང་བསམ་པ་མེད་ད་ལགས། ག་ཅི་སྨོ་ཟེར་ང་དང་ཁོ་མི་གཞི་མེད་ལགས་ཟེརཝ་འདྲཝ་ཅིག་འབད་བ་ཅིན་ཨ་ནི་འདི་ཤ་རུས་ལས་མ་གཅིག་ག་ཅི་ལས་མ་ཉེས་པ་ཅིན་ཁོ་ར་གི་ཁོ་གི་གནད་དོན་འདི་ད་ཨ་ནི་རྩ་བོ་འདི་གིས་ཨ་ནི་སྦེ་སླབ་མས་ཟེར་ཏེ་གིས་སྦེ་ཕོརམ་ཕི་ལ་ཕོརམ་བཟོ་སྟེ་གིས་སྦེ་ཨ་ནི་ཌིསི་ཊིཀ་ཀའུན་སིལ་དང་སྦེ་ཁྲིམས་སྐྱོང་བློན་པོ་ལུ་ཕུལ་དགོ། ཁྲིམས་སྐྱོང་བློན་པོ་ལས་ཁྱོད་ཤ་རུས་ལས་མི་ཉེས་པས། ག་ཅི་མི་ཉེས་པས། ཁྱོད་ར་གི་ས་ཁོངས་ནང་ཁྱོད་ར་མི་ཕྱེ་ཟེར་བ་ག་ཏེ་འགྱོ་བཏུབ་བོ། ཁྱོད་ར་ག་རུ་ཁྱོད་ར་ཕྱེ་ཟེར་བ་ཅིན་ཏེ་མ་གི་རྩ་བོ་གིས་སླབ་ས་ས་གོ་ཡང་མེད། རྩ་བོ་གིས་ཁོ་ལུ་ཁ་བཏང་ནི་ཉེན་ཁ་ཡང་མེད་པའི་ཁར་ལུ་ཁོ་ར་ཡང་ཏེ་བློ་བདེ་ཏོག་ཏོ་འབད་དེ་གིས་སྦེ་རྩིས་འདི་ཕྱེ་བཏང་ན་ར་ཨིན་རང་ཁྱོད་ཀྱིས་མ་བཏུབ་རུང་རྩ་བོ་མཐོ་གཏུགས་འགྱོ་འོང་ཟེར་ཞུ་ནི། གཅིག་ཨ་ནི་ཁ་ཐུག་ལས་ཐོན་འོང་ལགས། རྩ་བོ་གིས་སྦེ་དེ་འབདཝ་ད་རྩ་བོ་གི་ཁ་ཐུག་ལས་ཁོ་དང་རེ་དོགས་ག་ནི་མེད། ཤ་དང་རུས་ལས་ག་ནི་མ་བདེ་སྟེ་འབད་ས་ཅིག་རུང་གནད་དོན་གཞན་གྱི་ཐད་ཁར་ལུ་ཏེ་དུམ་གྲ་རེ་སྟབས་བདེ་མ་བདེ་ཐོན་མི་གི་འདི་གི་ར་ས་ཁུངས་གསལ་ཅིག་ཁོ་ར་གིས་བཀལ་ནི་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་འདི་ཁེ་ཕན་ལྟག་སྤྲོད་ཀྱི་གྲངས་སུ་ཚུད་ནི་བཟུམ་ཅིག་སྦེ་མཐོང་། ད་ཁེ་ཕན་ལྟག་སྤྲོད་འདི་ད་ཨ་ནི་ལགས། ད་མར་ལས་ཡར་འདི་རྩ་བོ་གིས་འབད་དེ་གིས་སྦེ་ད་ཁྲིམས་དཔོན་ཨ་ནི་རྩིས་ཕྱེ་བ་ཅིན་ང་འདི་བསམ་པ་མི་རྫོགས་ཟེར་སླབ་སྟེ་འབད་བ་ཅིན་འདྲི་ཞུ་འདི་བཀང་སྦེ་ནཱ་བཏང་སྦེ་འཕྲལ་ལས་ར། དེ་ལས་ཨ་ནི་རྩ་བོ་འདི་གིས་ཏེ་ག་ཅི་སྦེ་ཁྱོད་ཀྱིས་མ་བཏུབ་ཨིན་ན་ང་བཅས་ཀྱིས་ནཱ་ཚར་ཅིག་དབྱེ་ཞིབ་ཅིག་འོང་། ཏེ་དབྱེ་ཞིབ་ཅིག་ད་ལུ་ཨ་བདེན་པས། ཏེ་ད་རོགས་ཤ་རུས་འདི་མི་ཉེས་པས། དེ་འབད་རུང་ཡང་ཨ་ནི་སྦེ་ག་ཏེ་གུ་ཏེ་ལས་ཡང་ཚོང་འབྲེལ་གྱི་ཐོག་ལས་ཡང་སྟབས་མ་བདེཝ་ཐོན་ནི་མས། བློ་མི་བདའ་ནི་མས་མནོ་བ་ཅིན་དེ་ལས་ཨ་ནི་ཁྲིམས་དཔོན་ཨ་ནི་ཁྲིམས་ཁང་འདི་གིས་མཐའ་མ་བཅར་ཤོག། ད་ལྟོ་དབང་འདུས་ཕོ་བྲང་འབདཝ་འདྲཝ་ཅིག་འབད་བ་ཅིན་སྤུ་ན་ཁ་གི་ཁྲིམས་དཔོན་མར་འོང་སྟེ་གིས་སྦེ་རྩིས་གཞི་འདི་ཕྱེ་དགོ། ད་རྩ་བོ་ཡར་བཏང་ད་པ་ཅིན་རྩ་བོ་བརྡབ་གསིག་འགྱོ་ནི་མས། ཁོ་གི་ས་ཁྱོན་དབང་ཆ་འདི་མར་ཨིན་པས་པ། རོགས་མ་གི་ཁྲིམས་དཔོན་དང་གཅིག་ཁར་ཁེ་ཕན་ལྟག་སྤྲོད་འདུག་ཟེརཝ་ཅིག་ཁོ་ཡར་སྤུ་ན་ཁ་ཚུན་ཚོད་འགྱོ་དགོ་པ་ཅིན་ཁོ་བརྡབ་གསིག་འགྱོ་ནི་མས་པ་ལགས། ཡར་ཚུན་འགྱོ་དགོཔ་ལས་བརྟེན། དེ་འབདཝ་ལས་བརྟེན་ཏེ་ཡར་གྱི་ཁྲིམས་དཔོན་འདི་བློན་པོ་གིས་བཀའ་གནང་ཞིནམ་ད་སྦེ་སྤུ་ན་ཁ་གི་ཁྲིམས་དཔོན་གྱིས་མར་འགྱོ་ཞིནམ་ད་སྦེ་ཕྱེ་ད་ཟེར་ཨ་ནི་རྩིས་གཞི་འདི་ད་མ་གི་ཁྲིམས་དཔོན་དང་ཁེ་ཕན་ལྟག་སྤྲོད་འདུག་ཟེར་ཨ་ནི་སྦེ་འབད་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། དེ་ལས་ད་དོ་རུང་ཅིག་ང་བཅས་ར་གི་རྩོད་བཤེར་མཇུག་སྒྲིལ་ཟེར་མི་ཅིག་ཏེ་ད་དོ་རུང་འདི་ལམ་ལུགས་གསརཔ་བཟུམ་ཅིག་སྦེ་ཧ་གོ་ཡི། ཏེ་འདི་ང་ར་གིས་བལྟ་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ང་བཅས་ར་དྲང་ཁྲིམས་ལྷན་སྡེ་ནང་ལུ་ཏེ་ད་ཞབས་ཏོག་སྤྲོད་མི་འབད་རུང་འདྲ་དམིགས་བསལ་གྱི་ཞབས་ཏོག་ལེན་མི་ཆ་ཁྱབ་ལུ་འདི་གནམ་མེད་ས་མེད་སྟབས་བདེ་དོ་བཟུམ་བདེ་ནི་བཟུམ་ཅིག་སྦེ་མཐོངམ་ཨིན་པས། ཨ་ནི་གི་ཅིག་གསལ་གནང་ཟེར་ལགས། ད་རྩོད་བཤེར་མཇུག་སྒྲིལ་ཟེར་འདི་གིས་སྦེ་ཏེ་མཇུག་འདི་ག་དེ་མཇུག་བསྡུ་ཚུགས་ཚུགས་འགྱོ་བ་འགྱོ་བ་ག་དེ་འགྱོ་འགྱོ་འདི་གི་ལོ་རྒྱུས་མས། ཏེ་རྩོད་གཞི་གི་རྣམ་གཞག་ནང་ལུ་འདི་ཅིག་འདི་ད་རྒྱ་གར་སྐད་ལས་འབད་སོང་བ་ཅིན་Justice hurried is justice buried, justice delayed is justice denied ཟེར་ཐ་ལ་གཅིག་ལུ་ལོ་གཉིས་འདུག། ལོ་གཅིག་ལྟཝ་ཙམ་ཅིག་གིས་རྩ་དང་སྤུ་ལས་ར་མི་བཏུབ། མགྱོགས་དྲགས་རུང་ཡང་གནོད་པ་ཡོད། ཏེ་ལྷོད་དྲགས་རུང་ཡང་ཏེ་གནམ་མེད་ས་མེད་རྩ་བོ་ལུ་བརྡབ་གསིག་ཡོད་ཟེར། ཨ་ནི་ལྷོད་དྲགས་ནི་མི་འོང་། མགྱོགས་དྲགས་ནི་མི་འོང་། འདྲ་མིན་གྱི་ཐབས་བཟུམ་སྦེ་འདི་གིས་སྦེ་སྐད་འདི་ལེགས་ཤོམ་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་ཐབས་འདི་གྱིམ་འདི་འདྲེན་ཏོག་ཏོ་སྦེ་རན་ཚད་ལྡན་ཏོག་ཏོ་སྦེ་བཞག་དགོཔ་འདི་ཁག་ཆེ་ཟེར། ད་རྩོད་གཞི་ནངས་པ་གནངས་ཚེ་ད་ཧབ་ཏ་གཅིག་ཟླཝ་གཅིག་དེ་ཅིག་ཕྱེ་ནི་གི་རྩོད་གཞི་འདི་ཉིནམ་གཅིག་ནང་མཇུག་བསྡུ་བཏང་ད་རུང་ཡང་ཏེ་མ་གི་གནད་དོན་འདི་མ་དག་པར་སྦེ་སྤུ་ལུས་ནི་གི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རྩོད་གཞི་ཆུང་ཀུ་ལ་ཅིག་ཏི་རུ་1000་2000་5000་5000ཅིག་གི་དོན་ལས་ཉིནམ་དང་ཟླཝ་སྦེ་ཕྱེ་ད་འདི་གིས་འབད་རུང་ཡང་ད་རྩོད་གཞི་འོ་རེ་རྩོད་གཞི་གི་ལྡོག་སྟེ་འོ་རེ་ལྷག་པའི་གི་ཟད་འགྲོ་འདི་འགྱོ་བའི་སྒང་ལས་དེ་རྩོད་གཞི་ཕྱེ་མ་ཕྱེ་ར་མེད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་འདི་གིས་སྦེ་མགྱོགས་དྲགས་རུང་མི་བཏུབ། ལྷོད་དྲགས་རུང་མི་བཏུབ། མ་རན་ཚད་དང་ལྡན་ཏོག་ཏོ་ཅིག་སྦེ་འབད་དགོ། དེ་ལས་རྐྱངམ་ཅིག་འདྲ་མིན་གྱི་སྐད་འདི་ཐོན་འོང་ཟེར། ད་ད་ལྟོ་གི་རྩོད་གཞི་མཇུག་སྒྲིལ་ཟེར་བའི་གི་རྩོད་བཤེར་མཇུག་སྒྲིལ་གྱི་ལམ་སྟོན་འདི་ག་དེ་ག་ཅི་སྦེ་བཟོ་ཡི་གོ་ཟེརཝ་འདྲཝ་ཅིག་འབད་བ་ཅིན་ཏེ་འཕྲལ་འཕྲལ་སྐབས་རྩོད་གཞི་འདི་ད་དཔེར་ན་གཉེན་གྱི་རྩོད་གཞི་མས། ཡང་དངུལ་འབྲེལ་གྱི་ད་སྐྱིན་འགྲུལ་གྱི་མར་དངུལ་ཁང་གི་རྩོད་གཞི་མས་ལགས། དངུལ་ཁང་གི་རྩོད་གཞི་འདི་རྩོད་གཞི་མར་ལྷོདཔ་ཅིག་དངུལ་ཁང་གི་མི་ཅིག་དང་མར་རྩོད་གཞི་རྩ་བོ་ཏི་རུ་སྐྱིན་འགྲུལ་ཞུ་མི་འདི་ལྷོདཔ་ཅིག་ཁྱོད་སྐྱིན་འགྲུལ་ལེན་ཡི་ག་ལེན་ག་མ་ལེན་འདི་མར་ཡིག་ཆ་གི་པར་མི་ཐལ་ལགས་རོགས། པ་ཧ་པ་འདི་སྒྲིང་སྒྲིང་སྦེ་བཟོ་སྟེ་གི་སྦེ་ཡོད། ཡིག་ཆ་འདི་ལྟཝ་ཅིག་ཁྱོད་མ་སྤྲོད་སྨོ་མ་སྤྲོད་ལགས་ཟེརཝ་ཅིག་བློ་འདི་རྫོགས་པས་ལགས་ད། ད་ཨ་ནཱ་ལས་སྤྱང་ཀུམ་འདི་གིས་མས་པ་ལགས། ད་དུས་ཚོད་ག་དེམ་ཅིག་ཁར་སྤྲོད་ནི་ཁྱོད་ནམ་རྩིས་དགོ་ཟེརཝ་རྐྱངམ་ཅིག་སླབ་ནི་མ་གཏོགས་ཅིག་འབད་ལུ་རྩོད་གཞི་ཡོད་མེད་པའི་གི་རྣམ་གཞག་ད་ལྟོ་ལས་རྫོགས་སོ་ཡི་ལགས། ཚིག་འདི་ཅིག་ནང་ར་རྫོགས་སོ་ཡི་ལགས། ཏེ་ཨ་ནི་ཁྲ་ཁྲ་ཤེར་ཆུ་ཁྲུན་ཆུ་སྦེ་བཏོན་བཏང་ནི་མ་གཏོགས་ཅིག་འབད་ལུ་ཏེ་འདི་རྩོད་གཞི་འདི་ཏེ་རྩོད་གཞི་ག་ནི་མེདཔ་འདི་གཉེར་ཏེ་དགོ་པའི་གི་ཏེ་ཨུ་ར་བི་ཐང་གུ་བཟུམ་སྦེ་ཕུལ་དགོཔ་མེད་ཟེར། ཏེ་ཨ་ནི་བཟུམ་སྦེ་ད་ང་བཅས་ལམ་སྟོན་འདི་ཏེ་ད་རེ་རེ་གཉིས་གཉིས་ཀྱིས་དྲག་ཤོས་རེ་རེ་གཉིས་གཉིས་ཀྱིས་ཨ་ནི་སྦེ་མཛད་དེ་ཡོདཔ་འདྲས་མནོ་སྟེ་གི་སྦེ་ད་ཨ་ནི་ ཕྱི་སྒོ་མེན་མ་ཕྱི། ཕུ་སྒོ་མེན་མ་ཕུ། ཏེ་གཉེན་འབྲེལ་གྱི་རྩོད་གཞི་བཟུམ་ཅིག་འབད་རུང་རྣམ་གཞག་འདི་དང་ཅོག་ར་འཐད་ལགས། ཨམ་ཕོ་རྒྱས་འདི་གིས་ཨམ་སྲུ་འཚོལ་ད་ཡི་ག་ཟེར་འཚོལ་ད་ཡི་ལགས་ཟེརཝ་འདྲཝ་ཅིག་འབད་བ་ཅིན་ཏེ་བློ་རྫོགསཔ་མས། ཏེ་རྫོགས་པ་ཅིན་ད་ནེགསིཊ་ཀོ་ཤཱན་དྲི་བ་གཉིས་ལྷགཔ་འདྲི་ནི་མེད་ལགས་ང་གིས་འབད་བ་ཅིན། དང་པ་ར་ཨམ་ཅུམ་འཚོལ་ཡི་ག་འཚོལ་ཡི་ལགས་ཟེར། ད་ག་དེ་འབད་ནི་སྨོ། ཏེ་གཉིས་ཆ་ར་བཞག་ནི་ཨིན་ན། ད་གསརཔ་འདི་དགོ་ནི་སྨོ་རྙིངམ་འདི་དགོ་ནི་སྨོ་ཟེརཝ་ད་ལུ་ཏེ་ཁོ་གིས་འདི་ཏི་རུ་སྤྲོད་ནི་ཉམས་ཚད་འདི་གིས་སྦེ་ད་གཉིས་ཆ་ར་ཟེར་སླབ་འོང་། དེ་བ་ལྟོ་ཁ་པ་རྐྱབ་ད་ཚོད་མ་གདོང་ཁར་མི་འགྱོ་བའི་འདི་ང་བཅས་མི་བུ་ཚུ་འབད་ནི་གིས་ཤེས་པ་ལགས། ད་ལཱ་ཁག་སྦེ་ཨམ་ཅུམ་འཚོལ་མི་འདི་སྔ་མ་འདི་མ་དགའ་བའི་ལོ་རྒྱུས་མས་པ། ཏེ་ནི་མ་ཡི་འདི་མ་དགའཝ་མས་སྨོ་ལགས། ཏེ་ཨ་ནི་འབདཝ་ད་གཉིས་འདི་རང་གིས་གཡུག་ཡང་མི་ཚུགས། གཅིག་ཡང་ལཱ་ཁག་བཏང་མེད་པ། ཏེ་ཨ་ནི་འབདཝ་ད་ལུ་ཏེ་དེ་འཕྲོ་ལས་ར་ཏེ་ད་འབདན་གཅིག་གདམ་ཁ་རྐྱབ་ཟེར་བའི་འཕྲོ་ལས་ར་ཏེ་ཨམ་ཅུམ་འདི་དགོ་ཨམ་ཅུམ་འདི་སྔོན་མ་གི་འདི་ལམ་འགྱོ་རྐྱབ། ཏེ་ཡང་ཅིན་ཨམ་ཅུམ་འདི་ཞག་གཅིག་གཅིག་གི་དོན་ལས་ཏེ་ད་ཀོ་རེ་ད་ཨམ་ཅུམ་འདི་འཇམ་མེ་མནོ་བ་ཅིན་ཨམ་ཅུམ་འདི་ལམ་འགྱོ་རྐྱབ། སྔོན་མ་གི་འདི་ཁར་གཅིག་ཁར་སྡོད་ནི་ཅིག་བཟོ་འབད་བའི་འཕྲོ་ལས་བློ་རྫོགས་སྦེ་ཏེ་བློ་འདི་ཨ་ནི་སྦེ་ཐག་བཅད་ནི་གི་དོན་ལས་སྦེ་ཞིག་དེ་སྦེ་ཏེ་དེ་སྦེ་བཟོ་སྟེ་གིས་སྦེ་ད་རྩོད་གཞི་ག་དེ་མགྱོགས་མགྱོགས་ཕྱེ་ཐབས་ཀྱི་དོན་ལུ་ད་ཨ་ནི་ནང་ལུ་རྣམ་པ་གཉིས་ཡོད་ཟེར་ཞུ་ནི་ལགས། རྩོད་གཞི་མ་ཕྱེཝ་ལས་ར་མགྱོགས་པ་མགྱོགས་པ་ཕུལ་ནི་གི་ག་རི་འབད་བ་ཅིན་མར་ཨེག་སི་ལེ་ཊར་ཨེབ་ནི་གི་ཐབས་ཤེས་ཅིག་ཡོད། འདི་ག་དེ་སྨོ་ཟེར་བ་ཅིན་ཁྲིམས་བཟོ་འགག་པ་ལས་བརྒྱུད་དེ་འོང་དགོ་མི་འདི་ཚུ་དོ་དམ་གྱི་བཀའ་རྒྱ་འདི་སྤྲོདཔ་ད་ལུ་རི་མཱནཌ་ཨོར་ཌར་འདི་སྤྲོདཔ་ད་ལུ་ཨི་ཤུ་འབདཝ་ད་ལུ་ཁ་ཐག་རེ་རེ་སྦེ་སྤྲོད་ནི། ག་ཅི་སྨོ་ཟེར་བ་ཅིན་ཟླཝ་གཅིག་གི་ཐེངས་མ་གཅིག་ལུ་སྤྲོད་ད་པ་ཅིན་དེ་ལས་མར་ཨོ་སི་དང་དམག་མི་སློབ་དཔོན་ཚུ་གཉིད་ཐལ་སོངམ་མས་པ་ལགས། དུས་ཚོད་མགྱོགས་མགྱོགས་ཡོད། ད་འདི་ཉལ་ད་གེ་ཟེར། ཁ་ཐག་གཅིག་ཟེར་བ་ཅིན་ཁ་ཐག་གཅིག་ནང་ལུ་ཚང་ཡི་སྟོན་འབད་འོང་། ཏེ་ཨ་ནི་སྒྲོལ་མ་འཇམ་ལས་ར་སྒྲོལམ་ཚ་ཐོག་མ་ལུ་ཕུ་བཏབ་འགྱོ་ཅིག་འབད་བ་ཅིན་ཏེ་རྩོད་གཞི་འདི་ད་སྦེ་མནོ་སྟེ་གིས་སྦེ་དོ་དམ་གྱི་བཀའ་རྒྱ་འདི་ཁ་ཐག་རེ་རེ་སྦེ་སྤྲོད་ད། ཁ་ཐག་རེ་རེ་འབདཝ་ད་ཅིག་ཁོང་ཡང་ཚང་ཡི་སྟོན་དགོ། ཚང་ཡི་སྟོནམ་འདྲཝ་ཅིག་འབད་བ་ཅིན་མར་སྒྲོལ་མ་འཇམ་ལས་ཕུ་བཏབ་པ་ཅིན་རྩོད་གཞི་བདག་འཛིན་ནི་མས། དེ་མེན་པ་ཅིན་ལྟ་མ་སྤུ་ནི་ཡོད་རུང་སྤུ་ཨིབ་ནི་ཡོད་རུང་ཨིབ་སྦེ་སྟབས་མི་བདེ་ནི་མས་ཟེར། ད་འདི་ད་ལྟོ་ནཱ་ལས་གསུངས་གནངམ་ད་ལུ་ད་ང་བཅས་ར་རྩོད་གཞི་འདི་ཁྲིམས་ཀྱི་འདུན་སར་ཕྱེ་ཡི་གི་ནམ་དུས་འདི་ཁར་ལུ་གཞི་ཅིག་ག་ཅི་བཞག་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཁྲིམས་ཀྱི་བྱ་བའི་བརྙས་བཅོས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་འབད་བའི་སྒང་ལས་དང་པ་ང་བཅས་ར་གི་མནའ་ཚོགས་སྙན་གསན་ཟེར། དེ་ལས་རྟ་རྒྱུག་སྙན་གསན་ཟེར། དགེ་ལེགས་སྙན་གསན་ཟེར། གདོང་བཤེར་སྙན་གསན། སྒྲུབ་བྱེད་སྙན་གསན་ཟེར་ཏེ་གིས་སྦེ་ལེ་ཤ་ཏེ་རིམ་པ་དེ་སྦེ་བཟོ་སྟེ་གིས་སྦེ་འདུག། ཏེ་འདི་ཚུ་ལོགས་གཅིག་ཁ་ཐུག་ལས་ཁྲིམས་ཀྱི་འདུན་ས་ལུ་ཞབས་ཏོག་ཕུལ་མི་དྲང་དཔོན་དང་རྩོད་དྲུང་འདི་ཚུ་གི་ཁ་ཐུག་ལས་ང་བཅས་བྱ་བའི་བརྙས་བཅོས་དང་འཁྲིལ་ཏེ་གིས་སྦེ་ལཱ་འབད་དགོ། ཁྱོད་ཀྱིས་སླབ་བཟུམ་སྦེ་འདི་འཕྲོ་ལས་ར་ད་རིས་དང་ད་རིས་ར་མཇུག་བསྡུ་སྟེ་གིས་སྦེ་དེ་སྦེ་ག་ཏེ་འགྱོ་བཏུབ། བྱ་བའི་བརྙས་བཅོས་ཀྱི་ནང་ལུ་ཨ་ནི་སྦེ་བཞག་མི་འདི་ར་ཁུངས་དག་ཏོག་ཏོ་གསལ་ཏོག་ཏོ་འབད་དེ་གིས་སྦེ་འབད་ནི་གི་དོན་ལུ་སྦེ་བསམ་མི་འདི་འདི་ཨིན་པས་ཟེར་ཞབས་ཏོག་སྤྲོད་མི་གི་ཁ་ཐུག་ལས་དེ་སྦེ་གསུང་ནི་འདུག་ལགས། ཞུ་མི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཡུན་འགྱངས་ཅིག་སྦེ་འགོར་ནི་གི་ཁོ་ར་གི་མནོ་བསམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་འོ་ཏེ་བྱ་བའི་བརྙས་བཅོས་དང་འཁྲིལ་བ་ཅིན་ཏེ་འདི་གོ་སྐབས་ཨ་ནི་སྦེ་ཐོབ་པའི་གི་ཏེ་ལམ་ལུགས་ཅིག་འདུག། ཏེ་ད་རིས་བཙུགསཔ་ཅིག་ད་རིས་ར་ཏེ་དགོཔ་མ་དགོཔ་བཏུབ་མ་བཏུབ་ག་ར་ད་རིས་ཐག་བཅད་སྦེ་འབད་བ་ཅིན་འདི་ཟེར་ག་ལས་ལོ་འགྱངས་ནི་བཟུམ་སྦེ་ཐོན་ནི་འདུག། ད་ཨ་ནི་འབདཝ་ད་བྱ་བའི་བརྙས་བཅོས་ཀྱི་འདི་ད་འདི་ང་བཅས་ར་ཁྲིམས་འདི་ཏེ་ད་བསྟར་སྤྱོད་འདི་དྲང་ཁྲིམས་ལྷན་སྡེ་གིས་མཛད་ནི་ཨིན་པས། བརྩམ་མི་འདི་ང་བཅས་ར་གི་ཏེ་ད་ཕར་ཁྲིམས་བཟོ་ལྷན་སྡེ་གི་ཁ་ཐུག་ལས་མཛདཔ་ཨིན་པས། ད་ཨ་ནི་འབདཝ་ད་འདི་ཚུ་ཡང་ག་དེ་སྦེ་བཏུབ་ག་ཟེར་མནོ་དེ་ལགས། ད་བཀའ་དྲིན་ཆེ། དེ་སློབ་དཔོན་ཀརྨ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་ནི་ལགས། ཨ་ནི་ང་བཅས་ཀྱིས་བཟོཝ་ད་ལུ་ང་བཅས་ཀྱིས་པུས་མོ་གུ་ལས་འཐུ་སྟེ་གིས་སྦེ་མ་བཟོ། འགོ་ཐོག་འདི་ཕར་བྱ་བའི་བརྙས་བཅོས་ནང་ལུ་བཏུལ་བཞག་ཡི། ད་ཅི་ཞུ་དོ་བཟུམ་སྦེ་ད་ཨ་ནི་བཅའ་ཡིག་དང་ལམ་སྟོན་དང་སྒྲིག་གཞི་འདི་ཚུ་བཟོཝ་ད་ལུ་དེ་བཙུགས་ཏེ་རང་རང་སོ་སོ་གི་བདེ་སྡུག་ལུ་དང་རྩ་ཕན་གྱི་བདེ་སྡུག་མར་ཞབས་ཏོག་ཞུ་མི་གི་བདེ་སྡུག་ལུ་བཟོཝ་ད་ལུ་དབང་ཚད་འདི་ཕར་བཅོལ་ས་ཅིག་དགོ་ལགས། དབང་ཚད་ག་ཏེ་ལས་མེད་པའི་སློབ་མ་ཕར་བཞམས་ཏེ་གིས་སྦེ་བཅོལ་ནི་མི་འོང་ཟེར་ཞུ་ནི། ཨ་ནི་འདི་ཚུ་འདི་བྱ་བའི་བརྙས་བཅོས་དང་འཁྲིལ། ད་ཅི་ཁྱོད་ཀྱིས་གསུངས་མི་འདི་རྩོད་གཞི་འདི་གི་རྩོད་བཤེར་གྱི་རིམ་པ་འདི་ཚུ་འདི་མནའ་ཚོགས་སྙན་གསན། རྟ་རྒྱུག་སྙན་གསན། དེ་ལས་དགེ་ལེགས་སྙན་གསན། སྒྲུབ་བྱེད་སྙན་གསན། ཏེ་དགེ་ལེགས་གྲངས་མང་ཅིག་སྒྲུབ་བྱེད་དེ་ལས་མར་གྲོས་ཆོད་ཟེར་ཡོད་མི་འདི་རྩོད་གཞི་ལུ་ལུ་ཞིག་གི་རྩོད་གཞི་ཨིན་ཅི་མིན་ཅི་ཕྱེ་དགོ་པའི་གི་རྩོད་གཞི་འདི་ཚུ་ཨིན། འདི་གི་ཐད་དུ་ལྷོདཔ་ད་འདི་ཏེ་ཨ་ཕི་རིམ་པ་རྫོགས་ཏེ་གིས་འབད་རུང་དགེ་ལེགས་ཚར་ཁལ་སྦེ་ད་ངན་ལྷད་ཀྱི་རྩོད་གཞི་སྦེ་རྩོད་གཞི་གནམ་མེད་ས་མེད་སྦོམ་སྦེ་སྐུ་རྟེན་གསུང་རྟེན་ཨར་ཇག་དཀྲོག་གསུམ་གྱིས་འབད་བའི་སྒང་ལས་དགེ་ལེགས་གྱངས་ཁ་མེདཔ་སྦེ་ལགས། མ་ད་ཚུན་ཚོད། ད་དཔེ་འབད་བ་ཅིན་ཕར་ཌོག་ཊར་དང་དྲུང་འཚོ་དང་ཅོག་ར་འཐད་ཟེར་ཞུ་ནི་ལགས། དྲུང་འཚོ་གིས་ཨ་ནེ་སྦེ་སླབ་མནོཝ་ལྟ་བུ་ཅིག་མི་བཏུབ་ཅིག་ལྟ་བུ་ཅིག་ཁྱོད་ནད་གཞི་ཨ་ནི་ཨིན་པས་ཟེར་བཤད་ཆིབས་འདྲཝ་ཅིག་འབད་བ་ཅིན་ཏེ་དོ་རུང་ཕོ་ཉ་རྐྱབ། དོ་རུང་ཕོ་ཉ་ནངས་པ་ཤོག་གནངས་ཚེ་ཤོག་གཤག་བཅོས་འབད་པེ་ར་སི་ཊ་མོལ་བྱིན་ཨེན་ཊི་བཱའོ་ཊིཀསི་བཏང་གཟུགས་ག་ར་འགྲམ་བཙུགས་དགོ་ག་ཟེར། ཕར་ལམ་སྟོན་འདི་འདུག་པ། དེ་འབདཝ་ད་ལུ་ནད་ད་བཟུམ་ཅིག་པེ་ར་སི་ཊ་མོལ་གྱིས་ཕན་པ་ཅིན་པེ་ར་སི་ཊ་མོལ་ར་བྱིན་ད། ཨེན་ཊི་བཱའོ་ཊིཀསི་པི་རི་སི་ཀརའིབ་འབད་བ་ཅིན་ཨེན་ཊི་བཱའོ་ཊིཀསི་ར་སྤྲོད་ད། དེ་མེན་པ་ཅིན་ཐད་རི་བ་རི་གཤག་བཅོས་འབད་དགོ་པའི་ལོ་རྒྱུས་སླབ་ད། ཏེ་མར་མགྲོནམ་ཆུ་ཚོད་མ་ཁེལ་བའི་གི་མགྲོནམ་བཟུམ་སྦེ་ཉལ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་མི་སེར་བརྡབ་གསིག་རྐྱབ་པའི་རྐྱབ་ལུ་དང་འབྲུག་རྒྱལ་ཁབ་ལུ་འགྲམ་ལྕག་ཕོག་ནི་རྐྱངམ་ཅིག་མ་གཏོགས་ཅིག་འབད་ལུ་འདི་ད་རེས་ཀྱི་ལམ་སྟོན་འདི་གིས་རྩ་ཕན་གཉིས་ཆ་ར་ལུ་ལགས། ཞབས་ཏོག་ཞུ་མི་གིས་ཡང་ཝའི་ད་ནད་གཞི་མཐོང་ཞིནམ་ལས་སྨན་མ་བྱིན་པར་སྦེ་སྡོད་མི་འདི་གིས་ང་ལོག་ཅི་ར་ཁོ་བལྟ་དགོ་མནོ་སྟེ་ཡོད་མས། ཁྱོད་བལྟ་དགོ་མནོ་སྟེ་ཡོདཔ་འདྲས་ཟེར་མནོ་ལོག་ཅི་ར་ཕུལ་སྡོད་ནི་ཅིག། ནད་ད་བཟུང་ཞིནམ་ལས་ཏེ་མར་རྩོད་གཞི་གི་ད་འབད་ད་ཡི་ཟེར་ཁ་བཟེད་དེ་གིས་སྦེ་འབད་རུང་དོ་རུང་ག་དེ་སྦེ་འབད་ག་ཅི་སྦེ་འབད་ནམ་འབད་ག་ཅི་སྦེ། ད་དུས་ཚོད་འཕྲོ་བརླག་བཏང་། ཨ་ནི་ཁྲིམས་དཔོན་ལུ་འདི་ཁྱད་མེད་འོང་། དེ་འབདཝ་ད་ལུ་ཨ་མི་རྩ་བ་ལུ་བརྡབ་གསིག་ཡོད། འབྲུག་གཞུང་ལུ་བརྡབ་གསིག་ཡོད་ལགས། འབྲུག་གཞུང་ལུ་ག་ཅི་སྦེ་བརྡབ་གསིག་ཡོད། Gross Domestic Product ནང་ལུ་ རྒྱལ་ཡོངས་མཐུན་རྐྱེན་ཡོངས་འབུར་ནང་ལུ་ཨ་ཝར་སྦེ་གྱངས་ཁ་རྐྱབ་སྟེ་གི་སྦེ་ཨིན་ཊུ་པྲོ་ཌག་ཊི་བི་ཊི་རྐྱབ་པའི་སྒང་ལས་ཆུད་ཟོས་འགྱོ་དོ། དེ་འབདཝ་ལས་བརྟེན་ཏེ་གི་སྦེ་པྲོ་ཌག་ཊིབ་ཨི་ཕི་ཤེནཊ་མེདཔ་ལས་བརྟེན་ཏེ་གི་སྦེ་འཇོན་ཚད་ཅན་དང་འཇོན་ཐབས་ཅན་མེད་པའི་གི་རྟགས་མཚན་ཨིན་པས། དེ་འབདཝ་ལས་བརྟེན་ཏེ་ནད་གཞི་བདག་འཛིན་བྱེད་པ་ཅིན་དེ་འཕྲོ་ལས་ར་ཕན་པའི་གི་སྨན་འདི་བཏང་ནི་མ་གཏོགས་ཅིག་པ་ལུ་ཏེ་དོ་རུང་ལོག་ཕུ་དོ་རུང་ལོག་ཕུ་སྦེ་ཏེ་འབད་དགོཔ་མེད་ཟེར། ད་ཨ་ནི་ཚུ་འདི་འཐུས་མི་འདི་ཚུ་ལུ་དྲན་གསོ་འབད་འབདཝ་ཨིན་ཟེར་ཞུ་ནི། འདི་བྱ་བའི་གནས་ཚུལ་དང་འཁྲིལ་ཏེ་ར་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་ད་ཅི་ད་རིས་ང་བཅས་ར་ག་ར་གིས་མཁྱེན་ས་ལུ་ཨིན། ད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ད་ཁྲིམས་ཁྲི་མང་རབས་ཅིག་ཏེ་ད་བཙུགས་ཏེ་གི་སྦེ་ཡོད། ཚོང་འབྲེལ་གྱི་ངལ་རྩོལ་གྱི་ཏེ་ད་ལས་ཞི་རྩོད་ཀྱི་ཏེ་ད་དེ་བཟུམ་སྦེ་ད་ཚོང་འབྲེལ་གྱི་ལེ་ཤ་ཨམ་སྲུ་དང་ཨ་ལུ་གི་ཟེར་ལེ་ཤ་ཅིག་ཨིན་རུང་དོ་རུང་ར་ད་རིས་ཚོང་འབྲེལ་གྱི་ཁྲིམས་ཁྲི་ཅིག་གསརཔ་ད་རིས་ནངས་པ་ཏེ་དེ་སྦེ་བཙུགས་ཡི། ཧེ་མ་ལས་ཡོད་མི་འདི་གུ་ད་དེ་ཤུགས་ཀྱིས་སྦེ་ར་མི་གིས་ཧ་གོ་དགོ་ནི་མས་པ་ལགས། ད་ཚོང་འབྲེལ་གྱི་འདི་ག་ཅི་སྦེ་བཙུགས་དགོཔ་ཨིན་ན་ཏེ་ད་འདི་ད་ཡང་ད་ཚོང་འབྲེལ་གྱི་ད་ཚོང་འབྲེལ་དང་འབྲེལ་བའི་གི་རྩོད་གཞི་ལེ་ཤ་ཅིག་ཐོན་དོ་འོང་ཟེར་མི་ཅིག་ཤུགས་ཀྱིས་ཧ་གོ་ནི་མས། ཨ་ནི་ཅིག་མདོར་བསྡུས་སྦེ་གསུང་གནང་ནི་ད་ལུ་དེ་ལས་ཅིག་འདི་ང་བཅས་ར་ངོས་སྦྱོར་གྱི་འདི་ལགས། ད་རིས་མར་དེ་མར་ལུ་བཙུགས་ཏེ་གི་སྦེ་སྡེ་ཕྲན་ཅིག་སོ་སོ་སྦེ་བཙུགས་ཏེ་ཡོད་ལགས། ཨ་ནི་ངོས་སྦྱོར་གྱི་ཐད་ཁར་ལྷོདཔ་ད་གི་འདི་ད་རིས་ནངས་པ་ང་བཅས་ར་ད་མི་འདི་བཟུམ་ཕར་དང་ཚུར་འགྱོ། ཏེ་དེ་ལས་ད་ཨ་ནི་བཟུམ་གྱི་ངོས་སྦྱོར་ཞུ་དགོ་མི་ལེ་ཤ་ཐོན་ཏེ་སྦེ་ཉིན་ལྟར་བཞིན་དུ་མི་རྩ་ཚུགས་མ་ཚུགས་སྦེ་ཏེ་ད་འདི་ང་བཅས་ར་གོ་རིམ་སྒྲིག་སྟེ་གི་སྦེ་ཡོདཔ་ཅིག་ད་ནངས་པ་བཟུམ་ཅིག་ཐོབ་ནི་འབད་བ་ཅིན་འདི་ཡོདཔ་ཅིག་ཧ་ལམ་ཕར་བདུན་ཕྲག་གཅིག་གཉིས་དེ་ཅིག་གི་རྒྱབ་ལས་ཕར་ཨ་ནི་སྦེ་ལུས་པའི་གི་ལོ་རྒྱུས་འདུག། ཏེ་ཡང་ད་འདི་ཁྲིམས་ཀྱི་འདུན་ས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་འདི་གིས་ཅིག་ད་འཕྲལ་སྐབས་ཅིག་གནས་སྐབས་ཅིག་བཏོན་ཏེ་གི་སྦེ་སོ་སོ་ཅིག་ད་དོ་རུང་ར་མི་སེར་ལུ་ཞབས་ཏོག་མགྱོགས་དྲགས་སྦེ་ད་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་མཇུག་སྒྲིལ་གྱི་ལས་རིམ་ཅིག་འགོ་བཙུགས་ནི་གི་ཏེ་ཐུགས་བཞེད་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་འདི་ང་རའི་ཁ་ཐུག་ལས་དོགས། ལགས་སོ། བཀའ་དྲིན་ཆེ་ལགས་སྦེ། ད་དྲི་བ་ཤུལ་མ་སྦེ་འདི་ལན་སྙེ་མ་རྐྱབ་ད་གེ། སྙེ་མ་སྦེ་འདི་ཤུལ་མ་བཞག་ད་གེ་ལགས། ག་ཅི་སྨོ་དོན་ཚ་ཐོག་མ་ལ་ཉན་དགོ་པས་ང་ཡང་། ཏེ་ད་ཨ་ནི་ངོ་སྦྱོར་གྱི་ཡི་གུ་སྤྲོད་ས་གི་ངོ་སྦྱོར་སྤྲོད་ས་གི་འདི་ནང་ལུ་ད་ནར་ཆ་གནམ་མེད་ས་མེད་ལུས་ཏེ་ཟེར། ད་འདི་ང་བཅས་ཀྱིས་ཏེ་ད་མོན་པ་ཐབས་ལས་དོན་མཐོང་བའི་འདི་གི་ཁ་ས་ཉིནམ་ཅིག་ལས་ར་དང་པ་དང་པ་དང་ཞག་གཅིག་ཁ་ལས་ར་དང་གཅིག་ཁར་མེན་པས་ལགས། ན་ཧིང་ལུ་PAC ཟེར་པབ་ལིཀ་ཨེ་ཀའུནཊ་ཀོ་མི་ཊི་གིས་མར་རྒྱལ་ཡོངས་ཚོགས་འདུ་ཆེན་མོ་གི་མར་ལས་རུང་ཁོང་ར་གིས་མར་གཞུང་ལུ་སྙན་ཞུ་ཅིག་ཕུལ་ཏེ་གི་སྦེ་འདུག་ལགས། ད་ཨ་ནི་རུང་དྲང་ཁྲིམས་ཀྱི་ལཱ་ཡང་མེན་པས། ཨ་ནི་ངོ་སྦྱོར་གྱི་ལཱ་འདི་དྲང་ཁྲིམས་ཀྱི་ལཱ་འདི་རྩོད་ཞིབ་བྱིན་ནི་འབད་དོ་བ་ལགས། ཁྲིམས་ཀྱི་གོ་བ་སྤྲོད་ནི་འབད་དོ་བ་ལགས། ཨ་ནི་འབདཝ་ད་ལུ་ it's not the core mandate of judiciary. ཨ་ནི་འདི་གཞན་ལུ་གཞུང་གིས་ལེན་རུང་བཏུབ་པས་ཟེར། ཏེ་ཨ་ནི་མར་ལས་ཕུལ་མི་གི་སྙན་སྒྲོན་འདི་གུ་ལུ་གཞུང་གིས་ཆ་བཞག་སྦེ་ཞིབ་འཚོལ་དང་འདི་ཚུ་འདི་ག་ནི་ཡང་མ་གནང་པས། འདི་ང་བཅས་མི་རྗེ་ཁྲིམས་སྤྱི་བློན་པོ་ལུ་ཕུལ། ཁྲིམས་སྤྱི་བློན་པོ་གིས་ང་ལུ་བཀའ་གནང་སྟེ་ཏེ་ང་གིས་བལྟ་འབདཝ་ད་ལུ་འདི་ནང་ཞིབ་འཚོལ་ལས་འབད་འབདཝ་ག་ནི་ཡང་མིན་འདུག། དྲང་ཁྲིམས་ལྷན་སྡེ་ལས་ལེན་ཏེ་གི་སྦེ་ག་གིས་འབད་ནི་ཨིན་ན། ང་བཅས་བ་དྲགཔ་ཅིག་ག་གིས་འབད་ཚུགས་ག། འབད་ནི་ཨ་ནི་གིས་འབད་ནི་ལེན་ཨ་ནི་གིས་ལེན་ནི་འབད་ཐངས་ཨ་ནི་སྦེ་ཨིན། ལཱ་ད་གཞི་ཨ་ཕི་ཁར་བཙུགས་ནི་ཟེར་བའི་རྣམ་གཞག་ག་ནི་ཡང་མིན་འདུག། ཨ་ནི་སྦེ་ཡང་མི་ཁ་ཟས་ཅིག་བཏང་ཡི་ཟེར་ཞུ་ནི་ལགས། དེའི་འཕྲོ་ལས་ར་ང་བཅས་ཀྱིས་ད་ཨ་ནི་ཞབས་ཏོག་འདི་ཁྱོད་ར་ཚུ་གིས་གསུང་དོ་བཟུམ་སྦེ་ར་ཨིན་པས། རྒྱལ་ཡོངས་ཚོགས་འདུ་ཆེན་མོ་ནང་ལུ་གསུང་གྲོས་ཐོན་དོ་བཟུམ་སྦེ་ར་ཨིན་པས། མི་སེར་ལུ་ངེས་པར་དུ་ཁག་ཆེ་བའི་ཁག་ཆེ་བའི་ཨིན་རུང་ཏེ་ང་བཅས་དྲང་ཁྲིམས་ལྷན་སྡེ་གིས་ཕུལ་དགོ་པའི་གི་ཞབས་ཏོག་མེན་ཟེར། རྩོད་གཞི་མེན། འདི་ངོས་སྦྱོར་འབད་ནི་ཅིག་ར་ཨིན་ལགས། ངོས་ལེན་འབད་ནི་ཅིག་ར་ཨིན། དེ་འབདཝ་ལས་བརྟེན་ཏེ་གི་སྦེ་སྙན་ཐམ་སྤྲོད་ནི་འདི་རྐྱངམ་ཅིག་ང་བཅས་ལུ་བཞག་ད། ག་ཅི་སྨོ་ཟེར་བ་ཅིན་གཉེན་ཁྲིམས་ཁག་དང་པའི་གི་གསུམ་པ་དང་འཁྲིལ་ཏེ་གི་སྦེ་འདི་ང་བཅས་འགན་ཁུར་སྦེ་ཡར་སོང་འདུག། གཉེན་ཁྲིམས་འདི་བསྒྱུར་བཅོས་རྐྱབ་ད་པ་ཅིན་ང་བཅས་འབད་དགོཔ་མི་འོང་པས། གཉེན་ཁྲིམས་འདི་བསྒྱུར་བཅོས་མ་རྐྱབ་ཚུན་ཚོད་ང་བཅས་དྲང་ཁྲིམས་ཀྱི་འགན་ཁུར་སྦེ་ར་བཞག་ད། ཏེ་གཞན་མི་འདི་ཚུ་འདི་ཁྱོད་ར་ཚུ་འབག་ཡར་སོང་ཟེར་ཏེ་གི་སྦེ་བློན་པོ་ང་ལུ་ཏེ་བཀའ་གནང་སྦེ་ང་གིས་ཡི་གུ་བྲིས་ད་ཡི་ཟེར་ཞུ་ནི་ལགས། ཨིན་རུང་ཏེ་གཞུང་ད་ང་བཅས་བ་དྲགཔ་ཅིག་དྲང་ཁྲིམས་ལྷན་སྡེ་གི་ཞབས་ཏོག་འདི་ལྷོད་ག་ཅི་ལོ་གནམ་མེད་ས་མེད་ཏེ་དུས་ཚོད་ཁར་སྤྲོད་མ་ཚུགས་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་བ་ལྷགཔ་ཅིག་ང་བཅས་བ་དྲགཔ་ཅིག་ཕུལ་ཚུགས་པ་ཅིན་ནངས་པ་ཟེར་ད་རིས་བཞེས་ཆེ་ཟེར་ང་ཡི་གུ་ཕུལ་བཏང་ད་ཡི་ཟེར་ཞུ་ནི་ལགས། ཨིན་ཏེ་གི་སྦེ་འབད་རུང་ཕྱི་གི་ལྟར་སྣང་ལུ་ཨ་ནི་ཨ་ནི་ཨ་ནི་སྦེ་ཡི་གུ་བྲིས་ཏེ་གི་སྦེ་ངོ་སྦྱོར་སྤྲོད་ནི་ཅིག་ཨིན། ནང་གི་ལྟར་སྣང་ལུ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ཀྱི་ལོ་རྒྱུས་ཨིན་ཟེར་མི་འདི་ང་ཁོང་ལུ་ཞུ་ཡི་ལགས། ལཱ་ཁག་ཡོད་ཟེར། ད་རིས་ནངས་པ་མི་གིས་རང་རྐྱངམ་གཅིག་གི་ཁེ་ཕན་ལུ་དམིགས་ཏེ་གི་སྦེ་རྒྱལ་ཁབ་དང་རང་དབང་རང་བཙན་དང་སྲུང་སྐྱོབ་ལུ་མི་བལྟ་བས། ག་དང་ག་དང་གཅིག་ཁར་གཉེན་རྐྱབ་འགྱོ་ཡི་ན་ག་དང་ག་གཉེན་འཇོག་འགྱོ་ཡི་ན་ང་བཅས་ཀྱིས་མི་ཤེས་པས། ཨིན་རུང་བླམ་ཨིན་ཟེར་མངོན་ཤེས་ཁྲིམས་པའི་ཁྲིམས་དྲང་ཁྲིམས་ཀྱི་ལཱ་འབད་མི་ཚུ་ལུ་མེད། གཅེས་འཛིན་ཟེར་དྲི་མེད་མེད། འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་རྩ་འགེངས་ཏེ་གི་སྦེ་ཕྱག་ཞུ་མི་འདི་དཔལ་ལྡན་འབྲུག་པའི་གི་དྲང་ཁྲིམས་ལུ་ཤ་ཞེན་ཅན་དཔལ་ལྡན་འབྲུག་པའི་གི་རྒྱལ་ཁབ་ལུ་ཤ་ཚ་ནི་འདི་གིས་ཏེ་དེ་སྦེ་འབད་དོ། འབད་བའི་སྒང་ལས་ལྷོད་དགོ་པས། ལྷོད་པའི་སྒང་ལས་མི་སེར་ཐུགས་དང་མི་ལྡན་པས། ད་ཨ་ནི་འདི་ང་བཅས་ཀྱིས་ཤེས་བཞིན་དུ་ཁ་ཙ་ཉིནམ་ང་ར་ནཱ་ལས་མི་བཏོན་པ་ཅིན་མངོན་མཐོ་ཁྲིམས་ཀྱི་འདུན་ས་ལུ་མི་མེད་ལགས། ད་མར་ཆེ་མཐོ་ཁྲིམས་ཀྱི་འདུན་ས་ལུ་རྩོད་དྲང་པའི་ཁྲིམས་པའི་ཅིག་ཁྲིམས་སྤྱི་ལུ་ཞུ། ཏེ་མ་གི་རྩོད་འཛིན་ཡོངས་ཁྱབ་ལུ་ཡང་ཞུ་འབད་ཞིནམ་ད་སྦེ་ད་མར་ལས་ཏེ་བཤེར་དཔོན་ལོ་ཡར་གཅིག་དང་མར་ལས་དྲུང་ཡིག་གཉིས་ད་ནཱ་ལས་ད་རིས་སྐབས་ཅིག་ང་མར་ལཱ་འབད་མི་བཏང་དགོ་པས་ཟེར་ཏེ་གི་སྦེ་ད་མར་ལྷན་ཐབས་མི་བཙུགས་ད་ཡི་ཟེར་ཞུ་ནི། བཙུགས་པའི་སྒང་ལས་ད་མར་མི་སྡོད་ས་མེད། ཁྱིམ་ཆུང་དྲགས་སྦ་གུ་བཟུམ་ཅིག་སྦེ་འབད་ནི་འདི་གིས་ད་ཨ་ནི་ཨལ་མེ་ར་འདི་ཚུ་ག་ར་ཕྱི་ཁར་བཏོན་བཏང་མར་ཅོག་རུམ་བཙུགས་སྦེ་མར་ལཱ་འབད་དོ། ཏེ་ཨ་ནི་ཅིག་ཏེ་ད་ལྟོ་ང་བཅས་ཀྱིས་འབད་བའི་སྒང་ཡོད། ཏེ་ད་གཞན་ཁ་ལུ་སྤོ་བ་ལུ་ཁྱིམ་མེད་ས་གོ་མེད། མཐུན་རྐྱེན་མེད། ཀམ་པིའུ་ཊར་མེད། ག་ནི་མེད། ཏེ་ལྡེ་མིག་ཨ་མའི་ཕྱག་ལུ་སྦེ་འབདཝ་ད་ལུ་ཏེ་ནཱ་རྡོ་ཁ་ཁར་འབད་དགོཔ་ཅིག་ལགཔ་བསྡམ་རྐངམ་བསྡམ་ཁ་ཡང་སེལ་ཊེབ་གིས་བཞག་སྦེ་དེ་གིས་སྦེ་མར་ཆུ་ནང་བཀོ་དོ་བཟུམ་ཅིག་གི་ས་ཁར་ལུ་ལྷོད་དེ་གིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ངོ་སྦྱོར་གྱི་འདི་ང་བཅས་ཀྱིས་འདི་རྩ་འདི་འགེངས་དོ། ཨིན་དེ་གིས་འབད་རུང་དུས་ཚོད་འདི་དུམ་གྲ་ཅིག་ལུས་འོང་། མི་གིས་འདི་ད་ལྟོ་བཙུགས་ད་ལྟོ་དགོཔ་མས། ད་ལྟོ་བཙུགས་ད་ལྟོ་དགོཔ་མས། ཏེ་མར་ལུ་བལྟ་དགོ་པས། ལེགས་ཤོམ་སྦེ་ག་ར་མགུ་སྐོར་རྐྱབ་མི་ཨིན་པས། ཏེ་ཨ་ནི་འབདཝ་ད་ལུ་མགུ་ནག་མི་གི་རི་མོ་ནང་ན་ཨིན་པས། སེམས་ཅན་སྟག་གི་རི་མོ་ཕྱི་ཁར་ཨིན་པས། ནང་ན་ལས་ཕྱི་ཁར་ཕྱི་ཁ་ལས་ནང་ན་མི་མཐོང་མས། ཏེ་ཨ་ནི་འབདཝ་ད་ལུ་མགུ་འཐོམ་སི་སི་ཅིག་འབདཝ་ལས་བརྟེན་ལྷོདཔ་མས་ཟེར་ཞུ་ནི། ད་ཚོང་འབྲེལ་ཁྲིམས་སྒྲིག་འདི་ག་ཅི་སྦེ་ཐེབས་ཚུགསཔ་ཨིན་ན་སྨོ་མནོ་སྟེ་གིས་སྦེ་མི་སེར་གྱིས་ཏེ་དོགས་པ་རེ་ཆགས་ཏེ་ཡོདཔ་འོང་ཟེར་ཞུ་ནི་ལགས། ཏེ་འདི་ག་དེ་སྨོ་ཟེར་བ་ཅིན་འབད་བ་ཅིན་ཏེ་ནཱ་ད་མར་ལུ་ཁྱིམ་འདི་མེད་འབད་ནི་འདི་གིས་ནཱ་ཅིག་འབད་བ་ཅིན་ངལ་རྩོལ་གྱི་ཁྲིམས་སྒྲིག་འདི་གཉིས། གཞི་རྩོད་གཅིག་ཏེ་ཚོང་འབྲེལ་གྱི་གཅིག་བཟའ་ཚང་གི་གཅིག་སྦེ་ཨ་ནི་ཡོད་པས་ལགས། ད་ད་རིས་གནས་སྐབས་ཅིག་ལུ་ཨ་ནི་སྦེ་བལྟཝ་ད་ལུ་ཏེ་ད་ཚོང་འབྲེལ་གྱི་འདི་ཨ་ཙི་མངམ་འོང་ནི་མས་ཟེར་ཏེ་གིས་སྦེ་ང་བཅས་འོང་སྲིད་ནི་མས་ཟེར། ག་ཅི་སྨོ་སྲིད་ནི་མས། ད་ལྟོ་ཚུན་ཚོད་མི་སེར་གྱིས་བུ་ལོན་འདི་ཧང་ག་བཙུགས་པ་གཉིས་སྦོམ་སྦེ་ཐལ་ཏེ་ཡོད་པ་ལགས། ག་ཅི་སྨོ་ཟེར་བ་ཅིན་སྐྱེད་འདི་ཕྱེད་ཀ་ཅིག་མངའ་བདག་རིན་པོ་ཆེ་གི་ཕྱག་མཛོད་ནང་ལས་ཕུལ་ཏེ་ཡོད་ལགས། དབྱིན་ཟླ་6པའི་30ཚུན་ཚོད། ད་ཨ་ནི་འབདན་འགྱོ་བའི་སྒང་ལས་དེ་ལས་NPL ད་ཏི་རུ་ཕར་དུས་ཚོད་ལུ་མ་བཏང་མི་འདི་མང་སུ་ཅིག་འབདཝ་ད་ལུ་ཐེངས་པོ་ཅིག་ལུ་རྩིས་ཅིག་འདི་ཡར་མི་འགྱོ་གམ་ཟེར་དབྱིན་ཟླ་7པ་ལས། ཏེ་དངུལ་འབྲེལ་གྱི་གཙུག་སྡེ་འདི་ཚུ་གིས་དེ་སྦེ་ར་སླབ་མས། ང་བཅས་རྡོག་རྡོག་སྦེ་བསྡམས་ཏེ་ཡོད་ཟེར། ང་བཅས་ཕར་རི་བཟུམ་སྤུངས་ཏེ་ཡོད་ཟེར་ཕུལ་ནི་ཨིན་ཟེར། ད་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཨ་བ་མ་སྒམ་ལ་གསང་སྤྱོད་འཚོལ་ཏེ་གིས་སྦེ་གྲབས་ཤུན་རྐྱབ་སྟེ་གིས་སྦེ་གྲ་སྒྲིག་རྐྱབ་སྟེ་གིས་སྦེ་ད་རུང་ཨ་ནི་སྦེ་འོངམ་འདྲཝ་ཅིག་འབད་བ་ཅིན་འགྱོ་སྡོད་ས་གོ་གི་ཉེས་པའི་ཏེ་ཤ་ར་ར་ཕྱིར་བྱིན་དགོཔ་འོང་མནོ་སྟེ་གིས་སྦེ་ངེའི་ད་མར་ས་སྟོང་མེད་པ་ལས་བརྟེན་ཏེ་གིས་སྦེ་ངལ་རྩོལ་གྱི་ཁྲིམས་སྒྲིག་གཉིས་འདི་གཅིག་བཟོ་བའི་ཁྲོད་ལས་ར་གཅིག་འདི་ཚོང་འབྲེལ་གྱི་ཁྲིམས་སྒྲིག་བཟོ་སྟེ་གིས་སྦེ་བཞག་ཅི། ཨིན་རུང་ད་ང་ར་མར་ལུ་འགྱོ་སྟེ་གིས་སྦེ་མ་གི་ཁྲིམས་ད་གཙོ་དྲང་པོའི་གཙོ་འཛིན་ལུ་ཡང་ཞུ་སྟེ་གིས་སྦེ་ཡོད། ཆ་རོགས་ཚུ་ལུ་ཡང་སླབ་སྟེ་གིས་སྦེ་ཡོད། ཨིན་ཅི་མིན་ཅི་པ་ཧ་པན་ཌི་འབད་དེ་གིས་སྦེ་ངལ་རྩོལ་གྱི་རྩོད་གཞི་ཨིན་ཟེརཝ་ད་ངལ་རྩོལ་གྱི་རྐྱངམ་ཅིག་ར་ཕྱེ་ནི་དང་གཞི་རྩོད་ཀྱི་རྩོད་གཞི་ཨིན་ཟེརཝ་ད་གཞི་རྩོད་ཚོང་འབྲེལ་གྱི་རྩོད་གཞི་འདི་རྐྱངམ་ཅིག་ཕྱེ་ནི་མེན། ད་ལྟོ་ཚོང་འབྲེལ་ནང་འགྱུར་བཅོས་རྐྱབ་བཞག་ཅི། ནངས་པ་གནངས་ཚེ་ཚོང་འབྲེལ་གྱི་རྩོད་གཞི་འདི་ཐེངས་པོ་ཅིག་ལུ་མར་འབབ་ཡར་སོང་སྟེ་གིས་སྦེ་ཏེ་ཕར་ངལ་རྩོལ་གྱི་རྩོད་གཞི་འདི་ཡར་འཛེགས་སོང་པ་ཅིན་ངལ་རྩོལ་གྱི་རྩོད་གཞི་འདི་ཐུག་དགོ། ད་འདི་ནང་ལུ་མཁས་མཆོག་མཁས་རིག་རྐྱངམ་རྐྱངམ་ག་ཡང་མེད། དྲང་དཔོན་ག་ར་གིས་རྩོད་གཞི་ག་ཅི་ཕྱེ་ཚུགས། དེ་འབདཝ་ལས་བརྟེན་ཏེ་གིས་སྦེ་པ་ཧ་པན་ཌི་སྦེ་མཛད་མ་ད་ཁོང་ཡང་ཏོག་ཏོ་སྦེ་ཕྱག་ལཱ་གནང་ག་ར་བཅང་དགོ། མི་ཉུང་སུ་ཅིག་ལཱ་མང་སུ་ཅིག་འབདཝ་ད་བདེ་སྡུག་ནང་ན་ལུ་ཏེ་མགུ་མ་བདེཝ་འདི་ཧང་གིས་བཅུག། མཇུག་མ་བདེཝ་འདི་གདེང་གིས་བཅུག་གནང་ཟེར་གསོལཝ་བཏབ་བཞག་ཡི་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ད་འདི་ཚོང་འབྲེལ་ཁྲིམས་སྒྲིག་གི་ཁ་ཐུག་ལས་གསུང་གནངམ་ད་ལུ་ཆུ་མ་འོང་གོང་ལས་གཡོག་ཉལ་མ་འོང་གོང་ལས་རིམ་གྲོ་ཟེར་དོ་བཟུམ་སྦེ་ད་འདི་ད་རིས་མར་ཚོང་འབྲེལ་དང་འབྲེལ་བའི་གི་རྩོད་གཞི་ལེ་ཤ་ཐོན་ཏེ་གིས་སྦེ་ཙོག་ཙོག་མེན་པར་འབད་ཞིནམ་ལས་ནཱ་ལས་ཕར་འདི་ཐོན་ནི་ཨིན་པས་ཟེར་མི་ཅིག་ཏེ་ད་འཆར་གཞི་ཧེ་མ་ལས་བཀྲམ་སྟེ་གིས་སྦེ་ཕྱག་ལཱ་མཛད་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ད་ད་རིས་ང་བཅས་ཀྱི་ལས་རིམ་ཕུལ་ནི་གི་དུས་ཚོད་འདི་ཨ་ནེམ་ཅིག་གིས་སྦེ་ཚངམ་ཨིན་པས། ད་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ནི། ད་ད་རེས་ཀྱི་གནད་དོན་འདི་ནང་ལུ་ང་བཅས་ར་མཐོ་གཏུགས་ཀྱི་རིམ་ལུགས་དང་ཏེ་དེ་ལས་དཀའ་སེལ་གྱི་ཏེ་ཕྱག་ལཱ་ཚུ་ག་དེ་སྦེ་མཛད་ནི་ཨིན་ན། ཏེ་དེ་ལས་ང་བཅས་ར་གི་རྩོད་བཤེར་ཁྲིམས་ཀྱི་འདུན་ས་ཡོད་མི་འདི་ཚུ་ག་དེ་མགྱོགས་མགྱོགས་ག་དེ་སྦེ་ཕྱེ་ནི་ཨིན་ན། ཏེ་དེ་ལས་ཅིག་ཁག་ཆེ་ཤོས་ད་རེས་ནངས་པ་ང་བཅས་ར་ངོས་སྦྱོར་གྱི་ཡི་གུ་སྤྲོད་ས་གི་ཏེ་སྡེ་ཕྲན་འདི་དང་ཏེ་དེ་ལས་ཚོང་འབྲེལ་ཁྲིམས་སྒྲིག་གི་ཁ་ཐུག་ལས་གནད་དོན་ཁག་བཞི་ལྔ་དེ་ཅིག་གི་ཐོག་ལུ་ཏེ་ཚིག་ཉུང་དོན་རྒྱས་ཏེ་གིས་སྦེ་འབད་ཞིནམ་ད་ཏེ་མི་མང་ག་ར་གིས་ལེགས་ཤོམ་སྦེ་ཧ་གོ་དགོ་འོང་ཟེར་ཞུ་ནི་དང་གཅིག་ཁར་ད་རིས་ནཱ་རྩོད་འཛིན་ཡོངས་ཁྱབ་ཀྱིས་ཨ་ནེམ་ཅིག་ང་བཅས་ལུ་དུས་ཚོད་བཏོན་གོ་བ་བརྡ་སྤྲོད་ཁྲིམས་དང་འབྲེལ་བའི་གི་ཁ་ཐུག་ལས་མི་སེར་གྱི་དོགས་པ་ཆགས་ཏེ་ཡོད་མི་འདི་ཚུ་རེ་རེ་བཞིན་དུ་སེལ་ནི་གི་གོ་སྐབས་དེ་སྦེ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་ཉོ་ལེན་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ལུ་དྲན་སྐུལ་ཡང་ལས་ཡང་དུ་འབད་རུང་ཉོ་ལེན་མེད་པར་འབྲུག་པའི་གི་སྔོ་ལྗང་ཚུ་གིས་རྒྱལ་གཞུང་ཉོ་ལེན་དབང་འཛིན་ལས་གནང་བ་ག་ནི་ཡང་མེད་པར་ཕྱི་རྒྱལ་ལས་ཕར་རྩིས་ཁྲ་ཕྱེ་སྟེ་ལག་ལེན་འཐབ་སྟེ་འདུག་ཟེར་ཨིན་མས། དེ་འབདཝ་ལས་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2021ཅན་མའི་གི་རྩ་ཚན་47ཅན་མ་དང་འཁྲིལ་འབྲུག་མི་ག་ར་འབད་རུང་གཤམ་འཁོད་ཀྱི་ཁུངས་ལྡན་ཚུ་དང་བསྟུན་ཏེ་མ་གཏོགས་དེ་མེན་པ་ཅིན་ ཕྱི་རྒྱལ་གྱི་རྩིས་ཁྲ་རྩ་ལས་ར་འཆང་མི་ཆོག་ཟེར་ཨིན་མས། དེ་ཡང་ཕྱི་འབྲེལ་དང་དོན་གཅོད་ཡིག་ཚང་ཕྱི་རྒྱལ་ལུ་ཡོད་མི་དང་དེ་གི་ལས་བྱེདཔ་ཚུ་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་ཏེ་ཡོད་མི་ངོས་འཛིན་ཅན་གྱི་དངུལ་ཁང་འབྲུག་པའི་གི་མི་ཁུངས་ཕྱི་རྒྱལ་ལུ་ཤེས་ཡོན་སྦྱང་མི་དང་སྦྱོང་བརྡར་འབད་མི་དེ་ལས་ཕྱི་རྒྱལ་ལུ་ལཱ་འབད་སྡོད་མི་འབྲུག་གཞུང་གིས་གནང་བ་གནང་སྟེ་དུས་མཐུན་ཐོག་ལག་ལེན་འཐབ་སྟེ་ཡོད་མི་མི་མང་ལས་སྡེ་དང་ཡང་ན་བློ་གཏད་མ་དངུལ་རྒྱལ་གཞུང་དངུལ་ལས་དབང་འཛིན་གྱིས་ངོས་འཛིན་འབད་མི་མི་ངོམ་ག་འབད་རུང་ཚུདཔ་ཨིན་མས། ངོ་བཅང་ག་གིས་ར་འབད་རུང་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2021ཅན་མ་དང་རྒྱལ་གཞུང་དངུལ་ལས་དབང་ འཛིན་གྱིས་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོད་ལྟ་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཝའེ། ད་རིས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ན་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་འགྲུབ་ཚུགས། ཝའེ་ག་ཅི་ཨིན་ན། གནམ་ཉིནམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་108་དེ་ཅིག་གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་1་ལས་ཟླཝ་7་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲིང་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེར་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་བེཊ་ཨེམ་ཨའི་ཨེསི་གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། བཞེས་ལེགས་པའི་མཆོད་པ་འབུལ། ཐམས་ཅད་ཡུལ་ལུ་སྐུ་ཞག་བཞུགས། ནང་རྟེན་བཀའ་ཐང་ཞབས་ལྷམ་གནང་། གླིང་བཞི་གཡུལ་རྒྱལ་རྫོང་བརྒྱུད་དེ། ཕག་རི་ཟམ་པ་ཕེབས་གནང་ཡི། དབང་གི་བདེན་པའི་སྦྱིན་བདག་གིས། གསོལ་བ་བཞེས་དང་གཞུང་གྲྭ་ཕུལ། གདན་ས་རྒྱ་རི་གནས་ཆེན་དང་། ཡི་དམ་ཆོས་སྐྱོང་སྒོམ་པའི་དུས། ཡི་དམ་ཆོས་སྐྱོང་སྒོམ་པའི་དུས། ཁུ་བྱུག་སྔོནམ་དང་ཟུང་འབྲེལ་གནང་། སྒྲ་སྙན་ཤེལ་གྱི་མཆོད་པ་ཕུལ། རྫོང་གཞིས་ས་རྩ་དཔུང་རྫོང་གཞིས། རྟེན་འབྲེལ་ལེགས་པའི་མཆོད་པ་ཕུལ། ལུགས་གཉིས་ཁྲིམས་སྲོལ་འཁོར་ལོ་ལས། རྒྱལ་ཁྲིམས་གསེར་གྱི་གཉའ་ཤིང་དང་། ཆོས་ཁྲིམས་དར་གྱི་མདུད་པ་གཉིས། 16་ངག་གི་བཀའ་དམ་བཙུགས། 16་ངག་གི་བཀའ་དམ་བཙུགས། ད་རེས་དཔལ་ལྡན་འབྲུག་པ་ཟེར། སྙན་གྲགས་འབྲུག་སྡེ་འདི་བདེ་སྐྱིད། འཛམ་གླིང་ཀུན་ལུ་ཁྱབ་མི་འདི། དྲིན་ཆེན་བླ་མའི་བཀའ་དྲིན་ཨིན། མཁྱེན་ནོ་མཁྱེན་ནོ་བླ་མ་མཁྱེན། བླ་མ་ངག་དབང་རྣམ་རྒྱལ་མཁྱེན། བཀའ་དྲིན་སྩལ་བ་སྙིང་ནས་དད། འབྲལ་བ་མེད་པར་བྱིན་གྱིས་རློབས། འབྲལ་བ་མེད་པར་བྱིན་གྱིས་རློབས། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོལ་ཏེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། གནས་འདི་ནང་གནས་ཀྱི་བདག་པོ་ལྷ་ཆེན་མངའ་བདག་རལ་པ་ཅན། ད་རེས་ང་ནཱ་འོང་དགོ་མི་འདི་བྱག་འདི་ནང་ལས་ཟས་ནོར་གྱི་གཏེར་ཁ་108། ཆོས་ཀྱི་སྒོ་མོ་གཏེར་ཁ་108། མི་རྒྱུད་འཕེལ་བའི་གཏེར་ཁ་108། གཏེར་བཞེས་ནི་གི་ལུང་བསྟན་ང་ལུ་བབས་ལས་བརྟེན་རུང་ང་དང་ཕྲག་དོག་མ་མཛད་པར་ང་ལུ་རྒྱབ་དང་དཔུང་མཛད་དགོ་པས་ནོ། ཧུ་གཏེར་སྟོན་རིན་པོ་ཆེ་ལགས། གཏེར་གྱི་བདག་པོ་ཐུགས་མ་དགྱེས་པའི་རྟགས་མཚན་ཨིན་ན། ཡང་གཏེར་ཁ་ལུང་བསྟན་འདི་ལུ་མ་བབ་ཨིནམ་འདྲས་ལགས། གཏེར་གྱི་ལུང་བསྟན་ཡང་བབས་ཅི། གཏེར་གྱི་བདག་པོ་ཡང་ཐུགས་དགྱེས་ནུག། ཁྱེད་ཀྱིས་མནོ་དོ་བཟུམ་སྦེ་ཚར་གཅིག་ཉོ་ཞིནམ་ལས་ལོག་ཅི་ལོག་ཅི་ཉོ་མི་དགོ་པའི་དངོས་གྲུབ། མེདཔ་ཐལ་ཏེ་འབད་རུང་བཟོ་བཏུབ་པའི་དངོས་གྲུབ། སྙིགས་མ་ལྔ་གི་དུས་ལུ་གཏེར་འདི་བཟུམ་ལོག་ཅི་ལོག་ཅི་མི་འབབ་སྨ་རེ། ཐུགས་ག་ཅི་འབདཝ། ནོར་བུ་ལའིཊསི། ནོར་བུ་ལའིཊསི་གི་ཤེལ་ཏོག་བཱལབ་དང་ཊུབ་ལའིཊ་ཚུ་རྒྱུ་སྤུས་ཚད་ཅན་གྱི་ཅ་ལ་ཨིན་ས་གང་བ་རིན་གོང་ཁེ་བའི་ཅ་ལ་ཨིན། ད་རིམ་གློག་མེ་སྤྱོད་ཁྲལ་ཡང་90%མར་ཕབ་འབད་ཚུགསཔ་མ་ཚད། དང་དེ་སྦེ་མེདཔ་ཤོར་ནི་མེད་པའི་ཁར། མེདཔ་ཤོར་སོང་སྟེ་འབད་རུང་ཉམས་བཅོས་ཞབས་ཏོག་ཚུ་ཡང་ཕུལ་ནི་ཡོད། ནོར་བུ་ལའིཊསི་ཚུ་ཁུངས་ཐུབ། ཚེ་ཚད་ཅན་ཅིག་ཨིན་ས་མི་ཉམ་ཆུང་ཅིག་གིས་ཟད་འགྲོ་བཏང་ནུམ་པའི་ཅ་ལ་ཨིན། ཅ་ལ་ཚུ་རྫོང་ཁག་ཁལ་གཅིག་ག་ར་ནང་ཐོབ་ཚུགསཔ་ད་བུང་ཚོང་སྦེ་བཞེས་ནི་གི་དང་འདོད་ཡོད་མི་ཚུ་གིས་ཐིམ་ཕུག་འབྱུང་གཞི་ནང་ལུ་ཡོད་པའི་ནོར་བུ་ལའིཊསི་དང་འབྲེལ་བ་མཛད་གནང་། ཡང་ན་འགྲུལ་འཕྲིན་ཨང་17114500དང་77387494ནང་ལུ་འབྲེལ་བ་མཛད་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཁྱིམ་རྐྱབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཡུ་ཨེསི་ལུ་ནད་གཞི་མང་ཀི་པོགསི་ཐོབ་མི་འདི་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་པའི་ཤུལ་ལུ་མི་མང་འཕྲོད་བསྟེན་གྱི་ཞབས་ཏོག་ལས་སྡེ་གིས་རྒྱལ་ཁབ་འདི་གློ་བུར་གྱི་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་འགྱོ་སྟེ་ཡོདཔ་ལས་ཁྱིམ་རྐྱབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ནང་དོན་གཉིས་ལས་ནད་ཡམས་ཀོ་བིཌ་ལུ་བརྟེན་ཏེ་འགྲོ་འགྲུལ་བཀག་དམ་འབད་དགོཔ་ཐོན་མི་དེ་གིས་ཁྱིམ་རྐྱབ་མི་ཚུ་ལུ་ཧེང་སྐལ་ར་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཐིམ་ཕུག་ལུ་སྒྲིང་ཁྱིམ་རྐྱབ་མི་ཚུ་གི་གྲས་ལས་གཅིག་འདི་སྐྱེས་ལོ་66ལང་མི་ཀ་ཀ་ཚེ་རིང་ཨིནམ་ད་ཁོ་གིས་ད་རེས་བསམ་གཏན་གླིང་ལུ་སྒྲིང་ཁྱིམ་ཐོག་བརྩེགས་ལྔ་འབད་མི་ཅིག་རྐྱབ་པའི་བསྒང་ར་འདུག། ཏེ་ཁོ་གིས་ཁྱིམ་རྐྱབ་ནི་གི་ལཱ་འདི་སྤྱི་ལོ་2020ལས་འགོ་བཙུགས་ཏེ་ཡོད་རུང་ད་ལྟོ་ཡང་གྲུབ་མ་ཚུགས་པར་ཡོདཔ་ད་དེ་ཡང་ཁྱིམ་རྐྱབ་ནི་གི་ཅ་ཆས་གོང་ཚད་ཡར་སེང་འགྱོ་མི་དང་དུས་ཚོད་ཁར་ཐོབ་མ་ཚུགས་པའི་གི་སྟབས་མ་བདེཝ་འདུག་ཟེར་བཤད་ཅི། ད་ཧེ་མ་ཅ་གཉིས་འབད་བ་ཅིན་ད་ད་ལྟོ་ཅ་གསུམ་དེ་འགྱུར་བ་འགྱོ་ནི་མས་ཟེར། དཔེ་འབད་བ་ཅིན་ད་ཧེ་མ་འབུམ་གཉིས་ད་ལྟོ་འབད་བ་ཅིན་འབུམ་གསུམ། ད་ཀ་རོ་འབད་བ་ཅིན་ད་ཧ་ལམ་འདི་ད་ཀ་རོ་ནང་ར་ཨིན་པས། ད་ཧེ་མ་ཀ་རོ་གཉིས་ཀྱིས་རྐྱབ་ཚུགས་མི་འདི་ད་ལྟོ་གསུམ་གྱིས་རྐྱབ་ཚུགསཔ་སྦེ་ལཱ་ཁག་འོང་ནི་མས་ཟེར། ཏེ་ལྕགས་ཀྱི་གོང་ཚད་སི་མེནཊ་གྱི་གོང་ཚད་དེ་ལས་ལཱ་འབད་མི་གི་མི་གི་གོང་ཚད་ག་ར་ཡར་འཛེགས་ཏེ་ཨིན་པས་ཟེར་ཞུ་ནི། དེ་བཟུམ་གཞན་མི་སྒྲིང་ཁྱིམ་རྐྱབ་མི་ཚུ་གིས་འབད་རུང་ར་གནད་དོན་འདི་ཅོག་འཐདཔ་སྦེ་ར་བཤད་ནི་འདུག། ཁྱིམ་རྐྱབ་པའི་སྐབས་ལུ་ཅ་ལ་འདི་ཚུ་དུས་ཚོད་ཁར་ཐོབ་མི་ཚུགས་པས་ཟེར་ཞུ་ནི་སྦེ་ཨིན། ཅ་ལ་འདི་ཚུ་ཏེ་ཐོབ་སྟེ་འབད་རུང་གོང་ཚད་འདི་ཚུ་ཧེ་མ་དང་ཕྱདཔ་ད་གནམ་མེད་ས་མེད་ལོག་ལྟབ་གསུམ་ལྟབ་སྦེ་ཡར་འཛེགས་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ལཱ་འབད་མི་གི་གླ་ཆ་འདི་ཚུ་འབད་རུང་ག་ར་ཧེ་མ་དང་ཕྱདཔ་ད་ཡང་གནམ་མེད་ས་མེད་ཡར་སེང་ཡར་སོ་ནུག་ཟེར། དེ་ལས་ད་རླུང་འཁོར་གྱི་མར་ཁུ་གི་གོང་འདི་ཚུ་ཡར་སེང་བའི་སྒང་ལས་ཏེ་མར་ཁུ་ཚར་རེ་སེངམ་ད་གླ་ཆ་ཚར་རེ་ཡར་སེང་འགྱོཝ་མས་ཟེར་ཞུ་ནི་སྦེ་ཨིན། Phuentsholing to Thimphu or Gomtu to Thimphu འབད་བ་ཅིན་14,000དེ་ཅིག་དེ་ལགས། But now 27, 30,000ནང་ཤེསཔ་མས་ལགས། ཕར་ཕེཀ་ཊི་རི་ལས་ཧེ་མ་ལས་ཨིན་ཀི་རིསི་འབད་འབད now coming to site as well ང་བཅས་ཀྱི་ལེན་ཌིང་ཀོསཊ་ཡང་ཨིན་ཀི་རིསི་ཡར་སོ་ཡི་ལགས། ཏེ་ཐིམ་ཕུག་ལུ་རྩི་ས་གི་ཚོང་འབྲེལ་འཐབ་མི་ལི་ལི་རྩི་ས་ལས་སྡེ་གིས་འབད་རུང་རྩི་ས་དང་རྩི་ས་པ་ཅུ་དེ་བཟུམ་སྦེ་ལྕགས་ཀྱི་གོང་ཚད་ཚུ་རྒྱ་གར་ལས་ལེནམ་ད་ར་གོང་ཚད་ཡར་སེང་སོང་ནུག་ཟེར་བཤད་ཅི། ད་རུང་ལས་སྡེ་འདི་དང་འཁྲིལ་བ་ཅིན་སྤྱི་ལོ་2020ལུ་ལྕགས་ཀེ་ཇི་1ལུ་གོང་ཚད་དངུལ་ཀྲམ་40ལྷགཔ་ཅིག་གནས་མི་འདི་ད་རེས་70ལྷགཔ་ཅིག་དང་རྩི་ས་པ་ཅུ་རེ་ལུ་གོང་ཚད་140དེ་ཅིག་འབད་ས་ལས་ད་རེས་154དེ་ཅིག་གི་རྩིས་གནས་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་སྤྱི་ལོ་2020ལུ་ས་པ་ཅུ་དམརཔོ་གཅིག་ལུ་གོང་ཚད་དངུལ་ཀྲམ་12འབད་ས་ལས་ད་རེས་དངུལ་ཀྲམ་16དང་18དེ་ཅིག་དང་རྩི་ས་ཕེ་ཅུ་གཅིག་ལུ་གོང་ཚད་དངུལ་ཀྲམ་395འབད་མི་འདི་ད་རེས་དངུལ་ཀྲམ་460ལྷགཔ་ཅིག་ལུ་ཡར་སེང་སོང་སྟེ་སྦེ་འདུག། 2021དང་2022འབད་བའི་སྒང་ལས་ཏེ་ས་སྣུམ་གྱི་གོང་ཚད་འདི་འབད་རུང་ཏེ་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་བརྒྱ་ཆ་80 90ར་ཡར་འཛེགས་སོང་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་བཟོ་སྐྲུན་གྱི་ཅ་ཆས་འདི་ཚུ་ཡང་ག་ར་ཏེ་ས་སྣུམ་ཡར་འཛེགས་བཞིན་དུ་ང་བཅས་ཀྱི་ཅ་ཆས་འདི་ཚུ་ཡང་ག་ར་གོང་ཡར་འཛེགས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་འགྱོ་སྟེ་ར་ཡོད་རུང་ཁྱིམ་རྐྱབ་མི་ཚུ་གིས་ལོ་ལྟར་བཞིན་དུ་ཁྱིམ་རྐྱབ་རྐྱབ་ས་ར་ཡོདཔ་ཨིན་མས། དེ་ཡང་ཐིམ་ཕུག་ཁྲོམ་སྡེ་གི་ཐོ་བཀོད་དང་འཁྲིལ་བ་ཅིན་གཞན་མི་རྫོང་ཁག་ཚུ་མ་བརྩི་བར་ཐིམ་ཕུག་རྐྱངམ་གཅིག་ལུ་ར་དུས་ཅི་ཁྱིམ་རྐྱབ་མི་500མ་ལངམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་སྒྲིག་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཀྱིས་ཁ་ཙ་ནུབ་རི་མ་རྩ་འཛིན་སྐྱོང་ལས་སྡེ་དང་འབྲེལ་བའི་རྩོད་གཞི་དེ་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་ཡོདཔ་ཨིན་མས། དེ་དང་ཞག་ཆེ་མཐོ་ཁྲིམས་ཀྱི་འདུན་ས་གིས་རྩོད་གཞི་ནང་ལུ་འབྲེལ་བ་ཡོད་མི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཧེ་མ་གི་བཀོད་ཁྱབ་མདོ་ཆེན་དང་ཡོངས་ཁྱབ་འཛིན་སྐྱོང་པ་གཉིས་ལུ་ཉེས་པ་མེད་པའི་འཁྲུན་ཆོད་གནང་ཡོདཔ་ཨིན། ཁོང་འགོ་དཔོན་ཆ་ཁྱབ་ལུ་ནུབ་རི་མ་རྩ་འཛིན་སྐྱོང་ལས་སྡེ་ནང་ལུ་རྒྱུ་མཚན་དང་མ་ལྡན་པའི་མ་རྩ་བཙུགས་ཡོད་པའི་ཉེས་འཛུགས་བཀལ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁོང་འགོ་དཔོན་གསུམ་ལུ་ཁེ་ཕན་ལྟག་སྤྲོད་གསལ་སྟོན་མ་འབད་མི་དང་དབང་ཚད་ལོག་སྤྱོད་འབད་མི་དེ་ལས་རྫུན་ལག་འབད་བའི་ཉེས་འཛུགས་བཀལ་ནུག། རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་དེ་གི་སྐོར་ལས་རྩོད་གཞི་དེ་སྤྱི་ལོ་2019ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ཕུལ་ཡོདཔ་ཨིན་མས། གཞལམ་སྒང་ཀྲོང་རྒེད་འོག་དང་མཁར་གྲོང་སྤྱི་འོག་གི་མི་སེར་ཚུ་གིས་གསེར་གཞོང་ཞིང་ཆུའི་ལས་འགུལ་དེ་མཇུག་བསྡུ་ནི་ལུ་སྒུག་པའི་བསྒང་ར་ཡོདཔ་ཨིན་མས། ཁོང་གི་ས་གོ་ནང་ལུ་ཞིང་ཆུ་མེད་ནི་དེ་གིས་བྱ་གཞི་ཚུ་སྟོངམ་སྦེ་བཞག་སྟེ་ལོ་ཁལ་ལང་དོ་ཡོདཔ་ཨིན་མས། ཞིང་ཆུ་ལངམ་སྦེ་མེད་ནི་དེ་གིས་མི་སེར་ཚུ་གིས་ཐབས་ར་མེད་པར་ཨ་ནི་བྱ་གཞི་ཨེ་ཀར་20སྟོངམ་སྦེ་བཞག་དགོཔ་ཐོན་ནུག། ཏེ་ཞིང་ཆུ་ཨེ་ཀར་1ལས་བརྒལ་མེད་མི་དེ་ཡང་ལོ་ཁལ་གཅིག་དེ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡོདཔ་ཨིན་མས། ཨིན་རུང་གསེར་གཞོང་ཞིང་ཆུའི་ལས་འགུལ་འདི་གིས་ད་ལྟོ་ཚུན་ཚོད་ཆུ་མ་ལངམ་པའི་དཀའ་ངལ་ཐོན་ཡོད་མི་དེ་སེལ་ཚུགས་པའི་གི་རེ་བ་འདུག། སང་ཕོད་ལུ་འབད་བ་ཅིན་ཨ་ནི་ཆུ་འདི་ནཱ་བཏོན་འབད་བ་ཅིན་ཏེ་ང་བཅས་ནཱ་གི་མི་སེར་འདི་ཚུ་ཡང་ལྕང་ལཱ་འདི་ཚུ་ཡང་རྐྱབ་ཚུགས། ཨ་རི་མཐའ་འཁོར་འདི་ཚུ་ཡང་ཆ་མཉམ་ལོག་སྤེལ་ནི་གི་ལས་རིམ་ཡོད་ཟེར་ཞུ་ནི། དེ་ལས་འབད་བ་ཅིན་ཏེ་རང་མགོ་རང་འདྲོངས་སྦེ་སྡོད་ཚུགས་ནི་མས་ཟེར་ཞུ་ནི། ཏེ་ཕྱི་ཁ་ལས་ནང་འདྲེན་འཐབ་མ་དགོ་པར། ཕར་གསེར་གཞོང་གི་ཆུ་འོང་པ་ཅིན་ཏེ་ག་ར་རྐྱབ་ཚུགས་ནི་མས་ཟེར་ཞུ་ནི་ལགས། དེ་ལས་ནཱ་གི་ཨ་རི་ཡང་ཆུང་ཀུ་ཅིག་ས་ཅིག་ས་ཅིག་ར་རྐྱབ་དོ་ཟེར་ཞུ་ནི་ལགས། ད་རེས་གསེར་གཞོང་ཆུའི་ཀ་ཁ་ལུ་ཀི་ལོ་མི་ཊར་18འབད་མི་ལམ་ཅིག་སེལ་བའི་བསྒང་ཡོདཔ་ད་ལམ་འདི་ཡང་དུས་ཅི་ལོ་མཇུག་བསྡུ་བའི་སྒང་ལས་སེལ་ཚར་བའི་གི་རེ་བ་འདུག། ལམ་འདི་སེལ་ཚར་ཞིནམ་ལས་ཞིང་ཆུའི་གཡུར་བ་འདི་ཡང་ལམ་འདི་གི་མཐའམ་བདའ་སྟེ་སེལ་ནི་སྦེ་ཡོདཔ་ཨིན་མས། ང་བཅས་ར་ཏེ་ལས་འགུལ་ཅིག་ཡོད་པས་ལགས། གསེར་གཞོང་གི་ཞིང་ཆུ་དང་འཐུང་ཆུ་གི་སྟབས་གཅིག་སྦེ་ཏེ་བཏོན་ནི་གི་ལས་འགུལ་ཅིག་ཞུ་དོ་ལགས། ཏེ་ལས་འགུལ་འདི་ལོ་ཕྱེད་དང་གཉིས་དེ་ཅིག་འགོར་ནི་གི་ཏེ་ཨ་ནེམ་ཅིག་ཏེ་ང་བཅས་ཀྱི་རྩིས་ལས་འབད་བ་ཅིན་ཨ་ནེམ་ཅིག་འགོར་དོ་ཨ་ནེམ་ཅིག་འགོར་ནི་གི་དུས་ཚོད་ཅིག་ཡོད་ཞུ་དོ་ལགས། ཏེ་ཨ་ནི་འབདཝ་ད་ད་ང་བཅས་ཀྱི་རྩིས་ལས་འབད་བ་ཅིན་ཏེ་ད་ཧ་ལམ་དེ་གིས་ཏེ་ཞིང་ཆུ་གི་དཀའ་ངལ་འདི་སེལ་ནི་གི་ཐབས་ཤེས་ཅིག་ཨིན་ཞུ་དོ་ལགས། དངུལ་ཀྲམ་ས་ཡ་50གནས་པའི་གི་ཞིང་ཆུ་གི་ལས་འགུལ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་260མ་ལངམ་ཅིག་ལུ་ཕན་ཐོགས་ནི་ཨིན་མས། ཏེ་ཞིང་ཆུ་འདི་བཏོན་ཚར་བའི་སྒང་ལས་ས་གཞི་སྟོངམ་སྦེ་བཞག་སྟེ་ཡོད་མི་ཚུ་ལོག་སྟེ་ལཱ་འབད་ཞིནམ་ལས་མི་སེར་ཚུ་ལུ་ཚོད་བསྲེ་གི་ལཱ་འབད་ནི་ནང་སེམས་ཤུགས་བྱིན་ཚུགས་པའི་གི་རེ་བ་འདུག། ད་རུང་ལས་འགུལ་འདི་གིས་གཞལམ་སྒང་ཁྲོམ་ཁར་ཟ་ཆུ་མ་ལངམ་པའི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་རྡུལ་ཕྲན་ལས་སྡེ་གིས་ད་རེས་ར་ཤི་ཡ་གི་དབང་དུ་ཡོད་མི་ཡུཀ་རེན་གྱི་རྡུལ་ཕྲན་འཕྲུལ་ཁང་འདི་ནང་ལུ་ཉེན་ཁ་ཡོད་མེད་བལྟ་ནི་གི་དོན་ལུ་ཞུ་བ་འབད་དེ་འབད་འདུག། ཏེ་རྒྱལ་སྤྱིའི་རྡུལ་ཕྲན་ལས་སྡེ་གི་འགོ་འཛིན་གྱིས་བརྡ་བརྒྱུད་ཚུ་ལུ་སླབ་མི་ནང་ད་རེས་འཕྲུལ་ཁང་འདི་ཉེན་ཁ་ཡོདཔ་ཨིནམ་ལས་འདི་ནང་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། རྒྱལ་སྤྱིའི་རྡུལ་ཕྲན་གྱི་ལས་སྡེ་གི་གནས་ཚུལ་ཚུ་ནང་ལས་ཕར་རྡུལ་ཕྲན་འཕྲུལ་ཁང་འདི་ཡུ་རོབ་ལུ་རྡུལ་ཕྲན་གྱི་འཕྲུལ་ཁང་སྦོམ་ཤོས་ཅིག་ཨིནམ་ད་འཕྲུལ་ཁང་འདི་གི་ཉེན་སྲུང་གི་ཐད་ཁར་འཕྲུལ་ཁང་ནང་ལུ་ལཱ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་མི་ཚུགས་པས་ཟེར་སླབ་ནུག། ཏེ་ལས་སྡེའི་འགོ་འཛིན་གྱིས་སླབ་མི་ནང་འཕྲུལ་ཁང་འདི་ནང་ཆད་བརྡ་གི་གོ་མཚོན་ཚུ་རྐྱབ་སྟེ་ཡོད་ག་མེད་ག་དང་འཕྲུལ་ཁང་འདི་ལུ་གནོདཔ་བཀལ་ཏེ་ཡོདཔ་སྦེ་སླབ་མི་འདི་བདེན་ག་མི་བདེན་ཞིབ་དཔྱད་འབད་ནི་འདི་ཁག་ཆེ་བས་ཟེར་ཨིན་མས། ཨིན་རུང་ད་རེས་འཕྲུལ་ཁང་འདི་ཆད་བརྡ་གི་ཉེན་ཁ་ལུ་བརྟེན་སྒོ་བསྡམས་བཞག་ནུག། ཏེ་ད་རེས་ཀྱི་བདུན་ཕྲག་ནང་ཡུ་ཨེསི་གི་ཕྱི་འབྲེལ་བློན་པོ་གིས་ར་ཤི་ཡ་གི་འཕྲུལ་ཁང་གི་ས་གོ་ནང་ལས་ཡུཀ་རེན་ལུ་དམག་རྐྱབ་དོ་ཡོདཔ་སྦེ་ཉེན་ཁ་བཀལ་ཏེ་འདུག། ཨིན་རུང་གཞན་མི་བརྡ་བརྒྱུད་ལས་ཁང་ཚུ་གིས་འབད་བ་ཅིན་ཡུཀ་རེན་ལུ་དམག་རྐྱབ་མི་ར་ཤི་ཡ་གི་འགོ་དཔོན་ཚུ་གིས་ཡུཀ་རེན་གྱི་དམག་མི་ཆ་ཁྱབ་ཀྱིས་ར་རྒྱལ་ཁབ་གཞན་ཁ་ལས་ལེན་མི་གོ་མཚོན་ཚུ་ལག་ལེན་འཐབ་སྟེ་འཕྲུལ་ཁང་འདི་ལུ་གནོདཔ་བཀལ་དོ་ཡོདཔ་སྦེ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། ཡུ་ཨེསི་ལུ་ནད་གཞི་མང་ཀི་པོགསི་ཐོབ་མི་འདི་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་པའི་ཤུལ་ལུ་མི་མང་འཕྲོད་བསྟེན་གྱི་ཞབས་ཏོག་ལས་སྡེ་གིས་གློ་བུར་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ཏེ་ཡུ་ཨེསི་གི་མི་མང་འཕྲོད་བསྟེན་གྱི་ཞབས་ཏོག་དྲུང་ཆེན་གྱིས་ཨ་མེ་རི་ཀ་གི་མི་ཚུ་ལུ་ནད་གཞི་འདི་ལུ་དྲན་པ་བཏོན་དགོཔ་མ་ཚད་ནད་གཞི་བཀག་ནི་ནང་ལུ་ཡང་འགན་ཁུར་ཚུ་འབག་དགོ་པའི་ཨུ་ཚུགས་བསྐྱེད་ནུག། ཟླཝ་ཀ་ཀོ་གཅིག་གི་ཧེ་མ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་འདི་གློ་བུར་གྱི་གནས་སྟངས་ཅིག་སྦེ་གསལ་བསྒྲགས་འབད་དེ་ཡོདཔ་ཨིན། ཡུ་ཨེསི་ལུ་མངའ་སྡེ་48ནང་ནད་གཞི་མང་ཀི་པོགསི་ཐོབ་མི་6600ལྷགཔ་ཅིག་སྙན་ཞུ་འབད་ཡོད་མི་འདི་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་ནད་གཞི་ཐོབ་མི་བཅུ་བཞི་ལས་བཅུ་གཅིག་འདི་ནིའུ་ཡོག་མངའ་སྡེ་ནང་ལས་ཐོན་ནུག། མཁས་པ་ཚུ་གིས་འབད་བ་ཅིན་ནད་གཞི་གི་རྟགས་མཚན་ཚུ་གསལ་ཏོག་ཏོ་མེད་པར་རྨ་ཆུང་ཀུ་ཅིག་ཡང་ནད་རྟགས་སྦེ་ཐོནམ་ལས་ད་རེས་ནད་གཞི་ཐོབ་མི་གྱངས་ཁ་འདི་གིས་མ་དོ་ཅིག་འོང་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ནད་གཞི་འདི་ཧེ་མ་ཨ་ཕི་རི་ཀ་ལུ་ཐོན་དོ་བཟུམ་སྦེ་མེན་པར་ད་རེས་ནད་འབུབ་འདི་མང་སུ་ཅིག་ལུས་འབྲེལ་ལས་སྤེལ་དོ་ཡོདཔ་སྦེ་མཐོང་ནུག་ཟེར་ཨིན་མས། ཏེ་འདི་ཡང་ཡུ་ཨེསི་ནད་གཞི་ཐོབ་མི་99%དེ་ཅིག་ར་ཕོ་སྐྱེས་དང་ཕོ་སྐྱེས་ཀྱི་བར་ན་ལུས་འབྲེལ་འབད་མི་ཚུ་ལུ་ཐོབ་སྟེ་ཡོདཔ་སྦེ་ཨིན་མས། ཨིན་རུང་ནད་རིགས་བཀག་ཐབས་ལྟེ་བ་གིས་བཀོད་མི་ནང་ནད་གཞི་འདི་མལ་ཆ་དང་གོ་ལ་ཚུ་གཅིག་ཁར་སྦེ་ལག་ལེན་འཐབ་མི་དང་མི་དང་མི་གི་བར་ན་ཡུན་རིངམོ་སྦེ་འབྲེལ་བ་འཐབ་མི་ཚུ་གིས་ཡང་སྤེལ་དོ་ཡོདཔ་སྦེ་ཨིན་མས། ཡུ་ཨེསི་གིས་ད་ལྟོ་ཚུན་ཚོད་ཧེ་མ་འབྲུམ་ནད་སི་མོལ་པོགསི་གི་དོན་ལས་སྦེ་བཟོ་སྟེ་ཡོད་མི་སྨན་ཁབ་འབུམ་དྲུག་དེ་ཅིག་བཀྲམ་ཡོདཔ་སྦེ་ཨིན་མས། ནད་གཞི་མང་ཀི་པོགསི་འདི་གློ་བུར་ཉེན་འཚུབ་ཀྱི་གནས་སྟངས་སྦེ་གསལ་བསྒྲགས་འབད་མི་དེ་གིས་ནད་གཞི་འདི་བཀག་ནི་ནང་རྒྱུ་ཆ་ཚུ་འཚོལ་ནི་ལུ་ཕན་ཐོགསཔ་ཨིན་མས། ཏེ་ད་རེས་འཛམ་གླིང་ནང་རྒྱལ་ཁབ་87གྱི་ནང་ལས་ནད་གཞི་མང་ཀི་པོགསི་ཐོབ་མི་26000ལྷགཔ་ཅིག་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཁྱིམ་རྐྱབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཡུ་ཨེསི་ལུ་ནད་གཞི་མང་ཀི་པོགསི་ཐོབ་མི་འདི་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་པའི་ཤུལ་ལུ་མི་མང་འཕྲོད་བསྟེན་གྱི་ཞབས་ཏོག་ལས་སྡེ་གིས་རྒྱལ་ཁབ་འདི་གློ་བུར་གྱི་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ས་གནས་གཞན་ཚུ་ནང་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་ཚ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་གུ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཤར་དང་ནུབ་དེ་ལས་ལྷོ་ཁ་ཐུག་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཏེ་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་དྲུག་པའི་ཚེས་9ཏེ་གཟའ་ཉིམ་ལུ་ཉིནམ་འདི་ཁར་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ཨིན་རུང་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིནམ་ད་ཏེ་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལ་གདོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་རིག་གནས་རྩིས་ལྷབ་ནི་བང་མཛོད་བཙུགས་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་ཕུལ་ཚར་ཡི། ད་རུང་ཡང་ཏེ་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་སྣུམ་འཁོར་བཅོ་ཁ་དང་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་བདག་སྐྱོང་འགོ་དཔོན་དང་གཅིག་ཁར་ཀླད་ཀོར་2376269གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མི་སྟོབས་འགོ་དཔོན་གཉིས་ཀྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་https://ims.rub.edu.bt གི་ཐོག་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336554དང་336523གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་བཙུགས་ནི་ཨིན་མི་ས་ཁོངས་ལྟ་རྟོག་བཟོ་རིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་ཀླད་ཀོར་2376269གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་གཟིགས་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཐེངས་མང་རབས་ཅིག་འཁེལ་ཡོདཔ་བཞིན་དུ་ད་རུང་ཡང་ཧེ་མ་བ་ལྷགཔ་སྦེ་ལ་དྭགས་ཀྱི་གནས་ཁག་མ་འདྲཝ་19དེ་ཅིག་ནང་གནམ་གྲུ་གི་ཐོག་ལས་ཉིནམ་11གི་རིང་གནས་སྐོར་འཁེལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་འབྱོན་ནི་ཐུགས་འདོད་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་ཐོ་བཀོད་འབད་དགོཔ་དང་ཁ་གསལ་གྱི་དོན་ལུ་17558396གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་ཁོ་ཐོག་ཁ་ལས་འགུལ་ཡིག་ཚང་གིས་གསལ་བསྒྲགས་འབད་མི་ནང་གསར་སྒྲུབ་འབད་མི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་8པའི་སྤྱི་ཚེས་6གཟའ་ཉིམ་དྲོ་པ་ཆུ་ཚོད་11ལས་གློག་མེ་ཨམ་བཏང་ནི་ཨིནམ་ལས་རང་དང་རང་སོའི་སྒོ་ནོར་སེམས་ཅན་ཚུ་དེའི་ཉེ་འདབས་ལས་ཕར་འགྱོ་ནི་དང་བཏང་ནི་ལས་འཛེམ་གནང་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གིས་ཐིམ་ཕུག་ཨེན་ཨོ་སི་སྒྲིང་ཁྱིམ་ནང་ཤེལ་ཁྱིམ་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་15གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་16གི་ཉིན་མ་ཆུ་ཚོད་2ལུ་ཐིམ་ཕུག་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་གི་ཉེ་འདབས་ལུ་ཡོད་པའི་གྲལ་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་བཙུགས་དགོཔ་ཨིན་རུང་ཨི་ཨེམ་ཌི་འདི་སྤྱི་ཟླ་8པའི་སྤྱི་ཚེས་15ཕྱི་རུ་ཆུ་ཚོད་3གྱི་ནང་འཁོད་རང་སོའི་ཉེ་འདབས་ཀྱི་འབྲུག་བརྒྱུད་འཕྲིན་ཚད་ཀྱི་དངུལ་རྩིས་ཡིག་ཚང་ནང་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ཚེས་9ཚུན་མཁའ་འགྲུལ་གྱི་ཐོག་ལས་ཞག་དགུ་ཡི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཨིནམ་ལས་དད་ཅན་གྱི་འབྲུག་མི་ཚུ་གནས་སྐོར་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176་དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6རེས་གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བ་བི་ས་གི་འཕྲུལ་ཨམ་ཀེ་བི་33འབད་མི་འདི་སྤོ་བཤུད་ཀྱི་ལཱ་འབད་ནི་ཨིནམ་ད་དེ་སྐབས་སྡེབ་སྲིད་དང་དང་ལོག་གཟིམ་སྦྲ་སྣུམ་འཁོར་བཅོ་ཁང་གི་ས་གོ་ནང་དང་དེ་ལས་ར་མ་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་བི་གོ་ཧའི་ལེགསི་དང་ཊོ་ཡོ་ཊ་ཧའི་ལེགསི་ཚུ་སྤྱི་ཟླ་8པའི་སྤྱི་ཚེས་10དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསོ་བའི་ལྷན་ཁག་གིས་ཏེཇ་ཀོ་ལི་དང་རིཌ་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་སྤྱི་ཟླ་8པའི་སྤྱི་ཚེས་12ལས་14ཚུན་དབང་འདུས་སྨན་ཁང་ནང་ལུ་སྦེ་མིག་ཏོ་སྨན་བཅོས་ཀྱི་ཞབས་ཏོག་ལས་རིམ་འགོ་འདྲེན་འཐབ་ནི་ཨིན་མས། དེ་འབདཝ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ལས་མིག་ནད་གསོ་བའི་ལས་བྱེདཔ་ཚུ་གིས་སྤྱི་ཟླ་8པའི་སྤྱི་ཚེས་7གྱི་ནང་འཁོད་མིག་ཏོ་ལྟ་ཞིབ་འབད་དགོཔ་ད་དེ་ལས་བརྒྱུད་དེ་འོང་མི་ཚུ་ལུ་གོང་འཁོད་ཞབས་ཏོག་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7741204གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། འདི་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ལྟ་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་ར་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་16%གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་ རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ཏེ་དངོས་མཐོང་གི་ལས་རིམ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་ལས་ཕར་རེས་གཟའ་སྤེན་པ་ཨ་རྟག་ར་ཏེ་ང་བཅས་ཀྱི་སོ་ནམ་དང་ཏེ་ནགས་ཚལ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ལགས། ད་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་སོ་ནམ་ལུ་བརྟེན་སྡོད་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ང་བཅས་ར་བཟའ་འཐུང་ར་འབད་རུང་འདྲ་ག་ཅི་ར་འབད་རུང་སོ་ནམ་ལུ་བརྟེན་པའི་གི་ཏེ་རང་མགོ་རང་འདྲོངས་འདི་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་འབད་རུང་འདི་ལུ་གཙོ་བོ་བསྟེན་ཞིནམ་ལས་སྦེ་ཏེ་ང་བཅས་ར་མི་སེར་ཚུ་ལུ་ཏེ་གོ་བརྡ་གི་ལས་རིམ་དང་དེ་བཟུམ་སྦེ་ར་ཏེ་ང་བཅས་ར་ནང་ན་གི་ཏེ་སོ་ནམ་དང་འབྲེལ་བའི་གི་ལཱ་དང་ལས་རིམ་འདི་ཚུ་ག་ཅི་ར་ཡོད་ག་ཏེ་ང་བཅས་ར་མ་ཤེས་མི་ཚུ་ལུ་ཡོན་ཏན་བཟུམ་ཅིག་དང་ཤེས་མི་ཚུ་ལུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་ནཱ་ལས་མར་ང་བཅས་ཀྱིས་བདུན་རིམ་བཞིན་དུ་ཏེ་བདུན་ཕྲག་ཨ་རྟག་ར་ཏེ་ནཱ་ལས་མར་ཏེ་དོན་ཚན་སོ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 ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་འཕྲལ་འཕྲལ་གྲོས་བསྡུར་གྱི་ལས་རིམ་སྦེ་འཕྲལ་འཕྲལ་ཏེ་ནཱ་ལས་མར་ང་བཅས་གཞན་མི་ཏེ་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་འོང་ཟེར་ཞུ་ནི། ད་ད་རེས་ང་བཅས་ལས་རིམ་ཏེ་འགོ་བཙུགསཔ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་འདི་ཏེ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ལས་རིམ་འདི་གཞི་བཙུགས་ག་ཅི་སྦེ་འབད་དགོཔ་ཨིན་ན། དེ་གི་དམིགས་ཡུལ་ག་ཅི་ཨིན་ན། དམིགས་གཏད་ག་ཅི་ཡོད་ག། དེ་གི་རྒྱབ་ཁུངས་འདི་ཚུ་ག་ཅི་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་ཀྱི་ང་བཅས་ར་ལས་རིམ་གྱི་ངོ་སྤྲོད་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ནཱ་སོ་ནམ་དང་ནགས་ཚལ་ལྷན་ཁག་ནང་ལས་ཏེ་ཁོང་འགོ་དཔོན་གསུམ་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ངས་ད་རེས་ཀྱི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་དང་པ་ར་ནཱ་ངེ་གི་གཡོན་ཁ་ཐུག་ལུ་བཞུགས་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ཀུན་ལེགས་རིན་ཆེན་ལགས། ཁོ་ར་བཟུམ་ཅིག་འབད་བ་ཅིན་སྒོ་ནོར་ལས་ཁུངས་ཀྱི་ཏེ་འདི་ནང་ལུ་ཏེ་སྒོ་ནོར་འགོ་དཔོན་གོངམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་ཚེ་རིང་དབང་མོ་ཨིན་ལགས། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་ཏེ་མཇུག་ར་ཏེ་ཕར་མཐའ་མ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་རྣམ་རྒྱལ་འཕྲིན་ལས་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་སོ་ནམ་ལས་ཁུངས་ཀྱི་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུ་སྟེ་འདུག་ཟེར་ཞུ་ནི། ད་རེས་ནཱ་གསུམ་གྱི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ནཱ་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཏེ་ད་རེས་ང་བཅས་ར་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཀྱི་ད་འདི་ཚུ་གི་ཏེ་རྒྱབ་ཁུངས་ཅིག་དང་ཏེ་འདི་གི་ད་ད་རེས་ང་བཅས་ལས་རིམ་འདི་ཚུ་དེ་སྦེ་གཞི་བཙུགས་འབད་འབདཝ་ད་ལུ་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ། ཨ་ནི་འབདཝ་ད་ལུ་དང་པ་ར་ནཱ་གི་ཁ་ཐུག་ལས་སྦེ་ཏེ་ནཱ་སྒོ་ནོར་འགོ་དཔོན་གོངམ་གི་ཁ་ཐུག་ལས་ཨ་ནི་ཅིག་ད་ང་བཅས་ཀྱི་རྒྱབ་ཁུངས་མདོར་བསྡུས་ཅིག་ཏེ་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ཀྱི་ད་སོ་ནམ་རིག་འཕེལ་གྱི་ད་སྒོ་འབྱེད་ནང་ལུ་ཏེ་མགྱོནམ་སྦེ་འབོ་གནང་མི་འདི་ལུ་དང་པ་ར་ཏེ་གནམ་མེད་ས་མེད་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ད་དེ་དང་གཅིག་ཁར་ལུ་ཏེ་ད་རྒྱང་མཐོང་དངོས་མཐོང་སྦེ་གཟིགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་སོ་ནམ་ལྷན་ཁག་གི་ད་དམིགས་གཏད་ངོ་མ་འདི་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་སོ་ནམ་གྱི་ཐོན་སྐྱེད་ཏེ་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ས་གོ་ག་ཏེ་ར་འབད་རུང་ད་དུས་ཚོད་ནམ་ར་འབད་དེ་འབད་ས་ཅི་རུང་སྤུས་ཚད་དང་བཅསཔ་སྦེ་ཏེ་ཐོབ་ཚུགསཔ་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་འདི་ཐོབ་ཚུགསཔ་བཟོ་དགོ་པ་ཅིན་ཏེ་ང་བཅས་ར་གི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་གྱི་ཐོན་སྐྱེད་འབད་དེ་འབད་ས་ཅི་རུང་འདྲ་འདི་ཚུ་ང་བཅས་ཀྱིས་བཅུད་དང་ལྡནམ་སྦེ་ལངམ་སྦེ་ཏེ་འདི་ཚུ་ཐོབ་དགོཔ་བཟོ་ནི་འདི་འགན་ཁུར་ངོ་མ་ཅིག་ཨིན་མས་ཟེར་ཞུ་ནི་ཨིན་ལགས། གཉིས་པ་སོངམ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་ད་སོ་ནམ་གྱི་ཏེ་ལཱ་ལས་བརྟེན་ཏེ་གིས་ཏེ་ཁོང་ར་གི་ད་ང་བཅས་ཀྱི་འཚོ་བའི་གི་གནས་སྟངས་འདི་ཚུ་གོང་འཕེལ་དང་འོང་འབབ་འདི་ཚུ་བཟོ་ནི་གི་ཐབས་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ད་རེས་ཀྱི་ལས་རིམ་འདི་ནང་ལུ་ཏེ་རྒྱབ་ཁུངས་ཟེར་ཏེ་འབད་ས་ཅི་རུང་ཏེ་ང་བཅས་ར་སོ་ནམ་ལྷན་ཁག་ལུ་ཡོད་པའི་གི་ཏེ་ད་ཐབས་ཇུས་དང་གནས་སྐབས་ལམ་ལུགས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་གོང་འཕེལ་བཏང་ནི་གི་དོན་དག་ལུ་ཏེ་འདྲ་མིན་སྣ་ཚོགས་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ང་བཅས་ར་གིས་ཏེ་ནཱ་ལས་ཕར་ང་བཅས་ར་གི་མི་སེར་འདི་ཚུ་ལུ་སྤྲོ་བ་ཡོད་མི་འདི་ཚུ་ལུ་ང་བཅས་ར་གི་ན་གཞོན་གནམ་མེད་ས་མེད་དང་འདོད་ཡོད་མི་འདི་ཚུ་ལུ་སྤྲོ་བ་བསྐྱེད་ནི་གི་དོན་དག་ལུ་ཏེ་ཁོང་ལུ་ཐབས་ཇུས་འདི་ཚུ་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་དག་ལུ་ཏེ་ང་བཅས་ཀྱིས་ཏེ་ཁོང་ར་གི་གྲོས་འདེབས་འདི་ཚུ་བཟོ་ནི་གི་དོན་དག་ལུ་དང་ལྷག་པར་དུ་ཏེ་ནཱ་ལས་ཕར་ཁོང་ར་གི་ཏེ་གྲོས་ཐག་འདི་ཚུ་ལེགས་ཤོམ་སྦེ་བཅད་ནི་གི་དོན་དག་ལུ་ཏེ་ད་རེས་ལས་རིམ་འགོ་འདྲེན་འཐབ་དགོ་མི་འདི་ཏེ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་ལགས་ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་འདི་གི་དམིགས་ཡུལ་ཅིག་ག་ཅི་ཡོད་ག། ཨ་ནི་ཅིག་ད་ད་རེས་ཀྱི་ང་བཅས་ལས་རིམ་འདི་ལས་བརྟེན་ཏེ་འབད་རུང་འདྲ་ང་བཅས་ར་ཏེ་འདི་གི་དམིགས་ཡུལ་ཅིག་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་འདི་ཚུ་ཅིག་ཏེ་ནཱ་གི་ཁ་ཐུག་ལས་ཅིག་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ཨ་ནི་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་ཨ་ནི་སོ་ནམ་རིག་འཕེལ་གྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་སྟེ་ཨིན་ལགས། ཏེ་དམིགས་ཡུལ་འདི་འབད་བ་ཅིན་ང་བཅས་ར་གི་ད་མི་སེར་ལུ་ལགས། མི་སེར་ལུ་ག་ར་ང་བཅས་ཀྱིས་ རང་བཞིན་སླར་འབྱུང་སྡེ་ཚན་གྱི་ཁ་ཐུག་ལས་ད་ཁྲིམས་ལུགས་འདི་ཚུ་སྲིད་བྱུས་འདི་ཚུ་ག་ར་ག་དེ་སྦེ་ཡོད་ག་ག་ར་གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ལྷན་ཁག་གི་གཙོ་རིམ་འདི་ཚུ་ག་ཅི་ཨིན་ན་ཏེ་འཆར་གཞི་དང་ཏེ་ལཱ་ཕྱག་ལཱ་འདི་ཚུ་ག་ར་ག་ཅི་མཛདཔ་ཨིན་ན་ཏེ་གོ་སྐབས་ག་ཏེ་ར་ཡོད་ག། ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་འགྱུར་བ་དང་བསྟུན་བསྟུནམ་གྱི་གོ་བ་བརྡ་སྤྲོད་འདི་ཚུ་འབད་ནི། ཏེ་གནས་སྐབས་གསརཔ་ག་ཅི་ར་བཏོན་དོ་ག། ཏེ་རོགས་གཞན་རྒྱལ་ཁབ་ལས་ད་རོགས་ལམ་ལུགས་ལེགས་ཤོམ་འདི་ཚུ་ག་ཅི་ར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཨ་ནི་གནས་སྐབས་གསརཔ་བཏོན་ཚུགས་པས་ག། ཨ་ནི་འདི་ཚུ་ཏེ་གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ང་བཅས་མི་སེར་ཡང་ཨ་ནི་ད་ནཱ་ལས་སྦེ་ཚེ་དབང་གིས་གསུངས་ཡི་པ་སྨོ་ལགས། ད་གཟའ་སྤེནམ་ཨ་རྟག་ར་བ་ཛ་བདུན་གྱི་ཤུལ་མ་སྟོན་ནི་ཟེར། ཨ་ནི་སྦེ་ང་བཅས་མི་སེར་གྱིས་བལྟ་བའི་སྒང་ལས་ལོག་ཤུལ་ལས་ཁོང་གྲོས་ཐག་བཅད་ནི་གི་ཡང་ལེགས་ཤོམ་སྦེ་འབད་ཚུགས་པས་ཟེར་བཅད་ཚུགས་པས་ཟེར་ཨིན་ལགས། ཏེ་ང་བཅས་ཀྱི་ད་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཀྱི་སྡེ་ཚན་ནང་ཚོང་ལམ་གྱི་གོ་སྐབས་ག་ཏེ་ག་ཏེ་ར་ཡོད་ག། ཏེ་ཨ་ནི་གི་འབད་ནི་ཨིན་པའི་གི་ཁར་ཏེ་མི་སེར་གྱི་བསམ་སྤྱོད་འདི་ཚུ་བསྒྱུར་བཅོས་འབད་སྦེ་ང་བཅས་ཀྱི་སོ་ནམ་གྱི་ལཱ་འདི་དཔལ་འབྱོར་གྱི་ལྟེ་བ་ཅིག་བཟོ་ནི་གི་ཨ་ནི་ཨིན་ལགས། དམིགས་ཡུལ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་ལགས་ནཱ་གཙོ་འཛིན་ནོར་ལགས། ད་འདི་གི་ད་ང་བཅས་ར་བརྗོད་དོན་ཟེར་རུང་འདྲ་ད་ད་ལས་ཕར་གྱི་འདི་ཚུ་གུ་ཏེ་ག་ཅི་གུ་ར་གཞི་བཞག་སྟེ་གི་སྦེ་ད་འབད་ནི་གི་འཆར་གཞི་དང་འདི་ཚུ་ཅིག་ཡོད་ག་ཟེར་ཅིག་ཨ་ནི་ཅིག་ལགས། ལགས། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་དེ་བཟུམ་སྦེ་ད་ཅི་ང་ར་གི་མཆེད་གྲོགས་གཉིས་ཀྱིས་ནཱ་ལས་མར་ཞུ་དོ་བཟུམ་སྦེ་ཏེ་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་གཟའ་སྤེནམ་ཆུ་ཚོད་ཕྱི་རུ་7་དང་ཕྱེད་ལུ་ཨ་རྟག་ར་ནཱ་ལས་མར་སྤྱན་འབུལ་ཕུལ་ནི་གི་ཏེ་ད་རིས་ལས་འགོ་བཙུགསཔ་ཨིན་པས། ཏེ་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གཡུས་ཁ་ལས་ཕར་བཞུགས་མི་འདི་ཚུ་མང་ཤོས་ར་ང་བཅས་ར་གི་ཕྱི་རུ་གི་ཚོགས་གཞིས་སྦེ་ག་ར་ཏེ་སྐུ་ངལ་གནང་བཞུགསཔ་ད་ལུ་ཏེ་ཨ་ནི་ལས་རིམ་འདི་གིས་ཁོང་ལུ་གོ་བ་བརྡ་སྤྲོད་སྤྲོད་ནི་གི་ཕན་པ་སྦོམ་འོང་ཟེར་མནོ་སྟེ་འགོ་བཙུགས་ཡི། ཏེ་མ་པ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ནང་ལས་ཏེ་རེ་ཌི་ཡོ་གི་ཁ་ཐུག་ལས་གླུ་སྒྲོམ་གྱི་ཁ་ཐུག་ལས་སྦེ་ཚང་ལ་གི་སྐད་ནང་ལས་གཟའ་མིག་དམར་ལུ་ཞུ་ནི་འདུག། དེ་བཟུམ་སྦེ་ཏེ་ང་བཅས་ར་གི་རྫོང་ཁའི་སྐད་ཀྱི་ཐོག་ལས་སྦེ་གཟའ་ལྷགཔ་ལུ་དེ་སྦེ་ཞུ་ནི་འདུག་ཟེར་ཞུ་ནི་སྦེ་ཨིན། དེ་ར་འབད་རུང་ཏེ་ང་བཅས་ར་དངོས་མཐོང་སྦེ་ཏེ་ལས་རིམ་འདི་དེ་སྦེ་ཞུ་ནི་མེདཔ་ལས་ད་རིས་དེ་སྦེ་འགོ་བཙུགས་དོ། ད་གཙོ་བོ་ར་ང་བཅས་ཀྱི་དམིགས་དོན་ནཱ་ལས་ཕར་ལུ་ང་བཅས་ཀྱི་ལས་རིམ་འདི་གཟའ་ཨ་རྟག་ར་གཟའ་སྤེནམ་ཟེར་ཞུ་བའི་གི་དུས་ཚོད་ལུ་གཟའ་དམིགས་དོན་འདི་ག་ཅི་གུ་ཆ་བཞག་ཡི་ཟེར་བ་ཅིན་ང་བཅས་ཀྱིས་དོན་ཚན་བདུན་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དོན་ཚན་དང་པ་འདི་འབད་བ་ཅིན་ང་བཅས་ར་གི་Food and Nutrition Security ཟེར་རྫོང་ཁ་ནང་ལས་འབད་བ་ཅིན་བཟའ་འཐུང་ཉེན་བཅོལ་དང་ཏེ་ཨ་ནི་གི་སྐོར་ལས་ལས་འགུལ་གྱི་སྐོར་ལས་ཞུ་ནི་གི། དེ་བཟུམ་སྦེ་གཅིག་འདི་Value Chain དང་Enterprise Development ང་བཅས་ར་སོ་ནམ་ཚོང་འབྲེལ་དང་ཏེ་སོ་ནམ་གོང་འཕེལ་བཏང་ནི་གི་ཏེ་ཚོང་ལཱ་གོང་འཕེལ་བཏང་ནི་གི་སྐོར་ལས། དེ་བཟུམ་སྦེ་རང་བཞིན་སོ་ནམ་གྱི་སྐོར་ལས་ཞུ་ནི་གི་ལས་རིམ་ཡོད། ཏེ་དེ་བཟུམ་སྦེ་གཅིག་འདི་ང་བཅས་Climate Smart དང་Disaster Resilient Development ཟེར་ཏེ་གནམ་གཤིས་འགྱུར་བ་དང་ཏེ་ཉེན་ཚབས་ཀྱི་འབྲེལ་བ་ཡོད་པའི་གི་ལས་འགུལ་གྱི་སྐོར་ལས། དེ་བཟུམ་སྦེ་གཅིག་འདི་Highland Development ཟེར་ང་བཅས་ར་གི་ས་ཁོངས་མཐོ་ས་ལས་ཕར་ལུ་ཏེ་འཚོ་བ་སྒོ་ནོར་དང་ལམ་ནོར་ལུ་བརྟེན་སྡོད་མི་གི་སྐོར་ལས་ལས་འགུལ་འདི་ཚུ་གི་སྐོར་ལས་ཞུ་ནི་གི། དེ་ལས་གཅིག་འདི་ང་བཅས་ར་གི་ཏེ་Natural Resources Management and Disaster Utilization ཟེར་རང་བཞིན་ཐོན་སྐྱེད་ཉམས་སྲུང་དང་འཛིན་སྐྱོང་ག་དེ་སྦེ་འབད་ནི་ཨིན་ན་དེ་གི་སྐོར་ལས་ཞུ་ནི་ཡོད་ཟེར་ཞུ་ནི་སྦེ་ཨིན། ཏེ་མཇུག་ར་ང་བཅས་ར་གི་གཅིག་འདི་R&R Services སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ཨ་ནི་ཞབས་ཏོག་འདི་ཚུ་ག་ཅི་ར་ཕུལ་ནི་ཡོད་ག་དེ་གི་སྐོར་ལས། ཏེ་ད་ལྟོ་ང་བཅས་ཀྱིས་གཙོ་བོ་ར་དོན་ཚན་བདུན་སྦེ་ཁག་དབྱེ་སྟེ་ཡོད། ལགས། ཏེ་དེ་ར་འབད་རུང་ནཱ་ལས་ཕར་ང་བཅས་ར་གི་སྲིད་བྱུས་ཀྱི་འགྱུར་བ་དང་དེ་ལས་ཏེ་ལཱ་འབདཝ་ད་སྟབས་མ་བདེཝ་བདེཝ་མ་བདེཝ་ཐོནམ་ད་ལུ་ཏེ་དོན་ཚན་འདི་ཚུ་དེ་དང་བསྟུན་ཏེ་སྦེ་འགྱོ་འོང་ཟེར་ཞུ་ནི་སྦེ། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལོག་ནཱ་འཕྲོ་མཐུད་དེ་ར་ནཱ་ལུ་ཞུ་གེ་ལགས། ད་ད་ལྟོ་ནཱ་གིས་གསུངས་མི་གི་དོན་ཚན་འདི་ཚུ་ལྟ་འབད་བ་ཅིན་དོན་ཚན་འདི་ཚུ་ག་ར་ཁག་ཆེ་ཏོག་ཏོ་ཙང་ཙ་ར་མས། ཨ་ནི་འབདཝ་ད་ང་བཅས་ར་མི་སེར་ཚུ་སོ་ནམ་པ་ཚུ་གིས་འདི་ནང་དོན་ཉིད་ལས་ཏེ་སོ་ནམ་པ་ཚུ་གིས་ཏེ་འདི་ཚུ་གི་ཏེ་དོན་ཚན་འདི་ཚུ་གིས་ག་དེ་སྦེ་ཁོང་ལུ་ཏེ་ཕན་ཅིག་ག་དེ་སྦེ་ཐོགས་ཚུགས་ག་ཟེར་ལགས། ད་ད་རེས་ང་བཅས་དོན་ཚན་འདི་ཚུ་ཡང་བལྟ་བ་ང་བཅས་མི་མང་ཤོས་ཀྱིས་མནོ་བསམ་བཏང་མས་པ་ལགས། ད་ཨ་ནི་ཚུ་ཡང་ག་ར་ང་བཅས་ཤེས་ཡོན་ཡོད་མི་དང་དེ་བཟུམ་གྱི་ད་ང་བཅས་གཡུས་ཁ་ལས་ཕར་བཞུགས་མི་གི་སོ་ནམ་པ་ཚུ་གིས་ཏེ་འདི་ཚུ་ལུ་ཕན་ཅིག་མི་ཐོགས་འོང་ཟེར་ཨ་ནི་བཟུམ་གྱི་ཐུགས་བཞེད་གནང་མི་རེ་འདུག་ལགས། འདི་ཚུ་ཅིག་ད་ཁོང་ལུ་ད་ལེགས་ཤོམ་སྦེ་ཕན་ཐོགས་ཚུགས་པའི་གི་ཏེ་ཐབས་ལམ་འདི་ཚུ་ཅིག་ག་དེ་སྦེ་བསྟན་ཏེ་གི་སྦེ་མཛད་ནི་གི། ལགས། མ་པ་ད་ཅི་ཞུ་དོ་བཟུམ་ཨིན་ལགས། ང་བཅས་ར་གི་འབྲུག་རྒྱང་བསྒྲགས་ལས་ཁུངས་ནང་ལས་ཏེ་གླུ་སྒྲོམ་གྱི་ཐོག་ལས་སྦེ་ལས་འགུལ་འདྲཝ་མ་འདྲཝ་ལེ་ཤ་ཞུ་ནི་འདུག། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ཀྱིས་འདི་ཚུ་བཙག་འཐུ་རྐྱབ་སྟེ་གི་སྦེ་དོན་ཚན་འདི་ཚུ་ཁག་ཆེ་ཏོག་ཏོ་ག་ཅི་ཨིན་ན་བཙག་འཐུ་རྐྱབ་སྟེ་གི་དེ་སྦེ་འབདཝ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ལཱ་འབད་ཞོར་ཁ་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཨ་ནི་སྦེ་འགྱོ་སྦེ་འབདཝ་ད་ལུ་ད་ང་བཅས་ད་ལྟོ་ནཱ་ལུ་དོན་ཚན་བདུན་གདམ་ཁ་རྐྱབ་ཡོད་མི་འདི་གིས་ཏེ་མི་སེར་ལུ་འདི་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་ཨིན། འདི་ག་ཅི་སྦེ་ཟེར་བ་ཅིན་ད་ང་བཅས་ནཱ་སོ་ནམ་ལྷན་ཁག་གི་ནཱ་ལྟེ་བ་ནང་འབད་རུང་འདྲ་དེ་བཟུམ་སྦེ་ང་བཅས་ར་གི་ཕར་ རི་ཇི་ནཱལ་ཨོ་ཕིསི་ཟེར་འབད་རུང་འདྲ། དེ་ལས་དེ་བཟུམ་སྦེ་རྫོང་ཁག་ནང་ལུ་ཕར་ལུ་སོ་ནམ་འགོ་དཔོན་འདི་ཚུ་གིས་འབད་རུང་འདྲ། ང་བཅས་ནཱ་སོ་ནམ་གྱི་བརྩམས་ཏེ་ཡོད་མི་གི་འཆར་གཞི་ཁག་ཆེ་ཏོག་ཏོ་འདི་ཚུ་ག་ཅི་ར་ཡོདཔ་ཨིན་ན། ད་ལྟོ་ང་བཅས་ར་གི་དཔེ་འབད་བ་ཅིན་ཏེ་སོ་ནམ་འདི་ཚུ་གི་གོ་བ་བརྡ་སྤྲོད་ལེན་ནི་གི་འདི་ཕར་བཞག་མར་ཨ་ནི་ང་བཅས་ར་གི་རྫོང་ཁག་ནང་ཕར་ཕྱག་ལཱ་གནང་མི་འདི་ཚུ་གིས་ཡར་ལུ་གི་ཤེསཔ་མ་ཤེསཔ་ཅིག་སྦེ་ཨ་ནི་སྦེ་ཡོད་ལགས། ང་བཅས་ཀྱིས་མ་པ་ཕྱག་ལཱ་འདི་མཛད་དོ། ཨིན་དེ་ར་འབད་རུང་ཏེ་ཨ་ནི་གི་ཨ་ཙི་ཙི་ང་བཅས་ར་གི་བར་ན་ཁོ་ལས་འཛའ་ལུས་ཤོར་ཏེ་ཡོད་པས། ཏེ་ཨ་ནི་སྦེ་ང་བཅས་ཀྱིས་ནཱ་ཕར་ལས་འགུལ་འདི་ཚུ་ཨ་ནི་སྦེ་གཟའ་སྤེནམ་གི་ཕྱི་རུ་ཨ་རྟག་ར་བཏོན་འགྱོ་བ་ཅིན་ཏེ་དོན་ཚན་འདི་ཚུ་ང་བཅས་ཀྱིས་ད་ག་ར་ནཱ་ལས་ཕར་ལས་རིམ་འདི་ཚུ་ང་བཅས་ཀྱིས་སོ་ནམ་འདི་ཚུ་གིས་ཧ་གོ་སྦེ་ར་བཟོ་འོང་ལགས། ཏེ་ང་བཅས་ར་གི་ཤེས་ཡོན་ཡོད་མི་ཚུ་གིས་རྐྱངམ་ཅིག་སྦེ་ཧ་གོ་སྦེ་མེན་མ་ཤེས་ན་ག་དེ་དྲག་དྲག་མར་ཨ་ནི་ལས་འགུལ་ལས་རིམ་འདི་ཚུ་ཏེ་སིམ་པི་ལི་ཕའི་འབད་ཞིན་ན་ཏེ་ཁོང་ལུ་ཕན་ཐོགསཔ་ཅིག་སྦེ་ར་བཟོ་འོང་ཟེར་ཞུ་ནི། ལགས་ལགས་ལགས། ཅིག་ནཱ་ལས་རིམ་འགོ་དཔོན་ལུ་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་སོ་ནམ་རིག་འཕེལ་འདི་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཚུ་གི་ཁ་ཐུག་ལས་ད་ད་ལས་ཕར་རེས་གཟའ་སྤེནམ་ཨ་རྟག་ར་ད་སོ་སོ་སྦེ་ད་ང་བཅས་ར་གི་ད་སོ་ནམ་དང་འབྲེལ་འབད་རུང་འདྲ། སྒོ་ནོར་གྱི་འབད་རུང་འདྲ། ཚོང་འབྲེལ་ལས་བརྟེན་པའི་གི་ལཱ་འདི་ཚུ་འབད་རུང་འདྲ། ད་འདི་ང་བཅས་སོ་ནམ་རིག་འཕེལ་ལས་བརྟེན་ཏེ་སྦེ་གོ་བརྡ་གི་ལས་རིམ་འདི་ཚུ་སྤྲོད་གནང་ནི་མས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་ད་འདི་ཚུ་ལུ་ད་རྒྱབ་སྐྱོར་དང་ཨ་ནི་འབད་རུང་འདྲ། ད་ཨ་ནི་ཚུ་ཅིག་ལུ་ད་ངོས་ལེན་ཅིག་ག་དེ་སྦེ་གནང་དགོཔ་ད་འདི་ཅིག་ག་དེ་སྦེ་གསུང་གྲོས་ཅིག་གནང་ཡི་ག་ཟེར་ལགས། ལགས་ལགས། ད་ང་བཅས་ར་ད་ལས་ཁུངས་དང་འབད་དེ་འབད་ས་ཅིག་རུང་འདྲ། ད་ད་ལས་ང་བཅས་ར་གི་ད་ལས་སྡེ་ང་བཅས་ར་གི་སྒོ་ནོར་ལས་ཁུངས་ཀྱི་འོག་ལུ་ཡོད་པའི་གི་ད་དེ་ནང་ལུ་ང་བཅས་ར་གི་ད་ཞིབ་འཚོལ་གྱི་ཏེ་ལས་ལྟེ་བ་ཡང་ལེ་ཤ་ཡོད་ལགས། ད་དེ་ཚུ་དུས་དང་རྣམ་པ་ཀུན་ཏུ་ང་བཅས་ག་ར་ཏེ་གསུང་གྲོས་འདི་ཚུ་མ་ཐུབ་ཐུབ་སྦེ་ཏེ་མཐིལ་ཕྱིན་ཏོག་ཏོ་སྦེ་གནང་། ལྷག་པར་དུ་ཡང་ཏེ་དོན་མཐར་ཐུག་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་ས་གི་ཡུལ་འདི་མར་ཏེ་རྫོང་ཁག་དང་རྒེད་འོག་ལྟེ་བ་ལུ་ཨིནམ་ལས་བརྟེན་ཏེ་གིས་ཏེ་མར་ལས་ར་ང་བཅས་ཀྱིས་གསུང་གྲོས་འདི་ཚུ་ལེགས་ཤོམ་སྦེ་བྱུང་། དེ་ལས་ས་གོ་ག་ཏེ་ལུ་འབད་བ་ཅིན་ང་བཅས་ཀྱིས་ད་མར་གྱི་གནས་སྟངས་དང་འཁྲིལ་བའི་གི་ད་ང་བཅས་ཀྱི་གསོ་སྐྱོང་ཁང་འབད་དེ་འབད་ས་ཅིག་རུང་དཔེར་ན་བྱ་འབད་བ་ཅིན་ག་ཏེ་ལུ་དྲག་པས་ག། ཕགཔ་འབད་བ་ཅིན་ག་ཏེ་ལུ་དྲག་པས་ག། ད་དེ་བཟུམ་སྦེ་ར་ཐོན་སྐྱེད་གཞན་མི་འདི་ཚུ་ཡང་ད་ས་གོ་ག་ཏེ་ལུ་འབད་བ་ཅིན་ག་དེ་སྦེ་དྲག་པས་ག། དེ་ཚུ་ག་ར་མཐིལ་ཕྱིན་ཏོག་ཏོ་སྦེ་གསུང་གྲོས་གནང་སྟེ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་ད་གསོ་སྐྱོང་ཁང་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ང་བཅས་ར་གི་ད་མི་སེར་གྱི་ཞབས་ཏོག་འདི་ཚུ་ནཱ་ལས་ཕར་ད་བྱ་བི་ཅུ་འབད་བ་ཅིན་ཏེ་ལོ་གཅིག་ལུ་ཏེ་ག་དེ་རེ་བཀྲམ་དགོཔ་ཨིན་ན། ག་ཏེ་ལུ་བཀྲམ་དགོཔ་ཨིན་ན། ཏེ་དེ་ཁྱབ་མ་ཚུགས་པ་ཅིན་ག་ཏེ་ལས་འབག་འོང་དགོཔ་ཨིན་ན། ད་མི་སེར་འབད་དེ་འབད་ས་ཅིག་རུང་ག་དང་ག་གིས་ཏེ་ལཱ་འདི་འགོ་འདྲེན་འཐབ་ནི་ཨིན་ན། ཏེ་ང་བཅས་ར་གི་ན་གཞོན་འབད་དེ་འབད་ས་ཅིག་རུང་ཏེ་ཁོང་ག་གིས་འགོ་འདྲེན་འཐབ་ནི་ཨིན་ན། དེ་ཚུ་ལུ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་འདི་ཚུ་ཡང་ཏེ་སྤྲོད་དང་སྤྲོད་བཞིན་པ་ར་ཡོད། ལྷག་པར་དུ་ཡང་ད་ད་རེས་ཀྱི་ལས་རིམ་འདི་ད་ད་རེས་ལས་འགོ་བཙུགས་ཏེ་གིས་ཏེ་ནཱ་ལས་ཕར་ང་བཅས་བདུན་ཕྲག་ཨ་རྟག་ར་ཏེ་ནཱ་ལས་ཕར་ང་བཅས་ར་གི་མི་སེར་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཚུགས་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་གནམ་མེད་ས་མེད་ཕན་ཐོགས་ཚུགས་ནི་མས། ཏེ་མི་སེར་ཁ་ཐུག་ལས་ཏེ་རྒྱབ་སྐྱོར་འདི་སྦོམ་སྦེ་ཡོད་ཟེར་ཞུ་ནི་སྦེ་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་ད་ལ་གོང་གསུམ་གྱི་མས་ལགས། ད་ལ་གོང་གསུམ་གྱི་འབད་དེ་འབད་ས་ཅིག་རུང་ད་ང་བཅས་ཀྱི་རྫོང་ཁག་10་ཡོད་ལ་གོང་གསུམ་གྱི་ས་གོ། ད་དེ་ནང་ལུ་ང་བཅས་ར་གི་ད་མཉམ་ལས་ཚོགས་སྡེ་འབད་བ་ཅིན་12་དེ་ཅིག་ཡོད། སྡེ་ཚན་འབད་བ་ཅིན་ཁག་གསུམ་དེ་ཅིག་ཡོད་ལགས། ད་ཨ་ནི་ཚུ་ལས་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་ད་ང་བཅས་ལ་ནོར་འདི་ག་དེ་ཅིག་ཁག་ཆེ་ཨིན་ན། ནཱ་ལས་ཕར་མཉམ་ལས་ཚོགས་སྡེ་དང་ད་ལས་ང་བཅས་ཀྱི་འབྲུག་སྤྱི་མཐུན་ལ་ནོར་མཉམ་ལས་ཚོགས་སྡེ་འདི་ག་དེ་ཅིག་ཁག་ཆེ་ཨིན་ན། དེ་ཚུ་གི་སྐོར་ལས་གོ་བ་བརྡ་སྤྲོད་འདི་ཚུ་མ་ཐུབ་ཐུབ་སྦེ་སྤྲོད་ཚུགས་ནི་མས། སྤྲོད་ཚུགས་པ་ལས་བརྟེན་ཏེ་གིས་ད་ང་བཅས་ཀྱི་གཡག་གི་རིགས་མར་ཉམས་འགྱོ་ནི་འདི་ཚུ་ཡང་བཀག་ཚུགས་པས། དེ་ལས་ནཱ་ལས་ཕར་ང་བཅས་ཀྱི་ད་ལ་ནོར་ལས་བརྟེན་སྡོད་མི་འདི་ཚུ་གི་འཚོ་བའི་གི་གནས་སྟངས་འདི་ཚུ་ཡང་གོང་འཕེལ་བཏང་ཚུགས་ནི་མས། དེ་འབདཝ་ལས་བརྟེན་ཏེ་གིས་ད་ལ་ནོར་རྐྱངམ་ཅིག་མེན། ང་བཅས་ར་གི་རྒྱལ་ཁབ་ནང་ད་སྒོ་ནོར་གྱི་ད་ཐོན་སྐྱེད་ག་ཅི་ར་འབད་དེ་འབད་ས་ཅིག་རུང་གནམ་མེད་ས་མེད་ཕན་ཐོགས་ཚུགས་ནི་མས། ལྷག་པར་དུ་ཡང་ད་ང་བཅས་ར་མི་སེར་འདི་ཚུ་གིས་ད་ནཱ་ལས་མར་ཐབས་ཇུས་སྲིད་ཇུས་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཐག་བཅད་ནི་དང་ད་ནཱ་ལས་ཕར་ང་བཅས་ཀྱིས་གྲོས་གཞི་བཟོ་སྟེ་གིས་ད་ལག་ལེན་འཐབ་ནི་ལུ་གནམ་མེད་ས་མེད་ད་ཕན་ཐོགས་སྦོམ་བྱུང་ནི་མས་ཟེར་ད་ཨ་ནི་སྦེ་ཞུ་ནི་སྦེ་ལགས། ལགས་ལགས། ནཱ་གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ནཱ་ཚོང་འབྲེལ་ནང་ལུ་ད་གཙོ་བོ་བཟུང་མི་ཅིག་འབདཝ་ད་ལུ་ད་འདི་ཚུ་ང་བཅས་ར་མི་སེར་གྱི་ཁ་ཐུག་ལས་ཕྱག་ལཱ་ག་དེ་སྦེ་གནང་སྟེ་འབད་རུང་ད་འདི་ང་བཅས་ཚོང་འབྲེལ་ཟེར་བའི་སྒང་ལས་ཏེ་གཞན་མི་འདི་ཚུ་དང་གཅིག་ཁར་འབྲེལ་བ་ད་ཨ་ནི་འབདཝ་ད་ལུ་ད་ང་བཅས་ར་སོ་ནམ་ལྷན་ཁག་མེན་པར་ལྷན་ཁག་གཞན་མི་ལས་སྡེ་ལས་ཁུངས་འདི་ཚུ་ཁ་ཐུག་ལས་འདི་ནང་ལུ་མཉམ་རུབ་དང་རྒྱབ་སྐྱོར་འདི་ཚུ་ཅིག་ག་དེ་སྦེ་ཅིག་དགོཔ་ཡོད་ག། ད་འདི་ཚུ་ང་བཅས་ད་གཞན་མི་ཚུ་གི་ཁ་ཐུག་ལས་རྒྱབ་སྐྱོར་དགོཔ་ཁག་ཆེ་བས་ལགས། ཨ་ནི་ཚུ་ག་དེ་སྦེ་ཡོད་ག་ཟེར་ལགས། འདི་ཚུ་གི་འཆར་གཞི་འདི་ཚུ་ད་རེས་ཀྱི་ལས་རིམ་ནང་ལུ་ག་དེ་སྦེ་ཚུད་དེ་ཡོད་ག། ཨ་ནི་ཅིག་ལགས། ལགས་ལགས། ད་ང་བཅས་ཀྱི་ཚོང་འབྲེལ་འདི་མ་པ་ཁག་ཆེ་ཏོག་ཏོ་འདི་ར་ད་རེས་ཚོང་འབྲེལ་འདི་ར་རྩིཝ་མས་པ་ལགས། ག་ཅི་སྨོ་ད་ཐོན་སྐྱེད་ག་ར་ཐོན་འབད་ཞིནམ་ལས་བཙོང་མ་ཚུགས་པའི་སྒང་ལས་འོང་འབབ་ཡང་བཟོ་མི་ཚུགས་པས། ད་ཚོང་འབྲེལ་གྱི་ལེགས་ཤོམ་ད་ལེགས་བཅོས་འབད་ནི་གི་དོན་ལས་འདི་རུང་ལྷན་ཁག་སོ་སོ་ག་ར་གི་ཁ་ཐུག་ལས་རྒྱབ་སྐྱོར་ཡོད་ལགས། ད་དཔེ་འབད་བ་ཅིན་བསྟན་རྒྱས་ལྷན་ཁག་གི་ཁ་ཐུག་ང་བཅས་འབྲེལ་བ་འདི་བསྟན་རྒྱས་ལྷན་ཁག་ཕྱི་རྒྱལ་ལྷན་ཁག་ག་ར་ང་བཅས་ཨ་ནི་སྦེ་འབྲེལ་བ་འཐབ་སྟེ་ར་ཡོད། ལགས་ལགས། འབྲུག་ལྷན་ཁག་ད་ང་བཅས་ད་དཔེ་བཟུམ་ཅིག་འབད་བ་ཅིན་ད་རེས་ང་བཅས་ཚོང་འབྲེལ་འཐབ་ནི་གི་འདི་གནས་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་ནང་དོག་འདི་ལུ་ཕར་དང་ཚུར་མཐུན་ལམ་བཟོ་སྦེ་ད་བཙོང་དགོ་སྨོ་ལགས། ནཱ་ལྷོ་ཕྱོགས་ཁ་ཐུག་ལས་ཏེ་ཤར་ཕྱོགས་སྐྱེལ་ནི་གི་ག་ར་ཨ་ནི་བཟུམ་སྦེ་འབད་གི་ཁར་ད་ཕྱི་རྒྱལ་ཁབ་དང་ང་བཅས་ད་ཕྱི་རྒྱལ་ལྷན་ཁག་དང་གཅིག་ཁར་ང་བཅས་ཀྱིས་མཐུན་ལམ་གྱི་ཐོག་ལས་འབད་མར་ མེད་པས། ད་ང་བཅས་ཀྱི་སོ་ནམ་ལས་བཏོན་པའི་གི་ཐོན་སྐྱེད་འདི་ཚུ་མར་རྒྱལ་ཁབ་ད་སོ་སོ་ཇ་པཱན་ད་ང་བཅས་ཨིན་ཌི་ཡ་དང་བང་ལ་དེཤ་འདི་ཧེ་མ་སྔར་ལས་ར་ཀེཝ་སྐྱེ་ས་ར་འདུག་པ་ལགས། ད་ད་ལྟོ་ད་ང་བཅས་ཧེང་སྐལ་ཇ་པཱན་སིང་ག་པོར་མ་ལེ་ཤི་ཡ་ད་ཨོསི་ཊྲེ་ལི་ཡ་ཐའི་ལེནཌ་ཀོ་རི་ཡ་ཨ་ནི་ཚུ་ད་ག་ར་ང་བཅས་ཀྱི་ནཱ་ལས་ཐོན་སྐྱེད་སྐྱེལ་མི་གི་ང་བཅས་ཊ་རའིལ་ཤིཔ་མེནཊ་ཟེར་ང་བཅས་ཀྱི་ནཱ་ལས་ཨ་ནི་བཟུམ་ཐོན་དོ་ཟེར་ཕར་ད་ལྟོ་བཏང་ནི་འགོ་བཙུགས་ཡི་ལགས། ཏེ་བཏང་སྦེ་ད་རུང་རོགས་མར་ལས་ཡང་ཁྱེད་ཀྱིས་ཨ་ནི་ནང་ད་བྱོག་ཕྱེ་དང་བརྗེ་རབས་ཅིག་འབད་བ་ཅིན་ཨ་ནི་ད་ཨ་ནི་ཨ་ཙི་ཅིག་ལེགས་ཤོམ་འདི་འདུག། དེ་འབདཝ་ད་ཨ་ནཱ་ཨ་ཙི་ཅིག་ལེགས་བཅོས་འབད་དགོ་པས་ཟེར། ཏེ་ཀི་ནོ་ཝ་བཟུམ་ཅིག་ཏེ་ཨ་ཛུ་ཀི་བིནསི་ལུ་ལེགས་བཅོས་ཨ་ནི་སྦེ་འབད་དགོཔ་འདུག། སྤུས་ཚད་ཨ་ནི་སྦེ་ལེགས་ཤོམ་འདུག་ཟེར་ག་ར་ང་བཅས་ཀྱིས་ང་ཕིཌ་བེཀ་ཡང་བྱིན་ཏེ་ལགས། ཏེ་ཨ་ནི་དང་འཁྲིལ་ཏེ་ང་བཅས་ལེགས་བཅོས་འབད་བའི་གི་ཁར་ད་རུང་ད་ཨོར་ཌར་ཡང་ཐོབ་སྦེ་ཨ་ནི་བཟུམ་གྱི་འབད་དོ། ཏེ་ཨ་ནི་ལཱ་འདི་ཚུ་འབདཝ་ད་ཡང་ང་བཅས་ཕྱི་རྒྱལ་ལྷན་ཁག་དང་གཅིག་ཁར་མར་ཨེམ་བེ་སིས་འདི་ཚུ་ག་ར་དང་གཅིག་ཁར་མཐུན་ལམ་འབད་དེ་ར་ཡོད། ཏེ་ཨ་ནཱ་ཡང་ད་ང་བཅས་ཀྱི་ལྷན་ཁག་ནང་དུ་རྐྱངམ་ཅིག་མེན་པར་ད་བསྟན་རྒྱས་ལྷན་ཁག་ནང་ལས་ཡང་ཊེཌ་ལོ་དེ་ཨ་ནི་Cottage and Small Industries སྨོ་ལགས། ཏེ་ཁོང་དང་ག་ར་འབྲེལ་བ་འཐབ་སྦེ་ཡོད་ལགས། ཏེ་ད་ང་བཅས་ད་རུང་ར་ཕར་ཁོང་དང་ཕར་སོ་སོ་རྒྱལ་ཁབ་ནང་ལས་ད་ང་བཅས་ཀྱི་ནང་ལས་ཕར་ཕྱིར་ཚོང་འཐབ་ད་ཁོང་ནང་འདྲེན་འབད་ནི་གི་སྤྲོ་བ་ཡོད་མི་འདི་ཚུ་ནཱ་འབོ་དོ་ལགས། ཏེ་ང་བཅས་རྒྱལ་ཁབ་ནང་ཅ་རྣམ་ག་ཅི་ར་ཐོབ་ག་ཨ་ནི་ཚུ་གནས་སྐབས་ཀྱི་ག་ར་དྲིས་དོ། ཏེ་ང་བཅས་ཚོང་ལཱ་ཡར་རྒྱས་གཏང་ནི་གི་དོན་ལས་ཡང་ལཱ་འདི་ཚུ་ལེ་ཤ་ད་འབད་ཧེང་སྐལ་འབད་བའི་གི་ཁར་ད་རུང་ཧེང་སྐལ་ལེགས་བཅོས་འབད་དོ་ལགས། ཏེ་ད་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ཚུ་ལ་ལུ་ཅིག་འདི་ད་ཐོན་འབད་ཞིནམ་ལས་ད་ཨ་ནི་ང་བཅས་ཀྱིས་ད་བདག་འཛིན་འབད་ནི་ཡང་ལེགས་ཤོམ་སྦེ་བདག་འཛིན་འབད་དགོ་པའི་གི་ཁར་བདག་འཛིན་འབད་ཐངས་འདི་ཚུ་ཨ་ནི་ག་ར་ལེགས་བཅོས་འབད་དོ། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་བསིལ་ཏོང་ཏོ་སྦེ་བཞག་ནི་གི་ཁྱིམ་ལགས། ཨ་ནི་ད་རྫོང་ཁག་དབང་འདུས་ཁ་གླིང་ཏེ་གསར་སྤང་ལུ་རྐྱབ་སྟེ་ཡོད་པའི་གི་ཁར་ད་རུང་གཞལམ་སྒང་ནང་རྐྱབ་པའི་གི་ཁར་དར་དཀར་ནང་དང་བསམ་རྩེ་ནང་རྐྱབ་ནི་འབད་དོ་ལགས། ཨ་ནི་ཐོན་སྐྱེད་ལེ་ཤ་སྦེ་ཐོནམ་ད་བཞག་ས་ཅིག་ཏེ་དགོཔ་དང་དགོཔ་དང་བཏོན་ནི་གི་ཅིག་ཨ་ནི་སྦེ་འབད་དོ། ཏེ་ད་ང་བཅས་ད་རུང་ཕྱི་རྒྱལ་ཁབ་ཀྱི་འབད་བ་ཅིན་ད་ཀེ་བ་བཟུམ་ཅིག་འབད་རུང་ད་ས་མེད་པར་སྦེ་དགོ་ཟེར། ཚོད་བསྲེ་འདི་ཚུ་ཡང་ག་ར་ལེགས་བཅོས་སྦེ་ལེགས་ཤོམ་སྦེ་ད་ང་བཅས་ཀྱིས་གྲེཌ་འབད་སྦེ་དགོ་ཟེར། ད་ཨ་ནི་དང་འཁྲིལ་ཏེ་ཡང་ང་བཅས་ད་ཚོང་འབྲེལ་འཐབ་ནི་གི་ཨ་ནི་ཁྱིམ་འདི་ཚུ་ག་ར་རྐྱབ་དོ་ལགས། འབྲུག་བཟའ་བཅའི་ལས་འཛིན་དང་གཅིག་ཁར་མཐུན་ལམ་གྱི་ཐོག་ལས་ར། ཏེ་ང་བཅས་ར་གི་ད་རང་བཞིན་སོ་ནམ་ཐོན་སྐྱེད་འདུག་པ་ལགས། ཨོར་གེ་ནིཀ། ད་ཨོར་གེ་ནིཀ་འདི་ཚུ་ཡང་ག་ར་ང་བཅས་ར་ཡར་དྲག་འབད་དགོ་པས་པ་ལགས། ང་བཅས་རྒྱལ་ཁབ་འདི་ད་ཨོར་གེ་ནིཀ་ནང་ཡང་ང་བཅས་གནམ་མེད་ས་མེད་ལེགས་ཤོམ་འདུག། རང་བཞིན་གནས་སྟངས་ཀྱི་ཐོག་ལས་འབད་རུང་ཏེ་ཕྱི་རྒྱལ་ཁབ་ལས་ཡང་ད་བྷུ་ཊཱན་ཟེར་ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་ཟེར་ག་ལས་མིང་གཏམ་ཅིག་ར་འདུག་པ་ལགས། ཨ་ནི་ཚུ་ག་ར་ལེགས་ཤོམ་སྦེ་འབད་ནི་གི་དོན་ལས་ཏེ་ཧ་ལམ་ཅིག་ད་ང་བཅས་ཀྱིས་ལཱ་འབད་གི་ཁར་ཏེ་མཉམ་ལས་ཚོགས་སྡེ་དང་སྡེ་ཚན་འདི་ཚུ་ཡང་ཡར་རྒྱས་གཏང་ནི་གི་དོན་ལས་འཕྲུལ་ཆས་ལས་འབད་རུང་རྒྱབ་སྐྱོར་བྱིན་པའི་གི་ཁར་སྦྱོང་བརྡར་ཏེ་ཁོང་གི་ཅ་ཆས་འདི་ཚུ་ཡང་ག་ར་ཁྱབ་བསྒྲགས་འབད་ནི་གི་བི་ཌི་ཡོ་འདི་ཚུ་བཟོ་ཏེ་ཨ་ནི་སྦེ་འབད་དོ་ལགས། ཏེ་ད་རུང་ར་ང་བཅས་ད་ད་རེས་ནངས་པ་འདི་ཨ་ནི་ཨོན་ལའིན་ཟེར་ད་ལྟོ་ང་བཅས་བི་བི་ཨེསི་གི་ལས་རིམ་ནང་འབད་དོ་བཟུམ་སྦེ་ད་ཨོན་ལའིན་ནང་ཡང་ང་བཅས་ཐོ་བཀོད་འབད་ནི་མཉམ་ལས་ཚོགས་སྡེ་དང་སྡེ་ཚན་ཐོ་བཀོད་འབད་ནི་གི་ཏེ་ད་ཨ་ནི་RACBL དང་གཅིག་ཁར་ང་བཅས་ཀྱིས་ཨ་ནི་ཨི་ཨོག་ཤཱན་ཟེར་ཨོག་ཤཱན་ཡང་ད་སོ་ནམ་གྱི་ཁོང་མར་འགྱོ་མ་དགོ་པས། ད་ཧེ་མ་འབད་བ་ཅིན་ག་ར་ཅ་རྣམ་འབག་མར་ཕུན་ཚོགས་གླིང་འགྱོ་ཨོག་ཤཱན་འབད་དགོ་པས་པ། དེ་འབད་མ་དགོ་པས། རང་རང་སོ་སོ་གི་ས་གོ་ནང་བཞག་སྦེ་ཏེ་ཨ་ནི་ཨི་ཨོག་ཤཱན་ཟེར་ཨ་ནི་ཚུ་ཡང་འགོ་བཙུགས་དོ་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་རྒྱས་ཤིང་རྒྱས་པ་སྦེ་ར་གསུང་གནང་དོ། ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་གཟའ་སྤེནམ་ཨ་རྟག་གི་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ང་བཅས་རྒྱང་བསྒྲགས་དང་རྒྱང་མཐོང་དེ་བཟུམ་སྦེ་གཞན་མི་ཏེ་ང་བཅས་གློག་རིག་དང་དེ་ཚུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཨིན་ན། དེ་མེན་པའི་གི་ད་རུང་ལས་ཁུངས་ཀྱི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ར་མི་སེར་སོ་ནམ་པ་དང་གཅིག་ཁར་ལུ་ཐད་ཀར་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་གཞན་དང་གཞན་ཡང་དེ་བཟུམ་གྱི་འཆར་གཞི་རེ་ཡོད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ལགས། ད་མ་པ་ཨ་ནི་ང་བཅས་ཀྱི་ལས་རིམ་སོ་སོ་སྦེ་འདི་ད་ལྟོ་ང་བཅས་ཀྱིས་ཙང་ཙ་མེད་ཟེར་ཞུ་ནི་སྦེ། ལགས། ཨིན་དེ་ར་འབད་རུང་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་གི་ནང་ལུ་ང་བཅས་ཀྱི་ཨ་ནི་ICTD ཟེར་ཨ་ནི་ཌི་བི་ཞཱན་ཅིག་ཡོད་པ་ལགས། བརྡ་དོན་འཕྲུལ་རིག་གི་སྡེ་ཚན་ཅིག། ཏེ་ཁོང་གི་ཁ་ཐུག་ལས་ལོ་ལྟར་བཞིན་དུ་ང་བཅས་ཀྱི་ཨ་ནི་སོ་ནམ་གྱི་ལས་འགུལ་ཁག་ཆེ་ཏོག་ཏོ་ག་ཅི་ར་ཕྱག་ལཱ་གནང་དོ་ག། དེ་ཚུ་གི་གྲུབ་འབྲས་ག་དེ་སྦེ་ཐོན་དོ་ག། དེ་བཟུམ་སྦེ་ང་བཅས་ར་གི་ཞིབ་འཚོལ་ལྟེ་བ་ནང་ལས་ཕར་ལུ་ཏེ་ཊེཀ་ནོ་ལོ་ཇིས་གསརཔ་ག་ཅི་ར་བཏོན་དོ་ག། དེ་ཚུ་ག་ར་ང་བཅས་ཀྱིས་པར་སྐྲུན་འབད་དེ་ཏེ་ང་བཅས་ར་གི་སོ་ནམ་རྫོང་ཁག་རྫོང་ཁག་སོ་ནམ་ནང་ལས་ཕར་ལུ་བཀྲམ། དེ་བཟུམ་སྦེ་ཁོང་གི་རྒེད་འོག་ནང་ལས་ཕར་བཀྲམ་སྟེ་གིས་སྦེ་ཏེ་ཨ་ནི་བཟུམ་ཅིག་འབད་ནི་ཡོད་ཟེར་ཞུ་ནི་སྦེ། ཏེ་ཨ་ནི་ལས་ལྷག་སྟེ་ད་ལྟོ་ང་བཅས་ཀྱིས་ད་སྦྱོང་བརྡར་བྱིན་པའི་སྐབས་སུ་ལུ་ ཏེ་གོ་བ་བརྡ་སྤྲོད་འབད་དོ་ན་མ་ཤེས་གཞན་མི་མེད་ཟེར་ཞུ་ནི་སྦེ་ཨིན། ལགས་ལགས་ལགས། ནཱ་སྒོ་ནོར་ཁ་ཐུག་ལས་ཅིག་ཨ་ནི་ཞུ་ད་གེ་ལགས། ད་མ་པ་ང་བཅས་ར་གཙོ་བོ་ད་སོ་ནམ་འབད་རུང་འདྲ་སྒོ་ནོར་འབད་རུང་འདྲ་ད་རང་བཞིན་གྱི་ཐོན་སྐྱེད་ག་ཅི་ར་ཨིན་ཏེ་འབད་ཟེར་རུང་ད་ནཱ་ང་བཅས་ར་གཙོ་འཛིན་གྱིས་གསུང་དོ་བཟུམ་སྦེ་ཚོང་འབྲེལ་འདི་མས། ཨིན་ཏེ་འབད་ཟེར་རུང་ད་ང་བཅས་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ཨ་ཙི་ཙི་ཚོང་འབྲེལ་དང་འདི་ཚུ་ནང་ལས་ཕར་ཡང་དཀའ་ངལ་ཡོད་དོ་བཟུམ་སྦེ་ཏེ་ང་བཅས་ར་གི་ཤ་དང་འདི་ཚུ་གི་གསོ་སྐྱོང་འདི་ཚུ་ནང་ལས་ཕར་ཡང་ང་བཅས་མི་ཚུ་གིས་ཨ་ཙི་ཙི་ཏེ་ལེགས་ཤོམ་ཅིག་སྦེ་དེ་ནང་ལུ་ཏེ་འབྲེལ་བ་ཅིག་འཐབ་མ་བཏུབ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་ལས་ཕར་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དེ་བཟུམ་གྱི་ཏེ་དམིགས་བསལ་གྱི་ལས་རིམ་འདི་ཚུ་ཅིག་ག་དེ་སྦེ་ཅིག་འཆར་གཞི་བརྩམས་གནང་དོ་ག་ཟེར་ལགས། ལགས་ལགས། ད་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་ལས་རིམ་འདི་ཚུ་ག་ར་ཏེ་ད་ང་བཅས་ར་ད་ལས་ཁུངས་ནང་ལུ་ཏེ་མདོ་ཆེན་གྱིས་གཙོས་པའི་གི་ཏེ་ང་བཅས་ཏེ་ནང་ལུ་མཁས་མཆོག་འདི་ཚུ་ག་ར་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་ཏེ་གཙོ་རིམ་ལེགས་ཤོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན། ལགས། ཐུགས་བདེན། ཏེ་ནཱ་ལས་གསུང་དོ་བཟུམ་སྦེ་ཏེ་ཧེ་མ་ད་ན་ཧིང་དུས་ཅི་གི་རིང་ལུ་ཏེ་དུམ་གྲ་རེ་ཏེ་ཚོང་འབྲེལ་འཐབ་པའི་གི་སྐབས་སུ་ལུ་ཏེ་སྟབས་མ་བདེཝ་དུམ་གྲ་རེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཚུ་ཡང་གནད་དོན་དེ་ལུ་གཞི་བཞག་སྟེ་གིས་ཏེ་ག་ཏེ་ལས་སྟབས་མ་བདེཝ་ཐོན་ཐོནམ་ཨིན་ན། ད་ནཱ་ལས་ཕར་ལཱ་ག་དེ་སྦེ་འབད་བ་ཅིན་དྲག་ནི་མས་ག། ད་དཔེ་འབད་བ་ཅིན་ད་བྱ་གསོ་སྐྱོང་མས་ལགས། བྱ་གསོ་སྐྱོང་འབད་དེ་འབད་ས་ཅིག་རུང་ད་ནཱ་ལས་ཕར་བྱི་ཅུ་ཏེ་སྤྲོད་པའི་གི་སྐབས་འདི་ལུ་ཏེ་ད་ཟླཝ་ག་ཅི་ནང་ལུ་སྤྲོད་དགོཔ་ཨིན་ན། དེ་གི་སྒོང་རྡོག་ནམ་བུད་ནི་ཨིན་ན། དེ་ལས་སྒོང་རྡོག་གི་ཚོང་འབྲེལ་འདི་ག་དེ་སྦེ་འཐབ་ནི་ཨིན་ན། ད་ཨ་ནི་བཟུམ་སྦེ་ད་དེ་བཟུམ་སྦེ་ཏེ་ད་ཕགཔ་ཨིན་ན་སྦེ་མས་ལགས། དེ་ལས་ཏེ་ཕག་ཅུང་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན། ཏེ་ནཱ་ཐིམ་ཕུག་ལུ་འབད་བ་ཅིན་ཚོང་འབྲེལ་ག་དེ་སྦེ་འཐབ་དགོཔ་ཨིན་ན། ཏེ་གཞན་ཁ་ལས་ཕར་འབད་བ་ཅིན་ཏེ་ང་བཅས་ཀྱིས་ད་དེ་ནང་ལུ་ད་འབྲེལ་བ་ག་དེ་སྦེ་འཐབ་སྟེ་གིས་ཏེ་ཤ་ཚོང་འཐབ་མི་འདི་ཚུ་དང་གཅིག་ཁར་ལུ་ཏེ་ཚོང་འབྲེལ་འདི་ཚུ་ག་དེ་སྦེ་འཐབ་དགོཔ་ཨིན་ན། ཏེ་མ་མི་སེར་གྱི་དཀའ་ངལ་འདི་ཚུ་ག་དེ་སྦེ་སེལ་དགོཔ་ཨིན་ན། ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ཐབས་ཇུས་དང་ཐབས་ལམ་འདི་ཚུ་ཏེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཚུ་ཡང་ང་བཅས་ཀྱིས་ཏེ་བསྟུན་གྲོས་ལེགས་ཤོམ་སྦེ་ཏེ་རྫོང་ཁག་དང་ཏེ་ང་བཅས་ར་གི་ད་ལས་ཁུངས་ནང་ཡོད་པའི་གི་ཏེ་ང་བཅས་ཀྱི་ད་འཛིན་སྐྱོང་གསོ་སྐྱོང་ཁང་འདི་ཚུ་དང་གཅིག་ཁར་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་རྐྱབ་སྟེ་གིས་ཏེ་ནཱ་ལས་ཕར་ལས་རིམ་འདི་ཚུ་བཟོ་སྟེ་གིས་སྦེ་ཏེ་ནཱ་ལས་ཕར་ད་ང་བཅས་ཀྱི་ད་སོ་ནམ་རིག་འཕེལ་གྱི་ཏེ་ད་ལས་རིམ་འདི་འགོ་བཙུགས་པའི་སྒང་ལས་ཏེ་དེ་ནཱ་ལས་ཕར་ང་བཅས་ཀྱིས་ད་བདུན་ཕྲག་ལོག་ཤུལ་མ་གི་བདུན་ཕྲག་དེ་ལས་དེ་ནང་ག་དེམ་ཅིག་སྦེ་གལ་སྲིད་ཐོབ་མ་ཚུགས་འགྱོ་ཅི་འབད་བ་ཅིན་ཏེ་ང་བཅས་ཀྱིས་དོ་རུང་གོ་སྐབས་ལེན་ཏེ་གིས་སྦེ་དེ་ཚུ་ག་ར་ཧིང་སངས་ས་སྦེ་སེལ་ཏེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་དཀའ་ངལ་ག་ར་སེལ་ཚུགས་པའི་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་ད་རུང་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ཚོང་འབྲེལ་དང་འབྲེལ་བ་ཡོད་པའི་ར་ཞུ་དགོ་པས་ལགས། ད་ད་ཅི་ནཱ་གིས་གསུངས་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཨི་ཨོག་ཤཱན་དང་བཟུམ་གྱི་འདི་ཚུ་ད་འདི་ཚུ་ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨ་ཙི་ཡོན་ཏན་ཡོད་མི་ཤེས་མི་ཚུ་གིས་འབད་ནི་གི་ལཱ་བཟུམ་ཅིག་དང་ཏེ་འདི་མེན་པའི་གི་ང་བཅས་ར་གཡུས་ཁ་ལས་ཕར་ཡོད་མི་མི་ནགཔ་ད་ང་བཅས་འབྲི་ལྷག་གི་ཡོན་ཏན་མེད་མི་ཚུ་འབད་བ་ཅིན་ལཱ་ཁག་བཏང་ནི་བཟུམ་སྦེ་དེ་སྦེ་ཚོརཝ་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་གི་ཐབས་ལམ་གཞན་མི་ཚུ་ཡང་ད་ག་དེ་སྦེ་ཡོད་ག། ཏེ་སོ་ནམ་རིག་པ་ལས་བརྟེན་ཏེ་གིས་སྦེ་ད་འདི་ཚུ་ཁོང་ཏེ་ཐད་ཀར་ཨ་ནི་ཚུ་ནང་ལས་ཕར་འབྲེལ་བ་འཐབ། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་ཚུ་གི་ལཱ་འདི་ཏེ་ཁོང་གིས་འབད་ཚུགསཔ་འདི་ར་ཏེ་སོ་ནམ་གྱི་ལཱ་འདི་འབད་ཞིནམ་ལས་ཐོན་སྐྱེད་བཏོན་ནི་འདི་ད་ཚོང་འབྲེལ་གྱི་ཐད་ཁར་ལྷོདཔ་ད་འདི་ཨ་ཙི་ཙི་ད་ང་བཅས་ར་འདི་ནང་ལུ་གཞུང་གི་ཁ་ཐུག་ལས་འབད་རུང་བར་འཛུལ་འབད་ཞིནམ་ལས་སྦེ་འབད་དགོཔ་བཟུམ་ཅིག་སྦེ་ཏེ་མི་སེར་ཚུ་གིས་བསམ་འཆར་དེ་སྦེ་བསྐྱེདཔ་མས། ཨ་ནི་འབདཝ་ད་ཨ་ནི་ཚུ་ཡང་ཏེ་ལཱ་འདི་ཚུ་ཐབས་ལམ་ག་དེ་སྦེ་བཏོན་ཏེ་གིས་སྦེ་འཇམ་ཏོང་ཏོ་བཟོ་ནི་གི་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་འདི་གིས་ཨ་ནི་སྦེ་ཨིན་ལགས། ང་བཅས་ད་ཨ་ནི་དཀའ་ངལ་འདི་ང་བཅས་ཀྱིས་ཧ་གོ་སྟེ་ར་ཡོད། ཏེ་ལགས། ད་རུང་ང་བཅས་ཀྱིས་ད་ལྟོ་ག་ཅི་ང་བཅས་ཀྱིས་གོ་སྐབས་ལེན་དོ་ཟེར་བ་ཅིན་ད་ང་བཅས་ཀྱི་ན་གཞོན་མངམ་ར་ད་ང་བཅས་ཀྱིས་ད་འབྲེལ་བ་འཐབ་དོ་བཟུམ་འབད་བ་ཅིན་ན་གཞོན་མངམ་གིས་ད་གཡུས་ཁར་འབྱུངམ་མས་པ་ལགས། ཏེ་ང་བཅས་ཀྱི་ད་ཡུཐ་ན་གཞོན་ཁོང་གིས་ཁོང་ད་ཤེས་ཡོན་འདི་ཚུ་ཁོང་དྲག་པས་པ། ཏེ་ག་དེ་སླབ་རུང་ཁོང་ཡོད་པའི་གི་ཁར་ཏེ་ང་བཅས་ཀྱི་ད་ལྷན་ཁག་གི་ད་ང་བཅས་ར་གི་ཕར་གཡུས་ཁ་ལས་ཕར་ཡོད་པ་ཏེ་སྨོ་ལགས། ཨེགསི་ཊེན་ཤཱན་སྒོ་ནོར་སོ་ནམ་སྒོ་ནོར་གྱི་ཨེགསི་ཊེན་ཤཱན་ཨོ་ཕི་ཤལསི་ཕྱག་འཁྱེར་འགོ་དཔོན་འདི་ཚུ་ཨིན་ལགས། ཏེ་ད་རུང་ར་ང་བཅས་ཀྱིས་ཨ་ནི་ཨོག་ཤཱན་འདི་ཚུ་འབད་འབདཝ་ད་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་གཡུས་ཁ་གི་ག་ར་ཨ་ནི་བོའིསི་ནང་འབདཝ་མས་པ་ལགས། ལགས། ཨེ་གི་འབད་ཨ་ནི་ཡི་གུ་བྲི་ལྷག་གི་ཐོག་ལས་རྐྱངམ་ཅིག་མེན་པར་ཨ་ནི་བོའིསི་ཡང་འབད་ཚུགསཔ་སྦེ་ཨ་ནི་འདི་ཚུ་ཡང་ང་བཅས་ཀྱིས་བལྟ་དོ་ལགས། ལགས། ག་དེ་སྦེ་ཨ་ནི་ཝི་ཅེཊ་འདི་ཚུ་ཝི་ཅེཊ་དང་ཨ་ནི་བོའིསི་གི་ནང་ལས་ཕར་ང་བཅས་ཀྱིས་ག་དེ་སྦེ་ད་ཨོཔ་ཊི་མའིཛ་འབད་ཚུགས་ག། ཨ་ནི་ཅིག་ལག་ལེན་ག་དེ་སྦེ་འཐབ་ཚུགས་ལག་ལེན་ག་དེ་སྦེ་འཐབ་ཚུགས་ག། ཏེ་ད་ད་རེས་ཀྱི་ལས་རིམ་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ནི་གོ་སྐབས་ལེན་སྦེ་ཨ་ནི་ཚོང་འབྲེལ་ང་བཅས་ཀྱིས་ལོ་ཐོག་འདི་ཚུ་བསྡུ་འབད་ཞིནམ་ལས་ཡང་ག་དེ་སྦེ་བཞག་དགོ་ག། དེ་ད་དཔེ་འབད་བ་ཅིན་སྒོགཔ་འདི་ཚུ་ཐོནམ་མས་པ། ཧེ་མ་ཚར་གཅིག་ལེ་ཤ་རུལ་ཡི་པ་ཏེ་སྨོ་ལགས། ཏེ་ད་ཨ་ནི་སྒོགཔ་ཨ་ནི་ད་ཀིའོ་རིང་ག་དེ་སྦེ་འབད་དགོ་ག། ག་དེ་སྦེ་སྐམ་དགོ་ག། དེ་ནང་ཌྲའི་ཡརསི་འདི་ཚུ་གི་དེ་ད་ཆུམ་འདི་ཚུ་ཡང་ཡུན་རིངམོ་ཆུམ་དང་ཟཝ་འདི་ཚུ་ཡུན་རིངམོ་སྦེ་བཞག་ནི་གི་དོན་ལས་ཝེ་ཀིའུམ་པེ་ཀིང་ཟེར་ཨ་ནི་བཟུམ་བཟོ་འབད་ནི་གི་གནས་སྐབས་འདི་ལེ་ཤ་བཏོན་དོ་ལགས། ཏེ་གོ་སྐབས་ད་རུང་ར་ད་ང་བཅས་ར་གི་ད་ངོ་མ་འདི་ཨ་ནི་BBSགི་ལས་རིམ་ནང་གཅིག་འདི་ཨ་ནི་ཨིན་ལགས། ད་མི་སེར་འདི་ཚུ་མངམ་གིས་ད་ང་བཅས་ཀྱི་ཕེསི་བུཀ་དང་སོ་ཤལ་མི་ཌི་ཡ་སོ་སོ་འདི་ཚུ་འདི་གཡུས་ཁ་གི་ཁོང་གིས་གནམ་མེད་ས་མེད་མི་བལྟ་ཡི་པ། དེ་འབདཝ་ད་BBSའདི་འབདན་ག་ར་གིས་བལྟཝ་མས་པ་ལགས། སོ་ཨ་ནི་ད་ང་བཅས་ཀྱི་ལས་རིམ་གཅིག་འདི་ཨ་ནི་ད་རེས་ཀྱི་ལས་རིམ་སྒོ་འབྱེད་འབད་འབད་ ཨ་རྟག་ར་གཟའ་སྤེནམ་ནང་བསྟེན་དགོ་པའི་དམིགས་ཡུལ་འདི་གཅིག་འདི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ནཱ་ཞུ་གེ་ལགས། ནཱ་གཙོ་འཛིན་ལུ། ད་ང་བཅས་ར་ད་རེས་ཨ་ནི་སྦེ་བལྟ་འབདཝ་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་ཟེར་མེན་མས། འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ན་གཞོན་འདི་ཚུ་གིས་ང་བཅས་སོ་ནམ་དང་འདི་ཚུ་ལུ་གནམ་མེད་ས་མེད་ཅིག་སྤྲོ་བ་སྐྱེ་མི་མིན་ནུག། དེ་ལས་ང་བཅས་གཡུས་ཁ་ལས་ཕར་འགྱོ་ད་དེ་འབད་རུང་ད་ཕར་སྡོད་མི་ཚུ་ག་ར་ང་བཅས་ར་ཕམ་གང་ག་རྒན་རྒས་ཙང་ཙ་ཨ་ནི་བཟུམ་ཙང་ཙ་འོང་མས་པ་ལགས། ཨ་ནི་འབདཝ་ད་ད་རེས་འདི་བཟུམ་གྱི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་ཚུ་གིས་ཏེ་འདི་ལུ་སྤྲོ་བ་ཐེབས་ཅིག་སྐྱེ་ཐབས་ཀྱི་ད་ཨ་ནི་བཟུམ་གྱི་ཁེ་ཕན་ཅིག་ག་དེ་སྦེ་འོང་ག་ཟེར་ལགས། ད་མ་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་ཏེ་ཡོད། ཏེ་ང་བཅས་ར་གི་ན་གཞོན་ཚུ་ག་དེ་དྲག་དྲག་གཡོག་གི་གོ་སྐབས་བྱིན་དགོ་པས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལྷན་ཁག་ལུ་ཡང་འགན་ཁུར་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ན་གཞོན་ཚུ་ལུ་གཡོག་གི་གོ་སྐབས་བྱིན་དགོ་པའི་གི་ང་བཅས་ར་གི་དམིགས་དོན་ནང་ར་ཚུད་དེ་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་འཆར་གཞི་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་དམིགས་དོན་གཅིག་འདི་ང་བཅས་ཀྱིས་ན་གཞོན་ཚུ་ལུ་གོ་སྐབས་བྱིན་ནི་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་ཀྱིས་གཙོ་བོ་ར་ན་གཞོན་ཚུ་ལུ་ད་སོ་ནམ་གྱི་ནང་ལུ་སྤྲོ་བ་སྐྱེ་བཅུག་དགོ་པ་ཅིན་ཁོང་ལུ་ག་ཅི་ར་འབད་རུང་ལཱ་ག་ཅི་ར་འབད་རུང་ཏེ་འཕྲུལ་ཆས་ཀྱི་ཐོག་ལས་ལཱ་འབད་ནི་གི་ཨ་ནི་འདི་སྤྲོ་བ་འདུག་ཟེར་ཞུ་ནི་སྦེ་ཨིན་ལགས། ལཱ་འབདཝ་ད་ལུ་འབད་དགོ་འཇམ་ཏོང་ཏོ་སྦེ། དེ་བཟུམ་སྦེ་དེ་ལས་ཚོང་འབྲེལ་འཐབ་རུང་ཏེ་ཁོང་ལུ་ག་ར་ང་བཅས་ར་ད་ཅི་ནཱ་མེ་རམ་གྱིས་ཞུ་དོ་བཟུམ་སྦེ་ཏེ་མོ་བཱའིལ་གྱི་ཨེཔ་ཀྱི་ཐོག་ལས་སྦེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་དགོ་པའི་གི་གོ་སྐབས་ང་བཅས་ཁོང་ལུ་བྱིན་ཚུགས་པ་ཅིན་ཏེ་ན་གཞོན་ཚུ་སྤྲོ་བ་སྐྱེ་ནི་གི་ཨ་ནི་འོས་འབབ་གོ་སྐབས་སྦོམ་འདུག་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ནཱ་ལས་ཕར་ལུ་ཏེ་ནཱ་ལས་ཕར་གྱི་ད་རེས་བཟུམ་གྱི་ལས་འགུལ་ནང་ལུ་ང་བཅས་ཀྱི་ལས་རིམ་ནང་ལུ་ཏེ་ནཱ་ལས་མར་ལུ་འཕྲུལ་ཆས་དང་འདྲ་བའི་གི་སོ་ནམ་གྱི་ལཱ་འབད་ཐངས་ཀྱི་སྐོར་ལས་དེ་བཟུམ་སྦེ་ཚོང་འབྲེལ་འཐབ་ཐངས་ཀྱི་སྐོར་ལས་ག་ར་ང་བཅས་ཀྱིས་འཕྲུལ་ཆས་ཀྱི་ཐོག་ལས་སྦེ་འབད་བ་ཅིན་སོ་ནམ་གྱི་ལཱ་འདི་ཚུ་ག་དེ་སྦེ་འབད་ཚུགས་ག་གི་གོ་བ་བརྡ་སྤྲོད་འདི་ང་བཅས་ནཱ་མར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ན་གཞོན་ཚུ་གིས་སོ་ནམ་ནང་ལུ་སྤྲོ་བ་སྐྱེ་ནི་གི་གོ་སྐབས་སྦོམ་ཡོད་ཟེར་ཞུ་ནི་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ཅི་ང་ཞུ་དོ་བཟུམ་སྦེ་ང་རའི་ཁ་ཐུག་ལས་དྲི་བ་འདི་མཇུག་ཨིན་ལགས། ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་ང་བཅས་དུས་ཚོད་ཚང་ཡི་ར་འགྱོ་ད་ལགས། ཨ་ནི་འབདཝ་ད་ལུ་ད་ངེ་གི་དྲི་བ་ནང་མ་ཚུདཔ་ད་ད་རེས་ང་བཅས་ར་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ད་རེས་ལས་སྒོ་འབྱེད་འབདཝ་མས་ལགས། ད་ད་རེས་ལས་འགོ་བཙུགས་མི་ད་ལས་ཕར་རེས་གཟའ་སྤེནམ་ཨ་རྟག་ར་ཏེ་ང་བཅས་ར་མི་སེར་ཚུ་ལུ་དེམ་ད་ནཱ་ལས་མར་རྒྱང་བསྒྲགས་འབད་ནི་མས། ཏེ་འདི་ཨ་ནི་འབདཝ་ད་ལུ་ད་ང་བཅས་མི་སེར་གྱི་ཁ་ཐུག་ལས་ཅིག་རེ་ཆེ་ག་དེ་སྦེ་བསྐྱེད་དོ་ག། ཏེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་ད་འདི་སོ་ནམ་རིག་འཕེལ་གྱི་ལས་རིམ་གྱི་དམིགས་གཏད་ཅིག་ཏེ་ག་དེ་སྦེ་ཨིན་ན་འདི་གི་བསམ་འཆར་སྐར་མ་གཉིས་གཉིས་དེ་རེ་ལགས། ད་ང་བཅས་མི་སེར་གྱིས་འདི་སོ་ནམ་རིག་འཕེལ་གྱི་ལས་རིམ་འདི་ལུ་ག་ཅི་སྦེ་ཏེ་སྤྲོ་བ་བསྐྱེད་དེ་བལྟ་དགོཔ་ཨིན་ན། འདི་ལུ་ཡིད་ཆེས་ག་དེ་སྦེ་བསྐྱེད་དགོཔ་ཨིན་ན། ཨ་ནི་གི་ད་ཨ་ནི་གུ་ཏེ་ནཱ་བུའི་ཁ་ཐུག་ལས་བསམ་འཆར་སྐར་མ་གཉིས་གཉིས་ཞུ་གེ་ཞུ་ནི་ལགས། ལགས་དང་པ་ར་ནཱ་ལས་འགོ་བཙུགས་གེ་ལགས། ལགས། ད་མ་པ་ཏེ་ཞུ་ནི་ཟེར་རུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་གཙོ་བོ་ར་ང་བཅས་ཀྱི་སོ་ནམ་ལྷན་ཁག་དང་དེ་བཟུམ་སྦེ་སོ་ནམ་ལྷན་ཁག་གི་འོག་ལུ་ཡོད་མི་སོ་ནམ་ཨ་ནི་ལས་ཁུངས་འདྲཝ་མ་འདྲཝ་འདི་ཚུ་གིས་འཆར་གཞི་ག་དེ་སྦེ་བརྩམས་ཏེ་ཡོད་ག། དེ་བཟུམ་སྦེ་ལས་འགུལ་ག་ཅི་ར་བརྩམས་ཏེ་ཡོད་ག། མི་སེར་འདི་ཚུ་ལུ་ཕན་ཐོགས་ནི་གི་དོན་ལས་ང་བཅས་ཀྱི་གཞུང་གི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ག་ཅི་ར་ཐོབ་ནི་ཡོད་ག། ཏེ་ཨ་ནི་འདི་ང་བཅས་ཀྱིས་ནཱ་ང་བཅས་ར་གི་ལྷན་ཁག་དང་ལས་ཁུངས་ནང་ལུ་འཆར་གཞི་བརྩམས་བཞག་ད་པ་གིས་མི་བཏུབ་པས། གཙོ་བོ་ར་མར་ང་བཅས་ཀྱི་དེ་གི་ཞབས་ཏོག་ལེན་མི་འདི་ཚུ་གིས་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཨ་ནི་ད་ཅི་ཞུ་དོ་བཟུམ་སྦེ་ཨ་ཙི་བར་ན་ལུ་འཛའ་ལུས་ཤོར་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ནཱ་ཕར་ང་བཅས་ཀྱིས་ཨ་རྟག་ར་གཟའ་སྤེན་པའི་གི་ཕྱི་རུ་ཏེ་ནཱ་མར་ལུ་སྲིད་བྱུས་གསརཔ་ག་དེ་སྦེ་བརྩམས་ཏེ་ཡོད་ག། ལས་འགུལ་གསརཔ་ག་ཅི་ཡོད་ག། རྒྱབ་སྐྱོར་གཞུང་ལས་རྒྱབ་སྐྱོར་ཐོབ་མ་ཐོབ་ཀྱི་དེ་ཚུ་འདྲཝ་མ་འདྲཝ་ག་ཅི་ར་ཡོད་ག། ང་བཅས་ཀྱིས་ཨ་རྟག་ར་ནཱ་མར་ལུ་ཞུཝ་འདྲཝ་ཅིག་འབད་བ་ཅིན་ཏེ་མི་སེར་འདི་ཚུ་གིས་ད་རིས་ཀྱི་གཟའ་སྤེནམ་ཟེར་མེན་པ་ཅིན་དེའི་ཤུལ་མ་གི་གཟའ་སྤེནམ་ཟེར་ཧ་གོ་འོང་། དེ་བཟུམ་སྦེ་ནཱ་མར་འཕྲོ་མཐུད་དེ་ར་སྡོད་པའི་སྒང་ལས་ཁོང་གིས་ཤེས་ནི་གི་གོ་སྐབས་སྦོམ་འདུག་པ་ལགས། ཨ་ནི་གིས་འབདཝ་ད་ལུ་དེ་གི་ལས་འགུལ་འདི་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། ཁོང་ཕན་སྦོམ་སྦེ་ར་ཐོགས་འོང་ཟེར་མནོཝ་མས་ལགས། ལགས་ལགས་བཀའ་དྲིན་ཆེ་ལགས། ནཱ་གཙོ་འཛིན་ཁ་ཐུག་ལས། ལགས་ལགས། ནཱ་འཕྲོ་མཐུད་དེ་ཨིན་ལགས། ལགས། ད་ཅི་ནཱ་ན་གཞོན་དང་འཁྲིལ་ཏེ་ཏེ་ད་རེས་ཀྱི་ལས་རིམ་དང་འཁྲིལ་ཏེ་ད་ཨ་རྟག་ར་གཟའ་སྤེནམ་ནང་ཏེ་ག་ར་གཟིགས་གནང་ཟེར་རི་ཀུ་ཨེསཊ་འབད་འབད་དེ་ད་གནས་སྐབས་གསརཔ་གསརཔ་དེ་ཚུ་ག་ར་བསྟན་པའི་གི་ཁར་ཏེ་ན་གཞོན་བུ་གིས་ད་རུང་ར་ང་བཅས་ཀྱི་གནས་སྐབས་བསྟན་པའི་གི་ཁར་ཁོང་ར་གིས་ད་རེས་ནངས་པ་ད་རང་ཡུ་ཊུབ་དེ་ཚུ་ད་ཨ་ནི་ཚུ་ད་འབད་བ་ཅིན་གནས་སྐབས་གསརཔ་གསརཔ་མ་འདྲཝ་ལེ་ཤ་ཐོནམ་མས་པ་ལགས། ཨ་ནི་ཚུ་ཡང་ལེན་པའི་ལེན། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་རྒྱལ་ཁབ་སོ་སོ་སོ་ནང་ཡང་ང་བཅས་ར་གི་སོ་ནམ་གྱི་ཐོན་སྐྱེད་དེ་ཚུ་ག་ར་བསྟན་འབད་ཞིནམ་ལས་ཕར་ག་ཅི་དགོ་པས་ག། ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱི་ལས་རིམ་ནང་ག་ར་ཞུ་འོང་པ་ལགས། ཏེ་གནས་སྐབས་འདྲཝ་མ་འདྲཝ་དེ་ཚུ་ག་ར་བསྟན་སྦེ་ཨ་ནི་ལས་རིམ་འདི་ཁག་ཆེ་ཏོག་ཏོ་སྦེ་གཟིགས་གནང་ཟེར། ལགས། ཨ་ནེམ་ཅིག་ཞུ་ནི། ལགས་ལགས་ལགས་ལགས། མཇུག་ར་ནཱ་ཁ་ཐུག་ལས་ལགས། ལགས་ལགས། ད་འཕྲོ་མཐུད་དེ་གིས་ར་ཞུ་བ་ཅིན་ལགས། ད་ལས་ཨ་ནི་ད་རིས་ང་བཅས་སོ་ནམ་གྱི་རིག་འཕེལ་གྱི་ཏེ་ལས་རིམ་འདི་གནམ་མེད་ས་མེད་ཏེ་ཁག་ཆེ་དྲགས་ཅིག་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་སོ་ནམ་གྱི་ཏེ་ལཱ་འབད་མི་ག་ར་ལུ་ཏེ་ནཱ་ལས་ཕར་གནམ་མེད་ས་མེད་ཕན་ཐོགས་ཚུགས་ནི་མས་ཟེར་ལགས། ད་ང་བཅས་ར་ད་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ད་ང་བཅས་ལུ་ཡོད་པའི་ང་བཅས་ཀྱི་ད་ཐབས་བྱུས་འདི་ཚུ་དེ་ལས་སྲིད་བྱུས་ལམ་ལུགས་འདི་ཚུ་ནཱ་ལས་ཕར་ང་བཅས་ཀྱིས་ཏེ་བདུན་ཕྲག་ད་ནམ་ར་འབད་དེ་འབད་ས་ཅིག་རུང་གཟའ་སྤེནམ་ལུ་ཏེ་ནཱ་ལས་ཕར་ང་བཅས་ཀྱིས་ཧིང་སངས་ས་སྦེ་ཕུལ། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ད་ན་གཞོན་འདི་ཚུ་གིས་སེམས་ཤུགས་ལེགས་ཤོམ་སྦེ་བསྐྱེད་དགོ་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་ད་ལས་སོ་ནམ་གྱི་ཏེ་ལཱ་འབད་མི་འདི་ཚུ་གིས་ཏེ་འོང་འབབ་འདི་ག་ཏེ་ལས་བཟོ་ཚུགས་པས་ག་ག་ཅི་ནང་ལུ་དྲག་པས་ག་ཏེ་རང་གི་ས་གོ་དང་འཁྲིལ་ཏེ་གིས་སྦེ་ཏེ་དེ་ནང་ལུ་ཏེ་ད་ལཱ་ག་ཅི་ར་འབད་དེ་འབད་ས་ཅིག་རུང་གཙོ་བོ་བཏོན་ཏེ་གིས་ཏེ་འབད་བ་ཅིན་ཏེ་ནཱ་ལས་མར་ཏེ་ད་ང་བཅས་ཀྱི་ཤེས་ཡོན་དང་དེ་ལས་དེ་ནང་ལུ་ཐབས་བྱུས་གནས་སྐབས་འདི་ཚུ་ཏེ་ནཱ་ལས་མར་རིམ་པ་བཞིན་དུ་ར་ཕུལ་ཏེ་ར་འདུག། ཏེ་ག་ར་གིས་ལེགས་ཤོམ་སྦེ་གཟིགས་སྦེ་ཏེ་ལེགས་ཤོམ་སྦེ་ཏེ་ཕྱག་ལཱ་གནང་ཐོན་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་ད་སོ་ནམ་གྱི་ཐོན་སྐྱེད་ཟེར་ནི་མེད། སྒོ་ནོར་གྱི་ཐོན་སྐྱེད་ཟེར་ནི་མེད། གཙང་སྦྲ་དང་སྤུས་ཚད་དང་ལྡནམ་རང་གིས་རང་ལངམ་ཏེ་ནང་འདྲེན་གནམ་མེད་ས་མེད་འབད་མ་དགོ་པར་ཏེ་ནཱ་ལས་ཕར་ག་ཅི་ར་འབད་དེ་འབད་ས་ཅིག་རུང་ཏེ་ལེགས་ཤོམ་འགྱོ་ཚུགས་པའི་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་ནི་སྦེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་འགོ་དཔོན་གསུམ་ནཱ་བྱོན་ཏེ་གིས་སྦེ་ད་རེས་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དམིགས་གཏད་འདི་ཚུ་འདི་གི་ཁེ་ཕན་འདི་ཚུ་ཏེ་རྒྱས་ཤིང་རྒྱསཔ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མིན་ནུག། ད་ད་རེས་གཙོ་བོ་ང་བཅས་ད་ན་གཞོན་ཚུ་གིས་ཏེ་ཐུགས་ཁར་བསྣམ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་རང་གི་ལཱ་འབད་རང་བཟའ་ནི་ཏེ་རང་ལས་བརྟེན་ཏེ་གིས་སྦེ་གཞན་མི་ལུ་ལཱ་གཡོག་གི་གོ་སྐབས་བྱིན་ནི་གི་ཏེ་གོ་སྐབས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ང་བཅས་ར་སོ་ནམ་དང་འདི་ཚུ་ནང་ལས་ཕར་ཏེ་ཕྱག་ལཱ་གནང་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་འགོ་དཔོན་ཡང་རང་ཨིན་མས། རང་གིས་ལཱ་འབད་དེ་གིས་སྦེ་ཏེ་རང་མགོ་རང་འདྲོངས་ཟེར་རུང་འདི་ལས་བརྒལ་མིན་ནུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་སོ་ནམ་རིག་འཕེལ་གྱི་ལཱ་ནང་ལུ་ཏེ་འདི་ང་བཅས་ལས་རིམ་དང་འདི་ཚུ་གི་སྐོར་ལས་རྐྱངམ་ཅིག་མེན་པར་འབད་ཞིནམ་ལས་ད་སོ་ནམ་རིག་འཕེལ་གྱི་ད་ལས་ཕར་ཏེ་ང་བཅས་ར་ལས་ཁུངས་ཁག་གི་ཁ་ཐུག་ལས་ཁོང་རའི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་འབད་ཚུགསཔ་ག། རྒྱབ་སྐྱོར་རྐྱངམ་ཅིག་རྒྱབ་སྐྱོར་ཟེརཝ་ད་ལུ་ང་བཅས་ལཱ་འབད་ནི་རྒྱབ་སྐྱོར་མེན་པས། གཞན་དང་གཞན་ཡང་གྲོགས་རམ་ད་ང་བཅས་ར་སྐྱིན་འགྲུལ་འདི་ཚུ་ལེན་དགོ་དེ་འབད་རུང་ག་ཅི་ར་འབད་རུང་ད་ལྟོ་ཚུན་ཚོད་དེ་སྦེ་ར་མཛད་དེ་འདུག་ལགས། ད་ལས་ཕར་ར་འབད་རུང་དེ་སྦེ་ར་ཏེ་མཛད་ནི་གི་ཏེ་ཁོང་རའི་ཁ་ཐུག་ལས་དེ་སྦེ་འཆར་གཞི་འདི་ཚུ་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་གིས་སྦེ་ཏེ་ང་བཅས་ནཱ་ལས་ལས་རིམ་འདི་ཚུ་ཏེ་འཕྲོ་བརླག་མི་འགྱོ་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། འོ་མ་འཐུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བྱིན་དགོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་དེ་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཁྱིམ་རྐྱབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། བུམ་ཐང་ཆོས་འཁོར་ཏང་གི་མི་སེར་ཚུ་གིས་གཞུང་ལུ་དང་ཞག་འདེམས་ཁོངས་འདི་ནང་ལུ་དུས་མིན་བཙག་འཐུ་སྐབས་ལུ་ཁས་བླངས་མ་གྲུབ་པར་ཡོད་མི་ཚུ་གུ་ལུ་དྲན་གསོ་ཕུལ་ནུག། ཡུ་ཨེསི་ལུ་ནད་གཞི་མང་ཀི་པོགསི་ཐོབ་མི་དེ་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་པའི་ཤུལ་ལུ་མི་མང་འཕྲོད་བསྟེན་གྱི་ཞབས་ཏོག་ལས་སྡེ་གིས་རྒྱལ་ཁབ་དེ་གློ་བུར་གྱི་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཁྱིམ་རྐྱབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། དེའི་ནང་དོན་ཉིད་ལས་ནད་ཡམས་ཀོ་བིཌ་ལུ་བརྟེན་འགྲོ་འགྲུལ་བཀག་དམ་འབད་དགོཔ་ཐོན་མི་དེ་གིས་ཁྱིམ་རྐྱབ་མི་ཚུ་ལུ་ཧེང་སྐལ་ར་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཐིམ་ཕུག་ལུ་སྒྲིང་ཁྱིམ་རྐྱབ་མི་ཚུ་གི་གྲས་ལས་གཅིག་འདི་སྐྱེས་ལོ་66ལང་མི་ཀ་ཀ་ཚེ་རིང་ཨིནམ་ད་ཁོ་གིས་ད་རེས་བསམ་གཏན་གླིང་ལུ་སྒྲིང་ཁྱིམ་ཐོག་བརྩེགས་ལྔ་འབད་མི་ཅིག་རྐྱབ་པའི་བསྒང་ར་འདུག། ཏེ་ཁོ་གིས་ཁྱིམ་རྐྱབ་ནི་གི་ལཱ་འདི་སྤྱི་ལོ་2020ལས་འགོ་བཙུགས་ཏེ་ཡོད་རུང་ད་ལྟོ་ཡང་གྲུབ་མ་ཚུགས་པར་ཡོདཔ་ད་དེ་ཡང་ཁྱིམ་རྐྱབ་ནི་གི་ཅ་ཆས་གོང་ཚད་ཡར་སེང་འགྱོ་མི་དང་དུས་ཚོད་ཁར་ཐོབ་མ་ཚུགས་པའི་གི་སྟབས་མ་བདེཝ་འདུག་ཟེར་བཤད་ཅི། ད་ཧེ་མ་ཅ་གཉིས་འབད་བ་ཅིན་ད་ད་ལྟོ་ཅ་གསུམ་དེ་འགྱུར་བ་འགྱོ་ནི་མས་ཟེར། དཔེ་འབད་བ་ཅིན་ད་ཧེ་མ་འབུམ་གཉིས་ད་ལྟོ་འབད་བ་ཅིན་འབུམ་གསུམ། ད་ཀ་རོ་འབད་བ་ཅིན་ད་ཧ་ལམ་འདི་ད་ཀ་རོ་ནང་ར་ཨིན་པས། ད་ཧེ་མ་ཀ་རོ་གཉིས་ཀྱིས་རྐྱབ་ཚུགས་མི་འདི་ད་ལྟོ་གསུམ་གྱིས་རྐྱབ་ཚུགསཔ་སྦེ་ལཱ་ཁག་འོང་ནི་མས་ཟེར། ཏེ་ལྕགས་ཀྱི་གོང་ཚད་སི་མེནཊ་གྱི་གོང་ཚད་དེ་ལས་ལཱ་འབད་མི་གི་མི་གི་གོང་ཚད་ག་ར་ཡར་འཛེགས་ཏེ་ཨིན་པས་ཟེར་ཞུ་ནི། དེ་བཟུམ་གཞན་མི་སྒྲིང་ཁྱིམ་རྐྱབ་མི་ཚུ་གིས་འབད་རུང་ར་གནད་དོན་འདི་ཅོག་འཐདཔ་སྦེ་ར་བཤད་ནི་འདུག། ཁྱིམ་རྐྱབ་པའི་སྐབས་ལུ་ཅ་ལ་འདི་ཚུ་དུས་ཚོད་ཁར་ཐོབ་མི་ཚུགས་པས་ཟེར་ཞུ་ནི་སྦེ་ཨིན། ཅ་ལ་འདི་ཚུ་ཏེ་ཐོབ་སྟེ་འབད་རུང་གོང་ཚད་འདི་ཚུ་ཧེ་མ་དང་ཕྱདཔ་ད་གནམ་མེད་ས་མེད་ལོག་ལྟབ་གསུམ་ལྟབ་སྦེ་ཡར་འཛེགས་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ལཱ་འབད་མི་གི་གླ་ཆ་འདི་ཚུ་འབད་རུང་ག་ར་ཧེ་མ་དང་ཕྱདཔ་ད་ཡང་གནམ་མེད་ས་མེད་ཡར་སེང་ཡར་སོང་ནུག་ཟེར། དེ་ལས་ད་རླུང་འཁོར་གྱི་མར་ཁུ་གི་གོང་འདི་ཚུ་ཡར་སེང་བའི་སྒང་ལས་ཏེ་མར་ཁུ་ཚར་རེ་སེངམ་ད་གླ་ཆ་ཚར་རེ་ཡར་སེང་འགྱོཝ་མས་ཟེར་ཞུ་ནི་སྦེ་ཨིན། Phuentsholing to Thimphu or Gomtu to Thimphu འབད་བ་ཅིན་14,000དེ་ཅིག་དེ་ལགས། But now 27, 30,000ནང་ཤེསཔ་མས་ལགས། ཕར་ཕེཀ་ཊི་རི་ལས་ཧེ་མ་ལས་ཨིན་ཀི་རིསི་འབད་འབད་now coming to site as well ང་བཅས་ཀྱི་ལེན་ཌིང་ཀོསཊ་ཡང་ཨིན་ཀི་རིསི་ཡར་སོ་ཡི་ལགས། ཏེ་ཐིམ་ཕུག་ལུ་རྩི་ས་གི་ཚོང་འབྲེལ་འཐབ་མི་ལི་ལི་རྩི་ས་ལས་སྡེ་གིས་འབད་རུང་རྩི་ས་དང་རྩི་ས་པ་ཅུ་དེ་བཟུམ་སྦེ་ལྕགས་ཀྱི་གོང་ཚད་ཚུ་རྒྱ་གར་ལས་ལེནམ་ད་ར་གོང་ཚད་ཡར་སེང་སོང་ནུག་ཟེར་བཤད་ཅི། ད་རུང་ལས་སྡེ་འདི་དང་འཁྲིལ་བ་ཅིན་སྤྱི་ལོ་2020ལུ་ལྕགས་ཀེ་ཇི་1ལུ་གོང་ཚད་དངུལ་ཀྲམ་40ལྷགཔ་ཅིག་གནས་མི་འདི་ད་རེས་70ལྷགཔ་ཅིག་དང་རྩི་ས་པ་ཅུ་རེ་ལུ་གོང་ཚད་140དེ་ཅིག་འབད་ས་ལས་ད་རེས་154དེ་ཅིག་གི་རྩིས་གནས་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་སྤྱི་ལོ་2020ལུ་ས་པ་ཅུ་དམརཔོ་གཅིག་ལུ་གོང་ཚད་དངུལ་ཀྲམ་12འབད་ས་ལས་ད་རེས་དངུལ་ཀྲམ་16དང་18དེ་ཅིག་དང་རྩི་ས་ཕད་ཅུ་གཅིག་ལུ་གོང་ཚད་དངུལ་ཀྲམ་395འབད་མི་འདི་ད་རེས་དངུལ་ཀྲམ་460ལྷགཔ་ཅིག་ལུ་ཡར་སེང་སོང་སྟེ་སྦེ་འདུག། 2021དང་2022འབད་བའི་སྒང་ལས་ཏེ་ས་སྣུམ་གྱི་གོང་ཚད་འདི་འབད་རུང་ཏེ་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་བརྒྱ་ཆ་80 90ར་ཡར་འཛེགས་སོང་ནུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་བཟོ་སྐྲུན་གྱི་ཅ་ཆས་འདི་ཚུ་ཡང་ག་ར་ཏེ་ས་སྣུམ་ཡར་འཛེགས་བཞིན་དུ་ང་བཅས་ཀྱི་ཅ་ཆས་འདི་ཚུ་ཡང་ག་ར་གོང་ཡར་འཛེགས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་འགྱོ་སྟེ་ར་ཡོད་རུང་ཁྱིམ་རྐྱབ་མི་ཚུ་གིས་ལོ་ལྟར་བཞིན་དུ་ཁྱིམ་རྐྱབ་རྐྱབ་ས་ར་ཡོདཔ་ཨིན་མས། དེ་ཡང་ཐིམ་ཕུག་ཁྲོམ་སྡེ་གི་ཐོ་བཀོད་དང་འཁྲིལ་བ་ཅིན་གཞན་མི་རྫོང་ཁག་ཚུ་མ་བརྩི་བར་ཐིམ་ཕུག་རྐྱངམ་གཅིག་ལུ་ར་དུས་ཅི་ཁྱིམ་རྐྱབ་མི་500མ་ལངམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་སྒྲིག་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་དང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁ་ཙ་ནུབ་རི་མ་རྩ་འཛིན་སྐྱོང་ལས་སྡེ་དང་འབྲེལ་བའི་རྩོད་གཞི་དེ་དངོས་ཐོག་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་ཡོདཔ་ཨིན། ཏེ་དང་ཞག་ཆེ་མཐོ་ཁྲིམས་ཀྱི་འདུན་ས་གིས་རྩོད་གཞི་དེའི་ནང་ལུ་འབྲེལ་བ་ཡོད་མི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཧེ་མ་གི་བཀོད་ཁྱབ་མདོ་ཆེན་དང་ཡོངས་ཁྱབ་འཛིན་སྐྱོང་པ་གཉིས་ལུ་ཉེས་པ་མེད་པའི་འཁྲུན་ཆོད་གནང་ཡོདཔ་ཨིན། ཁོང་འགོ་དཔོན་ཆ་ཁྱབ་ལུ་ནུབ་རི་མ་རྩ་འཛིན་སྐྱོང་ལས་སྡེ་ནང་ལུ་རྒྱུ་མཚན་དང་མ་ལྡན་པའི་མ་རྩ་བཙུགས་ཡོད་པའི་ཉེས་འཛུགས་བཀལ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁོང་འགོ་དཔོན་གསུམ་ལུ་ཁེ་ཕན་ལྟག་སྤྲོད་གསལ་སྟོན་མ་འབད་མི་དང་དབང་ཚད་ལོག་སྤྱོད་འབད་མི་དེ་ལས་འཛོལ་ལཱ་འབད་ཡོད་པའི་ཉེས་འཛུགས་བཀལ་ནུག། རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་དེ་གི་སྐོར་ལས་རྩོད་གཞི་དེ་སྤྱི་ལོ་2019ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་ཕུལ་ཡོདཔ་ཨིན་མས། རྩི་རང་གྲམ་ཕུ་ཁྲོམ་ཁ་ལུ་སྣུམ་འཁོར་བཞག་བཞགཔ་གི་འཐུས་བསྡུ་ནི་གི་ལོ་རྒྱུས་དེ་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། ན་ཧིང་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཁྲོམ་ཁར་སྣུམ་འཁོར་འདི་ཚུ་སྐར་མ་30ལས་བརྒལ་བཞག་མ་ཆོགཔ་སྦེ་ཆ་འཇོག་འབད་དེ་ཡོད་རུང་ད་རེས་ཀྱི་ཞལ་འཛོམས་ནང་ལུ་འཐུས་མི་ཚུ་གིས་ཧེ་མ་གི་གྲོས་ཆོད་དེ་ཆ་མེད་བཏང་སྟེ་འཐུས་བསྡུ་ལེན་འབད་ནི་འགོ་བཙུགས་པའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། གྲམ་ཕུ་ཁྲོམ་ཁ་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལས་ན་ཧིང་ལོ་བར་ན་ཁམས་ཅིག་ཁ་ལས་སྣུམ་འཁོར་ཚུ་དུས་ཡུན་སྐར་མ་30གི་རིང་བཞག་ཆོག་པའི་ལམ་ལུགས་ཅིག་འགོ་བཙུགས་ནུག། དེ་འབདཝ་ལས་སྡེ་གཡོགཔ་ཚུ་གིས་ས་གོ་ཅིག་ནང་ལུ་ཁོང་རའི་སྣུམ་འཁོར་ཚུ་དུས་ཡུན་སྐར་མ་30གི་རིང་སྣུམ་འཁོར་བཞག་པའི་མིང་བཏེགས་ཏེ་བཞག་ཆོགཔ་སྦེ་ཨིན་པས། ཨིན་རུང་སྐར་མ་30ལང་པའི་སྒང་ལས་སྣུམ་འཁོར་བཞག་སའི་ས་གོ་དེ་ནང་ལས་ཐོན་འགྱོ་དགོཔ་སྦེ་ཨིན་པས། རྫོང་ཁག་ཚོགས་འདུ་གི་ཞལ་འཛོམས་ནང་ལུ་འཐུས་མི་མང་ཤོས་ཅིག་གིས་ར་སྣུམ་འཁོར་བཞག་བཞགཔ་གི་འཐུས་བསྡུ་དགོ་པའི་གྲོས་འདེབས་དེ་ལུ་རྒྱབ་སྐྱོར་མེདཔ་སྦེ་ཞུ་ནུག། པར་ཀིང་ཕི་བསྡུ་བ་ཅིན་ཏེ་ཨ་ཙི་ཅིག་ང་བཅས་ཀྱི་འདི་ཚེ་ར་མ་རན་ཟེར་ཞུ་ནི་ལགས། ང་བཅས་ཀྱི་ཧེ་མ་ག་ཨིན་ནི་ར་ད་སྐར་མ་30དེ་ཅིག་མེན་པ་ལགས། ང་བཅས་ཀྱི་ལའིཊ་ཏེ་འདི་བཞག་ནི་འདི་ཨ་ནི་མེན་པ་ཅིན་ཏེ་ཊ་ཕིག་པོ་ལིསི་ར་མེདཔ་སྦེ་མེན་པ་ལགས། ལ་ལུ་ཅིག་རང་ར་ཙང་གིས་སྦེ་རང་གི་བེ་ཊ་རི་ཌའུན་སོང་ཟེར་མནོ་སྟེ་སྦེ་ཁོ་འགྱོ་ག་ར་འགྱོ་སྡོད་ནི་མེན་པ་ལགས་ནི། ལ་ལུ་གིས་ག་རི་འདི་ཉིནམ་གཅིག་པར་ཀིང་འདི་ནང་ར་བཞག། ཏེ་ང་བཅས་ཕྱི་ཁ་ལས་འོང་མི་ཆ་ཁྱབ་ས་གོ་བཞག་ས་གི་ས་གོ་མ་ཐོབ། ཏེ་ཁུར་ཆ་འབག་སྟེ་གི་སྦེ་ཏེ་ས་སོ་སོ་ཁ་ལུ་བསྐྱལ་དགོཔ་ཐོནམ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ལྟོ་གི་པར་ཀིང་ལའིཊ་རྐྱབ་དགོ་པའི་གི་གྲོས་གཞི་འདི་ང་བཅས་ནཱ་ལས་བཏོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ན་ཧིང་ཁམས་ཅིག་ང་བཅས་བཟོ་བཟོཝ་ཨིན་མས། ལོ་30དེམ་ཅིག་འདི་ནེ་བར་བཞག་བཞིན་དུ་སྦེ་མ་འོངས་པ་ནང་ང་བཅས་ཁྲོམ་འདི་འགྱུར་བཅོས་འགྱུར་བའི་སྐབས་འདི་ལུ་དེ་ལས་ཨ་ནཱ་ལུ་འགྱུར་བཅོས་འབད་བ་ཅིན་ཏེ་ག་དེ་འཚམ་ག་ཟེར་ཞུ་ནི། གནད་དོན་འདི་གུ་ཚོགས་འདུ་ནང་ལུ་གསུང་གྲོས་གནང་བའི་ཤུལ་འཐུས་བསྡུ་ནི་འདི་བཞག་སྟེ་ན་ཧིང་བཟུམ་སྦེ་ར་སྣུམ་འཁོར་ཚུ་སྐར་མ་30ལས་བརྒལ་བཞག་མ་ཆོག་པའི་ལམ་ལུགས་འདི་གུ་གྲོས་ཐག་བཅད་དེ་ཡོདཔ་ཨིན་པས། ཏེ་ཐག་རིང་ས་ལས་འོང་སྟེ་གི་སྦེ་ཨ་ནི་ག་རི་ནང་བཞག་སྦེ་ཨ་ནི་ཚོང་འདི་ཚུ་ཨ་ནི་ནོརབ་ད་ཨ་ཙི་ཊའིམ་མ་རནམ་ཨ་ནི་སྦེ་ཨིན། ང་འབད་བ་ཅིན་ཏེ་པར་ཀིང་ཕི་འབད་བ་ཅིན་ཏེ་སྲུང་ལུ་སྲུང་ལུ་གནམ་མེད་ས་མེད་འོངམ་མས། ད་ང་བཟུམ་ཅིག་འབད་བ་ཅིན་ཌའི་བར་བཟུམ་ཅིག་འབད་བ་ཅིན་ཏེ་ང་ལུ་འདི་བཏུབ་པས་ལགས། ད་པར་ཀིང་ཕི་ཨ་ནི་སྦེ་ར་མ་བཏུབ་པར་ར་བཞག་པ་ཅིན་ནཱ་བུ་དེ་ཤེས་ཀྱི་ཟེར་ཞུ་དགོ་པས་ཟེར། མ་ང་བཅས་ནཱ་མི་ཊིང་ཅིག་ཡང་མེད་པ་ལགས། ཏེ་ནཱ་ཨ་རིས་ཅིག་ནང་ཏེ་ག་ར་གསུངས་ཏེ་ད་པར་ཀིང་ཕི་ ད་མ་ཐོབ་པ་ཅིན་ད་ཨ་ནི་སྦེ་ཚར་རེ་ཅིག་པུ་ར་ཨ་ནི་སྦེ་སླབ་བཏུབ་བཏུབ་ཨིན་ལགས། ཨིན་རུང་ཁྲོམ་ཁར་སྡོད་མི་དང་ཚོང་རྐྱབ་སྟེ་སྡོད་མི་ཚུ་ལུ་སྣུམ་འཁོར་བཞག་སའི་ས་གོ་སོ་སོ་ཅིག་བྱིན་ཏེ་ཡོདཔ་ལས་ཁོང་གིས་དུས་ཚོད་ཀྱི་ལམ་ལུགས་འདི་ལུ་གནས་མ་དགོཔ་ཨིན་པས། དགྲ་ཕུ་ཁྲོམ་ཁ་ལུ་ཉིནམ་གཅིག་ནང་སྣུམ་འཁོར་200་དང་300་གི་བར་ན་འོང་དོ་ཡོདཔ་ཨིན་པས། རྩི་རང་ལས་པདྨ་ཚེ་དབང་གིས་གནས་ཚུལ་བསྡུ་ལེན་འབད་མི་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། བུམ་ཐང་ལུ་ཆོས་འཁོར་ཏང་གི་མི་ཚུ་གིས་བློན་ཆེན་དང་ཁོང་གི་སྤྱི་ཚོགས་ཀྱི་འཐུས་མི་ཟླ་བ་ལུ་སྤྱི་ལོ་2021ལུ་ཆོས་འཁོར་ཏང་གི་དུས་མིན་བཙག་འཐུ་གི་སྐབས་ཁས་བླངས་འབད་མི་ཚུ་མ་འགྲུབ་པར་ཡོད་མི་ཚུ་གི་སྐོར་ལས་དྲི་བ་ཞུ་ཡོདཔ་ཨིན། ཏེ་མི་ཚུ་ཡང་མཐོ་བ་བྲག་ཁ་ཐུག་སྣུམ་འཁོར་ཐལ་བའི་ཟམ་ཅིག་རྐྱབ་ནི་དང་ཆོས་འཁོར་སྟོད་ལུ་ལ་ཁའི་མི་ཚུ་གི་དོན་ལས་འགྲུལ་འཕྲིན་རྒྱུན་ལམ་གྱི་ཀཝ་ཅིག་རྐྱབ་ནི་སྦེ་ཁས་བླངས་འབད་ཡོད་མི་ཚུ་ལུ་ས་ལངས་ཏེ་འདུག། ང་བཅས་ཚོགས་པ་འདི་གཉིས་མུར་ཏེ་ཟམ་པ་ཚུན་ཚོད་ར་འགྱོ་དགོཔ་ཐོན་ལགས། ནུབ་མོ་བ་ཛ་11ནང་གི་བཱས་ཡར་ཐོག་བཞག་སྦེ་ཏེ་ཨ་ནི་བཟུམ་གྱི་དཀའ་ངལ་འདུག་ལགས། ཏེ་ང་བཅས་མི་སེར་ལུ་བརྩེ་བ་འདི་གནམ་མེད་ས་མེད་ཟེར་ནི་འདི་གིས་མི་སེར་ཡང་ག་ར་ཁ་བདེ་བདེ་ཡོད་ཟེར་ཞུ་གེ་ལགས། ཨ་ནི་ཚོགས་པ་སྒྲིག་སྟེ་གིས་བློན་ཆེན་དང་སྤྱི་ཚོགས་ཀྱི་འཐུས་མི་ཟླ་བ་ལུ་ཁ་ཙ་ཁ་ཉིནམ་འདེམས་ཁོངས་དེ་ནང་གཟིགས་སྐོར་གནང་བའི་སྐབས་ཁོང་ར་གིས་འབད་ནི་བཅའ་ནི་ཟེར་ཁ་བཟེད་དེ་ཡོད་མི་ཚུ་གི་སྐོར་ལས་དྲན་གསོ་ཕུལ་ཡོདཔ་ཨིན། ཏེ་མི་ཚུ་གིས་འབད་བ་ཅིན་ཁོང་གི་ཁ་ཐུག་ལས་གཞུང་ལུ་སྤྱི་ཚོགས་ནང་འདེམས་ཁྲི་ཅིག་ཐེབས་ཕུལ་ཡོདཔ་ལས་གཞུང་གིས་འབད་རུང་ཁོང་རའི་ཁས་བླངས་ག་ར་སྒྲུབ་དགོཔ་སྦེ་ཨིན་མས། ཏང་ལུ་འབད་བ་ཅིན་གཞུང་གིས་མཐོ་བ་བྲག་ལུ་ལམ་ཅིག་བསལ་ནི་དང་མུར་ཏེ་ཆུ་གུ་ལས་ཟམ་ཅིག་རྐྱབ་ནི་སྦེ་ཁས་བླངས་འབད་མི་དེ་མི་ཚུ་གི་སེམས་ཁ་ལས་མ་བརྗེད་པར་ཡོདཔ་ཨིན་མས། ད་ན་ཧིང་འབདཝ་ད་ལུ་ཟམ་འདི་མེདཔ་སྦེ་ཏེ་བ་ཟམ་འདི་དེ་རུང་ཡང་བླམ་འདི་གིས་སྦེ་ཏེ་རྒྱབ་སྐྱོར་ཚུ་སྦེ་བ་ཟམ་ཅིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཟམ་གྱི་ཚབ་སྦེ་ཏེ་ང་ར་གིས་འབད་བ་ཅིན་ཏེ་ལམ་འདི་བེས་ཀོས་བཏང་ནི་ཡོདཔ་ཅིག་མཛད་གནང་ཟེར་ཞུ་ནི་ལགས། བློན་ཆེན་གྱིས་དེ་ཁར་འཛོམས་མི་ཚུ་ལུ་ལན་གསལ་འདི་ཨིན་ཟེརཝ་ཅིག་གསུང་མ་བཏུབ་ཨིན་རུང་འཐུས་མི་ཟླ་བ་གིས་བརྒྱུད་འཕྲིན་ནང་སྦེ་སླབ་མི་ནང་ཁོ་རའི་ཁ་ཐུག་ལས་ལཱ་དེ་ཚུ་འབད་ནི་སྦེ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ལཱ་འགོ་བརྩམས་པའི་བསྒང་ར་ཡོད་ཟེར་བཤད་ཅི། ཏེ་ཆོས་འཁོར་ལུ་འབད་བ་ཅིན་མི་ཚུ་གིས་འགྲུལ་འཕྲིན་གྱི་རྒྱུན་ལམ་ཅིག་མེད་ནི་དེ་གིས་ལ་ཁའི་མི་ཚུ་ལུ་དཀའ་ངལ་ཐོན་དོ་ཡོདཔ་སྦེ་བཤདཔ་ཨིན་མས། ད་མ་གཞི་འགྱོཝ་འདི་ད་ཡར་ཟླཝ་བརྒྱད་བརྒྱད་ཡར་འགྱོ་དགོ་པས། འབྲེལ་བ་འཐབ་མི་འདི་ཡར་ནེཊ་ཚུབ་ཅིག་རེ་བྱུང་བ་ཅིན་འབྲེལ་བ་འཐབ་མི་འདི་རྒྱུན་ལམ་མེདཔ་འདྲཝ་ཅིག་འབད་བ་ཅིན་ཝ་ལེསི་ཨུ་ཀེ་འདི་འབད་བ་ཅིན་དམག་སྒར་ནང་ཚུན་ཚོད་ཅིག་ཉིན་ལམ་གཅིག་གི་ས་ཁོངས་ནང་འོང་དགོ་པས་ལགས། ཡར་གངས་དཀར་སྤུ་ལུང་ཁ་ཐུག་འབད་བ་ཅིན་ཕར་པ་སངས་ལུང་ཁ་ཐུག་འབད་བ་ཅིན་ཏེ་ཡར་ད་ལྟོ་ཧེལཔ་ཆ་ས་ཡང་གི་ཨ་ནི་མིན་འདུག། ཏེ་མར་གུང་ཐང་ཚུན་ཚོད་འོང་དགོ་པས། འདི་འབད་བའི་སྒང་ལས་ནེཊ་ཚབ་ཅིག་རེ་འབད་བ་ཅིན་ཨ་ནི་གུ་ཏེ་འཐུས་ཤོར་མེད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ལོ་ཨ་རྟག་ར་ལ་ཁ་ལུ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་ཚུ་གི་དོན་ལས་འགྲུལ་འཕྲིན་གྱི་རྒྱུན་ལམ་འདི་ཁག་ཆེ་བས་ཟེར་ཨིན་མས། དེ་ལུ་འཐུས་མི་ཟླ་བ་གིས་སླབ་མི་ནང་ཁས་བླངས་དེ་གུ་གཞུང་གིས་ལཱ་ཚུ་འབད་དོ་ཟེར་ཨིནམ་ད་བརྒྱུད་འབྲེལ་བློན་པོ་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་རིན་བསྡུར་གསལ་བསྒྲགས་འབད་དགོཔ་སྦེ་ཡི་གུ་ཅིག་བཏང་སྟེ་ཡོད་ཟེར་ཨིན་མས། དེ་མ་གི་ང་ལུ་བརྒྱུད་འཕྲིན་ཚུ་ལྷོད་ཁོང་གི་ཡི་གུ་འདི་ཚུ་ག་ར་ལྷོད་ཅི་ཟེར་ཞུ་ནི་ལགས། ཏེ་ལྷོདཔ་ད་ལུ་ཏེ་ང་ལུ་ལྷོད་པའི་སྒང་ལས་ཏེ་ད་རེས་ཀྱི་གནས་སྟངས་ནང་ལུ་འདུས་ཤིང་འབད་བ་ལུ་ཏེ་ད་མ་དངུལ་གྱི་དཀའ་ངལ་ཅིག་ཡོད། ཏེ་ཁོང་གིས་ཧེ་མ་ཡོད་མི་ཚུ་ག་ར་བགོ་བཀྲམ་འབད་ཚར་ཡི། ཏེ་ཨིན་རུང་ཨིན་དོ་གུ་པ་ལས་ཕར་ད་ག་དེ་དྲག་དྲག་ཅིག་ཁོང་གིས་ཕྱག་ཞུ་གེ་ཟེར་དེ་སྦེ་ཞུ་སྟེ་ཡོད་ཟེར་ཞུ་ནི་ལགས། གཞུང་གིས་ཁས་བླངས་འབད་དོ་བཟུམ་སྦེ་ར་ཆོས་འཁོར་དང་སྟང་རྒེད་འོག་ཚུ་ནང་སོ་ནམ་ཞིང་ལམ་གསུམ་གུ་རྩི་ནག་ཚུ་བཏང་ནི་འགོ་བཙུགས་ཏེ་ཡོདཔ་ད་དེ་ཡང་ད་རེས་ས་རུབ་རྡོ་རུབ་ཞིབ་གཉེར་ཚུ་འབད་དོ་ཡོདཔ་ད་རྩི་ནག་དེ་ཤུལ་མའི་ཟླཝ་ནང་ལས་བཏང་ནི་གི་ལས་རིམ་འདུག། སོ་ནམ་ཞིང་ལམ་ལུ་ཨ་ནི་ག་ད་མི་ཐོབ་ད་ལྟོ་མི་ཐོབ་ལགས། ད་ཨ་ནི་གཉིས་འདི་ང་བཅས་ཀྱིས་དུས་མིན་བཙག་འཐུ་ནང་གི་ཁས་བླངས་གསལ་བསྒྲགས་འབད་ནི་འདི་ང་བཅས་ཀྱིས་ཕུལ་ཡི། ཐུགས་མ་བདེཝ་སྦེ་མཛད་མི་རེ་རེ་གཉིས་འོང་། ཐུགས་མ་བདེཝ་མཛད་མི་དགོ་ཟེར་ཞུ་ནི་སྦེ། ད་ང་བཅས་འཆར་གཞི་བཟོ་སྟེ་གིས་སྦེ་རྒེད་འོག་205ནང་ལུ་ཀི་ལོ་མི་ཊར་9000 བེསི་ཀོསི་རྐྱབ་དགོཔ་སྦེ་འདུག་ལགས། ཨ་ནི་བེསི་ཀོསི་རྐྱབ་ནི་གི་འཆར་གཞི་བཟོ་སྦེ་ད་ཧིང་ལས་འགོ་བཙུགས་བེསི་ཀོསི་རྐྱབ་ནི་འགོ་བཙུགས་ད་ཡི་ཟེར་ཞུ་ནི་སྦེ། བེསི་ཀོསི་རྐྱབ་ཚར་མི་ཚུ་མི་རློབས་མང་ས་མང་ས་ཨ་ནི་ག་ད་ཐོབ་སྟེ་འོང་ཟེར་ཞུ་ནི་སྦེ། འབྲུག་མཉམ་རུབ་ཚོགས་པ་གིས་ཆོས་འཁོར་སྟང་འདེམས་ཁོངས་ནང་ལྷ་ཁང་གསུམ་གྱི་དོན་ལུ་ལམ་བསལ་ནི་དང་གནང་སྒར་དང་ལྕམ་མཁར་གྱི་གཞུང་ལམ་རྒྱ་སྐྱེད་བཏང་ནི་དེ་ལས་བུམ་ཐང་ལུ་ཚོང་འབྲེལ་ཡིག་ཚང་ཅིག་གཞི་བཙུགས་འབད་ནི་ཚུ་བརྩིས་ཏེ་ད་རུང་ར་ཁས་བླངས་10ལྷགཔ་ཅིག་གྲུབ་དགོཔ་སྦེ་ཡོདཔ་ཨིན་མས། འཐུས་མི་ཟླ་བ་གིས་སླབ་མི་ནང་ཁོ་རའི་ཁ་ཐུག་ལས་ཁས་བླངས་ཚུ་ག་ར་སྒྲུབ་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིན་རུང་ལ་ལུ་ཅིག་དགོས་མཁོ་དང་བསྟུན་ཏེ་གོ་རིམ་སྒྲིག་དགོ་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་ཀྲོང་རྒེད་འོག་དང་མཁར་ཀྲོང་སྤྱི་འོག་གི་མི་ཚུ་གསེར་གཞོང་ཞིང་ཆུའི་ལས་འགུལ་འདི་མཇུག་བསྡུ་ནི་ལུ་སྒུག་པའི་སྒང་ར་ཡོདཔ་ཨིན་མས། ཏེ་ཁོང་གི་ས་གོ་ནང་ཞིང་ཆུ་མེད་ནི་དེ་གིས་བྱ་གཞི་ཚུ་སྟོངམ་སྦེ་བཞག་སྟེ་ལོ་ཁལ་ལང་དོ་ཡོདཔ་ཨིན་མས། ཞིང་ཆུ་ལངམ་སྦེ་མེད་ནི་དེ་གིས་མི་སེར་ཚུ་གིས་ཐབས་ར་མེད་པར་ཨ་ནི་བྱ་གཞི་ཨེ་ཀར་20སྟོངམ་སྦེ་བཞག་དགོཔ་ཐོན་ནུག། ཏེ་ཞིང་ཆུའི་ཀ་གཅིག་ལས་བརྒལ་མེད་མི་དེ་ཡང་ལོ་20དེ་ཅིག་གི་ཧེ་མ་ལས་སྐམ་ནི་འགོ་བཙུགས་ཡོདཔ་ཨིན་མས། ཨིན་རུང་གསེར་གཞོང་ཞིང་ཆུའི་ལས་འགུལ་འདི་གིས་ད་ལྟོ་ཚུན་ཚོད་ཆུ་མ་ལང་པའི་དཀའ་ངལ་ཐོན་ཡོད་མི་འདི་སེལ་ཚུགས་པའི་གི་རེ་བ་འདུག། སང་ཕོད་ལུ་འབད་བ་ཅིན་ཨ་ནི་ཆུ་འདི་ནཱ་བཏོན་འབད་བ་ཅིན་ཏེ་ང་བཅས་ནཱ་གི་མི་སེར་འདི་ཚུ་ཡང་ཅ་ལ་འདི་ཚུ་ཡང་རྐྱབ་ཚུགས། ཨ་རི་མཐའ་འཁོར་འདི་ཚུ་ཡང་ཆ་མཉམ་ལོག་སྤེལ་ནི་གི་ལས་རིམ་ཡོད་ཟེར་ཞུ་ནི། དེ་ལས་འབད་བ་ཅིན་ཏེ་རང་མགོ་རང་འདྲོངས་སྦེ་སྡོད་ཚུགས་ནི་མས་ཟེར་ཞུ་ནི། ཏེ་ཕྱི་ཁ་ལས་ནང་འདྲེན་འཐབ་མ་དགོ་པར། ཕར་གསེར་གཞོང་ཆུ་འོང་པ་ཅིན་ཏེ་ག་ར་རྐྱབ་ཚུགས་ནི་མས་ཟེར་ཞུ་ནི་ལགས། དེ་ལས་ནཱ་གི་ཨ་རིང་ཡང་ཆུང་ཀུ་ཅིག་ས་ཅིག་ས་ཅིག་ར་རྐྱབ་དོ་ཟེར་ཞུ་ནི་ལགས། ད་རེས་གསེར་གཞོང་ཆུའི་ཀ་ཁ་ལུ་ཀི་ལོ་མི་ཊར་18་འབད་མི་ལམ་ཅིག་སེལ་བའི་སྒང་ཡོདཔ་ད་ལམ་འདི་ཡང་དུས་ཅི་ལོ་མཇུག་བསྡུ་བའི་སྒང་ལས་སེལ་ཚར་བའི་གི་རེ་བ་འདུག། ལམ་འདི་སེལ་ཚར་ཞིནམ་ལས་ཞིང་ཆུའི་གཡུར་བ་འདི་ཡང་ལམ་འདི་གི་མཐའམ་བདའ་སྟེ་སེལ་ནི་སྦེ་ཡོདཔ་ཨིན་མས། ང་བཅས་ར་ཏེ་ལས་འགུལ་ཅིག་ཡོད་པས་ལགས། གསེར་གཞོང་གི་ཞིང་ཆུ་དང་འཐུང་ཆུ་གི་སྟབས་གཅིག་སྦེ་ཏེ་བཏོན་ནི་གི་ལས་འགུལ་ཅིག་ཞུ་དོ་ལགས། ཏེ་ལས་འགུལ་འདི་ལོ་ཕྱེད་དང་གཉིས་དེ་ཅིག་འགོར་ནི་གི་ཏེ་ཨ་ནེམ་ཅིག་ཏེ་ང་བཅས་ཀྱི་རྩིས་ལས་འབད་བ་ཅིན་ཨ་ནེམ་ཅིག་འགོར་དོ། ཨ་ནེམ་ཅིག་འགོར་ནི་གི་དུས་ཚོད་ཅིག་ཡོད་ཞུ་དོ་ལགས། ཏེ་ཨ་ནི་འབདཝ་ད་ད་ང་བཅས་ཀྱི་རྩིས་ལས་འབད་བ་ཅིན་ཏེ་ད་ཧ་ལམ་དེ་གི་ཏེ་ཞིང་ཆུ་གི་དཀའ་ངལ་འདི་སེལ་ནི་གི་ཐབས་ཤེས་ཅིག་ཨིན་ཞུ་དོ་ལགས། དངུལ་ཀྲམ་ས་ཡ་50་གནས་པའི་གི་ཞིང་ཆུ་གི་ལས་འགུལ་འདི་གིས་རྒེད་འོག་འདི་ནང་གི་ཁྱིམ་གུང་པ་260་མ་ལངམ་ཅིག་ལུ་ཕན་ཐོགས་ནི་ཨིན་མས། ཏེ་ཞིང་ཆུ་འདི་བཏོན་ཚར་བའི་སྒང་ལས་ས་གཞི་སྟོངམ་སྦེ་བཞག་སྟེ་ཡོད་མི་ཚུ་ལོག་སྟེ་ལཱ་འབད་ཞིནམ་ལས་མི་སེར་ཚུ་ལུ་ཚོད་བསྲེ་གི་ལཱ་འབད་ནི་ནང་སེམས་ཤུགས་བྱིན་ཚུགས་པའི་གི་རེ་བ་འདུག། ད་རུང་ལས་འགུལ་འདི་གིས་གཞལམ་སྒང་ཁྲོམ་ཁར་ཟ་ཆུ་མ་ལང་པའི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་རྡུལ་ཕྲན་ལས་སྡེ་གིས་ད་རེས་ར་ཤི་ཡ་གིས་དབང་སྟེ་ཡོད་མི་ཡུཀ་རེན་གྱི་རྡུལ་ཕྲན་འཕྲུལ་ཁང་དེ་ནང་ལུ་ཉེན་ཁ་ཡོད་མེད་བལྟ་ནི་གི་དོན་ལུ་ཞུ་བ་འབད་དེ་འདུག། རྒྱལ་སྤྱིའི་རྡུལ་ཕྲན་ལས་སྡེ་གི་འགོ་འཛིན་གྱིས་བརྡ་བརྒྱུད་ཚུ་ལུ་སླབ་མི་ནང་ད་རེས་འཕྲུལ་ཁང་དེ་ནང་ཉེན་ཁ་ཡོདཔ་ཨིནམ་ལས་དེ་ནང་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོཔ་ཁག་ཆེཝ་སྦེ་ཡོད་ཟེར་ཨིན་མས། རྒྱལ་སྤྱིའི་རྡུལ་ཕྲན་གྱི་ལས་སྡེ་གི་གནས་ཚུལ་ཚུ་ནང་ལས་ཕར་རྡུལ་ཕྲན་འཕྲུལ་ཁང་འདི་ཡུ་རོབ་ལུ་རྡུལ་ཕྲན་གྱི་འཕྲུལ་ཁང་སྦོམ་ཤོས་ཅིག་ཨིནམ་ད་འཕྲུལ་ཁང་འདི་གི་ཉེན་སྲུང་གི་ཐད་ཁར་འཕྲུལ་ཁང་ནང་ལུ་ལཱ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་མི་ཚུགས་པས་ཟེར་སླབ་ནུག། ཏེ་ལས་སྡེའི་འགོ་འཛིན་གྱིས་སླབ་མི་ནང་འཕྲུལ་ཁང་འདི་ནང་ཆད་ལྟ་གི་གོ་མཚོན་ཚུ་རྐྱབ་སྟེ་ཡོད་ག་མེད་ག་དང་འཕྲུལ་ཁང་འདི་ལུ་གནོདཔ་བཀལ་ཏེ་ཡོདཔ་སྦེ་སླབ་མི་འདི་བདེན་ག་མི་བདེན་ཞིབ་དཔྱད་འབད་ནི་འདི་ཁག་ཆེ་བས་ཟེར་ཨིན་མས། ཨིན་རུང་ད་རེས་འཕྲུལ་ཁང་འདི་ཆད་ལྟ་གི་ཉེན་ཁ་ལུ་བརྟེན་སྒོ་བསྡམས་བཞག་ནུག། ཏེ་ད་རེས་ཀྱི་བདུན་ཕྲག་ནང་ཡུ་ཨེསི་གི་ཕྱི་འབྲེལ་བློན་པོ་གིས་ར་ཤི་ཡ་གི་འཕྲུལ་ཁང་གིས་ས་གོ་ནང་ལས་ཡུཀ་རེན་ལུ་དམག་རྐྱབ་དོ་ཡོདཔ་སྦེ་ཉེན་ཁ་བཀལ་ཏེ་འདུག། ཨིན་རུང་གཞན་མི་བརྡ་བརྒྱུད་ལས་ཁང་ཚུ་གིས་འབད་བ་ཅིན་ཡུཀ་རེན་ལུ་དམག་རྐྱབ་མི་ར་ཤི་ཡ་གི་འགོ་དཔོན་ཚུ་གིས་ཡུཀ་རེན་གྱི་དམག་མི་ཆ་ཁྱབ་ཀྱིས་ར་རྒྱལ་ཁབ་གཞན་ཁ་ལས་ལེན་མི་གོ་མཚོན་ཚུ་ལག་ལེན་འཐབ་སྟེ་འཕྲུལ་ཁང་འདི་ལུ་གནོདཔ་བཀལ་དོ་ཡོདཔ་སྦེ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། ཡུ་ཨེསི་ལུ་ནད་གཞི་མང་ཀི་པོགསི་ཐོབ་མི་དེ་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་པའི་ཤུལ་ལུ་མི་མང་འཕྲོད་བསྟེན་གྱི་ཞབས་ཏོག་ལས་སྡེ་གིས་གློ་བུར་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ཏེ་ཡུ་ཨེསི་གི་མི་མང་འཕྲོད་བསྟེན་གྱི་ཞབས་ཏོག་དྲུང་ཆེན་གྱིས་ཨ་མི་རི་ཀ་གི་མི་ཚུ་ལུ་ནད་གཞི་དེ་དྲན་པ་བཏོན་དགོཔ་མ་ཚད་དེ་ནད་གཞི་བཀག་ནི་ནང་ལུ་འགན་ཁུར་ཚུ་འབག་དགོ་པའི་ཨུ་ཚུགས་བསྐྱེད་ནུག། ཟླཝ་ཀ་ཀོ་གཅིག་གི་ཧེ་མ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་དེ་གློ་བུར་གྱི་གནས་སྟངས་ཅིག་ཨིནམ་སྦེ་གསལ་བསྒྲགས་འབད་དེ་ཡོདཔ་ཨིན། ཡུ་ཨེསི་ལུ་མངའ་སྡེ་48ནང་ནད་གཞི་མང་ཀི་པོགསི་ཐོབ་མི་6600ལྷགཔ་ཅིག་སྙན་ཞུ་འབད་ཡོད་མི་དེ་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་ནད་གཞི་ཐོབ་མི་84ལས་81དེ་ནིའུ་ཡོག་མངའ་སྡེ་ནང་ལས་ཐོན་ནུག། མཁས་པ་ཚུ་གིས་འབད་བ་ཅིན་ནད་གཞི་གི་རྟགས་མཚན་ཚུ་གསལ་ཏོག་ཏོ་མེད་པར་རྨ་ཆུང་ཀུ་ཅིག་ཡང་ནད་རྟགས་སྦེ་ཐོནམ་ལས་ད་རེས་ནད་གཞི་ཐོབ་མི་གྱངས་ཁ་དེ་གིས་མ་དོ་ཅིག་འོང་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ནད་གཞི་དེ་ཧེ་མ་ཨ་ཕི་རི་ཀ་ལུ་ཐོན་དོ་བཟུམ་སྦེ་མེན་པར་ད་རེས་ནད་འབུབ་དེ་མང་སུ་ཅིག་ལུས་འབྲེལ་ལས་སྤེལ་དོ་ཡོདཔ་སྦེ་མཐོང་ནུག་ཟེར་ཨིན་མས། ཏེ་དེ་ཡང་ཡུ་ཨེསི་ནད་གཞི་ཐོབ་མི་བརྒྱ་ཆ་99དེ་ཅིག་ར་ཕོ་སྐྱེས་དང་ཕོ་སྐྱེས་ཀྱི་བར་ན་ལུས་འབྲེལ་འབད་མི་ཚུ་ལུ་ཐོབ་སྟེ་ཡོདཔ་སྦེ་ཨིན་མས། ཨིན་རུང་ནད་རིགས་བཀག་ཐབས་ལྟེ་བ་གིས་བཀོད་མི་ནང་ནད་གཞི་དེ་མལ་ཆ་དང་གོ་ལ་ཚུ་གཅིག་ཁར་སྦེ་ལག་ལེན་འཐབ་མི་དང་མི་དང་མི་གི་བར་ན་ཡུན་རིངམོ་སྦེ་འབྲེལ་བ་འཐབ་མི་ཚུ་གིས་ཡང་སྤེལ་དོ་ཡོདཔ་སྦེ་ཨིན་མས། ཡུ་ཨེསི་གིས་ད་ལྟོ་ཚུན་ཚོད་ཧེ་མ་འབྲུམ་ནད་སི་མོལ་པོགསི་གི་དོན་ལས་སྦེ་བཟོ་སྟེ་ཡོད་མི་སྨན་ཁབ་འབུམ་དྲུག་དེ་ཅིག་བཀྲམ་ཡོདཔ་སྦེ་ཨིན་མས། ནད་གཞི་མང་ཀི་པོགསི་དེ་གློ་བུར་ཉེན་འཚུབ་ཀྱི་གནས་སྟངས་སྦེ་གསལ་བསྒྲགས་འབད་མི་དེ་གིས་ནད་གཞི་དེ་བཀག་ནི་ནང་རྒྱུ་ཆ་ཚུ་འཚོལ་ནི་ལུ་ཕན་ཐོགསཔ་ཨིན་མས། ཏེ་ད་རེས་འཛམ་གླིང་ནང་རྒྱལ་ཁབ་87གྱི་ནང་ལས་ནད་གཞི་མང་ཀི་པོགསི་ཐོབ་མི་སྟོང་ཕྲག་26ལྷགཔ་ཅིག་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ནང་ལུ་ཁྱིམ་རྐྱབ་ནི་གི་དོན་ལས་ཅ་ཆས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་ཁྱིམ་རྐྱབ་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། བུམ་ཐང་ཆོས་འཁོར་ཏང་གི་མི་སེར་ཚུ་གིས་གཞུང་ལུ་དྭངས་བཞག་འདེམས་ཁོངས་འདི་ནང་ལུ་དུས་མིན་བཙག་འཐུ་གི་སྐབས་ལུ་ཁས་བླངས་མ་གྲུབ་པར་ཡོད་མི་ཚུ་གུ་དྲན་གསོ་ཕུལ་ནུག། ཡུ་ཨེསི་ལུ་ནད་གཞི་མང་ཀི་པོགསི་ཐོབ་མི་འདི་འཛམ་གླིང་ནང་མཐོ་ཤོས་ཅིག་སྦེ་ཐོན་པའི་ཤུལ་ལུ་མི་མང་འཕྲོད་བསྟེན་གྱི་ཞབས་ཏོག་ལས་སྡེ་གིས་རྒྱལ་ཁབ་འདི་གློ་བུར་གྱི་གནས་སྟངས་ཅིག་སྦེ་གསལ་བསྒྲགས་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ས་གནས་གཞན་ཚུ་ནང་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ས་སྨུག་སྤུབས་ཏེ་ཕྱི་རུ་ཁམས་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་གུ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཤར་དང་ནུབ་དེ་ལས་ལྷོ་ཁ་ཐུག་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་དྲུག་པའི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་གདོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་ཏེ་གོ་རིམ་བཞིན་དུ་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་ངན་ལྷད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ལུ་དྲན་སྐུལ་ཡང་ལས་ཡང་དུ་འབད་རུང་ངོས་ལེན་མེད་པར་འབྲུག་པའི་གི་སྔོ་ལྗང་ཚུ་གིས་རྒྱལ་གཞུང་ངན་ལྷད་དབང་འཛིན་ལས་སྣང་བ་ག་ནི་ཡང་མེད་པར་ཕྱི་རྒྱལ་ལས་ཕར་རྩིས་ཁྲ་ཕྱེ་སྟེ་ལག་ལེན་འཐབ་སྟེ་འདུག་ཟེར་ཨིན་མས། དེ་འབདཝ་ལས་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2001ཅན་མའི་གི་རྩ་ཚན་47ཅན་མ་དང་འཁྲིལ་འབྲུག་མི་ག་ར་འབད་རུང་གཤམ་འཁོད་ཀྱི་ཁུངས་ལྡན་ཚུ་དང་བསྟུན་ཏེ་མ་གཏོགས་དེ་མེན་པ་ཅིན་ཕྱི་རྒྱལ་གྱི་རྩིས་ཁྲ་རྩ་ལས་ར་འཆང་མི་ཆོག་ཟེར་ཨིན་མས། དེ་ཡང་ཕྱི་འབྲེལ་དང་དོན་གཅོད་ཡིག་ཚང་ཕྱི་རྒྱལ་ལུ་ཡོད་མི་དང་དེ་གི་ལས་བྱེདཔ་ཚུ་རྒྱལ་གཞུང་ངན་ལྷད་དབང་འཛིན་ལས་གནང་བ་ལེན་ཏེ་ཡོད་མི་ངོས་འཛིན་ཅན་གྱི་དངུལ་ཁང་འབྲུག་པའི་གི་མི་ཁུངས་ཕྱི་རྒྱལ་ལུ་ཤེས་ཡོན་སྦྱང་མི་དང་སྦྱོང་བརྡར་འབད་མི་དེ་ལས་ཕྱི་རྒྱལ་ལུ་ལཱ་འབད་སྡོད་མི་འབྲུག་གཞུང་གིས་གནང་བ་གནང་སྟེ་དུས་མཐུན་ཐོག་ལག་ལེན་འཐབ་སྟེ་ཡོད་མི་མི་མང་ལས་སྡེ་དང་ཡང་ན་བློ་གཏད་མ་དངུལ་རྒྱལ་གཞུང་ངན་ལྷད་དབང་འཛིན་གྱིས་ངོས་འཛིན་འབད་མི་མི་ངོམ་ག་འབད་རུང་ཚུདཔ་ཨིན་མས། སྔོ་ལྗང་ག་གིས་ར་འབད་རུང་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2001ཅན་མ་དང་རྒྱལ་གཞུང་ངན་ལྷད་དབང་འཛིན་གྱི་ལམ་སྟོན་སོ་སོ་ཚུ་ལས་འགལ་བ་ཅིན་ཉེས་ཆད་བཅའ་ཡིག་དང་སྒྲིག་གཞི་2002དང་འཁྲིལ་ཏེ་ཁྲིམས་ཕོག་སྲིད་ཟེར་ཨིན་མས། ཇ་ལང་ད་ཡོད་འབྲུག་སྦྲུལ་ད་ལོ་ཏི་ཇ་ཁྱི། ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཝའེ། ད་རིས་ཀྱི་ཟླཝ་འདི་ནང་ལུ་ར་ཚར་བཞི་འགྱོཝ་མས། གནས་སྟངས་འདི་བཟུམ་ཅིག་ནང་ང་གིས་ག་ཅི་ཟེར་མི་འདི་འབད་ན་སྨོ། ལཱ་གཡོག་བྱིན་མི་ག་ར་གིས་ཉམས་མྱོང་ཡོད་པའི་ལཱ་གཡོགཔ་ཙང་ཙ་ར་འཚོལཝ་མས། ལཱ་འབད་ནི་གི་གོ་སྐབས་འདི་ར་མ་བྱིན་པ་ཅིན་ཉམས་མྱོང་འདི་ག་དེ་སྦེ་ཐོབ་ནི་ཨིན་ན་སྨོ། ཡ་ལ་མ། ང་མིག་ཏོ་འཁྲུལཝ་མེན་ན། འདི་ག་ཅི་ཟེར་མི་ཨིན་ན་སྨོ། འདི་ཨ་རྟག་ར་ག་ཏེ་འགྱོ་རུང་ག་དེ་སྦེ་རྩ་འགེངས་རུང་ལཱ་གཡོག་གི་དོན་ལུ་ཕྱི་གསལ་མ་གྲུབ་པར་བུ་གམ་དུ་འོང་། ཁྱོད་ཀྱིས་རིག་རྩལ་གསརཔ་སྦྱངས་ཏེ་ལཱ་གཡོག་འཚོལ་ནི་རེ་འདོད་ཡོད་ག། ཡོད་པ་ཅིན་ཁྱོད་ལུ་དགོ་པའི་གོ་སྐབས་འདི་ང་བཅས་འབད་སར་ཡོད། ཁྱོད་ཀྱིས་ང་བཅས་དང་གཅིག་ཁར་འབྲེལ་བ་འཐབ་པ་ཅིན་ང་བཅས་ཀྱིས་ཁྱོད་ཀྱི་རེ་འདོད་འདི་འགྲུབ་ཚུགས། ཝའེ་ག་ཅི་ཨིན་ན། གནམ་ཉིམ་ལས་གཉིད་ལམ་མཐོངམ་མེན་ན་སྨོ། ལས་གཡོག་ལྷན་ཁག་གིས་འབྲུག་པའི་ལས་གཡོགཔ་ག་ར་ལུ་མཐུན་རྐྱེན་ཅན་དང་ལྡན་མིན་ཅན་གྱི་གཡོག་ཡོདཔ་བཟོ་ནི་འདི་ལྟཝ་ཨིན། ད་རུང་ལས་གཡོག་ལྷན་ཁག་གིས་བཟོ་རིག་དང་ལག་རྩལ་ཤེས་ཡོན་དང་སྦྱོང་བརྡར་མང་རབས་ཅིག་དང་གཡོག་གི་ས་གོ་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་གིས་ལཱ་གཡོག་འཚོལ་མི་གཡོག་གི་གན་རྒྱ་གནས་སྐབས་ཅིག་གི་དོན་ལུ་ཡང་ན་གཏན་འཇགས་ཀྱི་དོན་ལུ་ཆ་མེད་བཏང་མི་ལས་གཡོགཔ་ཚུ་དང་ཕྱི་རྒྱལ་ལས་ལོག་འོང་མི་ཚུ་ལུ་ཁོང་གི་རེ་འདོད་དང་འཁྲིལ་ཏེ་འབྲེལ་ཡོད་དང་སྤུས་ཚད་ཅན་གྱི་སྦྱོང་བརྡར་ཚུ་བྱིནམ་ཨིན། རིག་རྩལ་གོང་འཕེལ་འཆར་གཞི་འདི་གིས་གཙོ་རིམ་ཅན་གྱི་ལཱ་སྡེ་དགུའི་ནང་ལུ་རིག་རྩལ་ཁག་མ་འདྲཝ་108་དེ་ཅིག་གི་ནང་ལུ་སྦྱོང་བརྡར་འབད་ནི་གི་གོ་སྐབས་ཚུ་བྱིན་དོ་ཡོདཔ་ཨིན། སྦྱོང་བརྡར་འདི་ཚུ་ཡང་སྤུས་ཚད་ཅན་དང་མཐུན་རྐྱེན་ཅན་ཅིག་སྦེ་བཟོ་ཐབས་ལུ་དམིགས་ཏེ་དུས་ཡུན་ཟླ་ངོ་གཅིག་ལས་ཟླཝ་བདུན་གྱི་བར་ན་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་སློབ་སྟོན་འབདཝ་ཨིན། རིག་རྩལ་སྦྱོང་བརྡར་རིག་རྩལ་སྦྱོང་བརྡར་ཟེར་ཁ་གིས་སླབ་ད་འཇམ་མས། མ་པ་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་ལཱ་གཡོག་ཅིག་ཐོབ་ག་སྨོ། ཁྱོད་གནམ་མེད་ས་མེད་ཤེས་དགོ་མནོ་མི་ཅིག་ཨིན་པས་སྨོ། ཁྱོད་ར་ཚ་གྱང་མ་ལང་ཤིག། རིག་རྩལ་སྦྱོང་བརྡར་འདི་ཚུ་མཇུག་བསྡུ་ཞིནམ་ལས་ལས་གཡོག་ལྷན་ཁག་གིས་ཁ་སྐོང་རྒྱབ་སྐྱོར་དང་ཞབས་ཏོག་ལེ་ཤ་བྱིན་དོ་ཡོདཔ་ཨིན། འདི་ཚུ་ཡང་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་ཚོང་ལས་སྦྱོང་བརྡར་དེ་ལས་ཐད་ཀར་ལཱ་གཡོག་གི་གོ་སྐབས་མ་འདྲཝ་ཚུ་བྱིན་དོ་ཡོདཔ་ཨིན། པ་ལཱ་གཡོག་ལྷན་ཁག་གིས་ན་གཞོན་ཚུ་ལུ་དེ་བཟུམ་མའི་གོ་སྐབས་སྣ་ཚོགས་བྱིན་མི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་མས། ཐབས་ཤེས་དེ་བཟུམ་ར་ཡོད་པ་ཅིན་མ་འོངས་རྒྱལ་ཁབ་སྒྲིང་སྒྲི་བཟོ་བ་ལུ་ཐེ་ཚོམ་ག་ནི་ཡང་མིན་འདུག། དེ་གིས་མི་དོ། ལས་གཡོག་ལྷན་ཁག་གིས་རྒྱབ་སྐྱོར་དང་སྦྱོང་བརྡར་གྱི་གོ་སྐབས་གཞན་ཡང་ལེ་ཤ་ཅིག་ར་བྱིན་ནི་ཡོད། དེ་འབདཝ་ད་འདི་ཚུ་གི་སྐོར་ལས་ཤུལ་ལས་སླབ་གེ། ཏེ་ཁྱོད་ཀྱིས་ག་ཅི་ཐག་བཅད་ཅི། གདམ་ཁ་འདི་ཚུ་ག་ར་གཞན་དང་མ་འདྲཝ་སྦེ་ར་འདུག། ཨིན་རུང་ང་འདི་རྒྱལ་གཉེན་བཟོ་ཐངས་ལྷབ་ནི་ལུ་གནམ་མེད་ས་མེད་སྤྲོ་བ་ཡོད། ཁྱོད་ཀྱི་གདམ་ཁ་འདི་ལེགས་ཤོམ་ཅིག་ཨིན་པས། ད་ཁྱོད་ར་ལས་གཡོག་ལྷན་ཁག་གི་ཡོངས་འབྲེལ་ཐོག་ལུ་ཡོད་པའི་ཊི་ཝེཊ་MIS གི་རིམ་ལུགས་ནང་ལུ་ཁ་གསལ་སྦེ་བལྟ་ཞིནམ་ལས་ཐོ་བཀོད་འབད་གནང་། བཀའ་དྲིན་ཆེ། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ཏེ་དངོས་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་ལས་ཕར་རེས་གཟའ་སྤེན་པ་ཨ་རྟག་ར་ཏེ་ང་བཅས་ཀྱི་སོ་ནམ་དང་ཏེ་ནགས་ཚལ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ལགས། ད་ད་རེས་སོ་ནམ་རིག་འཕེལ་གྱི་ལས་རིམ་འདི་ཚུ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་སོ་ནམ་ལུ་བརྟེན་སྡོད་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ང་བཅས་ར་བཟའ་འཐུང་ར་འབད་རུང་འདྲ་ག་ཅི་ར་འབད་རུང་སོ་ནམ་ལས་བརྟེན་པའི་གི་ཏེ་རང་མགོ་རང་འདྲོངས་འདི་ལུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་འབད་རུང་འདི་ལུ་གཙོ་བོ་བསྟེན་ཞིནམ་ལས་སྦེ་ཏེ་ང་བཅས་ར་མི་སེར་ཚུ་ལུ་ཏེ་གོ་བརྡ་གི་ལས་རིམ་དང་དེ་བཟུམ་སྦེ་ར་ཏེ་ང་བཅས་ར་ནང་ན་གི་ཏེ་ད་སོ་ནམ་དང་འབྲེལ་བའི་གི་ལཱ་དང་ལས་རིམ་འདི་ཚུ་ག་ཅི་ར་ཡོད་ག་ཏེ་ང་བཅས་ར་མ་ཤེས་མི་ཚུ་ལུ་ཡོན་ཏན་བཟུམ་ཅིག་དང་ཤེས་མི་ཚུ་ལུ་ཏེ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཏེ་ནཱ་ལས་མར་ང་བཅས་ཀྱིས་བདུན་རིམ་བཞིན་དུ་ཏེ་བདུན་ཕྲག་ཨ་རྟག་ར་ཏེ་ནཱ་ལས་མར་ཏེ་དོན་ཚན་སོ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 ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་འཕྲལ་འཕྲལ་གྲོས་བསྡུར་གྱི་ལས་རིམ་སྦེ་འཕྲལ་འཕྲལ་ཏེ་ནཱ་ལས་མར་ང་བཅས་གཞན་མི་ཏེ་ལས་རིམ་འདི་ཚུ་ཏེ་ནཱ་ལས་མར་གོ་རིམ་བཞིན་དུ་སྦེ་ར་ཕུལ་འོང་ཟེར་ཞུ་ནི། ད་ད་རེས་ང་བཅས་ལས་རིམ་ཏེ་འགོ་བཙུགསཔ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་འདི་ཏེ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ལས་རིམ་འདི་གཞི་བཙུགས་ག་ཅི་སྦེ་འབད་དགོཔ་ཨིན་ན། དེ་གི་དམིགས་ཡུལ་ག་ཅི་ཨིན་ན། དམིགས་གཏད་ག་ཅི་ཡོད་ག། དེ་གི་རྒྱབ་ཁུངས་འདི་ཚུ་ག་ཅི་ཡོད་ག། ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་ད་རེས་ཀྱི་ང་བཅས་ར་ལས་རིམ་གྱི་ངོ་སྤྲོད་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ནཱ་སོ་ནམ་དང་ནགས་ཚལ་ལྷན་ཁག་ནང་ལས་ཏེ་ཁོང་འགོ་དཔོན་གསུམ་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ངེ་ད་རེས་ཀྱི་སྐུ་མགྲོན་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ་ལགས། ད་དང་པ་ར་ནཱ་ངེ་གི་གཡོན་ཁ་ཐུག་ལུ་བཞུགས་མི་འདི་ཏེ་ཁོ་ར་གི་མཚན་འདི་འབད་བ་ཅིན་ཀུན་ལེགས་རིན་ཆེན་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་སྒོ་ནོར་ལས་ཁུངས་ཀྱི་ཏེ་འདི་ནང་ལུ་ཏེ་སྒོ་ནོར་འགོ་དཔོན་གོངམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་ཚེ་རིང་དབང་མོ་ཨིན་ལགས། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་ཏེ་མཇུག་ར་ཏེ་ཕར་མཐའ་མ་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འབད་བ་ཅིན་རྣམ་རྒྱལ་འཕྲིན་ལས་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་སོ་ནམ་ལས་ཁུངས་ཀྱི་ གཙོ་འཛིན་སྦེ་ཏེ་དེ་སྦེ་ཕྱག་ཞུ་སྟེ་འདུག་ཟེར་ཞུ་ནི། ད་རེས་ནཱ་གསུམ་གྱི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ནཱ་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཏེ་ད་རེས་ང་བཅས་ར་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཀྱི་ད་འདི་ཚུ་གི་ཏེ་རྒྱབ་ཁུངས་ཅིག་དང་ཏེ་འདི་གི་ད་ད་རེས་ང་བཅས་ལས་རིམ་འདི་ཚུ་དེ་སྦེ་གཞི་བཙུགས་འབད་འབདཝ་ད་ལུ་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ། ཨ་ནི་འབདཝ་ད་ལུ་དང་པ་ར་ནཱ་གི་ཁ་ཐུག་ལས་སྦེ་ཏེ་ནཱ་སྒོ་ནོར་འགོ་དཔོན་གོངམ་གི་ཁ་ཐུག་ལས་ཨ་ནི་ཅིག་ད་ང་བཅས་ཀྱི་རྒྱབ་ཁུངས་མདོར་བསྡུས་ཅིག་ཏེ་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ཀྱི་ད་སོ་ནམ་རི་ཕིལ་གྱི་ད་འགོ་བརྗོད་ནང་ལུ་ཏེ་མགྱོནམ་སྦེ་འབོ་གནང་མི་འདི་ལུ་དང་པ་ར་ཏེ་གནམ་མེད་ས་མེད་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ད་དེ་དང་གཅིག་ཁར་ལུ་ཏེ་ད་རྒྱང་མཐོང་དངོས་མཐོང་སྦེ་གཟིགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ད་སོ་ནམ་ལྷན་ཁག་གི་ད་དམིགས་གཏད་ངོ་མ་འདི་ར་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ད་སོ་ནམ་གྱི་ཐོན་སྐྱེད་ཏེ་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ས་གོ་ག་ཏེ་ར་འབད་རུང་ད་དུས་ཚོད་ནམ་ར་འབད་དེ་འབད་ས་ཅིག་རུང་སྤུས་ཚད་དང་བཅསཔ་སྦེ་ཏེ་ཐོབ་ཚུགསཔ་བཟོ་ནི་འདི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་འདི་ཐོབ་ཚུགསཔ་བཟོ་དགོ་པ་ཅིན་ཏེ་ང་བཅས་ར་གི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་གྱི་ཐོན་སྐྱེད་འབད་དེ་འབད་ས་ཅིག་རུང་འདྲ་འདི་ཚུ་ང་བཅས་ཀྱིས་བཅུད་དང་ལྡནམ་སྦེ་ལངམ་སྦེ་ཏེ་འདི་ཚུ་ཐོབ་དགོཔ་བཟོ་ནི་འདི་འགན་ཁུར་ངོ་མ་ཅིག་ཨིན་མས་ཟེར་ཞུ་ནི་ཨིན་ལགས། གཉིས་པ་སོངམ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་ད་སོ་ནམ་གྱི་ཏེ་ལཱ་ལས་བརྟེན་ཏེ་གིས་ཏེ་ཁོང་ར་གི་ད་ང་བཅས་ཀྱི་འཚོ་བའི་གི་གནས་སྟངས་འདི་ཚུ་གོང་འཕེལ་དང་འོང་འབབ་འདི་ཚུ་བཟོ་ནི་གི་ཐབས་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ད་རེས་ཀྱི་ལས་རིམ་འདི་ནང་ལུ་ཏེ་རྒྱབ་ཁུངས་ཟེར་ཏེ་འབད་ས་ཅིག་རུང་ཏེ་ང་བཅས་ར་སོ་ནམ་ལྷན་ཁག་ལུ་ཡོད་པའི་གི་ཏེ་ད་ཐབས་ཇུས་དང་གནས་སྐབས་ལམ་ལུགས་ཏེ་ང་བཅས་ར་གི་ཐོན་སྐྱེད་འདི་ཚུ་གོང་འཕེལ་བཏང་ནི་གི་དོན་དག་ལུ་ཏེ་འདྲ་མིན་སྣ་ཚོགས་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ང་བཅས་ར་གིས་ཏེ་ནཱ་ལས་ཕར་ང་བཅས་ར་གི་མི་སེར་འདི་ཚུ་ལུ་སྤྲོ་བ་ཡོད་མི་འདི་ཚུ་ལུ་ང་བཅས་ར་གི་ན་གཞོན་གནམ་མེད་ས་མེད་དང་འདོད་ཡོད་མི་འདི་ཚུ་ལུ་སྤྲོ་བ་བསྐྱེད་ནི་གི་དོན་དག་ལུ་ཏེ་ཁོང་ལུ་ཐབས་ཇུས་འདི་ཚུ་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་དག་ལུ་ཏེ་ང་བཅས་ཀྱིས་ཏེ་ཁོང་ར་གི་གྲོས་འདེབས་འདི་ཚུ་བཟོ་ནི་གི་དོན་དག་ལུ་དང་ལྷག་པར་དུ་ཏེ་ནཱ་ལས་ཕར་ཁོང་ར་གི་ཏེ་གྲོས་ཐག་འདི་ཚུ་ལེགས་ཤོམ་སྦེ་བཅད་ནི་གི་དོན་དག་ལུ་ཏེ་ད་རེས་ལས་རིམ་འགོ་འདྲེན་འཐབ་དགོ་མི་འདི་ཏེ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་ལགས་ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་འདི་གི་དམིགས་ཡུལ་ཅིག་ག་ཅི་ཡོད་ག། ཨ་ནི་ཅིག་ད་ད་རེས་ཀྱི་ང་བཅས་ལས་རིམ་འདི་ལས་བརྟེན་ཏེ་འབད་རུང་འདྲ་ང་བཅས་ར་ཏེ་འདི་གི་དམིགས་ཡུལ་ཅིག་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་འདི་ཚུ་ཅིག་ཏེ་ནཱ་གི་ཁ་ཐུག་ལས་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ཨ་ནི་ང་བཅས་ཀྱི་ལྷན་ཁག་གི་ཁ་ཐུག་ལས་ཨ་ནི་སོ་ནམ་རིག་འཕེལ་གྱི་ལས་རིམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་བརྩི་སྟེ་ཨིན་ལགས། ཏེ་དམིགས་ཡུལ་འདི་འབད་བ་ཅིན་ང་བཅས་ར་གི་ད་མི་སེར་ལུ་ལགས་མི་སེར་ལུ་ག་ར་ང་བཅས་ཀྱི་རང་བཞིན་སླར་འབྱུང་སྡེ་ཚན་གྱི་ཁ་ཐུག་ལས་ད་ཁྲིམས་ལུགས་འདི་ཚུ་སྲིད་བྱུས་འདི་ཚུ་ག་ར་ག་དེ་སྦེ་ཡོད་ག་ག་ར་གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ལྷན་ཁག་གི་གཙོ་རིམ་འདི་ཚུ་ག་ཅི་ཨིན་ན་ཏེ་འཆར་གཞི་དང་ཏེ་ལཱ་ཕྱག་ལཱ་འདི་ཚུ་ག་ར་ག་ཅི་ག་ཅི་མཛདཔ་ཨིན་ན་ཏེ་གོ་སྐབས་ག་ཏེ་ར་ཡོད་ག། ཏེ་ང་བཅས་ཀྱི་གནམ་གཤིས་འགྱུར་བ་ལས་འགྱུར་བ་དང་བསྟུན་བསྟུནམ་གྱི་གོ་བ་བརྡ་སྤྲོད་འདི་ཚུ་འབད་ནི། ཏེ་གནས་སྐབས་གསརཔ་ག་ཅི་ར་བཏོན་དོ་ག། ཏེ་རོགས་གཞན་རྒྱལ་ཁབ་ལས་ད་རོགས་ལམ་ལུགས་ལེགས་ཤོམ་འདི་ཚུ་ག་ཅི་ག་ཅི་ར་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཨ་ནི་གནས་སྐབས་གསརཔ་བཏོན་ཚུགས་པས་ག། ཨ་ནི་འདི་ཚུ་ཏེ་གོ་བ་བརྡ་སྤྲོད་འབད་ནི་གི་ཨིན། ཏེ་ང་བཅས་མི་སེར་ཡང་ཨ་ནི་ད་ནཱ་ལས་སྦེ་ཚེ་དབང་གིས་གསུངས་ཡི་པ་སྨོ་ལགས། ད་གཟའ་སྤེན་པ་ཨ་རྟག་ར་བ་ཛ་བདུན་གྱི་ཤུལ་མ་བཏོན་ནི་ཟེར། ཨ་ནི་སྦེ་ང་བཅས་མི་སེར་གྱིས་བལྟ་བའི་སྒང་ལས་ལོག་ཤུལ་ལས་ཁོང་གྲོས་ཐག་བཅད་ནི་གི་ཡང་ལེགས་ཤོམ་སྦེ་འབད་ཚུགས་པས་ཟེར་བཅད་ཚུགས་པས་ཟེར་ཨིན་ལགས། ཏེ་ང་བཅས་ཀྱི་ད་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཀྱི་སྡེ་ཚན་ནང་ཚོང་ལམ་གྱི་གོ་སྐབས་ག་ཏེ་ག་ཏེ་ར་ཡོད་ག། ཏེ་ཨ་ནི་གི་འབད་ནི་ཨིན་པའི་གི་ཁར་ཏེ་མི་སེར་གྱི་བསམ་སྤྱོད་འདི་ཚུ་བསྒྱུར་བཅོས་འབད་སྦེ་ང་བཅས་ཀྱི་སོ་ནམ་གྱི་ལཱ་འདི་དཔལ་འབྱོར་གྱི་ལྟེ་བ་ཅིག་བཟོ་ནི་གི་ཨ་ནི་ཨིན་ལགས། དམིགས་ཡུལ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་ལགས་ནཱ་གཙོ་འཛིན་ལུ་ལགས། ད་འདི་གི་ད་ང་བཅས་ར་བརྗོད་དོན་ཟེར་རུང་འདྲ་ད་ད་ལས་ཕར་གྱི་འདི་ཚུ་གུ་ཏེ་ག་ཅི་གུ་ར་གཞི་བཞག་སྟེ་གིས་སྦེ་ད་འབད་ནི་གི་འཆར་གཞི་དང་འདི་ཚུ་ཅིག་ཡོད་ག་ཟེར་ཅིག་ཨ་ནི་ཅིག་ལགས། ལགས། དང་པ་ར་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་དེ་བཟུམ་སྦེ་ད་ཅི་ང་ར་གི་མཆེད་གྲོགས་གཉིས་ཀྱིས་ནཱ་ལས་མར་ཞུ་དོ་བཟུམ་སྦེ་ཏེ་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་གཟའ་སྤེནམ་ཆུ་ཚོད་ཕྱི་རུ་7:30ལུ་ཨ་རྟག་ར་ནཱ་ལས་མར་སྤྱན་འབུལ་ཕུལ་ནི་གི་འདི་ཏེ་ད་རིས་ལས་འགོ་བཙུགསཔ་ཨིན་མས། ཏེ་ང་བཅས་ར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གཡུས་ཁ་ལས་ཕར་བཞུགས་མི་འདི་ཚུ་མང་ཤོས་ར་ང་བཅས་ར་གི་ཕྱི་རུ་གི་ཚོགས་གཞིས་སྦེ་ག་ར་ཏེ་སྐུ་ངལ་གནང་བཞུགསཔ་ད་ལུ་ཏེ་ཨ་ནི་ལས་རིམ་འདི་གིས་ཁོང་ལུ་གོ་བ་བརྡ་སྤྲོད་ནི་གི་ཕན་པ་སྦོམ་འོང་ཟེར་མནོ་སྟེ་འགོ་བཙུགས་ཡི། ཏེ་མ་པ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ནང་ལས་ཏེ་རེ་ཌིའོ་གི་ཁ་ཐུག་ལས་གླུ་སྒྲོམ་གྱི་ཁ་ཐུག་ལས་སྦེ་ཚང་ལ་གི་སྐད་ནང་ལས་གཟའ་མིག་དམར་ལུ་ཞུ་ནི་འདུག། དེ་བཟུམ་སྦེ་ཏེ་ང་བཅས་ར་གི་རྫོང་ཁའི་སྐད་ཀྱི་ཐོག་ལས་སྦེ་གཟའ་ལྷགཔ་ལུ་དེ་སྦེ་ཞུ་ནི་འདུག་ཟེར་ཞུ་ནི་སྦེ་ཨིན། དེ་ར་འབད་རུང་ཏེ་ང་བཅས་ར་དངོས་མཐོང་སྦེ་ཏེ་ལས་རིམ་འདི་དེ་སྦེ་ཞུ་ནི་མེདཔ་ལས་ད་རིས་དེ་སྦེ་འགོ་བཙུགས་དོ། ད་གཙོ་བོ་ར་ང་བཅས་ཀྱི་དམིགས་དོན་ནཱ་ལས་ཕར་ལུ་ང་བཅས་ཀྱི་ལས་རིམ་འདི་གཟའ་ཨ་རྟག་ར་གཟའ་སྤེན་པ་ཟེར་ཞུ་བའི་གི་དུས་ཚོད་ལུ་གཟའ་དམིགས་དོན་འདི་ག་ཅི་གུ་ཆ་བཞག་ཡི་ཟེར་བ་ཅིན་ང་བཅས་ཀྱིས་དོན་ཚན་བདུན་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དོན་ཚན་དང་པ་འདི་འབད་བ་ཅིན་ང་བཅས་ར་གི་Food and Nutrition Security ཟེར་རྫོང་ཁ་ནང་ལས་འབད་བ་ཅིན་བཟའ་འཐུང་ཉེན་བཅོལ་དང་ཏེ་ཨ་ནི་གི་སྐོར་ལས་ལས་འགུལ་གྱི་སྐོར་ལས་ཞུ་ནི་གི། དེ་བཟུམ་སྦེ་གཅིག་འདི་Value Chain དང་Enterprise Development ང་བཅས་ར་སོ་ནམ་ཚོང་འབྲེལ་དང་ཏེ་སོ་ནམ་གོང་འཕེལ་བཏང་ནི་གི་ཏེ་ཚོང་ལཱ་གོང་འཕེལ་བཏང་ནི་གི་སྐོར་ལས། དེ་བཟུམ་སྦེ་རང་བཞིན་སོ་ནམ་གྱི་སྐོར་ལས་ཞུ་ནི་གི་ལས་རིམ་ཡོད། ཏེ་དེ་བཟུམ་སྦེ་གཅིག་འདི་ང་བཅས་Climate Smart དང་Disaster Resilient Development ཟེར་ཏེ་གནམ་གཤིས་འགྱུར་བ་དང་ཏེ་ཉེན་ཚབས་ཀྱི་འབྲེལ་བ་ཡོད་པའི་གི་ལས་འགུལ་གྱི་སྐོར་ལས། དེ་བཟུམ་སྦེ་གཅིག་འདི་Highland Development ཟེར་ང་བཅས་ར་གི་ས་ཁོག་མཐོ་ས་ལས་ཕར་ལུ་ཏེ་འཚོ་བ་སྒོ་ནོར་དང་ལམ་ནོར་ལུ་བརྟེན་སྡོད་མི་གི་སྐོར་ལས་ལས་འགུལ་འདི་ཚུ་གི་སྐོར་ལས་ཞུ་ནི་གི། དེ་ལས་གཅིག་འདི་ང་བཅས་ར་གི་ཏེ་Natural Resources Management and Disaster Utilization ཟེར་རང་བཞིན་ཐོན་སྐྱེད་ཉམས་སྲུང་དང་འཛིན་སྐྱོང་ག་དེ་སྦེ་འབད་ནི་ན་དེ་གི་སྐོར་ལས་ཞུ་ནི་ཡོད་ཟེར་ཞུ་ནི་སྦེ་ཨིན། ཏེ་མཇུག་ར་ང་བཅས་ར་གི་གཅིག་འདི་R&R Services སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ཨ་ནི་ཞབས་ཏོག་འདི་ཚུ་ག་ཅི་ར་ཕུལ་ནི་ཡོད་ག་དེ་གི་སྐོར་ལས། ཏེ་ད་ལྟོ་ང་བཅས་ཀྱིས་གཙོ་བོ་ར་དོན་ཚན་བདུན་སྦེ་ཁག་དབྱེ་སྟེ་ཡོད། ལགས། ཏེ་དེ་ར་འབད་རུང་ནཱ་ལས་ཕར་ང་བཅས་ར་གི་སྲིད་བྱུས་ཀྱི་འགྱུར་བ་དང་དེ་ལས་ཏེ་ལཱ་འབདཝ་ད་སྟབས་མ་བདེཝ་བདེཝ་མ་བདེཝ་ཐོནམ་ད་ལུ་ཏེ་དོན་ཚན་འདི་ཚུ་དེ་དང་བསྟུན་ཏེ་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལོག་ནཱ་འཕྲོ་མཐུད་དེ་ར་ནཱ་ལུ་ཞུ་གེ་ལགས། ད་ད་ལྟོ་ནཱ་གིས་གསུངས་མི་གི་དོན་ཚན་འདི་ཚུ་ལྟ་འབད་བ་ཅིན་དོན་ཚན་འདི་ཚུ་ག་ར་ཁག་ཆེ་ཏོག་ཏོ་ཙང་ཙ་ར་མས། ཨ་ནི་འབདཝ་ད་ང་བཅས་ར་མི་སེར་ཚུ་སོ་ནམ་པ་ཚུ་གིས་ཏེ་ནང་དོན་ཉིད་ལས་ཏེ་སོ་ནམ་པ་ཚུ་གིས་ཏེ་འདི་ཚུ་གི་ཏེ་དོན་ཚན་འདི་ཚུ་གིས་ག་དེ་སྦེ་ཁོང་ལུ་ཏེ་ཕན་ཅིག་ག་དེ་སྦེ་ཐོགས་ཚུགས་ག་ཟེར་ལགས། ད་ད་རེས་ང་བཅས་དོན་ཚན་འདི་ཚུ་ཡང་ད་ང་བཅས་མི་མང་ཤོས་ཀྱིས་མནོ་བསམ་བཏང་མས་པ་ལགས། ད་ཨ་ནི་ཚུ་ཡང་ག་ར་ང་བཅས་ཤེས་ཡོན་ཡོད་མི་དང་དེ་བཟུམ་གྱི་ད་ང་བཅས་གཡུས་ཁ་ལས་ཕར་བཞུགས་མི་གི་སོ་ནམ་པ་ཚུ་གིས་ཏེ་འདི་ཚུ་ལུ་ཕན་ཅིག་མི་ཐོགས་འོང་ཟེར་ཨ་ནི་བཟུམ་གྱི་ཐུགས་བཞེད་གནང་མི་རེ་འདུག་ལགས། འདི་ཚུ་ཅིག་ད་ཁོང་ལུ་ད་ལེགས་ཤོམ་སྦེ་ཕན་ཐོགས་ཚུགས་པའི་གི་ཏེ་ཐབས་ལམ་འདི་ཚུ་ཅིག་ག་དེ་སྦེ་བསྟན་ཏེ་གི་སྦེ་མཛད་ནི་གི། ལགས། མ་པ་ད་ཅི་ཞུ་དོ་བཟུམ་ཨིན་ལགས། ང་བཅས་ར་གི་འབྲུག་རྒྱང་བསྒྲགས་ལས་ཁུངས་ནང་ལས་ཏེ་ཀླུ་སྒྲོམ་གྱི་ཐོག་ལས་སྦེ་ལས་འགུལ་འདྲཝ་མ་འདྲཝ་ལེ་ཤ་ཞུ་ནི་འདུག། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ཀྱིས་འདི་ཚུ་བཙག་འཐུ་རྐྱབ་སྟེ་གི་སྦེ་དོན་ཚན་འདི་ཚུ་ཁག་ཆེ་ཏོག་ཏོ་ག་ཅི་ཨིན་ན་བཙག་འཐུ་རྐྱབ་སྟེ་གི་དེ་སྦེ་འབདཝ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ལཱ་འབད་ཞོར་ཁ་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཨ་ནི་སྦེ་འགྱོ་སྦེ་འབདཝ་ད་ལུ་ད་ང་བཅས་ད་ལྟོ་ནཱ་ལུ་དོན་ཚན་བདུན་གདམ་ཁ་རྐྱབ་ཡོད་མི་འདི་གིས་ཏེ་མི་སེར་ལུ་འདི་ཕན་སྦོམ་སྦེ་ར་ཐོགས་ཟེར་ཞུ་ནི་སྦེ་ཨིན། དེ་ཁར་ཞག་ཟེར་བ་ཅིན་ད་ང་བཅས་ནཱ་སོ་ནམ་ལྷན་ཁག་གི་ནཱ་ལྟེ་བ་ནང་འབད་རུང་འདྲ་དེ་བཟུམ་སྦེ་ང་བཅས་ར་གི་ཕར་རི་ཇི་ནཱལ་ཨོ་ཕིསི་འབད་རུང་འདྲ་དེ་ལས་དེ་བཟུམ་སྦེ་རྫོང་ཁག་ནང་ལུ་ཕར་ལུ་སོ་ནམ་འགོ་དཔོན་འདི་ཚུ་གིས་འབད་རུང་འདྲ་ང་བཅས་ནཱ་སོ་ནམ་གྱི་བརྩམས་ཏེ་ཡོད་མི་གི་འཆར་གཞི་ཁག་ཆེ་ཏོག་ཏོ་འདི་ཚུ་ག་ཅི་ར་ཡོདཔ་ཨིན་ན། ད་ལྟོ་ང་བཅས་ར་གི་དཔེ་འབད་བ་ཅིན་ཏེ་སོ་ནམ་འདི་ཚུ་གི་གོ་བ་བརྡ་སྤྲོད་ལེན་ནི་གི་འདི་ཕར་བཞག་མ་ཨ་ནི་ང་བཅས་ར་གི་རྫོང་ཁག་ནང་ཕར་ཕྱག་ལཱ་གནང་མི་འདི་ཚུ་གིས་ལ་ལུ་གིས་ཤེསཔ་མ་ཤེསཔ་ཅིག་སྦེ་ཨ་ནི་སྦེ་ཡོད་ལགས། ང་བཅས་ཀྱིས་མ་པ་ཕྱག་ལཱ་འདི་མཛད་དོ། ཨིན་དེ་ར་འབད་རུང་ཏེ་ཨ་ནི་གི་ཨ་ཙི་ཙི་ང་བཅས་ར་གི་བར་ན་ཁོ་ལས་འཛའ་ལུས་ཤོར་ཏེ་ཡོད་པས། ད་ཨ་ནི་སྦེ་ང་བཅས་ཀྱིས་ནཱ་ཕར་ལས་འགུལ་འདི་ཚུ་ཨ་ནི་སྦེ་གཟའ་སྤེནམ་གི་ཕྱི་རུ་ཨ་རྟག་ར་བཏོན་འགྱོ་བ་ཅིན་ཏེ་དོན་ཚན་འདི་ཚུ་ང་བཅས་ཀྱིས་ད་ག་ར་ནཱ་ལས་ཕར་ལས་རིམ་འདི་ཚུ་ང་བཅས་ཀྱིས་སོ་ནམ་འདི་ཚུ་གིས་ཧ་གོ་སྦེ་ར་བཟོ་འོང་ལགས། ལགས། ཏེ་ང་བཅས་ར་གི་ཤེས་ཡོན་ཡོད་མི་ཚུ་གིས་རྐྱངམ་ཅིག་སྦེ་ཧ་གོ་སྦེ་མེན་མ་ཤེས་ན་ག་དེ་དྲག་དྲག་མ་ཨ་ནི་ལས་འགུལ་ལས་རིམ་འདི་ཚུ་ཏེ་སིམ་པི་ལི་ཕའི་འབད་ཞིན་ན། ལགས། ཏེ་ཁོང་ལུ་ཕན་ཐོགས་ཅིག་སྦེ་ར་བཟོ། འོ་འཇམ་ཏོང་ཏོ་བཟོ་སྟེ། ལགས་ལགས་ལགས། ཅིག་ནཱ་ལས་རིམ་འགོ་དཔོན་ལུ་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་སོ་ནམ་རིག་འཕེལ་འདི་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཚུ་གི་ཁ་ཐུག་ལས་ད་ད་ལས་ཕར་རེས་གཟའ་སྤེནམ་ཨ་རྟག་ར་ད་སོ་སོ་སྦེ་ད་ང་བཅས་ར་གི་ད་སོ་ནམ་དང་འབྲེལ་འབད་རུང་འདྲ་སྒོ་ནོར་གྱི་འབད་རུང་འདྲ་ཚོང་འབྲེལ་ལས་བརྟེན་པའི་གི་ལཱ་འདི་ཚུ་འབད་རུང་འདྲ་ད་འདི་ང་བཅས་སོ་ནམ་རིག་འཕེལ་ལས་བརྟེན་ཏེ་སྦེ་གོ་བརྡ་གི་ལས་རིམ་འདི་ཚུ་སྤྲོད་གནང་ནི་མས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་ད་འདི་ཚུ་ལུ་ད་རྒྱབ་སྐྱོར་དང་ཨ་ནི་འབད་རུང་འདྲ་ད་ཨ་ནི་ཚུ་ཅིག་ལུ་ད་ངོས་ལེན་ཅིག་ག་དེ་སྦེ་གནང་དགོཔ་ད་འདི་ཅིག་ག་དེ་སྦེ་གསུངས་ཏེ་ཅིག་གནང་ཡི་ག་ཟེར་ལགས། ལགས་ལགས། ད་ང་བཅས་ར་ད་ལས་ཁུངས་དང་འབད་དེ་འབད་ས་ཅིག་རུང་འདྲ་ད་ད་ལས་ང་བཅས་ར་གི་ད་ལས་སྡེ་ང་བཅས་ར་གི་སྒོ་ནོར་ལས་ཁུངས་ཀྱི་འོག་ལུ་ཡོད་པའི་གི་ད་དེ་ནང་ལུ་ང་བཅས་ར་གི་ད་ཞིབ་འཚོལ་གྱི་ཏེ་ལས་ལྟེ་བ་ཡང་ལེ་ཤ་ཡོད་ལགས། ད་དེ་ཚུ་དུས་དང་རྣམ་པ་ཀུན་ཏུ་ང་བཅས་ག་ར་ཏེ་གསུང་གྲོས་དེ་ཚུ་མ་བཏུབ་བཏུབ་སྦེ་ཏེ་མཐིལ་ཕྱིན་ཏོག་ཏོ་སྦེ་གནང་། ལྷག་པར་དུ་ཡང་ཏེ་དོན་མཐར་ཐུག་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་སའི་གི་ཡུལ་འདི་མར་ཏེ་རྫོང་ཁག་དང་རྒེད་འོག་ལྟེ་བ་ལུ་ཨིནམ་ལས་བརྟེན་ཏེ་གིས་ཏེ་མར་ལས་ཡར་ང་བཅས་ཀྱི་གསུང་གྲོས་དེ་ཚུ་ལེགས་ཤོམ་སྦེ་བྱུང་། དེ་ལས་ས་གོ་ག་ཏེ་ལུ་འབད་བ་ཅིན་ང་བཅས་ཀྱི་ད་མར་གྱི་གནས་སྟངས་དང་འཁྲིལ་བའི་གི་ད་ང་བཅས་ཀྱི་གསོ་སྐྱོང་ཁང་འབད་དེ་འབད་ས་ཅིག་རུང་དཔེར་ན་བྱ་འབད་བ་ཅིན་ག་ཏེ་ལུ་དྲག་དྲག་པས་ག། ཕགཔ་འབད་བ་ཅིན་ག་ཏེ་ལུ་དྲག་པས་ག། ད་དེ་བཟུམ་སྦེ་ར་ཐོན་སྐྱེད་གཞན་མི་དེ་ཚུ་ཡང་ད་ས་གོ་ག་ཏེ་ལུ་འབད་བ་ཅིན་ག་དེ་སྦེ་དྲག་པས་ག། དེ་ཚུ་ག་ར་མཐིལ་ཕྱིན་ཏོག་ཏོ་སྦེ་གསུང་གྲོས་གནང་སྟེ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་གི་ད་གསོ་སྐྱོང་ཁང་དེ་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ང་བཅས་ར་གི་ད་མི་སེར་གྱི་ཞབས་ཏོག་དེ་ཚུ་ནཱ་ལས་ཕར་ད་བྱ་བྱི་ཅུང་འབད་བ་ཅིན་ཏེ་ལོ་གཅིག་ལུ་ ཏེ་ག་ཏེ་ར་བཀྲམ་དགོཔ་ཨིན་ན་ག་ཏེ་ལུ་བཀྲམ་དགོཔ་ཨིན་ན་ཏེ་དེ་ཁྱབ་མ་ཚུགས་པ་ཅིན་ག་ཏེ་ལས་འབག་འོང་དགོཔ་ཨིན་ན། ད་མི་སེར་འབད་དེ་འབད་ས་ཅིག་རུང་ག་དང་ག་གིས་ཏེ་ལཱ་འདི་འགོ་འདྲེན་འཐབ་ནི་ཨིན་ན། ཏེ་ང་བཅས་ར་གི་ན་གཞོན་འབད་དེ་འབད་ས་ཅིག་རུང་ཏེ་ཁོང་ག་གིས་འགོ་འདྲེན་འཐབ་ནི་ཨིན་ན། དེ་ཚུ་ལུ་ང་བཅས་ཀྱིས་ཏེ་གོ་བ་བརྡ་སྤྲོད་དེ་ཚུ་ཡང་ཏེ་སྤྲོད་དང་སྤྲོད་བཞིན་པ་ར་ཡོད། ལྷག་པར་དུ་ད་ད་རེས་ཀྱི་ལས་རིམ་འདི་ད་ད་རེས་ལས་འགོ་བཙུགས་ཏེ་གིས་ཏེ་ནཱ་ལས་ཕར་ང་བཅས་བདུན་ཕྲག་ཨ་རྟག་ར་ཏེ་ནཱ་ལས་ཕར་ང་བཅས་ར་གི་མི་སེར་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཚུགས་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་གནམ་མེད་ས་མེད་ཕན་ཐོགས་ཚུགས་ནི་མས། ཏེ་མི་སེར་ཁ་ཐུག་ལས་ཏེ་རྒྱབ་སྐྱོར་འདི་སྦོམ་སྦེ་ཡོད་ཟེར་ཞུ་ནི་སྦེ་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་ད་ལ་གོང་གསུམ་གྱི་མས་ལགས། ད་ལ་གོང་གསུམ་གྱི་འབད་དེ་འབད་ས་ཅིག་རུང་ད་ང་བཅས་ཀྱི་རྫོང་ཁག་10ཡོད་ལ་གོང་གསུམ་གྱི་ས་གོ། ད་དེ་ནང་ལུ་ང་བཅས་ར་གི་ད་མཉམ་ལས་ཚོགས་སྡེ་འབད་བ་ཅིན་12དེ་ཅིག་ཡོད། སྡེ་ཚན་འབད་བ་ཅིན་ཁག་གསུམ་དེ་ཅིག་ཡོད་ལགས། ད་ཨ་ནི་ཚུ་ལས་ང་བཅས་ཀྱི་གོ་བ་བརྡ་སྤྲོད་དེ་ཚུ་ད་ང་བཅས་ལ་ནོར་འདི་ག་དེ་ཅིག་ཁག་ཆེ་ཨིན་ན། ནཱ་ལས་ཕར་མཉམ་ལས་ཚོགས་སྡེ་དང་ད་ལས་ང་བཅས་ཀྱི་འབྲུག་སྤྱི་མཐུན་ལ་ནོར་མཉམ་ལས་ཚོགས་སྡེ་འདི་ག་དེ་ཅིག་ཁག་ཆེ་ཨིན་ན། དེ་ཚུ་གི་སྐོར་ལས་གོ་བ་བརྡ་སྤྲོད་དེ་ཚུ་མ་ཏོག་ཏོ་སྦེ་སྤྲོད་ཚུགས་ནི་མས། སྤྲོད་ཚུགས་པ་ལས་བརྟེན་ཏེ་གིས་ད་ང་བཅས་ཀྱི་གཡག་གི་རིགས་མར་ཉམས་འགྱོ་ནི་དེ་ཚུ་ཡང་བཀག་ཚུགས་པས། དེ་ལས་ནཱ་ལས་ཕར་ང་བཅས་ཀྱི་ད་ལ་ནོར་ལས་བརྟེན་སྡོད་མི་དེ་ཚུ་གི་འཚོ་བའི་གི་གནས་སྟངས་དེ་ཚུ་ཡང་གོང་འཕེལ་བཏང་ཚུགས་ནི་མས། དེ་འབདཝ་ལས་བརྟེན་ཏེ་གིས་ད་ལ་ནོར་རྐྱངམ་ཅིག་མེན། ང་བཅས་ར་གི་རྒྱལ་ཁབ་ནང་ད་སྒོ་ནོར་གྱི་ད་ཐོན་སྐྱེད་ག་ཅི་ར་འབད་དེ་འབད་ས་ཅིག་རུང་གནམ་མེད་ས་མེད་ཕན་ཐོགས་ཚུགས་ནི་མས། ལྷག་པར་དུ་ད་ང་བཅས་ར་མི་སེར་དེ་ཚུ་གིས་ད་ནཱ་ལས་མར་ཐབས་ཇུས་སྲིད་ཇུས་ལམ་ལུགས་དེ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཐག་བཅད་ནི་དང་ད་ནཱ་ལས་ཕར་ང་བཅས་ཀྱིས་གྲོས་གཞི་བཟོ་སྟེ་གིས་ད་ལག་ལེན་འཐབ་ནི་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་བྱུང་ནི་མས་ཟེར་ཏེ་ཨ་ནི་སྦེ་ཞུ་ནི་སྦེ་ལགས། ལགས་ལགས། ནཱ་གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ནཱ་ཚོང་འབྲེལ་ནང་ལུ་ཏེ་གཙོ་བོ་བཟུང་མི་ཅིག་འབདཝ་ད་ལུ་ད་འདི་ཚུ་ང་བཅས་ར་མི་སེར་གྱི་ཁ་ཐུག་ལས་ཕྱག་ལཱ་ག་དེ་སྦེ་གནང་སྟེ་འབད་རུང་ད་འདི་ང་བཅས་ཚོང་འབྲེལ་ཟེར་བའི་སྒང་ལས་ཏེ་གཞན་མི་འདི་ཚུ་དང་གཅིག་ཁར་འབྲེལ་བ་འཐབ། ཨ་ནི་འབདཝ་ད་ལུ་ད་ང་བཅས་ར་སོ་ནམ་ལྷན་ཁག་མེན་པར་ལྷན་ཁག་གཞན་མི་ལས་སྡེ་ལས་ཁུངས་འདི་ཚུ་ཁ་ཐུག་ལས་འདི་ནང་ལུ་མཉམ་རུབ་དང་རྒྱབ་སྐྱོར་འདི་ཚུ་ཅིག་ག་དེ་སྦེ་ཅིག་དགོཔ་ཡོད་ག། ད་འདི་ཚུ་ང་བཅས་ད་གཞན་མི་ཚུ་གི་ཁ་ཐུག་ལས་རྒྱབ་སྐྱོར་དགོཔ་ཁག་ཆེ་བས་ལགས། ཨ་ནི་ཚུ་ག་དེ་སྦེ་ཡོད་ག་ཟེར་ལགས། འདི་ཚུ་གི་འཆར་གཞི་འདི་ཚུ་ད་རེས་ཀྱི་ལས་རིམ་ནང་ལུ་ག་དེ་སྦེ་ཚུད་དེ་ཡོད་ག། ཨ་ནི་ཅིག་ལགས། ལགས་ལགས། ད་ང་བཅས་ཀྱི་ཚོང་འབྲེལ་འདི་མ་པ་ཁག་ཆེ་ཏོག་ཏོ་འདི་ར་ད་རེས་ཚོང་འབྲེལ་འདི་ར་རྩིཝ་མས་པ་ལགས། ག་ཅི་སྨོ་ད་ཐོན་སྐྱེད་ག་ར་ཐོན་འབད་ཞིནམ་ལས་བཙོང་མ་ཚུགས་པའི་སྒང་ལས་འོང་འབབ་ཡང་བཟོ་མི་ཚུགས་པས། ད་ཚོང་འབྲེལ་གྱི་ལེགས་ཤོམ་ད་ལེགས་བཅོས་འབད་ནི་གི་དོན་ལས་འདི་རུང་ལྷན་ཁག་སོ་སོ་ག་ར་གི་ཁ་ཐུག་ལས་རྒྱབ་སྐྱོར་ཡོད་ལགས། ད་དཔེ་འབད་བ་ཅིན་བསྟན་རྒྱས་ལྷན་ཁག་གི་ཁ་ཐུག་ང་བཅས་འབྲེལ་བ་འདི་བསྟན་རྒྱས་ལྷན་ཁག་ཕྱི་རྒྱལ་ལྷན་ཁག་ག་ར་ང་བཅས་ཨ་ནི་སྦེ་འབྲེལ་བ་འཐབ་སྟེ་ར་ཡོད། ལགས་ལགས། འབྲེལ་ལྷན་ཁག་ད་ང་བཅས་ད་དཔེ་བཟུམ་ཅིག་འབད་བ་ཅིན་ད་རེས་ང་བཅས་ཚོང་འབྲེལ་འཐབ་ནི་གི་འདི་གནས་སྐབས་ད་ང་བཅས་ར་གི་འབྲུག་རྒྱལ་ཁབ་ནང་དོག་འདི་ལུ་ཕར་དང་ཚུར་མཐུན་ལམ་བཟོ་སྦེ་ད་བཙོང་དགོ་སྨོ་ལགས། ནཱ་ལྷོ་ཕྱོགས་ཁ་ཐུག་ལས་ཏེ་ཤར་ཕྱོགས་སྐྱེལ་ནི་གི་ག་ར་ཨ་ནི་བཟུམ་སྦེ་འབད་གི་ཁར་ད་ཕྱི་རྒྱལ་ཁབ་དང་ང་བཅས་ད་ཕྱི་རྒྱལ་ལྷན་ཁག་དང་གཅིག་ཁར་ང་བཅས་ཀྱིས་མཐུན་ལམ་གྱི་ཐོག་ལས་འབད་མར་མེད་པས། ད་ང་བཅས་ཀྱི་སོ་ནམ་ལས་བཏོན་པའི་གི་ཐོན་སྐྱེད་འདི་ཚུ་མར་རྒྱལ་ཁབ་ད་སོ་སོ་ཇ་པཱན་ད་ང་བཅས་ཨིན་ཌི་ཡ་དང་བང་ལ་དེཤ་འདི་ཧེ་མ་སྔར་ལས་ར་སྐྱེལ་སྐྱེལ་ས་ར་འདུག་པ་ལགས། ད་ད་ལྟོ་ད་ང་བཅས་ཧེང་སྐལ་ཇ་པཱན་སིང་ག་པོར་མ་ལེ་ཤི་ཡ་ད་ཨོསི་ཊྲེ་ལི་ཡ་ཐའི་ལེནཌ་ཀོ་རི་ཡ་ཨ་ནི་ཚུ་ད་ག་ར་ང་བཅས་ཀྱི་ནང་ལས་ཐོན་སྐྱེད་སྐྱེལ་མི་གི་ང་བཅས་ཊ་རའིལ་ཤིཔ་མེནཊ་ཟེར་ང་བཅས་ཀྱི་ནང་ལས་ཨ་ནི་བཟུམ་ཐོན་དོ་ཟེར་ཕར་ད་ལྟོ་བཏང་ནི་འགོ་བཙུགས་ཡི་ལགས། ལགས། ཏེ་བཏང་སྦེ་ད་རུང་རུང་མར་ལས་ཡར་ཁྱོད་ཀྱིས་ཨ་ནི་ནང་ད་ཇོབ་ཅིག་དང་རྒྱལ་རབས་ཅིག་འབད་བ་ཅིན་ཨ་ནི་ད་ཨ་ནི་ཨ་ཙི་ཅིག་ལེགས་ཤོམ་འདི་འདུག། དེ་འབདཝ་ད་ཨ་ནཱ་ཨ་ཙི་ཅིག་ལེགས་བཅོས་འབད་དགོ་པས་ཟེར། ཏེ་ཀི་ནོ་ཝ་བཟུམ་ཅིག་ཏེ་ཨ་ཛུ་ཀི་བིནསི་ལོ་ལེགས་བཅོས་ཨ་ནི་སྦེ་འབད་དགོཔ་འདུག། སྤུས་ཚད་ཨ་ནི་སྦེ་ལེགས་ཤོམ་འདུག་ཟེར་ག་ར་ང་བཅས་ཀྱིས་ང་ཕིཌ་བེཀ་ཡང་བྱིན་ཏེ་ལགས། ལགས། ཏེ་ཨ་ནི་དང་འཁྲིལ་ཏེ་ང་བཅས་ལེགས་བཅོས་འབད་གི་ཁར་ད་རུང་ད་ཨོར་ཌར་ཡང་ཐོབ་སྦེ་ཨ་ནི་བཟུམ་གྱི་འབད་དོ། ཏེ་ཨ་ནི་ལཱ་འདི་ཚུ་འབདཝ་ད་ཡང་ང་བཅས་ཕྱི་རྒྱལ་ལྷན་ཁག་དང་གཅིག་ཁར་མར་ཨེམ་བེ་སིས་འདི་ཚུ་ག་ར་དང་གཅིག་ཁར་མཐུན་ལམ་འབད་དེ་ར་ཡོད། ཏེ་ཨ་ནཱ་ཡང་ད་ང་བཅས་ཀྱི་ལྷན་ཁག་ནང་དུ་རྐྱངམ་ཅིག་མེན་པར་ད་བསྟན་རྒྱས་ལྷན་ཁག་ནང་ལས་ཡང་ཊེ་རེཌ་ལོ་ཏེ་ཨ་ནི་ཀོ་ཊེཇ་ཨེནཌ་སི་མོལ་ཨིན་ཌསི་ཊི་རིས་སྨོ་ལགས། ལགས། ཏེ་ཁོང་དང་ག་ར་འབྲེལ་བ་འཐབ་སྦེ་ཡོད་ལགས། ཏེ་ད་ང་བཅས་ད་རུང་ར་ཕར་ཁོང་དང་ཕར་སོ་སོ་རྒྱལ་ཁབ་ནང་ལས་ད་ང་བཅས་ཀྱི་ནང་ལས་ཕར་ཕྱིར་ཚོང་འཐབ་ད་ཁོང་ནང་འདྲེན་འབད་ནི་གི་སྤྲོ་བ་ཡོད་མི་འདི་ཚུ་ནཱ་འབོ་དོ་ལགས། ལགས། ཏེ་ང་བཅས་རྒྱལ་ཁབ་ནང་ཅ་རྣམ་ག་ཅི་ར་ཐོབ་ག་ཨ་ནི་ཚུ་གནས་སྐབས་ཀྱི་ག་ར་འདྲི་དོ། ཏེ་ང་བཅས་ཚོང་ལཱ་ཡར་རྒྱས་བཏང་ནི་གི་དོན་ལས་ཡང་ལཱ་འདི་ཚུ་ལེ་ཤ་ད་འབད་ཧེང་སྐལ་འབད་གི་ཁར་ད་རུང་ཧེང་སྐལ་ལེགས་བཅོས་འབད་དོ་ལགས། ལགས། ཏེ་ད་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་ཚུ་ལ་ལུ་ཅིག་འདི་ད་ས་ཐོན་འབད་ཞིནམ་ལས་ད་ཨ་ནི་ང་བཅས་ཀྱིས་ད་བདག་འཛིན་འབད་ནི་ཡང་ལེགས་ཤོམ་སྦེ་བདག་འཛིན་འབད་དགོ་པའི་གི་ཁར་བདག་འཛིན་འབད་ཐངས་འདི་ཚུ་ཨ་ནི་ག་ར་ལེགས་བཅོས་འབད་དོ། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་བསིལ་ཏོང་ཏོ་སྦེ་བཞག་ནི་གི་ཁྱིམ་ལགས། ཨ་ནི་ད་རྫོང་ཁག་དབང་འདུས་ཁ་གླིང་ཏེ་གསར་སྤང་ལུ་རྐྱབ་སྟེ་ཡོད་པའི་གི་ཁར་ད་རུང་གཞལམ་སྒང་ནང་རྐྱབ་པའི་གི་ཁར་དར་དཀར་ན་དང་བསམ་རྩེ་ནང་རྐྱབ་ནི་འབད་དོ་ལགས། ཨ་ནི་ཐོན་སྐྱེད་ལེ་ཤ་སྦེ་ཐོནམ་ད་བཞག་ས་ཅིག་ཏེ་དགོཔ་དང་དགོཔ་དང་ལགས། སྐྱེལ་ནི་གི་ཅིག་ཨ་ནི་སྦེ་འབད་དོ། ཏེ་ ད་ང་བཅས་ད་རུང་ཕྱི་རྒྱལ་ཁབ་ཀྱི་འབད་བ་ཅིན་ད་ཀི་བ་བཟུམ་ཅིག་འབད་རུང་ད་ས་མེད་པར་སྦེ་དགོ་ཟེར། ཚོད་བསྲེ་འདི་ཚུ་ཡང་ག་ར་ལེགས་ཤོམ་སྦེ་ལེགས་ཤོམ་སྦེ་ད་ང་བཅས་ཀྱིས་ཨཔ་གྲེཌ་འབད་སྦེ་དགོ་ཟེར། ད་ཨ་ནི་དང་འཁྲིལ་ཏེ་ཡང་ང་བཅས་ད་ཚོང་འབྲེལ་འཐབ་ནི་གི་ཨ་ནི་ཁྱིམ་འདི་ཚུ་ག་ར་རྐྱབ་དོ་ལགས། འབྲུག་ས་ཆའི་ལས་འཛིན་དང་གཅིག་ཁར་མཐུན་ལམ་གྱི་ཐོག་ལས་ར། ལགས། ཏེ་ང་བཅས་ར་གི་ད་རང་བཞིན་སོ་ནམ་ཐོན་སྐྱེད་འདུག་པ་ལགས། ཨོར་གེ་ནིཀ། ད་ཨོར་གེ་ནིཀ་འདི་ཚུ་ཡང་ག་ར་ང་བཅས་ར་ཡར་དྲག་འབད་དགོ་པས་པ་ལགས། ང་བཅས་རྒྱལ་ཁབ་འདི་ད་ཨོར་གེ་ནིཀ་ནང་ཡང་ང་བཅས་གནམ་མེད་ས་མེད་ལེགས་ཤོམ་འདུག། རང་བཞིན་གནས་སྟངས་ཀྱི་ཐོག་ལས་འབད་རུང་ཏེ་ཕྱི་རྒྱལ་ཁབ་ལས་ཡང་ད་བྷུ་ཊཱན་ཟེར་ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་ཟེར་ག་ལས་མིང་གཏམ་ཅིག་ར་འདུག་པ་ལགས། ཨ་ནི་ཚུ་ག་ར་ལེགས་ཤོམ་སྦེ་འབད་ནི་གི་དོན་ལས་ཏེ་ཧ་ལམ་ཅིག་ད་ང་བཅས་ཀྱི་ལཱ་འབད་གི་ཁར་ཏེ་མཉམ་ལས་ཚོགས་སྡེ་དང་སྡེ་ཚན་འདི་ཚུ་ཡང་ཡར་རྒྱས་གཏང་ནི་གི་དོན་ལས་འཕྲུལ་ཆས་ལས་འབད་རུང་རྒྱབ་སྐྱོར་བྱིན་པའི་གི་ཁར་སྦྱོང་བརྡར་ཏེ་ཁོང་གི་ཅ་ཆས་འདི་ཚུ་ཡང་ག་ར་ཁྱབ་བསྒྲགས་འབད་ནི་གི་ལགས། བི་ཌི་ཡོ་འདི་ཚུ་བཟོ་ཏེ་ཨ་ནི་སྦེ་འབད་དོ་ལགས། ལགས། ཏེ་ད་རུང་ར་ང་བཅས་ད་ད་རེས་ནངས་པ་འདི་ཨ་ནི་ཨོན་ལའིན་ཟེར་ད་ལྟོ་ང་བཅས་བི་བི་ཨེསི་གི་ལས་རིམ་ནང་ལགས། འབད་དོ་བཟུམ་སྦེ་ད་ཨོན་ལའིན་ནང་ཡང་ང་བཅས་ཐོ་བཀོད་འབད་ནི་མཉམ་ལས་ཚོགས་སྡེ་དང་སྡེ་ཚན་ཐོ་བཀོད་འབད་ནི་གི་ཏེ་ད་ཨ་ནི་ཨར་ཨེ་སི་བི་ཨེལ་དང་གཅིག་ཁར་ང་བཅས་ཀྱིས་ཨ་ནི་ཨི་ཨོག་ཤཱན་ཟེར་ཨོག་ཤཱན་ཡང་ད་ལགས། སོ་ནམ་གྱི་ཁོང་མར་འགྱོ་མ་དགོ་པས། ད་ཧེ་མ་འབད་བ་ཅིན་ག་ར་ཅ་ནམ་འབག་མར་ཕུན་ཚོགས་གླིང་འགྱོ་ལགས། ཨོག་ཤཱན་འབད་དགོ་པས་པ། ལགས། དེ་འབད་མ་དགོ་པས། རང་རང་སོ་སོ་གི་ས་གོ་ནང་བཞག་སྦེ་ཏེ་ཨ་ནི་ཨི་ཨོག་ཤཱན་ཟེར་ཨ་ནི་ཚུ་ཡང་འགོ་བཙུགས་དོ་ལགས། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་རྒྱས་ཤིང་རྒྱས་པར་གསུང་གནང་དོ། ནཱ་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་གཟའ་སྤེནམ་ཨ་རྟག་གི་ཏེ་སོ་ནམ་རིག་འཕེལ་གྱི་ལས་རིམ་འདི་ཏེ་ང་བཅས་རྒྱང་བསྒྲགས་དང་རྒྱང་མཐོང་དེ་བཟུམ་སྦེ་གཞན་མི་ཏེ་ང་བཅས་གློག་རིག་དང་དེ་ཚུ་ཡོངས་འབྲེལ་གྱི་ཐོག་ལས་རྐྱངམ་ཅིག་ཨིན་ན། དེ་མེན་པའི་གི་ད་རུང་ལས་ཁུངས་ཀྱི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ར་མི་སེར་སོ་ནམ་པ་དང་གཅིག་ཁར་ལུ་ཐད་ཀར་འབྲེལ་བ་འཐབ་ཞིནམ་ལས་སྦེ་ཏེ་སོ་ནམ་རིག་འཕེལ་གྱི་ལས་རིམ་གཞན་དང་གཞན་ཡང་དེ་བཟུམ་གྱི་འཆར་གཞི་རེ་ཡོད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ལགས། ད་མ་པ་ཨ་ནི་ང་བཅས་ཀྱི་ལས་རིམ་སོ་སོ་སྦེ་འདི་ད་ལྟོ་ང་བཅས་ཀྱི་ས་མཚམས་མེད་ཟེར་ཞུ་ནི་སྦེ། ལགས། ཨིན་དེ་ར་འབད་རུང་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་གི་ནང་ལུ་ང་བཅས་ཀྱི་ཨ་ནི་ཨའི་སི་ཊི་ཌི་ཟེར་ཨ་ནི་ཌི་བི་ཞཱན་ཅིག་ཡོད་པ་ལགས། བརྡ་དོན་འཕྲུལ་རིག་གི་སྡེ་ཚན་ཅིག། ཏེ་ཁོང་གི་ཁ་ཐུག་ལས་ལོ་ལྟར་བཞིན་དུ་ང་བཅས་ཀྱི་ཨ་ནི་སོ་ནམ་གྱི་ལས་འགུལ་ཁག་ཆེ་ཏོག་ཏོ་ག་ཅི་ར་ཕྱག་ལཱ་གནང་དོ་ག། དེ་ཚུ་གི་གྲུབ་འབྲས་ག་དེ་སྦེ་ཐོན་དོ་ག། དེ་བཟུམ་སྦེ་ང་བཅས་ར་གི་ཞིབ་འཚོལ་ལྟེ་བ་ནང་ལས་ཕར་ལུ་ཏེ་ཊེཀ་ནོ་ལོ་ཇིས་གསརཔ་ག་ཅི་ར་བཏོན་དོ་ག། དེ་ཚུ་ག་ར་ང་བཅས་ཀྱིས་པར་སྐྲུན་འབད་དེ་ཏེ་ང་བཅས་ར་གི་སོ་ནམ་རྫོང་ཁག་རྫོང་ཁག་སོ་ནམ་ནང་ལས་ཕར་ལུ་བཀྲམ། དེ་བཟུམ་སྦེ་ཁོང་གི་རྒེད་འོག་ནང་ལས་ཕར་བཀྲམ་སྟེ་གིས་སྦེ་ཏེ་ཨ་ནི་བཟུམ་ཅིག་འབད་ནི་ཡོད་ཟེར་ཞུ་ནི་སྦེ། ཏེ་ཨ་ནི་ལས་ལྷག་སྟེ་ད་ལྟོ་ང་བཅས་ཀྱིས་ད་སྦྱོང་བརྡར་བྱིན་པའི་སྐབས་སུ་ལུ་ཏེ་གོ་བ་བརྡ་སྤྲོད་རེ་འབད་དོ་ན་མ་གཞི་གཞན་མི་མེད་ཟེར་ཞུ་ནི་སྦེ། ལགས་ལགས་ལགས། ནཱ་སྒོ་ནོར་ཁ་ཐུག་ལས་ཅིག་ཨ་ནི་ཞུ་ད་གེ་ལགས། ད་མ་པ་ང་བཅས་ར་གཙོ་བོ་ད་སོ་ནམ་འབད་རུང་འདྲ་སྒོ་ནོར་འབད་རུང་འདྲ་ད་རང་བཞིན་གྱི་ཐོན་སྐྱེད་ག་ཅི་ར་ཨིན་དེ་འབད་ཟེར་རུང་ད་ནཱ་ང་བཅས་ར་གཙོ་འཛིན་གྱིས་གསུང་དོ་བཟུམ་སྦེ་ཚོང་འབྲེལ་འདི་མས། ཨིན་དེ་འབད་ཟེར་རུང་ད་ང་བཅས་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ཨ་ཙི་ཙི་ཚོང་འབྲེལ་དང་འདི་ཚུ་ནང་ལས་ཕར་ཡང་དཀའ་ངལ་ཡོད་དོ་བཟུམ་སྦེ་ཏེ་ང་བཅས་ར་གི་ཤ་དང་འདི་ཚུ་གི་གསོ་སྐྱོང་འདི་ཚུ་ནང་ལས་ཕར་ཡང་ང་བཅས་མི་ཚུ་གིས་ཨ་ཙི་ཙི་ཏེ་ལེགས་ཤོམ་ཅིག་སྦེ་དེ་ནང་ལུ་ཏེ་འབྲེལ་བ་ཅིག་འཐབ་མ་བཏུབ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་ལས་ཕར་ང་བཅས་སོ་ནམ་རིག་འཕེལ་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དེ་བཟུམ་གྱི་ཏེ་དམིགས་བསལ་གྱི་ལས་རིམ་འདི་ཚུ་ཅིག་ག་དེ་སྦེ་ཅིག་འཆར་གཞི་བརྩམས་གནང་དོ་ག་ཟེར་ལགས། ལགས་ལགས། ད་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ད་ལས་རིམ་འདི་ཚུ་ག་ར་ཏེ་ད་ང་བཅས་ར་ད་ལས་ཁུངས་ནང་ལུ་ཏེ་མདོ་ཆེན་གྱིས་གཙོས་པའི་གི་ཏེ་ང་བཅས་ཏེ་ནང་ལུ་མཁས་མཆོག་འདི་ཚུ་ག་ར་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་ཏེ་གཙོ་རིམ་ལེགས་ཤོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ། ལགས། ཐུགས་བདེན། ཏེ་ནཱ་ལས་གསུང་དོ་བཟུམ་སྦེ་ཏེ་ཧེ་མ་ད་ན་ཧིང་དུས་ཅི་གི་རིང་ལུ་ཏེ་དུམ་གྲ་རེ་ཏེ་ཚོང་འབྲེལ་འཐབ་པའི་གི་སྐབས་སུ་ལུ་ཏེ་སྟབས་མ་བདེཝ་དུམ་གྲ་རེ་བྱུང་ཡི་ཟེར་ཞུ་ནི་སྦེ་ལགས། ཏེ་དེ་ཚུ་ཡང་གནད་དོན་དེ་ལུ་གཞི་བཞག་སྟེ་གིས་ཏེ་ག་ཏེ་ལས་སྟབས་མ་བདེཝ་ཐོན་ཐོནམ་ཨིན་ན། ད་ནཱ་ལས་ཕར་ལཱ་ག་དེ་སྦེ་འབད་བ་ཅིན་དྲག་ནི་མས་ག། ད་དཔེ་འབད་བ་ཅིན་ད་བྱ་གསོ་སྐྱོང་མས་ལགས། བྱ་གསོ་སྐྱོང་འབད་དེ་འབད་ས་ཅིག་རུང་ད་ནཱ་ལས་ཕར་བྱི་ཅུང་ཏེ་སྤྲོད་པའི་གི་སྐབས་འདི་ལུ་ཏེ་ད་ཟླཝ་ག་ཅི་ནང་ལུ་སྤྲོད་དགོཔ་ཨིན་ན། དེ་གི་སྒོང་རྡོག་ནམ་བུད་ནི་ཨིན་ན། དེ་ལས་སྒོང་རྡོག་གི་ཚོང་འབྲེལ་འདི་ག་དེ་སྦེ་འཐབ་ནི་ཨིན་ན། ད་ཨ་ནི་བཟུམ་སྦེ་ད་དེ་བཟུམ་སྦེ་ཏེ་ད་ཕགཔ་ཨིན་ན་སྦེ་ཨིན་མས་ལགས། དེ་ལས་ཏེ་ཕག་ཅུང་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན། ཏེ་ནཱ་ཐིམ་ཕུག་ལུ་འབད་བ་ཅིན་ཚོང་འབྲེལ་ག་དེ་སྦེ་འཐབ་དགོཔ་ཨིན་ན། ཏེ་གཞན་ཁར་ལུ་འབད་བ་ཅིན་ཏེ་ང་བཅས་ཀྱིས་ད་དེ་ནང་ལུ་ད་འབྲེལ་བ་ག་དེ་སྦེ་འཐབ་སྟེ་གིས་ཏེ་ཤ་ཚོང་འཐབ་མི་འདི་ཚུ་དང་གཅིག་ཁར་ལུ་ཏེ་ཚོང་འབྲེལ་འདི་ཚུ་ག་དེ་སྦེ་འཐབ་དགོཔ་ཨིན་ན། ཏེ་མ་མི་སེར་གྱི་དཀའ་ངལ་འདི་ཚུ་ག་དེ་སྦེ་སེལ་དགོཔ་ཨིན་ན། ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ཐབས་ཇུས་དང་ཐབས་ལམ་འདི་ཚུ་ཏེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཚུ་ཡང་ང་བཅས་ཀྱིས་ཏེ་བསྟུན་གྲོས་ལེགས་ཤོམ་སྦེ་ཏེ་རྫོང་ཁག་དང་ཏེ་ང་བཅས་ར་གི་ད་ལས་ཁུངས་ནང་ཡོད་པའི་གི་ཏེ་ང་བཅས་ཀྱི་ད་འཛིན་སྐྱོང་གསོ་སྐྱོང་ཁང་འདི་ཚུ་དང་གཅིག་ཁར་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་རྐྱབ་སྟེ་གིས་ཏེ་ནཱ་ལས་ཕར་ལས་རིམ་འདི་ཚུ་བཟོ་སྟེ་གིས་སྦེ་ཏེ་ནཱ་ལས་ཕར་ད་ང་བཅས་ཀྱི་ད་སོ་ནམ་རིག་འཕེལ་གྱི་ཏེ་ད་ལས་རིམ་འདི་འགོ་བཙུགས་པའི་སྒང་ལས་ཏེ་ནཱ་ལས་ཕར་ང་བཅས་ཀྱི་ད་བདུན་ཕྲག་ལོག་ཤུལ་མ་གི་བདུན་ཕྲག་དེ་ལས་དེ་ནང་ག་དེམ་ཅིག་སྦེ་གལ་སྲིད་ཐོབ་མ་ཚུགས་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་རུང་གོ་སྐབས་ལེན་ཏེ་གིས་སྦེ་དེ་ཚུ་ག་ར་ཧིང་སངས་ས་སྦེ་སེལ་ཏེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་དཀའ་ངལ་ག་ར་སེལ་ཚུགས་པའི་གི་ཏེ་རེ་བ་གནམ་མེད་ས་མེད་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ནཱ་ད་རུང་གཙོ་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ ཚོང་འབྲེལ་དང་འབྲེལ་བ་ཡོད་པའི་ར་ཞུ་དགོ་པས་ལགས། ད་ཅི་ནཱ་གིས་གསུངས་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཨི་ཨོག་ཤཱན་དང་བཟུམ་གྱི་འདི་ཚུ་ད་འདི་ཚུ་ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ད་ཅི་ཡོན་ཏན་ཡོད་མི་ཤེས་མི་ཚུ་གིས་འབད་ནི་གི་ལཱ་བཟུམ་ཅིག་དང་ཏེ་འདི་མེན་པའི་གི་ང་བཅས་ར་ཨི་ཁ་ལས་ཕར་ཡོད་མི་མི་ནགཔ་ད་ང་བཅས་འབྲི་ལྷག་གི་ཡོན་ཏན་མེད་མི་ཚུ་འབད་བ་ཅིན་ལཱ་ཁག་བཏང་ནི་བཟུམ་སྦེ་དེ་སྦེ་ཚོརཝ་མས་པ་ལགས། ཨ་ནི་འབདཝ་ད་ཨ་ནི་ཚུ་གི་ཐབས་ལམ་གཞན་མི་ཚུ་ཡང་ད་ག་དེ་སྦེ་ཡོད་ག་ཏེ་སོ་ནམ་རིག་པ་ལས་བརྟེན་ཏེ་གིས་སྦེ་ད་འདི་ཚུ་ཁོང་ཏེ་ཐད་ཀར་ཨ་ནི་ཚུ་ནང་ལས་ཕར་འབྲེལ་བ་འཐབ། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་ཚུ་གི་ལཱ་འདི་ཏེ་ཁོང་གིས་འབད་ཚུགསཔ་འདི་ར་ཏེ་སོ་ནམ་གྱི་ལཱ་འདི་འབད་ཞིནམ་ལས་ཐོན་སྐྱེད་བཏོན་ནི་འདི་ད་ཚོང་འབྲེལ་གྱི་ཐད་ཁར་ལྷོདཔ་ད་འདི་ཨ་ཙི་ཙི་ད་ང་བཅས་ར་འདི་ནང་ལུ་གཞུང་གི་ཁ་ཐུག་ལས་འབད་རུང་བར་འཛུལ་འབད་ཞིནམ་ལས་སྦེ་འབད་དགོཔ་བཟུམ་ཅིག་སྦེ་ཏེ་མི་སེར་ཚུ་གིས་བསམ་འཆར་དེ་སྦེ་བསྐྱེདཔ་མས། ཨ་ནི་འབདཝ་ད་ཨ་ནི་ཚུ་ཡང་ཏེ་ལཱ་འདི་ཚུ་ཐབས་ལམ་ག་དེ་སྦེ་བཏོན་ཏེ་གིས་སྦེ་འཇམ་ཏོང་ཏོ་བཟོ་ནི་གི་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་འདི་གིས་ཨ་ནི་སྦེ་ཨིན་ལགས། ང་བཅས་ད་ཨ་ནི་དཀའ་ངལ་འདི་ང་བཅས་ཀྱིས་ཧ་གོ་སྟེ་ར་ཡོད། ཏེ་ལགས། ད་རུང་ང་བཅས་ཀྱིས་ད་ད་ལྟོ་ག་ཅི་ང་བཅས་ཀྱིས་གོ་སྐབས་ལེན་དོ་ཟེར་བ་ཅིན་ད་ང་བཅས་ཀྱི་ན་གཞོན་མངམ་ར་ད་ང་བཅས་ཀྱིས་ད་འབྲེལ་བ་འཐབ་དོ་བཟུམ་འབད་བ་ཅིན་ན་གཞོན་མངམ་གིས་ད་གཡུས་ཁར་འགྱོཝ་མས་པ་ལགས། ཏེ་ང་བཅས་ཀྱི་ད་ཡུཐ་ན་གཞོན་ཁོང་གིས་ཁོང་ད་ཤེས་ཡོན་འདི་ཚུ་ཁོང་དྲག་པས་པ། ཏེ་ག་དེ་སླབ་རུང་ཁོང་ཡོད་པའི་གི་ཁར་ཏེ་ང་བཅས་ཀྱི་ད་ལྷན་ཁག་གི་ད་ང་བཅས་ར་གི་ཕར་གཡུས་ཁ་ལས་ཕར་ཡོད་པ་ཏེ་སྨོ་ལགས། ཨེགསི་ཊེན་ཤཱན་སྒོ་ནོར་སོ་ནམ་སྒོ་ནོར་གྱི་ཨེགསི་ཊེན་ཤཱན་ཨོ་ཕི་ཤལ་ཅ་ཀི་འགོ་དཔོན་འདི་ཚུ་ཨིན་ལགས། ཏེ་ད་རུང་ར་ང་བཅས་ཀྱིས་ཨ་ནི་ཨོག་ཤཱན་འདི་ཚུ་འབད་འབདཝ་ད་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་གཡུས་ཁ་གི་ག་ར་ཨ་ནི་བོའིསི་ནང་འབདཝ་མས་པ་ལགས། ལགས། ལགས། ཀྱི་འབད་ཨ་ནི་ཡི་གུ་བྲི་ལྷག་གི་ཐོག་ལས་རྐྱངམ་ཅིག་མེན་པར་ཨ་ནི་བོའིསི་ཡང་འབད་ཚུགསཔ་སྦེ་ཨ་ནི་འདི་ཚུ་ཡང་ང་བཅས་ཀྱིས་ལྟ་དོ་ལགས། ལགས། ག་དེ་སྦེ་ཨ་ནི་ཝི་ཅེཊ་འདི་ཚུ་ཝི་ཅེཊ་དང་ཨ་ནི་བོའིསི་གི་ནང་ལས་ཕར་ང་བཅས་ཀྱིས་ག་དེ་སྦེ་ད་ཨོཔ་ཊི་མའིཛ་འབད་ཚུགས་ག། ལགས། ཨ་ནི་ཅིག་ལག་ལེན་ག་དེ་སྦེ་འཐབ་ཚུགས་ཨིན་ལགས། ལག་ལེན་ག་དེ་སྦེ་འཐབ་ཚུགས་ག། ཏེ་ད་ད་རེས་ཀྱི་ལས་རིམ་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ནི་གོ་སྐབས་ལེན་སྦེ་ཨ་ནི་ཚོང་འབྲེལ་ང་བཅས་ཀྱིས་ལོ་ཐོག་འདི་ཚུ་བསྡུ་འབད་ཞིནམ་ལས་ཡང་ག་དེ་སྦེ་བཞག་དགོ་ག། དེ་ད་དཔེ་འབད་བ་ཅིན་དགོཔ་འདི་ཚུ་ཐོནམ་མས་པ། ཧེ་མ་ཚར་གཅིག་ལེ་ཤ་རུལ་ཡི་པ་ཏེ་སྨོ་ལགས། ལགས། ཏེ་ད་ཨ་ནི་དགོཔ་ཨ་ནི་ད་ཀིའུ་རིང་ག་དེ་སྦེ་འབད་དགོ་ག། ག་དེ་སྦེ་སྐམ་དགོ་ག། དེ་ནང་ཌྲའི་ཡརསི་འདི་ཚུ་གི་དེ་ད་ཆུམ་འདི་ཚུ་ཡང་ཡུན་རིངམོ་ཆུམ་དང་ཟཝ་འདི་ཚུ་ཡུན་རིངམོ་སྦེ་བཞག་ནི་གི་དོན་ལས་ཝེ་ཀིའུམ་པེ་ཀིང་ཟེར་ཨ་ནི་བཟུམ་བཟོ་འབད་ནི་གི་གནས་སྐབས་འདི་ལེ་ཤ་བཏོན་དོ་ལགས། ཏེ་ལགས། གོ་སྐབས་ད་རུང་ར་ད་ང་བཅས་ར་གི་ད་ངོ་མ་འདི་ཨ་ནི་BBS གི་ལས་རིམ་ནང་གཅིག་འདི་ཨ་ནི་ཨིན་ལགས། ལགས། ད་མི་སེར་འདི་ཚུ་མངམ་གིས་ད་ང་བཅས་ཀྱི་ཕེསི་བུཀ་དང་སོ་ཤལ་མི་ཌི་ཡ་སོ་སོ་འདི་ཚུ་འདི་གཡུས་ཁ་གི་ཁོང་གིས་གནམ་མེད་ས་མེད་མི་བལྟ་ཡི་པ། དེ་འབདཝ་ད་BBS འདི་འབདན་ག་ར་གིས་བལྟཝ་མས་པ་ལགས། སོ་ཨ་ནི་ད་ང་བཅས་ཀྱི་ལས་རིམ་གཅིག་འདི་ཨ་ནི་ད་རེས་ཀྱི་ལས་རིམ་སྒོ་འབྱེད་འབད་སྦེ་ཨ་རྟག་ར་གཟའ་སྤེནམ་ནང་བཏོན་དགོ་པའི་དམིགས་ཡུལ་འདི་གཅིག་འདི་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ནཱ་ཞུ་གེ་ལགས། ནཱ་གཙོ་འཛིན་ལུ། ད་ང་བཅས་ར་ད་རེས་ཨ་ནི་སྦེ་བལྟ་འབདཝ་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་ཟེར་མེན་མས། འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ན་གཞོན་འདི་ཚུ་གིས་ང་བཅས་སོ་ནམ་དང་འདི་ཚུ་ལུ་གནམ་མེད་ས་མེད་ཅིག་སྤྲོ་བ་སྐྱེ་མི་ཡང་མིན་ནུག། དེ་ལས་ང་བཅས་གཡུས་ཁ་ལས་ཕར་འགྱོ་ད་དེ་འབད་རུང་ད་ཕར་སྡོད་མི་ཚུ་ག་ར་ང་བཅས་ར་ཕམ་གང་ག་རྒན་རྒས་ཙང་ཙང་ཨ་ནི་བཟུམ་ཙང་ཙང་འོང་མས་པ་ལགས། ཨ་ནི་འབདཝ་ད་ད་རེས་འདི་བཟུམ་གྱི་ལས་རིམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་ཚུ་གིས་ཏེ་འདི་ལུ་སྤྲོ་བ་ཐེབས་ཅིག་སྐྱེ་ཐབས་ཀྱི་ཨ་ནི་བཟུམ་གྱི་ཁེ་ཕན་ཅིག་ག་དེ་སྦེ་འོང་ག་ཟེར་ལགས། ལགས། ད་མ་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་ཏེ་ཡོད། ཏེ་ང་བཅས་ར་གི་ན་གཞོན་ཚུ་ག་དེ་དྲག་དྲག་གཡོག་གི་གོ་སྐབས་བྱིན་དགོ་པས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལྷན་ཁག་ལུ་ཡང་འགན་ཁུར་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ན་གཞོན་ཚུ་ལུ་གཡོག་གི་གོ་སྐབས་བྱིན་དགོ་པའི་གི་ང་བཅས་ར་གི་དམིགས་གཏད་ནང་ར་ཚུད་དེ་ཡོད། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་འཆར་གཞི་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་དམིགས་གཏད་གཅིག་འདི་ང་བཅས་ཀྱིས་ན་གཞོན་ཚུ་ལུ་གོ་སྐབས་བྱིན་ནི་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་ཀྱིས་གཙོ་བོ་ར་ན་གཞོན་ཚུ་ལུ་ད་སོ་ནམ་གྱི་ནང་ལུ་སྤྲོ་བ་སྐྱེ་བཅུག་དགོ་པ་ཅིན་ཁོང་ལུ་ག་ཅི་ར་འབད་རུང་ལཱ་ག་ཅི་ར་འབད་རུང་ཏེ་འཕྲུལ་ཆས་ཀྱི་ཐོག་ལས་ལཱ་འབད་ནི་གི་ཨ་ནི་འདི་སྤྲོ་བ་འདུག་ཟེར་ཞུ་ནི་སྦེ་ཨིན་ལགས། ལཱ་འབདཝ་ད་ལུ་འབད་དགོ་འཇམ་ཏོང་ཏོ་སྦེ། དེ་བཟུམ་སྦེ་དེ་ལས་ཚོང་འབྲེལ་འཐབ་རུང་ཏེ་ཁོང་ལུ་ག་ར་ང་བཅས་ར་ད་ཅི་ནཱ་མེ་རམ་གྱིས་ཞུ་དོ་བཟུམ་སྦེ་ཏེ་མོ་བཱའིལ་གྱི་ཨེཔ་གི་ཐོག་ལས་སྦེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་དགོ་པའི་གི་གོ་སྐབས་ང་བཅས་ཁོང་ལུ་བྱིན་ཚུགས་པ་ཅིན་ཏེ་ན་གཞོན་ཚུ་སྤྲོ་བ་སྐྱེ་ནི་གི་ཨ་ནི་འོས་འབབ་གོ་སྐབས་སྦོམ་འདུག་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ནཱ་ལས་ཕར་ལུ་ཏེ་ནཱ་ལས་ཕར་གྱི་ད་རེས་བཟུམ་གྱི་ལས་འགུལ་ནང་ལུ་ང་བཅས་ཀྱི་ལས་རིམ་ནང་ལུ་ཏེ་ནཱ་ལས་མར་ལུ་འཕྲུལ་ཆས་དང་འབྲེལ་བའི་གི་སོ་ནམ་གྱི་ལཱ་འབད་ཐངས་ཀྱི་སྐོར་ལས་དེ་བཟུམ་སྦེ་ཚོང་འབྲེལ་འཐབ་ཐངས་ཀྱི་སྐོར་ལས་ག་ར་ང་བཅས་ཀྱི་འཕྲུལ་ཆས་ཀྱི་ཐོག་ལས་སྦེ་འབད་བ་ཅིན་སོ་ནམ་གྱི་ལཱ་འདི་ཚུ་ག་དེ་སྦེ་འབད་ཚུགས་ག་གི་གོ་བ་བརྡ་སྤྲོད་འདི་ང་བཅས་ནཱ་མར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་དྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱས་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། Kuzuzangpo, this is the English news. I'm Chuni Zuk Selden in the headlines. Cost of construction goes through the roof. Chhoekhor Thang constituency reminds government of remaining pledges made during by-election. US declares monkeypox a public health emergency. The rising cost of construction materials is taking a toll on the construction sector in the country. This has come when the sector is trying to recover from the impact of the COVID pandemic. The sector came to a standstill when the country imposed lockdowns to fight the spread of the virus in the last two years. After two years of uncertainties, Kaka Tsering is finally seeing his building take shape. The 66-year-old started the construction of his five-storied building in 2020 at Samtenling in Thimphu. According to him, the cost of constructing a building has soared in the last few years. Cement cost has gone up, the rod has gone up, and I think the timber is more or less same. because it's more or less same. It hasn't gone up too much. But then the labor cost has gone up. And all other fittings, especially the electrical fittings, the lines, and all the plumbing fittings, it has gone up drastically. Kaka is not alone in bearing the brunt of the soaring construction costs. ཁྱིམ་རྐྱབ་པའི་སྐབས་ལུ་ཅ་ལ་འདི་ཚུ་འདི་ཚུ། It is difficult to get construction materials on time. Even when we get it, the cost has increased by twofold or threefold. This is followed by the transportation cost, which tends to go up every time the fuel price is hiked. But it never comes down even when the fuel price drops. Moreover, the labor cost has increased compared to the past. གླ་ཆ་ཚ་རེ་ཡར་སེང་འགྱོཝ་མས་ཟེར་ཞུ་ནི་སྦེ། In the past, the transportation cost from Phuentsholing to here was 14,000 ngultrum. However, the cost has now reached about 27 to 30,000 ngultrum, and the cost of materials has also increased from the source. Landing cost increase ཡར་སོ་ཡི་ལགས། According to a cement agency in Thimphu, most of the construction materials have become costly from the source in India. The agency says the cost of materials like rods, bricks and CGI sheets has increased by almost twofold compared to what it costs in 2020. 2021དང་2022། In the past year, the cost of fuel has increased by about 80 to 90%. That is the reason the cost of the construction materials has shot up. གོང་ཡར་འཛེགས་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། But the increase is not holding the prospective house owners like Kaka back from constructing houses. According to records with the Thimphu Thromde, close to 500 construction plans have been approved this year alone. Since the construction is not deterred by cost inflation, it will be safe to assume that the burden of the high cost will fall on the tenants, who will live in these upcoming buildings very soon. For Kamo Wangdi, Phupkhen for BBS News. The Nubri capital case is now in the Supreme Court. The Office of the Attorney General and the Anti-Corruption Commission appealed to the Apex Court yesterday. The High Court earlier acquitted the former executive director and two general managers of the RICBL of all charges. They were accused of irrational investment in Nubri Capital, a fund management company. The OAG charged the defendants for allegedly failing to declare a conflict of interest, abuse of function, and forgery. The case was forwarded to the Thimphu District Court by the OAG in 2019. Damphu Municipal Office in Tsirang is proposing to start parking fee collection in Damphu town in place of a 30-minute parking system initiative. Tsirang Police and the Road Safety and Transport Authority's base office in the district introduced the system towards the mid last year to address the town's parking space crunch. Damphu Thromde Ngotsab proposed the parking fee collection during the Dzongkhag Tshogdu on Wednesday. The 30-minute parking system initiative was started from the mid of last year to address the town's parking crunch. As the name suggests, drivers can park their cars in designated parking spots for up to 30 minutes, but they have to leave their parking lights on. During the Dzongkhag Tshogdu held this week, the Damphu Thromde Ngotsab said this system is inconvenient and proposed starting a parking fee system instead. People parking their cars have to leave their blinkers on, and this damages the car batteries. It would be better if we could introduce a parking fee collection system instead of the 30 minutes parking system. Or maybe the house could come up with another solution. However, most members were against the proposal. Parking fee བསྡུ་བ་ཅིན་ཏེ་ཨ་ཙི་ཅིག་ང་བཅས་ཀྱིས་འདི་ཚེ་ར་མ་རན་ཅིག་ཚུགས་ནི་ལགས། ང་བཅས་ཀྱིས་ཧེ་མ་ག་ཨིན་ནི་ར་ད་ཐད་སྐར་མ་30་དེ་ཅིག་མེན་པ་ལགས། ང་བཅས་ཀྱིས་ལའིཊ་ཏེ་འདི་བཞག་ནི་འདི། ཨ་ནི་མེན་པ་ཅིན་ཏེ་ཊ་ཕིག་པོ་ལིསི་ར་མེན་པ་ལགས། ལ་ལུ་ཅིག་རང་རང་རྐྱང་གིས་སྦེ་རང་གི་བེ་ཊ་རི་ཌའུན་སོང་ཟེར་མནོ་སྟེ་སྦེ་ཁོ་འགྱོ་ག་ར་འགྱོ་སྡོད་ནི་མེན་པ་ལགས། ཨ་ནི་ ལ་ལུ་གིས་ག་རི་འདི་ཉིནམ་གཅིག་པར་ཀིང་འདི་ནང་ར་བཞག། ཏེ་ང་བཅས་ཕྱི་ཁ་ལས་འོང་མི་ཆ་ཁྱབ་ས་གོ་བཞག་ས་གི་ས་གོ་མ་ཐོབ། ཏེ་ཁུར་ཆ་འབག་སྟེ་གི་སྦེ་ཏེ་ས་སོ་སོ་ཁ་ལུ་བསྐྱལ་དགོཔ་ཐོནམ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་ལྟོ་གི་པར་ཀིང་ལའིཊ་རྐྱབ་དགོ་པའི་གི་གྲོས་གཞི་འདི་ང་བཅས་ནཱ་ལས་བཏོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ནཱ་ཨིན་ཁམས་ཅིག་ང་བཅས་བཟོ་བཟོཝ་ཨིན་མས། ལོ་30་དེམ་ཅིག་འདི་ནེ་བར་བཞག་བཞིན་དུ་སྦེ་མ་འོངས་པ་ནང་ང་བཅས་ཁྲོམ་འདི་འགྱུར་བཅོས་འགྱུར་བའི་སྐབས་འདི་ལུ་དེ་ལས་ཨ་ནཱ་ལུ་འགྱུར་བཅོས་འབད་བ་ཅིན་ཏེ་ག་དེ་འཚམ་ག་ཟེར་ཞུ་ནི། The House decided not to start the parking fee collection but continue with the 30-minute parking system. Meanwhile, The people have mixed opinions regarding the parking system. ཏེ་ཐག་རིང་ས་ལས་འོང་སྟེ་གི་སྦེ་ཨ་ནི་གཱ་རི་ནང་བཞག་སྦེ་ཨ་ནི་ཚོང་འདི་ཚུ་ཨ་ནི་ནོརབ་ད་ཨ་ཙི་ཊའིམ་མ་རིངམ་ཨ་ནི་སྦེ་ཡོད། ད་ང་བཟུམ་ཅིག་འབད་བ་ཅིན་ཌའི་བར་བཟུམ་ཅིག་འབད་བ་ཅིན་ཏེ་ང་ལུ་འདི་བཏུབ་པས་ལགས། ད་པར་ཀིང་ཕི་ཨ་ནི་སྦེ་ར་མ་ཐོབ་པར་ར་བཞག་པ་ཅིན། The town's residents and business owners have been given a separate parking space where they do not have to follow the 30-minute system. Roughly around 200 to 300 vehicles visit the town every day. For Pema Tshewang in Tsirang, Pema Saldun Tshering, BBS News. The people of Chhoekhor questioned the Prime Minister and Chhoekhor's Member of Parliament, Dawa, regarding the remaining unfulfilled pledges made during the Chhoekhor by-election in 2020. People are especially keen about the pledges concerning the construction of a motorable bridge towards Thota and a mobile network tower for highlanders in Chhoekhor. Last year, me and my Tshogpa friend had to walk till Murtizam at around 11 p.m. to help a group of pilgrims whose bus was stuck in the mucky road. This is the kind of problem we face with the Thota road, so we want to remind all concerned about the pledges made to improve the road. This former Tshogpa, in his ringing voice, gave a stern reminder to the Prime Minister and MP Dawa about their pledges during their recent visit to the constituency. People want the government, which was rewarded with an additional seat in the parliament, to deliver all their vows. In Tang, people are uncompromising about the government's offer to build a road to Thowadra and a bridge to connect the road over the Murti River. After the old bridge became rickety last year, the Lam at Thowatta Monastery had to find a foreign donor to build a wooden bridge. I want to suggest that now that a bridge has already been built, we want the government to lay base course on the approach road. The Prime Minister didn't give an assertive response to the gathering. MP Dawa, in a call interview, said he is still working with the agencies concerned to get the works done. In Chhoekhor, people shared stories about how the lack of a mobile network is making the lives of the highlanders difficult. The yak herders in Bumthang have to stay for around 8 months towards the country's northern borders. When people become sick, they have to walk for a day towards the army outpost from Gangkar Puensum to use its wireless facility. Likewise, in Pasamlum, besides the network issue, there is no proper place for helicopters to land for medical evacuation as well, so people have to carry the patients on the back till Gomthang. He also said network coverage is important for people who come to fetch cordyceps annually in the northern highlands. In response, MP Dawa said the government has been working on the pledge and the Information and Communications Minister has already written to Bhutan Infocomm and Media Authority to invite tenders. The BICMA has called me and even written to me about the project. However, they have stated that they can't begin the work immediately due to budget constraints currently, as the available budget has already been allocated. However, they said they will start working from September onwards. Meanwhile, the government has begun blacktopping projects on three farm roads in Chhoekhor and Tang as pledged. Base course laying works are underway currently. Actual blacktopping works are expected to begin by next month. As of now, farm roads are not eligible for blacktopping, but we started the works here because that was our by-election pledge. Some of you might be skeptical about the eligibility. There is no need to worry about it. There are around 9,000 kilometers of farm roads in 205 gewogs that have to be laid with base course, and we have started doing that since last year. After the base course project, roads that cater to a larger population will be blacktopped. The Druk Nyamrup Tshogpa still has over a dozen pledges unfulfilled in Chhoekhor Tang, including road construction for three monasteries and widening of the Nangar Chamkhar highway and establishing a trade office in Bumthang, among others. MP Dawa said he is trying his best to achieve all the pledges, but some could be appropriated as per the need. For Kipchu in Bumthang, Tshering Dandup, BBS News. The people of Dangkar Tong Chiwog at Tong Gewog in Zhemgang are looking forward to the completion of the Sershong irrigation water scheme. Without irrigation water, the paddy fields have remained fallow for about two decades. Lack of irrigation water has forced farmers to leave these 20 acres of paddy fields fallow. The only irrigation water source started to dry some 20 years ago. However, the Serchung irrigation water scheme is expected to solve the long-standing water scarcity. From next year, we would be able to carry out paddy cultivation in these fallow fields without any problem. This way, we would be self-sufficient and we do not have to import rice. The water from Serchung water scheme will help us cultivate the fallow fields here. At the moment, we are carrying out transplantation by storing water from a small source. Currently, the construction of an 18-kilometer access road to the Serchung water source is ongoing. It is expected to complete by the end of this year. Once complete, an irrigation canal will be built along the access road. ང་བཅས་ར་ཏེ་ལས་འགུལ་ཅིག་ཡོད་པས་ལགས། གསེར་གཞོང་གི་ཞིང་ཆུ། Serchung water scheme will be used for both drinking and irrigation purposes. ལས་འགུལ་འདི་ལོ་ཕྱེད་དང་གཉིས་དེ་ཅིག་འགོར་ནི་གི་ཏེ་ཨ་ནེམ་ཅིག་ཏེ་ང་བཅས་ཀྱིས་རྩིས་ལས་ཕར་འཇམ་ཅིག་འགོར་དོ། However, it would take another 2 years to complete. The scheme is aimed to ease irrigation water issue for farmers here. ཏེ་ཞིང་ཆུ་གི་དཀའ་ངལ་འདི་སེལ་ནི་གི་ཐབས་ཤེས་ཅིག་ཨིན་ཞུ་དོ་ལགས། The 50 million ngultrum worth water scheme will benefit nearly 260 households in the Gewog. The completion of the water scheme is expected to revive fallow land and encourage farmers to venture into vegetable production. It is also expected to solve the drinking water shortage in Zhemgang town. For Pema Samdrup in Zhemgang, Sonam Pem for BBS News. The head of the United Nations Nuclear Agency has appealed for access to a Ukrainian nuclear power plant now occupied by Russian forces to determine whether it was a source of danger. The head of the International Atomic Energy Agency told media that the plant was completely out of control. He said the agency needs to perform very important inspections to ensure that nuclear material is safeguarded. The International Atomic Energy Agency has told international media that contact with Europe's largest nuclear plant, which is in Zaporizhzhia, operated by Ukrainian technicians, was fragile and communications did not function every day. The head of the agency said it cannot afford faulty communication with the plant in areas relevant to safety. He also said access to the plant is important to determine if the allegations of ammunitions being stored at the plant and attacks on it were true. The plant is dangerously close to fighting. Earlier this week, the US Secretary of State accused Russia of using the plant as a military base to launch attacks on Ukrainian forces. On the other hand, according to the Al Jazeera, a Russian-installed official in Ukraine said Ukrainian forces had repeatedly used Western arms to attack the plant. The plant has two of six reactors operating and has been subject of repeated warnings from Ukraine, the West and Russia. According to the BBC, northern Ukraine saw the world's worst nuclear disaster when a reactor at the Chernobyl plant exploded in 1986. Russian forces seized Chernobyl soon after the war in February, but withdrew after 5 weeks. Yeshe Gyaltsuen, BBS News. The United States declared monkeypox a public health emergency as nationwide outbreak has grown into the largest in the world. The US Health and Human Services Secretary has urged Americans to take the disease seriously and to take responsibility to tackle the virus. The US declaration comes a month after the World Health Organization also designated it as an emergency. The US confirmed more than 66,000 cases of monkeypox across 48 states in the past 2 months, more than any country in the world. Around a quarter of the total monkeypox cases in were from New York State. Experts believe the real number could be much higher in the current outbreak, since the symptoms can be subtle, including single lesions. International media reported that, in contrast to previous outbreaks in Africa, the virus is now predominantly spread through sexual activity. Some 99% of cases in the US have been reported among men who have sex with men. But the Centers for Disease Control and Prevention says other routes are also possible, including sharing bedding, clothing, and prolonged face-to-face contact. The US has so far delivered some 600,000 vaccines originally developed against smallpox. But this number is far short of the approximately 1.6 million people considered at highest risk and who need the vaccine most. Declaring monkeypox a public health emergency will help mobilize more resources in the fight against the disease. Worldwide, more than 26,000 cases of monkeypox have been reported across 87 countries. Tshering Dendup, BBS News. A reminder of the headlines now. Cost of construction goes through the roof. Chhoekhor Thang constituency reminds government of remaining pledges made during by-election. US declares monkeypox a public health emergency. The weather forecast now. Tomorrow will be cloudy with moderate rain over southern parts of the country. The rest of the regions can expect light rain during the same period. And on Sunday and Monday, the weather will be mostly cloudy with light rain towards the evening and night hours. Places in the west, east and south can expect gusty wind during the next 72 hours. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. I'm Chuni Zuk Selden. Take care and goodbye. The Royal Monetary Authority of Bhutan notifies all the general public that even upon repeated notifications, some of the Bhutanese individuals have been opening and maintaining accounts abroad without prior approval from the RMA. Therefore, RMA brings to the kind notice of the general public for information and compliance that as per Section 47 of the Foreign Exchange Rules and Regulations 2020, a Bhutanese person may not open and maintain foreign currency account abroad except for the following: diplomatic and consular mission of Bhutan located abroad and their staff, authorized bank with prior approval of the RMA, Bhutanese citizens stationed outside Bhutan for higher studies, training or employment abroad, public corporation and trust fund approved by the royal government with regular operation abroad, and any other person specified by the RMA. Individuals violating the provisions of the FERR 2020 and other guidelines issued by the RMA shall be liable for penalties as per the Penalty Rules and Regulations 2022. The College of Natural Resources re-invites sealed tenders for vehicle maintenance and vehicle hiring for the financial year 2022 to 2023. For further information, please contact the administrative officer at 02376269 during office hours or log on to www.cnr.edu.bt. The College of Natural Resources announces vacancy for the post of Site Supervising Engineer for immediate recruitment. For further information, please contact the administrative officer at 02376269 during office hours or log on to www.cnr.edu.bt. Bhutan Power Corporation Limited informs the general public under Wangdue Phodrang Dzongkhag living in the vicinity of the newly constructed 33 kV overhead lines from 66 and 33 kV Gewathang substation to Khotokha Gyalsung Academy to keep themselves and their livestock away from the line, since BPC will discharge the line on 6th of August 2022 on Saturday at 11 a.m. and shall remain charged thereafter. BPC shall not be responsible for any mishap of non-compliance with this notification. The Bhutan Telecom Limited invites e-tender from small class contractors for the construction of glass enclosure at NOC building in Thimphu. The tender documents must be submitted within 15th of August 2022 before 5 p.m. and it will be opened on 16th of August 2022 at 2 p.m. in conference hall near GM Operations Office in Thimphu. Original EMD must be submitted to the nearest Bhutan Telecom account office before 15th of August 2022 at 3 p.m. For details, please log on to www.tender.bt. The Royal University of Bhutan announces vacancies for the post of two human resource officers. Details on eligibility criteria, position and position level, and placement are provided on their website. Eligible candidates are required to submit the application via online portal RUB IMS, http://ims.rub.edu.bt within 8th of August 2022 before 5 p.m. For more information, please log on to their website www.rub.edu.bt or call 02 336 454 or 02 336 523 during office hours. The Bhutan Power Corporation Limited notifies all its valued customers that the BPC will be taking power shutdown for relocating the 33 kV feeder at Babesa on 6th of August 2022, Saturday, from 9 a.m. to 5:30 p.m. In this regard, areas such as Whole Depsi, Danglo, Zimdra Workshop and Rama will have no power supply. BPC shall try to resume the power supply as early as possible, and they regret for the inconvenience caused. For more details, please call its toll-free number 1250. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. The Ministry of Health, in collaboration with Tej Kohli and Word Foundation, will be conducting a cataract eye camp in Wangdue Hospital from 12th to 14th of August 2022. Those who want to avail the services are required to do eye screening at your respective health center within 7th of August 2022 by ophthalmic personnel. Those patients who are certified by ophthalmic personnel will be listed for the cataract camp and referred to the camp. For further registration and inquiries, please contact Mr. Chungla Dukpa, ophthalmic technician, Wangdue Hospital at 7741 2204. འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་ གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་འཁོད་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལགས། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Some bats have very funny faces, so I think people are afraid of them because they don't understand them. Say her flowers have a special meaning to them. People live in their own heritage. They experience it every day. They live in this heritage. The Panth Cysillt Aqueduct was completed in 1805 after 10 years of construction. Exclusively on BBS Channel 3. Learn something. My name is Norbu. My name is Regita Gurung. My name is Pema Wangmo. My name is Meenakshi. So for women, I think gender is one's sense of, I think, sense of their own identity, and I personally see it as a social construct. And also now with intersectionality more like being a very important, I think, phase of gender studies. For me, I feel like gender is not just who you are, but also all the social, economical attributes of your own identity that interferes with the way you experience social constructs, you know, the way you're being treated, like, go to the members. So I feel like now gender is a very complex word, but that everybody has a significant, I think, relation with it, and hence the dialogue has to be continued in what does gender say, and then I'll pass it on to you. Okay, thank you very much. So for me, gender is an identity, as you said, an identity that you recognize, not recognized by someone else, and how you explore that identity. Who are you? What do you represent? Who do you represent? How do you represent yourself? So from your behavior to your expression, to the way that you express yourself, to the way that you represent yourself to other people, I think that is what gender means to me, because personally, that's how my journey as a queer individual has been. So through the process, I think that's how my definition for gender developed. Yes. Because it was first knowing one's identity, and then knowing what else comes under that identity. For example, your behavior and how your body reacts to such identities. So basically, that's what gender is for me. So, yeah. So gender for me is, like, I agree with two of you. Gender is something that's who you are. It's you're identifying who you are, how you express yourself, and that's what gender for me is. Gender basically is an identity that is imposed upon you by the society. Basically, once you are born as a boy or a girl, there are some expectations, responsibilities, attributes, and limitations and expectations that is imposed upon you as a boy or a girl. So that for me is gender. To look from a broader perspective, I think that the roles that we have as men and women, for now, to look at the binary system, is influenced by society. Because when I was growing up, my mother was the bread earner, but my father was unemployed. And when I was small, what I thought was, "Okay, my mom's working, my dad's not," and it was it. But as I grew up, my teachers told me, "Why is your dad not employed? And why is your mother employed? Shouldn't your mother stay back?" But for me, they were just doing what they can as parents. And that has allowed me to, you know, develop the mindset that men and women were equal. But as I grew up, I questioned a lot of things on gender, as should men be better than women? And then I was stuck on that notion until I actually went, you know, until I actually volunteered with queer and with organizations that work towards gender, and I explored, and I knew that there were more than just men and women, and I knew that the responsibilities were influenced by society, not ourselves, and that when it comes to gender, it was not, the norms were not, you know, they were not important. It was what we wanted to do as genders. And that's how, you know, I had to learn something and then unlearn something and learn something new and better that was more inclusive. So I think it is more socially influenced than we think. I think actually that's a very good example of how a child should be brought up in a family. Because usually, when a child is born, a child is born as a son or a daughter, not as gender. Gender is actually learned through the process. So actually that learning process starts from the family. So if you have a family where father is very strict, authoritarian, mother is submissive and doing all the things, the children, when they grow, they will learn. That as gender. They will look at their father and mother as role models. And when they grow up, the son will be more authoritative, thinking that my father is used to beat my mother, my father used to control the family affairs, so I should have that authority when I grow up. And the daughter will also have the same thing, that, "Oh, I have to be respectful to my husband because my mother used to do all these things." So that's why these gender roles and gender role and responsibilities are actually changing, and it's always changing. So it's a good idea. And this change should actually start from the family and then become so community and society. So that's why, as young adults going to be fathers and mothers very soon in near future, I think you should practice that. If you practice equality in your family, the role, if you share the roles and responsibilities between father and mother, your children will learn these things. And as you, when you grow up, you will have all these ideas. Yes. Or if you become a wife, you will think that I am equal to my husband. I should not listen to him. I should not be controlled by him. I should have equal say in the family matters. Yes, sir. And as husband, you also think that I should share my roles and responsibilities, opportunities, everything with my wife. Yes, sir. So this will be inculcated in you when you grow up. Yes, sir. Just to add to that, like, because this is going to go to a broader range of audience more now, that you don't necessarily need to start a family. Now we have social media, a very big platform, everybody is on it, to advocate for this woman, the removal of gender roles, to encourage one to just be confident in themselves, their abilities, and break barriers like that. We can also do that through social media as young people. So we can start now without a family also. We can, like, continue talking on this, promoting this now. Yeah. So that's why when you talk about gender, people usually think, "Oh, gender means promoting only women." It's not that. You know, when you really talk now, see, that's what we were saying. You have to go beyond just the term, you know, the face value, the term. When you talk about gender, there's so many men who are also suffering because of this gender, you know, they impose that you are the bread earner. Yes. And when he really wants to be at home and he feels his wife can do better than me, and he should go and be at home, but it's because, again, the outsiders will talk about something. Yes. Because they're not being able to do what they want to do. And of course, not saying, not denying that, the fact that, of course, now maybe I'm again trying to be very, I mean, like, very gender, maybe I'm going back to my gender stereotypical thing. But I think normally people would understand is, of course, mothers are a little softer, and mothers, because they give birth, they are, I think, more, like, they are more, I mean, what do you say, looking after the baby, the small baby, they are more like a softer, affectionate, and yes, wherever you are appropriate, and maybe you be working that, seminar, mothers are there, and yes, we agree with that. If you have to do something very strong work, and all, of course, we want our men to go and do it because the strength-wise they are good. We are not denying those capabilities, no. So again, what the viewers might think that, ད་ཚུ་གིས་ད་husband and wife ལ་ཕོ་དང་མོ་གི་ལོ་རྒྱུས་སླབ་ཞིནམ་ལས now they are making all jeopardize བཟོ་མས་ཟེར། We are not talking about that. What you are saying is resources and capabilities, really. It all comes down to this. Yes. Why we talk about mothers? Because yes, children are more close to mother because for 9 months, the baby has been with mother all the time. They have, like, you know, very divine, I must say, a very invisible, what, a connection, right? Like, they have this middle, and we are not denying that. We are not, you know, making mother, like, away from that because of our gender thing. We are not real that, what do you say that? A very dogmatic, like, feminist kind of thing. That, you know, we're not seeing that at all. But then, like, gender equality, while we are living our life, let's look at the resource and capabilities and work with him, but don't get influenced by outsiders. Yes. That's what. Yeah, madam, that kind of issue. One thing about the physical strength. Now, physical strength is actually determined by gene, and it is actually not being able to be changed properly. So even if you look at animal kingdom, if you look at a cow and a bull, usually bulls are more stronger, bulls are more violent, and they used to even fight. So that idea of men and women, physical strength, we cannot change. What we are talking is the soft power, which is the roles, responsibilities, opportunities, privileges, and expectations and limitations. We are talking about those components, not about physical strength. In terms of physical strength, because of our genes, men will be more stronger physically, and they will be more violent because of their chromosomal changes. And this is where I personally think we need to do away with the heteronormative lens of men and women, strong or strong. Example, I know I'm stronger than so many men. Yeah. It's not just a matter of gender, like your age, your height, your weight, more like your mental health, because all of these factors play a big role. So it's not just one's assigned sex that gives you the strength. Yeah. So essentializing men and women, I think, is still gonna be problematic if we, because we are again boxing how a man should be. Yes. Right now, when we say, okay, men are stronger than women, what about men who are being abused by women? Yes. You know, then they would be like, they would question their own gender also and their own identity. So I personally think removing from that heteronormative lens, and rather than thinking about how, like, based on your resources, based on your capabilities, who's the better fit? Yes. Yeah. So not using gender in that. So I feel like when it comes to roles, even in a family, in a society, it should not be based on gender only, la. It's not that women are smarter, more maternal, or that men are, like, you know, more stronger physically, but more about in that particular stance, in that particular situation, the demographic na, who is a better fit? Yes. Yes. Sometimes I think children are safer with fathers. Yeah. If mothers are alcoholic, if mothers are bad, obviously we would like to have the baby with the mother more, a father more. So looking at the resource and capabilities, because audience should not take it again, no? Have take that we are talking only about, you know, so, I mean, Yeah, so this one, as you said, actually, this sex component is not included in gender component. Sex and gender are different. And they, if you consider component of sex into gender, then I think you will be mixing the idea. Whole new So that's why what I'm saying is, sex is sex. It is an inborn character, which will be very difficult to change. Yes. And gender, we say, is changeable. Yes. It's always changing, and we need to change because we are talking about gender inequality, not about sex inequality. Yes. That sex inequality we cannot rule out. Yes. So that's why we are talking about gender inequality. Yes. Men, boys are also victims of, yes, things, right? And what we saw, very few cases that have come, you know, violence cases that come against boys and men. You know, I think they are really facing very, I mean, like, they're facing a lot of challenges to come out. Yes. Again, because of all the gender that's been influenced by external forces. I'm a boy, I'm a man, and how will I say this outside? People will then. So what we are trying to do is we're trying to advocate again, saying that, no, please come out. Yes. You are a victim, means you're, like, you know, when you feel you are in trouble, you must come out and show. Yes. So that's why I'm saying equally men and boys are also are victim of this gender, you know, of this gender-based violence and then our gender, that stereotypical thing. So it's a big problem in Bhutan. It is relevant, and whatever the data that we see right now, 70% are, it's also on the iceberg. We have not actually gone into the rural, you know, a very remote part of the country. What NCWC study 2017 against violence against women shows us the prevalence of violence, intimate partner violence is very high. Yes. It's 40%, okay, in the rural areas compared to 25% in the urban. And whatever comes to us right now is more or less from the urban, where there is a road access, yes, you know, people think, what about those rural? So we have not reached them, not done our work adequately. So we feel that we need to do a lot. That's why again we try to say, reminding our young people, do a lot. So yeah, a few years ago, you know, Very safe. From Youth Advocacy Network Bhutan, we had a workshop with international, with other countries. So during that workshop, the theme was violence against women. But us Bhutanese, the group of Bhutanese that were there, we chose the topic violence against men because we believe that there were already many stakeholders that provided services towards women, violence against women. And there was already help there, but we wanted to see the perspective from violence against men. And that's when we realized that Bhutan had one stone unturned, and when we actually looked under that stone, there was so many issues. There was neglect, there was ignorance of the problem, and there was self-stigma. Okay, I cannot tell them my problem because I am a man. Because the gender norms that are enforced on men and the expectations that come. So I do believe that violence against men is out there so much, and currently they are not able to tell because of the gender norms that are very much present. You know, how is the evidence? How we can find out that men are also victims? The rate of suicide is among young men very high. Yes. Why would they take their life? It's not easy to take one's life, you know. Yes, ma'am. So look at the suicide cases, and it only shows men are in problem. Yes. The problem is, I don't know how many of those men who commit suicide really came out with the problem and shared the problem. When we talk about gender-based violence against women and girls, usually an antagonist group constantly says, like, "But what about men? What about men?" I don't think we can use that as an argument. We should not be bringing out issues of men when talking about women's issues, though. Yes. I think, yes, we need to talk about men's issues. We need to talk about gender-based violence against men, women, and boys. But that can go hand in hand. I don't think we should be, like, let's say, reducing the focus on, like, gender-based violence against women and girls to focus more on men and boys. Yeah. So this should go on hand in hand. And the reason why I say this is because if you look at social media, most Bhutanese are on social media, and Bhutanese are very vocal in terms of their comments and our opinions. But it's saddening to see how Bhutanese raise up the issue of what about men? What about the men victims? Whenever there's an issue of, let's say, a rape, like rape against, like, I think violence against women and girls, so if you only bring up the issue of male victims and survivors when talking about female victims and survivors, that just means that your intentions in the very first place was not genuine. That's why I feel like this should always go in hand in hand, and we should not like demean or derogate one focus for the other. I just want to make that clear. My name is Pema Wangmo, and I'm currently studying in Chulamzang Tamlu Secondary School, and I'm in grade 10. So I'm from Changji Youth Center, Younger Circle, and I'm joining the conversation. Thank you. So I think we can, like, set the tone by firstly explaining what SOGIESC is, so that it's a term that is an umbrella term for all, everyone, straight, heterosexual, and the queer. Queer means is the umbrella term for the community. And SOGIESC is for everyone, literally everyone. There is no limitations. Everyone that is human. Can you share the Yes, yes. So if we go SOGIESC, SO means sexual orientation. GIE means gender identity and expression, and SC means sexual characteristics. So sexual orientation means how your body is attracted to, how your body behaves. Gender identity and expression, what is your gender identity? How you represent yourself? Are you man, woman, queer? And sex characteristics means biologically, who are you? I am male, I am female, I am intersex. So those kind of terms under. I think it's very important to have this term because it allows us to differentiate between sexual orientation, especially between gender and sex, which is very much needed in our community. I think if we actually understand this term, I think there will not be mistakes such as, okay, we're talking about gender, male and female. So I think those conversations will no longer occur when we talk about the SOGIESC community. Whenever I meet someone, I say, "Okay, I'm non-binary. My pronouns are they, them, their, and it." And then I go away. And I hear, okay, that man, ཁོ་གིས. The fact isn't that, okay, I want them to learn my pronouns immediately. No, they can try. And I want that try there. I don't want them to learn immediately. ཁོང་གིས་འབད་བ་ཅིན, like, in Dzongkha, I usually ask my friends to say ཁོང, not ཁོ. But even if they accidentally say ཁོང, no, sorry, ཁོང. He, so, no, no, sorry, they. If try was there, sorry, if they're trying to, you know, understand it, that's enough. Because that's the progress that we're talking about right now. So that's at an individual level. And at an interpersonal level, whenever we're dealing with the community, only when they're in front of us, in front of them, we talk about them and the other individuals who are, I think, mostly the cisgendered and straight community. Not to stereotype, but that's how I feel. Only when we're in front of them, they consider our queerness. But as soon as we're gone, they conform us back into their stereotypes. So that's what I feel at an interpersonal level. And at a societal level, that's when the policies come in. Because the current policies, before the review, was very heteronormative and binary. Yes. Men and women, men and women. So I think whenever people talk about men and women, people like me, who are non-binary, are completely left out. That's why the policy, gender equality policy, is being reviewed. So that's why I feel Bhutan is being progressed, but right now it's an acknowledgement. But through this gender policy review, I do feel that Bhutan is taking a huge step towards acceptance. So that is how I feel. Actually, it's my first time hearing about this pronunciation. That's okay. Yeah, that's okay. Like, before, like, in our group friends, like, we used to, if, like, we see someone, like, being, like, how should I describe it? Like, for, sorry, but I will use gay. But if the other person is gay, like, we used to say, how should we call her? Or, like, should we call him or her? Like, should we call that person Acho or Achi? Like, we have questioning our mind. So, like, this is what we think. And I don't think we have this curriculum about the LGBTQ. Yes. Yeah. CSC should implement this. Like, for example, the way you said, mbo, gay, but the actual, gay is one sexual orientation. Mbo, I think you meant gender identity, different one, but, mbo, feminine do, masculine do, what are they projecting themselves? That can confuse one. Like, but when it comes to sexual orientation, you don't know that. That's where I said, no, like, stereotyping the community. And this can be, I think, done through any comprehensive sexual education, mbo, like, the implementation of that, because that way the children get the right access to information by professionals. And because the CSC now, even I know that the queer community's voices and opinions have been taken into consideration. That's why it will make it more inclusive. So I really do hope that more students are aware of it. So, and I'm very curious now. You know what? What curious? I want her to know now. Please answer her. She wants to know whether she should call you what. Oh, okay. So I am gay, ba? So that's my sexual orientation. But my gender འདི non-binary, ba? So ང་གི་ pronouns འབད་བ་ཅིན་འདི they, them, their. So how will she call you? So རྫོང་ནང་འབད་བ་ཅིན་ཁྱེད་ང་ལུ་ཁོང་སླབ་དོ་སྨོ་ཤིག། ད་འབདན་ཁྱེད་ང་ལུ How do you call her? Call you they? You can call me ཁོང་ཟེར་སོང་ན། ང་ལུ། Usually, yes, when it comes to that part, this is my personal opinion, I as a non-binary individual feel very uncomfortable with the achu term because there's achu and ajim, and there's no umbrella term. And so you can just call me Sangay. Yeah, just call me by my name. Yes. Achu, Sangay. There will be people who will be okay with you calling him achu. So, but as long as you ask more, how do you watch? Nale ajumma be watch. And that's the first step we take towards acknowledging, accepting, and embracing the queer community. Yes, because it's also a learning platform for me about these kinds of, because usually from my side, till what I have been doing over these years till now is that when I see somebody wearing gho, having short hairs, yes, even sometimes long hairs, I usually considered, presume that I can address that person as he. And if there is somebody who comes in kira, long hair, all these things, I usually consider that it is okay to say she for that person. So that has been my approach. And I, as you have been, two of you have been saying, that I did not have this idea of actually asking. Do I need to ask, oh, how can I address you? Or he or she or by what? So that is a learning for me. Yes. And that I will try to practice that. Yes. So, but when it comes to the policy and the society's reaction to this community, personally, I have no problem with that because it's their right. Yes. It's their way of life. So there is no issue. But from the broader aspect of society and the policies, I do not actually have not much idea, yes, what are the laws in place for the service provision, what are the other supports that they need. So I think the supports that you need, I think you all will represent, yes, and you can actually take to a platform and ask for your rights. Yes, ma'am. And from, as a service providers also, at the moment, our services are meant usually for men and women. And even the service users are mainly men and women. We did not see much clients availing services from this community. So maybe there may be some barriers in availing the services, and also as a service providers, we are not much aware. So I think there is a gap which needs to be filled, actually bridged now. Yes. That's definitely very much needed. So you got our problem. Yes. The policy would be a framework. So the policy, yeah, that policy, I think we should really take it and implementation. Yes. Yeah, I think we're really heading towards really more like the gross national happiness. The goal of gross national happiness, everybody should be happy. Yeah. And knowing that, we also have to make sure that each one of us should be taking care of yourself. Yes. You are the best person to take care of yourself. Yes. And when you are actually cannot do after all this effort to protect yourself, make yourself happy, you have still problem, and then there are others who can maybe help you to maybe inspire you, but at the end, the effort should be coming from yourself only. So that's exactly what we want to actually pass it on to our young people. Yes. That inspiration is just 1% contribution, whereas 99% is the perspiration, and that must come from the individual. Yes. That message should go away. འོ་མ་བཏུབ་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འདྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་སི། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། རུ་སོ་ཡི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་འབདཝ་ད་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The Bhutan Broadcasting Service would like to announce the auction of office pool vehicle Vigo Hilux and Toyota Hilux through an open auction at BBS office, Chubachu in Thimphu on 10th of August 2022 at 10 a.m. Interested bidders may visit our website www.bbs.bt for further information. Some bats have very funny faces. So I think people are afraid of them because they don't understand them. Say her flowers have a special meaning to them. People live in their own heritage. They experience it every day. They live in this heritage. The Phongka Silt Aqueduct was completed in 1805 after 10 years of construction. Exclusively on BBS Channel 3. Learn something. Kuzuzangpo, this is the English news. I'm Chuni Zuk Selden in the headlines. Cost of construction goes through the roof. Chhoekorthang constituency reminds government of remaining pledges made during by-election. US declares monkeypox a public health emergency. The rising cost of construction materials is taking a toll on the construction sector in the country. This has come when the sector is trying to recover from the impact of the COVID pandemic. The sector came to a standstill when the country imposed lockdowns to fight the spread of the virus in the last 2 years. After 2 years of uncertainties, Kaka Tsering is finally seeing his building take shape. The 66-year-old started the construction of his five-storied building in 2020 at Samtenling in Thimphu. According to him, the cost of constructing a building has soared in the last few years. Cement cost has gone up, the rod has gone up, and I think the timber is more or less same, because it's more or less same. It hasn't gone up too much, but then the labor cost has gone up, and all other fittings, especially the electrical fittings, the lines, and all the plumbing fittings, it has gone up drastically. Kaka is not alone in bearing the brunt of the soaring construction costs. It is difficult to get construction materials on time. Even when we get it, the cost has increased by twofold or threefold. This is followed by the transportation cost, which tends to go up every time the fuel price is hiked. But it never comes down even when the fuel price drops. Moreover, the labor cost has increased compared to the past. In the past, the transportation cost from Phuentsholing to here was 14,000 ngultrum. However, the cost has now reached about 27 to 30,000 ngultrum, and the cost of materials has also increased from the source. Landing cost increase ཡར་སོ་ཡི་ལགས། According to a cement agency in Thimphu, most of the construction materials have become costly from the source in India. The agency says the cost of materials like rods, bricks and CGI sheets has increased by almost twofold compared to what it costs in 2020. 2021དང་2022། In the past year, the cost of fuel has increased by about 80 to 90%. That is the reason the cost of the construction materials has shot up. གོང་ཡར་འཛེགས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། But the increase is not holding the prospective house owners like Kaka back from constructing houses. According to records with the Thimphu Thromde, close to 500 construction plans have been approved this year alone. Since the construction is not deterred by cost inflation, it will be safe to assume that the burden of the high cost will fall on the tenants, who will live in these upcoming buildings very soon. For Kamo Wangdi, Phub Khyem for BBS News. The Nubri capital case is now in the Supreme Court. The Office of the Attorney General and the Anti-Corruption Commission appealed to the Apex Court yesterday. The High Court earlier acquitted the former executive director and two general managers of the RICBL of all charges. They were accused of irrational investment in Nubri Capital, a fund management company. The OAG charged the defendants for allegedly failing to declare a conflict of interest, abuse of function, and forgery. The case was forwarded to the Thimphu District Court by the OAG in 2019. Damphu Municipal Office in Tsirang is proposing to start parking fee collection in Damphu town in place of a 30-minute parking system initiative. Tsirang Police and the Road Safety and Transport Authority's base office in the district introduced the system towards the mid last year to address the town's parking space crunch. Damphu Thromde Ngotsab proposed the parking fee collection during the Dzongkhag Tshogdu on Wednesday. The 30-minute parking system initiative was started from the mid of last year to address the town's parking crunch. As the name suggests, drivers can park their cars in designated parking spots for up to 30 minutes, but they have to leave their parking lights on. During the Dzongkhag Tshogdu held this week, the Damphu Thromde Ngotsab said this system is inconvenient and proposed starting a parking fee system instead. People parking their cars have to leave their blinkers on, and this damages the car batteries. It would be better if we could introduce a parking fee collection system instead of the 30 minutes parking system. Or maybe the house could come up with another solution. However, most members were against the proposal. Parking fee བསྡུ་བ་ཅིན་ཏེ་ཨ་ཙི་ཅིག་ང་བཅས་ཀྱི་འདི་ཚེ་ར་མ་རན་ཅིག་ཚུགས་ནི་ལགས། ང་བཅས་ཀྱི་ཧེ་མ་ག་ཨིན་ནི་ར་ད་ཐད་སྐར་མ་30་དེ་ཅིག་མེད་པ་ལགས། ང་བཅས་ཀྱི་ལའིཊ་ཏེ་འདི་བཞག་ནི་འདི་ཨ་ནི་མེན་པ་ཅིན་ཏེ་ཊ་ཕིག་པོ་ལིསི་ར་མེད་པས་མེད་པ་ལགས། ལ་ལུ་ཅིག་རང་ར་ཙང་གིས་སྦེ་རང་གི་བེ་ཊ་རི་ཌའུན་སོང་ཟེར་མནོ་སྟེ་སྦེ་ཁོ་འགྱོ་ག་ར་འགྱོ་སྡོད་ནི་མེད་པ་ལགས་ནི། ལ་ལུ་གིས་ག་རི་འདི་ཉིནམ་གཅིག་པར་ཀིང་འདི་ནང་ར་བཞག། ཏེ་ང་བཅས་ཕྱི་ཁ་ལས་འོང་མི་ཆ་ཁྱབ་ས་གོ་བཞག་ས་གི་ས་གོ་མ་ཐོབ། ཏེ་ཁུར་ཆ་འབག་སྟེ་གི་སྦེ་ཏེ་ས་སོ་སོ་ཁ་ལུ་བཀལ་དགོཔ་ཐོནམ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ལྟོ་གི་པར་ཀིང་ལའིཊ་རྐྱབ་དགོ་པའི་གི་གྲོས་གཞི་འདི་ང་བཅས་ནཱ་ལས་བཏོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ན་ཧིང་ཁམས་ཅིག་ང་བཅས་བཟོ་བཟོཝ་ཨིན་མས། ལོ་30་དེམ་ཅིག་འདི་ནེ་བར་བཞག་བཞིན་དུ་སྦེ་མ་འོངས་པ་ནང་ང་བཅས་ཁྲོམ་འདི་འགྱུར་བཅོས་འགྱུར་སྐབས་འདི་ལུ་དེ་ལས་ཨ་ནཱ་ལུ་འགྱུར་བཅོས་འགྱོ་བ་ཅིན་ཏེ་ག་དེ་འཚམ་ག་ཟེར་ཞུ་ནི། The House decided not to start the parking fee collection but continue with the 30-minute parking system. Meanwhile, the people have mixed opinions regarding the parking system. ཏེ་ཐག་རིང་ས་ལས་འོང་སྟེ་གི་སྦེ་ཨ་ནི་ག་རི་ནང་བཞག་སྦེ་ཨ་ནི་ཚོང་འདི་ཚུ་ཨ་ནི་ནོརབ་ད་ཨ་ཙི་ཊའིམ་མ་རིངམ་ཨ་ནི་སྦེ་ཡོད། ད་ང་བཟུམ་ཅིག་འབད་བ་ཅིན་ཌའི་བར་བཟུམ་ཅིག་འབད་བ་ཅིན་ཏེ་ང་ལུ་འདི་བཏུབ་པས་ལགས། ད་པར་ཀིང་ཕི་ཨ་ནི་སྦེ་ར་མ་བཏུབ་པར་ར་བཞག་པ་ཅིན། The town's residents and business owners have been given a separate parking space where they do not have to follow the 30-minute system. Roughly around 200 to 300 vehicles visit the town every day. For Pema Tshewang in Tsirang, Pema Saldun Tshering, BBS News. The people of Chhoekhor questioned the Prime Minister and Chhoekhor's Member of Parliament, Dawa, regarding the remaining unfulfilled pledges made during the Chhoekhor by-election in 2020. People are especially keen about the pledges concerning the construction of a motorable bridge towards Thota and a mobile network tower for highlanders in Chhoekhor. Last year, me and my Tshogpa friend had to walk till Murtizam at around 11 p.m. to help a group of pilgrims whose bus was stuck in the murky road. This is the kind of problem we face with the Thota road, so we want to remind all concerned about the pledges made to improve the road. This former Tshogpa, in his ringing voice, gave a stern reminder to the Prime Minister and MP Dawa about their pledges during their recent visit to the constituency. People want the government, which was rewarded with an additional seat in the parliament, to deliver all their vows. In Tang, people are uncompromising about the government's offer to build a road to Thoadra and a bridge to connect the road over the Murti River. After the old bridge became rickety last year, the Lam at Thoata Monastery had to find a foreign donor to build a wooden bridge. I want to suggest that now that a bridge has already been built, we want the government to lay base course on the approach road. The Prime Minister didn't give an assertive response to the gathering. MP Dawa, in a call interview, said he is still working with the agencies concerned to get the works done. In Chhoekhor, people shared stories about how the lack of a mobile network is making the lives of the highlanders difficult. The yak herders in Bumthang have to stay for around 8 months towards the country's northern borders. When people become sick, they have to walk for a day towards the army outpost from Gangkar Puensum to use its wireless facility. Likewise, in Pasamlum, besides the network issue, there is no proper place for helicopters to land for medical evacuation as well, so people have to carry the patients on their back till Gomthang. He also said network coverage is important for people who come to fetch cordyceps annually in the northern highlands. In response, MP Dawa said the government has been working on the pledge and the Information and Communications Minister has already written to Bhutan Infocomm and Media Authority to invite tenders. The BICMA has called me and even written to me about the project. However, they have stated that they can't begin the work immediately due to budget constraints currently, as the available budget has already been allocated. However, they said they will start working from September onwards. Meanwhile, the government has begun blacktopping projects on three farm roads in Chhoekhor and Tang as pledged. Base course laying works are underway currently. Actual blacktopping works are expected to begin by next month. As of now, farm roads are not eligible for blacktopping, but we started the works here because that was our by-election pledge. Some of you might be skeptical about the eligibility. There is no need to worry about it. There are around 9,000 kilometers of farm roads in 205 gewogs that have to be laid with base course, and we have started doing that since last year. After the base course project, roads that cater to a larger population will be blacktopped. The Druk Nyamrup Tshogpa still has over a dozen pledges unfulfilled in Choekhorthang, including road construction for three monasteries and widening of the Nangar-Chamkhar highway and establishing a trade office in Bumthang, among others. MP Dawa said he is trying his best to achieve all the pledges, but some could be appropriated as per the need. For Kipchu in Bumthang, Tshering Dandup, BBS News. The people of Dangkar Tong Chog at Tong Gewog in Zhemgang are looking forward to the completion of the Sershong irrigation water scheme. Without irrigation water, the paddy fields have remained fallow for about two decades. Lack of irrigation water has forced farmers to leave these 20 acres of paddy fields fallow. The only irrigation water source started to dry some 20 years ago. However, the Sershong irrigation water scheme is expected to solve the long-standing water scarcity. From next year, we would be able to carry out paddy cultivation in these fallow fields without any problem. This way, we would be self-sufficient and we do not have to import rice. The water from Sershong water scheme will help us cultivate the fallow fields here. At the moment, we are carrying out transplantation by storing water from a small source. Currently, the construction of an 18-kilometer access road to the Sershong water source is ongoing. It is expected to complete by the end of this year. Once complete, an irrigation canal will be built along the access road. ང་བཅས་ར་ཏེ་ལས་འགུལ་ཅིག་ཡོད་པས་ལགས། གསེར་གཞོང་གི་ཞིང་ཆུ། Sershong water scheme will be used for both drinking and irrigation purposes. ལས་འགུལ་འདི་ལོ་ཕྱེད་དང་གཉིས་དེ་ཅིག་འགོར་ནི་གི་ཏེ་ཨ་ནེམ་ཅིག་ཏེ་ང་བཅས་ཀྱིས་རྩིས་ལས་འབད་ཙམ་ཅིག་འགོར་དོ། However, it would take another 2 years to complete. The scheme is aimed to ease irrigation water issue for farmers here. ཏེ་ཞིང་ཆུ་གི་དཀའ་ངལ་འདི་སེལ་ནི་གི་ཐབས་ཤེས་ཅིག་ཨིན་ཞུ་དོ་ལགས། The 50 million ngultrum worth water scheme will benefit nearly 260 households in the Gewog. The completion of the water scheme is expected to revive fallow land and encourage farmers to venture into vegetable production. It is also expected to solve the drinking water shortage in Zhemgang town. For Pema Samdrup in Zhemgang, Sonam Pem for BBS News. The head of the United Nations Nuclear Agency has appealed for access to a Ukrainian nuclear power plant now occupied by Russian forces to determine whether it was a source of danger. The head of the International Atomic Energy Agency told media that the plant was completely out of control. He said the agency needs to perform very important inspections to ensure that nuclear material is safeguarded. The International Atomic Energy Agency has told international media that contact with Europe's largest nuclear plant, which is in Zaporizhzhia, operated by Ukrainian technicians, was fragile and communications did not function every day. The head of the agency said it cannot afford faulty communication with the plant in areas relevant to safety. He also said access to the plant is important to determine if the allegations of ammunitions being stored at the plant and attacks on it were true. The plant is dangerously close to fighting. Earlier this week, the US Secretary of State accused Russia of using the plant as a military base to launch attacks on Ukrainian forces. On the other hand, according to the Al Jazeera, a Russian-installed official in Ukraine said Ukrainian forces had repeatedly used Western arms to attack the plant. The plant has two of six reactors operating and has been subject of repeated warnings from Ukraine, the West and Russia. According to the BBC, northern Ukraine saw the world's worst nuclear disaster when a reactor at the Chernobyl plant exploded in 1986. Russian forces seized Chernobyl soon after the war in February, but withdrew after 5 weeks. Yeshe Gyaltsuen, BBS News. The United States declared monkeypox a public health emergency as nationwide outbreak has grown into the largest in the world. The US Health and Human Services Secretary has urged Americans to take the disease seriously and to take responsibility to tackle the virus. The US declaration comes a month after the World Health Organization also designated it as an emergency. The US confirmed more than 66,000 cases of monkeypox across 48 states in the past 2 months, more than any country in the world. Around a quarter of the total monkeypox cases in were from New York State. Experts believe the real number could be much higher in the current outbreak, since the symptoms can be subtle, including single lesions. International media reported that, in contrast to previous outbreaks in Africa, the virus is now predominantly spread through sexual activity. Some 99% of cases in the US have been reported among men who have sex with men. But the Centers for Disease Control and Prevention says other routes are also possible, including sharing bedding, clothing, and prolonged face-to-face contact. The US has so far delivered some 600,000 vaccines originally developed against smallpox. But this number is far short of the approximately 1.6 million people considered at highest risk and who need the vaccine most. Declaring monkeypox a public health emergency will help mobilize more resources in the fight against the disease. Worldwide, more than 26,000 cases of monkeypox have been reported across 87 countries. Tshering Dendup, BBS News. A reminder of the headlines now. Cost of construction goes through the roof. Chhoekhor-Thang constituency reminds government of remaining pledges made during by-election. US declares monkeypox a public health emergency. The weather forecast now. Tomorrow will be cloudy with moderate rain over southern parts of the country. The rest of the regions can expect light rain during the same period. And on Sunday and Monday, the weather will be mostly cloudy with light rain towards the evening and night hours. Places in the west, east and south can expect gusty wind during the next 72 hours. That is all we have for you in the news. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. I'm Chunu Zuk-Selden. Take care and goodbye. འོ་མ་འཐུང་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི།